ལགས་སོ་ལགས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་རེས་གཟའ་ཕུརཔ་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གསན་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ། ད་དང་པ་ར་ལས་རིམ་འདི་ཚུ་གི་གྲལ་ཁ་ལས་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་ལས་ཉིནམ་10་གྱི་རིང་ལུ་ཨོསི་ཊེ་ལི་ཡ་ལུ་གཟིགས་སྐོར་གནང་བར་བྱོན་ཡོདཔ་ཨིན། ཏེ་མི་དབང་མངའ་ཞབས་མཆོག་གི་ཕྱག་ཞུ་སྟེ་མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ། དེ་ལས་རྒྱལ་སྲས་ཨོ་རྒྱན་དབང་ཕྱུག་མཆོག་དང་རྒྱལ་པོའི་གི་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་ཡང་བྱོན་ཡོདཔ་ཨིན་པས། ཏེ་མི་དབང་རྒྱལ་བཙུན་རྣམ་གཉིས་དང་མི་དབང་རྒྱལ་པོའི་གི་སྲས་སྲསམོ་འདི་ཚུ་གིས་སིཌ་ནི་དང་ཀེན་བེ་ར་དེ་ལས་པརཐ་གི་ཁྲོམ་ཚོགས་འདི་ཚུ་ནང་ལུ་གཟིགས་སྐོར་གནང་སྟེ་སྦེ་འབྲུགཔ་འདི་ཚུ་དང་གཅིག་ཁར་ལུ་ཕྱད་གནང་ནི་ཨིན་མས། ཏེ་དེ་དང་གཅིག་ཁར་ལུ་ཀེན་བེ་ར་ལུ་ཡོད་པའི་འབྲུག་པའི་སྐུ་ཚབ་ཡིག་ཚང་གིས་མི་དབང་རྒྱལ་བཙུན་རྣམ་གཉིས་དང་མི་དབང་རྒྱལ་པོའི་གི་སྲས་སྲསམོ་འདི་ཚུ་ལས་མཇལ་འཕྲད་ཞུ་ནི་གི་དོན་ལས་བཅའ་སྒྲིག་འདི་ཚུ་རྐྱབ་ཚར་ཏེ་ཡོདཔ་ཨིན་པས། ཏེ་ད་རེས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་པོའི་གི་སྲས་སྲསམོ་འདི་ཚུ་གཟིགས་སྐོར་གནང་བར་བྱོན་མི་འདི་ཨོསི་ཊེ་ལི་ཡ་ལུ་སྡོད་མི་འབྲུགཔ་འདི་ཚུ་དང་གཅིག་ཁར་ལུ་ཕྱད་ནི་གི་དོན་ལུ་ཨིན་མས། ཏེ་འབྲུགཔ་ལེ་ཤ་ཅིག་གིས་ར་རྒྱལ་ཁབ་ནང་ལོག་ལྷོད་མ་ཚུགས་པར་ལོ་ལེ་ཤ་ར་ལང་ཡོདཔ་ཨིན་མས། མདང་ཞག་སྤྱི་ཟླ་4་པའི་གི་ནང་ལུ་རྩི་རང་ལུ་རྣམ་རྟོག་མེད་པའི་གི་སེརཝ་རྐྱབ་མི་འདི་གིས་ཁྱིམ་གུང་པ་སྟོང་ཕྲག་ལྷགཔ་ཅིག་གི་ཤིང་འབྲས་དང་ཨ་ལན་ཅི་གི་ལྕངམ་འདི་ཚུ་མེདཔ་བཏང་སྟེ་ཡོདཔ་ལས་ད་རེས་ཁོང་སེརཝ་གི་ཐོ་ཕོག་མི་འདི་ཚུ་ལུ་མི་དབང་མངའ་བདག་རིན་པོ་ཆེ་གི་ཧོངས་ལས་སེམས་གསོ་གནང་དོ་ཡོདཔ་ཨིན་པས། ཏེ་རྫོང་ཁག་བདག་སྐྱོང་གིས་གནས་སྡུད་ཅིག་བཏང་མི་དང་འཁྲིལཝ་ད་ལུ་རྒེད་འོག་བརྒྱད་ནང་ལུ་ཤིང་འབྲས་ཀྱི་ཤིང་དང་དེ་བཟུམ་མའི་ལྕངམ་འདི་ཚུ་སྟོང་ཕྲག་50་ལྷགཔ་ཅིག་དང་ཨ་ལན་ཅི་ཨེ་ཀར་ལས་བཅད་དེ་སྦེ་མེདཔ་བཏང་ནུག་ཟེར་ཨིན་མས། ཏེ་དེ་འབདཝ་ལས་མི་དབང་མངའ་བདག་རིན་པོ་ཆེ་གི་ཡིག་ཚང་གིས་སྦེ་ཁོང་གྱོང་གུད་ཕོག་མི་གི་མི་སེར་སོ་ནམ་པ་འདི་ཚུ་ལུ་རྫོང་ཁག་ལུ་ཏེ་སེམས་གསོ་སྦེ་དངུལ་ཀྲམ་ས་ཡ་18་ལྷགཔ་ཅིག་གནང་ཡོདཔ་ཨིན་པས། གཟའ་མིག་དམར་གྱི་ཚེ་རྩི་རང་རྫོང་བདག་གིས་རྒྱལ་པོའི་སེམས་གསོ་འདི་མཚོ་གླིང་མཁར་རྒེད་འོག་གི་མི་སེར་སོ་ནམ་པ་ཐོ་ཕོག་ཡོད་མི་ཚུ་ལུ་བྱིན་ནུག། ཏེ་རྒེད་འོག་འདི་ནང་སེརཝ་གི་ཐོ་ཕོག་ཡོད་མི་སོ་ནམ་པ་180་ལྷགཔ་ཅིག་ཡོདཔ་ད་ཁོང་ཆ་ཁྱབ་ཀྱིས་མི་དབང་མངའ་ཞབས་མཆོག་གིས་སེམས་གསོ་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་བཤད་ཅི། ས་གི་འདི་དུས་ལ་ཨིན་རུང་ཏེ་ད་རང་གི་ཏེ་རང་གི་སེརཝ་རྐྱབ་པའི་རྐྱེན་ངན་གྱིས་སྦེ་ཏེ་ཨ་ནི་སྦེ་འགྱོ་ཞིནམ་ལས་ཐབས་བྱ་ཐབས་མིན་ནུག་ཟེར་མནོ་དོ་ཡི་ལགས། ཨིན་རུང་ཏེ་ད་ལྟོ་འབདཝ་ད་མི་དབང་མངའ་བདག་རིན་པོ་ཆེ་བཀའ་དྲིན་ཆེ་ནི་འདི་གིས་ཏེ་ང་བཅས་ལུ་ཨ་ནི་བཟུམ་གྱི་གྲོགས་རམ་ཅིག་གྲོགས་རམ་དངོས་གྲུབ་བཟུམ་ཅིག་སྦེ་གནངམ་ད་ལུ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། མངའ་བདག་རིན་པོ་ཆེ་གི་ཞབས་ལས་གསོལ་རས་གནང་སྦེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། སབ་རིན་པོ་ཆེ་གིས་ང་བཅས་ལུ་སྐྱིད་སྡུག་གནང་ཞིནམ་ལས་ང་བཅས་ལུ་ཅིག་ག་ར་ཅིག་རང་གི་མི་འདི་ཚུ་སེམས་དགའ་སྟེ་ག་ར་སབ་ལུ་གནམ་མེད་ས་མེད་ནང་ན་ལས་ར་ག་ར་གིས་ར་གནམ་མེད་ས་མེད་སབ་ལུ་སྨོན་ལམ་བཏབ་སྟེ་གནམ་མེད་ས་མེད་ལེགས་ཤོམ་སྦེ་བཞུགས་ཏེ་ཡོད་ལགས། མེ་ཏོག་འདི་ཚུ་ག་ར་མར་ས་ཁ་ལུ་འབུད་འབདཝ་ད་ལུ་ཏེ་མི་འདི་ཚུ་གནམ་མེད་ས་མེད་ཚ་གྱང་སྦོམ་ལངས་ཏེ་གི་ལས་བརྟེན་ཏེ་ཏེ་ད་རིས་ད་རིས་འབདཝ་ད་ལུ་མི་དབང་མངའ་བདག་རིན་པོ་ཆེ་གི་ཧོངས་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནངམ་འབདཝ་ད་ལུ་ཧེ་མ་ལས་ར་སོན་ཐོབ། ཏེ་ད་ལྟོ་འབད་བ་ཅིན་ཡར་ལས་སྦེ་གསོལ་རས་སྦེ་གནངམ་འབདཝ་ད་ལུ་གནང་སྦེ་འབདཝ་ད་ལུ་ཏེ་ང་བཅས་ཏེ་མི་སེར་འདི་ཚུ་གནམ་མེད་ས་མེད་སེམས་དགའ་སྟེ་འདུག་ཟེར་ཞུ་ནི་ལགས། ཏེ་སེམས་གསོ་གནང་བའི་སྐབས་སེཝ་གི་ཐོ་ཕོག་མི་རང་ཐང་གླིང་དང་སྤུངས་བརྟན་ཆུ་དཀྱིལ་འཁོར་ཐང་དང་སྒོ་གསར་གླིང་དེ་ལས་དུང་ལ་སྒང་དང་སེམས་ལྗོངས་རྩི་རང་ཏེ་གི་ས་གནས་གཞུང་གི་འགོ་ཁྲིདཔ་ཚུ་ཡང་ཡོདཔ་ཨིན་མས། ང་བཅས་ཀྱི་རྒྱལ་ཁབ་ནང་ལུ་བོན་ལྷོད་ནི་འདི་གིས་གནམ་མེད་ས་མེད་དྲག་པས་ཟེར། གཞན་རྒྱལ་ཁབ་དང་ང་བཅས་རྒྱལ་ཁབ་འདྲ་ར་མི་འདྲ་བས་ཟེར། མི་སེར་འདི་ཚུ་དེ་སྦེ་ར་མི་སེར་གྱི་མཐའ་དོན་ལུ་ཡིད་གཏད་སྦེ་དེ་བཟུམ་གྱི་སེམས་གསོ་གནང་མི་འདི་ལུ་ང་དང་མི་སེར་ཁ་ཐུག་ལས་ནམ་ར་མ་བརྗེད་པའི་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། རྩི་རང་རྫོང་ཁག་བདག་སྐྱོང་གིས་རྒེད་འོག་ག་ར་ནང་མངའ་བདག་རིན་པོ་ཆེའི་སེམས་གསོ་འདི་ཤུལ་མའི་བདུན་ཕྲག་ནང་ལས་བྱིན་ཚར་བའི་རྩིས་རྐྱབ་དོ་ཡོདཔ་ཨིན་མས། དེ་དང་གཅིག་ཁར་སོ་ནམ་དང་སྒོ་ནོར་ལྷན་ཁག་གིས་ཐོ་ཕོག་ཡོད་མི་སོ་ནམ་པ་ཚུ་ལུ་དངུལ་ཀྲམ་ས་ཡ་གསུམ་ལྷགཔ་ཅིག་གནས་པའི་ཚོད་བསྲེ་དང་གཞན་མི་འབྲུ་སྣ་གི་སོན་ཚུ་སྤྱི་ཟླ་བཞི་པ་ནང་ར་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ཁ་ཙ་དྲོ་པ་སྤུ་ན་ཁ་ལྕང་ཡུལ་ལུ་སྐྱེས་ལོ་ཁལ་གྲངས་ནང་བུད་མེད་ཀྱི་ཕོ་རྒས་ཅིག་ཁོ་རའི་གི་ཆ་རོགས་དང་གཅིག་ཁར་རྩེད་རྐྱབ་པའི་གི་སྐབས་ལུ་མོ་ཆུ་ནང་ཐིམ་པའི་གི་ཤུལ་ལུ་ད་ལྟོ་འཚོལ་མ་ཐོབ་པས་མས། ཏེ་གནད་དོན་འདི་གི་སྐོར་ལས་ས་གནས་འདི་ནང་སྡོད་མི་མི་གཅིག་གིས་ཁྲིམས་སྲུང་འགག་པ་ལུ་སྙན་ཞུ་འབད་བའི་གི་ཤུལ་ལུ་འཚོལ་ཞིབ་དང་སྲོག་སྐྱབས་སྡེ་ཚན་གྱིས་སྤུ་ན་གཙང་ཆུ་གི་མཐའམ་བདའ་སྟེ་སྦེ་འཚོལ་ནི་འགོ་བཙུགས་ནུག། དེ་བཟུམ་སྦེ་ད་རེས་འཕྲོ་མཐུད་དེ་གི་སྦེ་འཚོལ་ཡོདཔ་ཨིན་རུང་འཚོལ་མ་ཐོབ་པས་མས། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་རྐྱེན་ངན་འདི་བྱུང་བའི་གི་སྐབས་ལུ་མོ་ཆུ་འདི་ནང་ཐིམ་མི་ཕོ་རྒས་འདི་དང་ཁོ་རའི་གི་ཆ་རོགས་འདི་ལྕང་ཡུལ་ཟམ་གྱི་སྦོ་ལོགས་ཁ་ལུ་རྩེད་རྐྱབ་སྟེ་སྡོད་ནུག་ཟེར་བཤད་ཅི། ཏེ་དེ་བཟུམ་སྦེ་རྩེད་རྐྱབ་མི་ཆ་རོགས་འདི་གིས་ཁྲིམས་སྲུང་འགག་པ་ལུ་རྩེད་རྐྱབ་པའི་གི་སྐབས་ལུ་ཁོ་རའི་གི་ཆ་རོགས་འདི་ཆུ་ནང་ཐིམ་ཅི་ར་ག་ཏེ་སོང་ཡི་ག་མཐོང་མ་ཚུགས་ཟེར་སླབ་ནུག། ཏེ་ཆུ་ནང་ཐིམ་མི་ཕོ་རྒས་འདི་བསམ་རྩེ་ལས་ཨིནམ་ད་ཁོ་ར་སྤུ་ན་ཁ་ལུ་སྡོད་དོ་ཡོདཔ་ཨིན་མས། ཏེ་དེ་གི་སྐོར་ལས་ཁྲིམས་སྲུང་འགག་པ་གིས་ཁོ་རའི་གི་ཕམ་སྤུན་ཆ་འདི་ཚུ་ལུ་སྙན་ཞུ་འབད་དེ་འབད་དོ། ལྷོ་ཨེ་ཤི་ཡ་ལུང་ཕྱོགས་ཀྱི་ལོ་ལྟར་བཞིན་དུ་ར་རུལ་མ་བཏུབ་པའི་གི་ཕྱགས་སྙིགས་མེ་ཊིག་ཊོན་334དེ་རེ་བཏོན་མི་འདི་འཛམ་གླིང་ནང་ལུ་མཐོ་ཤོས་གཉིས་པ་ཨིན་པས། ཏེ་ཕྱགས་སྙིགས་བརྒྱ་ཆ་80དེ་ཅིག་རྒྱ་མཚོ་ནང་བཀོ་མི་ལས་བརྒྱ་ཆ་12དེ་ཆུ་ཤོག་གི་ཕྱགས་སྙིགས་འདི་ཚུ་ཚུད་ཡོདཔ་ཨིན་པས། ཏེ་དེ་གིས་སྦེ་ལུང་ཕྱོགས་འདི་ནང་ལུ་ཆུ་ཤོག་དང་འབྲེལ་བའི་གི་ཕྱགས་སྙིགས་ཀྱི་དཀའ་ངལ་འདི་སེལ་ནི་གི་དོན་ལས་པི་ལིསི་པྲོ་ཇེཀཊ་ཟེར་མི་གི་ལས་འགུལ་གྱིས་ལྷོ་ཨེ་ཤི་ཡ་གི་གཞུང་དང་སྒེར་སྡེ་དེ་ལས་མི་སྡེ་ལས་ཚོགས་དང་རྒྱལ་སྤྱི་གི་རྒྱབ་སྐྱོར་ལས་སྡེ་འདི་ཚུ་དང་གཅིག་ཁར་ལུ་ཞལ་འཛོམས་འདི་ཚུ་ཚོགས་དོ་ཡོདཔ་ཨིན་པས། ཏེ་དེ་བཟུམ་སྦེ་ཐིམ་ཕུག་ལུ་ཡང་ཞལ་འཛོམས་ཅིག་ཚོགས་པའི་བསྒང་ར་ཡོདཔ་ཨིན་པས། ཞལ་འཛོམས་འདི་ནང་འབྲུག་ལུ་ཆུ་ཤོག་གི་ཕྱགས་སྙིགས་བརྒྱ་ཆ་80དེ་ནང་འདྲེན་འབད་ཡོད་པའི་མཐུན་རྐྱེན་ཚུ་ལས་བརྟེན་དོ་ཡོད་པའི་སྐོར་ལས་གྲོས་བསྡུར་འབད་ནུག། ཐིམ་ཕུག་ཁྲོམ་སྡེའི་འགོ་དཔོན་ཚུ་གིས་ནུས་ཤུགས་དང་རང་བཞིན་མཐུན་རྐྱེན་ལྷན་ཁག་ལུ་རྒྱལ་ཁབ་ནང་ཕྱགས་སྙིགས་ཚུ་འཛིན་སྐྱོང་འཐབ་ནི་གི་དོན་ལས་གཞི་བཀོད་དང་སྒྲིག་གཞི་ཚུ་ལེགས་ཤོམ་དགོ་པའི་སྐོར་ལས་ཞུ་བ་འབད་ནུག། ཏེ་པི་ལིསི་པྲོ་ཇེཀཊ་གིས་འབྲུག་ལུ་ཆུ་ཤོག་དང་འབྲེལ་བའི་ཕྱགས་སྙིགས་ཚུ་མར་ཕབ་འབད་ནི་གི་ཐབས་ལམ་དྲག་ཤོས་ལྔ་ལུ་གནང་སྦྱིན་གྱི་རྒྱབ་སྐྱོར་འབད་ནུག། Goal of this project is plastic waste management. ལས་འགུལ་གྱི་དམིགས་ཡུལ་གཙོ་བོ་ར་ལྷོ་ཨེ་ཤི་ཡ་གི་ལུང་ཕྱོགས་ནང་ཕྱགས་སྙིགས་འཛིན་སྐྱོང་འཐབ་ནི་འདི་ཨིན། འདི་གིས་སྦེ་འབྲུག་ལུ་འབད་བ་ཅིན་ཆུ་ཤོག་གི་ཕྱགས་སྙིགས་ཚུ་མར་ཕབ་འབད་ནི་གི་དོན་ལས་ཡུ་ཨེསི་ཌོ་ལར་ས་ཡ་གསུམ་དེ་ཅིག་གནས་པའི་ཐབས་ལམ་ཚུ་རྒྱབ་སྐྱོར་འབད་ཡི། ད་རུང་ཕྱགས་སྙིགས་ཀྱི་རྒྱབ་སྐྱོར་ཚུ་འབད་ནི་གི་དོན་ལས་གཞུང་དང་གཅིག་ཁར་གྲོས་བསྡུར་འབད་བའི་བསྒང་ར་ཡོད། The government for another technical assistance. ཏེ་པི་ལིསི་པྲོ་ཇེཀཊ་ལུ་རྒྱབ་སྐྱོར་འབད་མི་ཅིག་ཨིན་མི་འཛམ་གླིང་སྤྱི་ཚོགས་ཀྱི་ལས་འགུལ་ཞབས་ཏོག་དང་འཁྲིལཝ་ད་ཐབས་ལམ་འདི་གིས་སྤྱི་ལོ་2030ལས་འབྲུག་ལུ་ཕྱགས་སྙིགས་མ་པ་ལས་ར་མེདཔ་སྦེ་བཟོ་ནི་གི་དམིགས་ཡུལ་འདི་འགྲུབ་ནི་ལུ་ཕན་ཐོགས་ཟེར་བཤད་ཅི། So this roundtable discussion has three main areas that we ཞལ་འཛོམས་འདི་ནང་གནད་དོན་གཙོ་བོ་གསུམ་ལུ་གཙོ་རིམ་བཟུང་ཡི། དེ་ཡང་དང་པ་ར་འཆར་གཞི་ཚུ་ག་དེ་སྦེ་ར་ལག་ལེན་འཐབ་དོ་ག་ཚུ་ངོས་འཛིན་འབད་ནི་གི་དོན་ལས་སྲིད་བྱུས་གཞི་བཀོད་ཀྱི་སྐོར་ལས་ལོ་རྒྱུས་ཚུ་ཐོན་ཡི། དེ་ལས་གཞུང་ཕྱོགས་དང་གྲོགས་རམ་ལས་སྡེ་ཚུ་གི་བར་ན་མཉམ་འབྲེལ་འབད་དགོཔ་ཁག་ཆེ་བའི་སྐོར་ལས་ཡང་གྲོས་བསྡུར་འབད་ཡི། དེ་བཟུམ་སྦེ་གནད་དོན་གསུམ་པ་འདི་རྒྱབ་སྐྱོར་འབད་མི་ལས་སྡེ་ཚུ་གིས་འབྲུག་ལུ་རྒྱབ་སྐྱོར་ག་དེ་སྦེ་ར་འབད་དོ་ཡོདཔ་ཨིན་ན་ཚུ་ཡང་གྲོས་བསྡུར་འབད་ཡི། Doing and how these grants are supporting Bhutan. དེ་དང་གཅིག་ཁར་ཆུ་ཤོག་དང་འབྲེལ་བའི་ཕྱགས་སྙིགས་ཀྱི་རྒྱལ་སྤྱིའི་ཆིངས་ཡིག་བཟོ་ནི་གི་ཞལ་འཛོམས་འདི་དུས་ཅི་སའུཐ་ཀོ་རི་ཡ་ལུ་འགོ་འདྲེན་འཐབ་ནི་སྦེ་ཡོདཔ་ད་དེ་ནང་འབྲུག་རྒྱལ་ཁབ་ཀྱིས་ཡང་གྲལ་ཁར་གཏོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། འཛམ་གླིང་གནམ་གཤིས་རིག་པ་ཚོགས་པའི་གི་རྒྱལ་སྤྱི་གི་ཆུའི་ཐོན་སྐྱེད་ཀྱི་སྙན་ཞུ་2023ཅན་མ་དང་འཁྲིལཝ་ད་འཛམ་གླིང་ནང་གི་གཙང་ཆུ་བརྒྱ་ཆ་50དེ་ཅིག་གི་ཆུའི་ཚད་གཞི་དེ་མར་ཕབ་སོང་ཡོདཔ་ཨིན་པས། ཏེ་ད་རུང་སྙན་ཞུ་དེ་དང་འཁྲིལཝ་ད་ལུ་ཆུའི་གི་ཚད་གཞི་མར་ཕབ་འགྱོ་མི་དེ་གིས་མི་ཐེར་འབུམ་ཕྱེད་དང་བཞི་ལྷགཔ་ཅིག་ལུ་འཐུང་ཆུ་མ་ལང་བའི་གི་དཀའ་ངལ་ཐོན་ཏེ་ཡོདཔ་ཨིན་པས། ཏེ་སྤྱི་ལོ་2050གི་ནང་འཁོད་ལུ་ཆུའི་དཀའ་ངལ་ཐོན་མི་དེ་མི་ཐེར་འབུམ་ལྔ་ལྷགཔ་ཅིག་ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་པས། སྙན་ཞུ་དང་འཁྲིལཝ་ད་ཁལ་གི་ག་ཊཱན་600ལྷགཔ་ཅིག་ཞུ་འགྱོ་སྟེ་ཡོདཔ་ཨིནམ་ད་དེ་ཡང་ཧེ་མའི་ལོ་50གི་རིང་ལུ་ཁལ་ཞུ་མི་མཐོ་ཤོས་ཅིག་ཨིནམ་སྦེ་ཐོ་བཀོད་འབད་ནུག། དེ་འབདཝ་ལས་མཇུག་ལས་མཇུག་སུ་ཆུའི་ཉེན་སྲུང་གི་ཐད་ཁར་ཉེན་ཁ་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་2023ལུ་འཛམ་གླིང་ནང་ཁལ་ཁྱབ་ཆེཝ་སྦེ་ཞུ་འགྱོ་མི་དེ་ལོ་གཉིས་པམ་ཨིན་མས། ཏེ་ཆུ་གི་ག་ཊཱན་1གིས་ཨོ་ལིམ་པིག་ཚད་གཞི་བཟུམ་གྱི་ཆུ་རྫིང་འབུམ་བཞི་དེ་ཅིག་བཀང་ཚུགས་པའི་ཆུ་ཡོདཔ་ཨིན་མས། ད་རུང་སྙན་ཞུ་ནང་འཛམ་གླིང་ནང་ཁལ་ཡོད་པའི་ལུང་ཕྱོགས་ཚུ་ནང་ཁལ་ཞུ་འགྱོ་མི་དེ་གིས་འཛམ་གླིང་ནང་ལུ་འཐུང་ཆུ་བཀྲམ་སྤེལ་དང་རྒྱ་མཚོའི་ཚད་གཞི་དེ་ལས་སྐྱེ་ལྡན་རིམ་ལུགས་ཚུ་ལུ་ཉེན་ཁ་ཡོདཔ་སྦེ་བཀོད་ནུག། དེ་མ་ཚད་འཛམ་གླིང་ནང་རྒྱ་མཚོ་གསུམ་ཆ་གཅིག་དེ་ཅིག་ནང་ལས་རྒྱ་མཚོའི་ཚ་དྲོད་དེ་གིས་སྐྱེ་ལྡན་རིམ་ལུགས་དང་བཟའ་འཐུང་བཀྲམ་སྤེལ་འབད་ནི་ལུ་ཐོ་ཕོག་དོ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ཆུའི་གནས་སྟངས་འདི་ཚད་དཔག་མ་ཚུགསཔ་སྦེ་འགྱོ་དོ་ཡོདཔ་ལས་དེ་གིས་ས་གནས་ལ་ལུ་ཅིག་ནང་ཆུ་རུད་སྦོམ་སྦེ་ཐོན་ནི་དང་ས་གནས་ལ་ལུ་ཅིག་ནང་ཆུའི་དཀའ་ངལ་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། འཛམ་གླིང་གནམ་གཤིས་རིག་པ་ཚོགས་པའི་སྙན་ཞུ་ནང་ཆུ་གི་ཐོ་ཕོག་མི་ལུ་བརྟེན་མི་ལུ་ཤི་རྐྱེན་མང་ཤོས་ཅིག་ར་ཨ་ཕི་རི་ཀ་ལུ་བྱུང་ཡོདཔ་སྦེ་བཀོད་ནུག། དེ་ཡང་ཨ་ཕི་རི་ཀའི་རྒྱལ་ཁབ་ཅིག་ཨིན་མི་ལི་བི་ཡ་ལུ་ཆུ་རུད་ཐོན་ཏེ་ཆུའི་ཀ་ར་གཉིས་ཆག་འབག་མི་ལུ་བརྟེན་མི་སྟོང་ཕྲག་13དེ་ཅིག་ལུ་ཤི་རྐྱེན་བྱུང་ཡོདཔ་མ་ཚད་མི་རློབས་བརྒྱ་ཆ་22ལུ་གནོད་སྐྱོན་རྐྱབ་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་2023ལུ་ཧེ་མ་ལས་སྔོན་བརྟག་འབད་མ་ཚུགས་པའི་ཚ་དྲོད་ཆེ་ཤོས་ཅིག་སྦེ་ཡར་སེང་འགྱོ་སྟེ་ཡོདཔ་ཨིནམ་ད་དེ་ཡང་ནགས་ཚལ་མེ་འཚིག་མི་དང་ཤིང་བཏོག་མི་དེ་ལས་བཟོ་གྲྭ་འཕྲུལ་ཁང་ཚུ་གིས་སྦེ་གནམ་གཤིས་འགྱུར་བ་འགྱོ་མི་ལུ་བརྟེན་ཏེ་ཨིན་མས། དེ་གིས་སྦེ་འཛམ་གླིང་གནམ་གཤིས་རིག་པའི་ཚོགས་པ་གིས་མི་གི་ཚེ་སྲོག་དང་འཚོ་བའི་གནས་སྟངས་ཚུ་ཆུ་ལས་བརྟེན་པའི་ཉེན་ཁ་བཀག་ནིའི་དོན་ལུ་གླ་རྒྱུག་ནུས་ཤུགས་ལུ་གཙོ་བོ་བཏོན་ནི་དང་ཆུའི་འཛིན་སྐྱོང་འཐབ་ནི་དང་ཡར་དྲག་བཏང་ནི་དེ་ལས་གནམ་གཤིས་དང་འབྲེལ་བའི་དཀའ་ངལ་ཡོད་མི་ཚུ་སེལ་ནི་ནང་མཉམ་འབྲེལ་འབད་དགོ་པའི་ཞུ་བ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་དྲུག་གི་གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་འཕྲོ་མཐུད་དེ་གིས་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ཁག་འདི་ཚུ་ནང་ལུ་གློག་འཁྱུག་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་གྱི་སྐོར་ལས་ཞུ་དགོཔ་ཅིག་འབད་བ་ཅིན་ནངས་པ་རང་ཟླ་8པའི་གི་ཚེས་7གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དང་དབང་བསྐུར་འབད་ནི་དེ་བཟུམ་སྦེ་གོ་གནས་གསར་བསྐོ་འབད་ནི་དང་ཁྱིམ་གསརཔ་ནང་འཛུལ་ནི། ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དང་རིག་གནས་ཡིག་རྩིས་ལྷབ་ནི་འདི་ཚུ་ལེགས་ཤོམ་འདུག། དེ་ཨིན་རུང་དུར་ཁྲོད་གསརཔ་བཅད་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། དེ་ལས་གནངས་ཚེ་རང་ཟླ་8པའི་གི་ཚེས་8ཆད་པའི་གི་གུ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་རུང་ཞག་དུས་ངན་པ་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོང་མའི་ཞབས་ས་བཅར་ནི་དང་རིག་གནས་ཡིག་རྩིས་ལྷབ་ནི་འདི་ཚུ་མི་བཏུབ་པས། དེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། རྒྱང་བསྒྲགས་ཁྲི་ཁང་འདི་ནང་ལས་ཕྱི་རུ་ཆུ་ཚོད་6གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕྱི་རྒྱལ་མ་རྩ་གཞི་བཙུགས་ཀྱི་དོན་ལུ་སྦེང་ལོར་མུམ་བཱའི་དང་ནིའུ་ལྡི་ལི་ལུ་སྦེ་མཐུན་འབྲེལ་དང་མཉམ་འབྲེལ་ཐོག་ལས་ས་གནས་དང་ཕྱི་རྒྱལ་གྱི་མ་རྩ་གཞི་བཙུགས་འབད་ནི་ལུ་སྤྲོ་བ་བསྐྱེད་བཅུག་ཐབས་ལུ་ལས་རིམ་ཅིག་འགོ་འདྲེན་འཐབ་ནི་ཨིན་མས། སྒེར་སྡེ་ཚུ་ལས་ལས་རིམ་ནང་བཅའ་མར་གཏོགས་འདོད་ཡོད་པ་ཅིན་ལས་རིམ་ནང་ལུ་ཁྱབ་སྤེལ་ག་ཅི་སྐོར་ལས་འབད་ནི་ཨིན་ན་ཚུ་འཁྱོག་སྟེ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་21གི་ནང་འཁོད་investbhutan@moice.gov.bt ནང་ལུ་བཙུགས་དགོ་ཟེར་ཨིན་མས། ལས་རིམ་འདི་ནང་བཙུགས་དགོ་མི་དམིགས་གཏད་ངོ་མ་ར་བརྡ་དོན་འཕྲུལ་རིག་དང་ལྟ་བཤལ་དང་སོ་ནམ་ནགས་ཚལ་འབྲེལ་བའི་བཟོ་གྲྭ་ཚུ་དགོཔ་ཨིན་རུང་སྒེར་སྡེ་གཞན་མི་འདི་དང་འབྲེལ་བ་མེད་མི་ཚུ་གིས་ཡང་བཅའ་མར་གཏོགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2337623དང་337624དེ་ལས་3300435གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་བཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། གསོ་སྐྱོང་གི་ཐོབ་དབང་ངན་སོང་གི་ཐོབ་དབང་གོང་འཕེལ་ ཆ་བྱིན་ཏེ། ཨ་ལུའི་མ་འོངས་པའི་དོན་ལུ་འཆམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་བཞིན་ལུ། གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་བཞིན་ལུ། གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ལ་ལུ་ཅིག་ལུ་བློ་གཏད་ཆེ་ཤོས་རང་གི་ཁྱིམ་ཨིན་རུང་། ལ་ལུ་ཅིག་ལུ་རང་གི་ཁྱིམ་འདི་ར་ཉེན་ཁ་ཆེ་ཤོས། ལ་ལུ་ཅིག་སེམས་བརྩེ་བའི་གི་ཞོ་ཁ་ཡོན་ཏན་སྦྱང་། ལ་ལུ་ཅིག་སེམས་བརྩེ་ནི་གི་རང་དབང་ཡང་མ་ཐོབ། ལ་ལུ་དང་འདོད་མེད་རུང་བཅའ་མར་གཏོགས་ནི་གོ་སྐབས་ཐོབ། ལ་ལུ་དང་འདོད་ཡོད་རུང་གོ་སྐབས་རྩ་ལས་མ་ཐོབ། དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ། ཨ་ལུའི་མ་འོངས་པའི་དོན་ལུ་འཆམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་བཞིན་ལུ། གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་བཞིན་ལུ། གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་བཞི་དང་ལྡན་པའི་སྲིད་བྱུས་བརྩམ་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། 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 ཨ་ལུའི་ཐོབ་དབང་བཞི་དང་ལྡན་པའི་སྲིད་བྱུས་བརྩམ་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་དེ་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་གསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་དང་རྡོར་གླིང་གཞིས་ཚོགས་མཉམ་འབྲེལ་ཐོག་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་14པ་དེ་རང་ཟླ་8ཕྱི་མའི་ཚེས་11ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་བསོད་ནམས་རྒྱལ་མཚན་མཆོག་གི་དབུ་བཞུགས་ཐོག་བཤད་གྲྭའི་མཁན་པོ་བླ་སློབ་དང་སྒོམ་ཆེན་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་དང་ཚེས་15ལུ་དམིགས་བསལ་གཞིས་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གི་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་འདུས་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་གཞིས་ཚོགས་དང་གཅིག་ཁར་ཐུགས་ཁུར་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཇ་དང་གསོལ་ཚོགས་རེ་དྲང་ནི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་དང་གཅིག་ཁར་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་ནི་དང་ཞིང་སྒྲུབ་ནང་ལུ་བྱོན་འདོད་ཡོད་མི་ཚུ་གིས་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་17166885གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། འཛུལ་འཐུས་དངུལ་ཀྲམ་30000ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་RTC་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་RTC་རྔ་བའི་བུ་བ་ཅོ་དང་མཐའ་གཅིག་གི་རྩེདམོ་འདི་ལྕང་གླིང་མི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000 དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་རིས་ང་བཅས་ར་ནཱ་ཏེ་ཨའི་བི་ཨེསི་ལས་སྡེ་གི་ཁ་ཐུག་ལས་ཏེ་ང་བཅས་ར་ཨེ་ཌུ་ཀེར་སི་ཀིལ་ཟེར་ཏེ་འདི་ནང་ལུ་གཙོ་བོ་ར་ཏེ་ང་བཅས་ར་ན་ཆུང་ཨ་ལུ་འདི་ཚུ་གི་དོན་ལས་ད་འདི་ནང་ལུ་ང་བཅས་ར་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ད་ཁོང་གི་ཁ་ཐུག་ལས་ཏེ་འདི་ནང་ལུ་ང་བཅས་ར་ཏེ་མོ་བཱའིལ་ཨེཔསི་གི་རིམ་ལུགས་དང་དེ་ལས་ང་བཅས་ར་ཡོངས་འབྲེལ་གྱི་ཏེ་ཝེབ་སའིཊ་ད་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་འདི་ནང་ལུ་ལྷབ་སྦྱང་འབད་ཚུགས་ནི་ཨིན་མི་གི་སྐོར་ལས་འདི་ནང་ལུ་ཁོང་གི་ཁ་ཐུག་ལས་ཏེ་རིམ་ལུགས་ཅིག་བཟོ་སྟེ་ཡོདཔ་ལས་བརྟེན་ཏེ་གིས་སྦེ་ད་ཨེ་ཌུ་ཀེར་སི་ཀིལ་གྱི་སྐོར་ལས་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་ཏེ་བཟོ་སྟེ་གིས་སྦེ་ཕུལ་དོ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་གི་ད་ཨེ་ཌུ་ཀེར་སི་ཀིལ་ཟེརཝ་ད་ལུ་འདི་ག་ཅི་བཟུམ་ཅིག་ལུ་ད་ང་བཅས་ཀྱིས་ད་འདི་བརྩམ་པའི་གི་སྐབས་ལུ་འབད་དེ་འབད་ཞུ་ནཱ་བུ་གི་ཁ་ཐུག་ལས་ད་ཨེ་ཌུ་ཀེར་སི་ཀིལ་ཟེར་མི་འདི་བཟོ་དགོ་པས་ཟེར་ད་མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་བཟོ་ཡི་ག། ཨེ་ཌུ་ཀེར་སི་ཀིལ་གྱི་ད་རིས་ངོ་མ་ཅིག་ག་ཅི་སྟོནམ་ཨིན་ན་དང་པ་ར་ཨ་ནི་གསུང་གནང་ཟེར་ཞུ་གེ་ལགས། དང་པ་ར་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་དེ་བཟུམ་མའི་གི་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་འབད་བ་ཅིན་འདི་ཨེ་ཌུ་ཀེར་སི་ཀིལ་འདི་ག་བཟུམ་ཅིག་མནོ་བསམ་བཏངམ་སྨོ་ཟེར་བ་ཅིན་ལགས། ང་བཅས་ར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ཡར་ཤེས་ཚད་མཐོ་རིམ་ཤེས་ཚད་ལྷག་མི་དེ་ལས་ང་བཅས་ར་ལོ་རིམ་12པ་ཚུན་ཚོད་ཀྱི་ནང་ལུ་ཟེར་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ད་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ད་ང་བཅས་ཀྱི་ཆ་རོགས་བཟུམ་ཅིག་སྦེ་ད་ལྷན་ཐབས་བཟུམ་ཅིག་སྦེ་ཨ་ནི་བཟུམ་ཅིག་སྦེ་མནོ་བསམ་བཏང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་ཐད་ལུ་འབད་བ་ཅིན་ང་བཅས་ར་གི་ཨེ་ཌུ་ཀེར་སི་ཀིལ་འདི་ད་ང་བཅས་ཡོངས་འབྲེལ་ཝེབ་སའིཊ་གི་ནང་ལས་ཡང་ང་བཅས་ཀྱིས་སྤྱོད་ཚུགས་ཟེར་ཞུ་ནི་སྦེ། དེ་གིས་མ་ཚད་ང་བཅས་མོ་བཱའིལ་གྱི་ཨེཔ་མོ་བཱའིལ་རིམ་ལུགས་ཀྱི་ནང་ལས་སྦེ་སྤྱོད་ཚུགས་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ད་རིས་ད་ངོ་མ་ད་རིས་ཨེ་ཌུ་ཀེར་སི་ཀིལ་བཟོ་བའི་གི་སྐབས་ལུ་ད་ང་བཅས་ར་གི་ནང་ན་ང་བཅས་ར་གི་ཤེས་ཡོན་ག་ཅི་བཟུམ་ཅིག་ཡོདཔ་ཨིན་ན། ད་ཀོན་ཊེནཊ་འདི་ཨིན་མས་པ་ལགས། ད་འདི་འབད་བ་ཅིན་ག་ཅི་ག་ཅི་བཟུམ་ཅིག་ར་ཡོད་ག་ཟེར་མི་ཅིག། ཏེ་ད་ཅི་གི་གོང་ལུ་ནཱ་དྲི་བ་བཀོད་གནང་དོ་བཟུམ་སྦེ་ར་ལགས། ང་བཅས་ཨེ་ཌུ་ཀེར་གྱི་སི་ཀིལ་གྱི་ད་ཨ་ནི་བཟུམ་མའི་གི་ད་ང་བཅས་ཀྱི་ཤེས་ཡོན་ལྷབ་ནི་གི་དོན་ལས་ལྷན་ཐབས་བཟུམ་ཅིག་སྦེ་ད་ལཱ་འབད་དགོ་པས་ཟེར་མི་འདི་ང་བཅས་ལོ་དྲུག་གི་ཧེ་མ་ལས་ར་ང་བཅས་ཀྱིས་མནོ་བསམ་ཨ་ནི་བཟུམ་ཅིག་སྦེ་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་མནོ་བསམ་བཏང་པ་གིས་མ་ཚད་ང་བཅས་ཀྱིས་འདི་ནང་ལུ་ད་ལཱ་ཅིག་འབད་དགོ་པས། ལཱ་ཅིག་འགོ་བཙུགས་ར་ཚུགས་དགོ་པས་ཟེར་ད་ཨ་ནི་བཟུམ་ཅིག་ང་བཅས་ཀྱིས་སེམས་ཤུགས་ཅིག་ཡང་ཐོབ་ཅི། དེ་ལས་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་མི་དབང་མངའ་བདག་རིན་པོ་ཆེ་གིས་མཉམ་ལུང་དོན་ཁལ་གཅིག་བཞི་གི་ནང་ལུ་ཏེ་གསུང་བཤད་གནང་དོ་བཟུམ་སྦེ་ང་བཅས་རའི་འབྲུག་རྒྱལ་ཁབ་འདི་ཏེ་གཞན་དང་མ་འདྲཝ་སྦེ་སྤྱི་དང་མ་འདྲཝ་སྦེ་ཡར་རྒྱས་འགྱོ་དགོ་པ་ཅིན་ང་བཅས་གཙོ་བོ་གཙོ་མི་གཙོ་ང་བཅས་ཀྱི་འབྲུག་པའི་མི་ང་བཅས་ར་འབྲུག་པའི་ན་གཞོན་གྱི་ནང་ལུ་ལྕོགས་གྲུབ་ལུ་ར་རག་ལས་དགོ་པས་ལགས། ཏེ་ང་བཅས་ལྕོགས་གྲུབ་འདི་ཡར་རྒྱས་གཏང་དགོ་པ་ཅིན་ཡར་སེང་གཏང་དགོ་པ་ཅིན་ང་བཅས་འབྲུག་པའི་མི་ག་ར་ལྕོགས་གྲུབ་ཅན་ཅིག་བཟོ་དགོ་པ་ཅིན་ད་ང་བཅས་གཙོ་མི་གཙོ་འདི་ང་བཅས་ར་གི་ཤེས་རིག་ལྷན་ཁག་གིས་ད་གནང་མི་གི་ཡོན་ཏན་ཚུ་མས། ཏེ་དེ་གིས་མ་ཚད་ད་ང་བཅས་ར་གི་ད་སྤྱིར་བཏང་ང་བཅས་ར་གི་ཕམ་དང་སློབ་དཔོན་རྒན་ཤོས་ཚུ་གིས་ད་ང་བཅས་ར་བསླབ་བྱ་དང་ཁ་སྐད་གནང་མི་གི་ཏེ་ང་བཅས་དེ་བཟུམ་གྱི་ནང་ལས་ང་བཅས་ཨ་ལུ་གི་ལྕོགས་གྲུབ་འདི་ཡར་རྒྱས་གཏང་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་སྤྱི་ངོ་མ་འདི་ད་ང་བཅས་ཨེ་ཌུ་ཀེར་སི་ཀིལ་གྱི་ནང་ལུ་བཟུམ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་སྤྱི་འདི་ང་བཅས་ར་གི་རིག་རྩལ་དང་ཡོན་ཏན་ཏེ་ཡར་རྒྱས་གཏང་ཚུགས་པའི་གི་ང་བཅས་ལམ་ལུགས་ཅིག་ར་ཨིན་ཟེར་ཞུ་ནི་སྦེ། དེའི་ནང་དོན་ནང་ལས་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་སྤྱིར་བཏང་ད་དཀའ་ངལ་འདི་ག་བཟུམ་ཅིག་ཐོན་ཏེ་ཡོདཔ་སྨོ་ཟེར་བ་ཅིན་ལགས། ང་བཅས་འབྲུག་པའི་མི་སེར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ང་བཅས་ར་གི་ཡིག་ཚང་ནང་ལས་ཕྱག་ལཱ་གནང་མི་གི་འགོ་དཔོན་དང་ང་བཅས་སྤྱིར་བཏང་འབྲུག་པའི་མི་སེར་མང་ཤོས་མང་ཤོས་ཅིག་ད་ང་བཅས་རྫོང་ཁ་གི་སླབ་ནི་གི་ནང་ལུ་དང་ཏེ་འབྲི་ནི་ལྷག་ནི་གི་ནང་ལུ་ཨ་ཙི་ཙི་དཀའ་ངལ་ཅིག་ཐོན་ཏེ་འདུག་ཟེར་ཞུ་ནི་སྦེ། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ཨེ་ཌུ་ཀེར་གྱི་ད་རིམ་ལུགས་དང་ཡོངས་འབྲེལ་གྱི་ཐོག་ལས་ད་ག་ཅི་གུ་ལུ་གཙོ་བོ་བཏོནམ་སྨོ་ཟེར་བ་ཅིན་ང་བཅས་ར་གི་རྫོང་ཁ་ཡར་རྒྱས་གཏང་ནི་གི་དོན་ལས་ཏེ་ང་བཅས་རྫོང་ཁ་གི་འབྲི་ལྷག་དང་དེ་ལས་ཨ་ནི་ཚུ་གི་ཡར་རྒྱས་གོང་འཕེལ་གཏང་ནི་གི་དོན་ལས་ཏེ་གཙོ་བོ་བཏོན་དོ་ཟེར་ཞུ་ནི་སྦེ་ཨིན་ལགས། དེའི་ནང་དོན་ནང་ལས་ང་བཅས་ཀྱིས་ད་ང་བཅས་མི་ངོམ་འབད་བ་ཅིན་ག་བཟུམ་ཅིག་ལུ་ང་བཅས་ཀྱིས་ད་དམིགས་གཏད་བསྐྱེདཔ་སྨོ་ཟེར་བ་ཅིན་ང་བཅས་ཨ་ལུ་ཆུང་ཀུ་ན་གཞོན་འབད་བ་ཅིན་ད་ལོ་3ལས་ཡར་ཅིག་ཏེ་ང་བཅས་ལོ་རིམ་དྲུག་པ་དང་བརྒྱད་པ་ལོ་རིམ་10ཚུན་ཚོད་ཀྱི་ནང་ལུ་ཏེ་ང་བཅས་ཀྱིས་ནང་དོན་ག་ཅི་ར་བཟོ་སྟེ་གིས་འབད་རུང་ཡང་ག་ར་ང་བཅས་ཀྱི་ཨ་ལུ་ཚུ་ལུ་ཕན་ཐོགས་པའི་གི་ད་རྫོང་ཁ་ལྷག་ཚུགས་པའི་གི་རྫོང་ཁ་ཡར་རྒྱས་གཏང་ཚུགས་པའི་གི་ནང་དོན་ནང་ལུ་ད་ལྟོ་ཏེ་དམིགས་པ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཨེ་ཌུ་ཀེར་སི་ཀིལ་གྱི་ཁ་ཐུག་ལས་སྦེ་ཏེ་ཨ་ནི་བཟུམ་སྦེ་གི་ད་གློག་བརྙན་གྱི་ཐོག་ལས་སྦེ་ཏེ་ཡོངས་འབྲེལ་གྱི་ཐོག་ལས་སྦེ་བཟོ་སྦེ་འབདཝ་ད་ལུ་ད་གཞན་ང་བཅས་ཀྱི་ཀི་དེབ་ནང་ཡོད་མི་གི་ད་ཤེས་ཡོན་བཟུམ་མེན་མས་པ་ལགས། ད་རིས་ཀྱི་ད་ཨ་ནི་བཟུམ་སྦེ་གི་ས་གོ་ནང་ལུ་ད་འཕྲུལ་རིག་གི་ཐོག་ལས་སྦེ་བཟོ་དགོཔ་འབདཝ་ད་ལུ་དེ་ནང་ལུ་ང་བཅས་ར་གྷ་ར་ཕིཀསི་ཌི་ཛའིན་ཨེ་ནི་མེ་ཤཱན་འདི་ཚུ་ཨིན་མས་ལགས། ད་ང་བཅས་ར་བཟོ་བཀོད་འབད་ནི་རི་མོ་བཀོད་ནི་དེ་ལས་ཏེ་རྒྱུས་ལོན་འབད་ནི་འདི་ཚུ་ཨིན་མས་ལགས། ད་ཨ་ནི་འབད་བའི་སྐབས་ལས་ད་ལཱ་འདི་འཇམ་ཏོང་ཏོ་རྩ་ལས་ར་མེན་མས་པ་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་བཟོ་དོ་ལགས། འདི་ནང་ན་ལས་ར་བཟོ་དོ་ག་ཟེར་མི་ཅིག་ལགས། ལགས་ལགས་ལགས། ད་ང་བཅས་ཨེ་ཌུ་ཀེར་གྱི་ཨ་ནཱ་ལུ་ལེགས་ཤོམ་སྦེ་གཟིགས་པ་ཅིན་ལགས། ད་ཨེ་ཌུ་ཀེར་གྱི་ནང་དོན་ཟེར་ནི་མེད། འཕྲུལ་རིག་ཟེར་ནི་མེད། ད་དེ་ནང་ལུ་ང་བཅས་ཀྱི་ཝེབ་སའིཊ་དང་མོ་བཱའིལ་ཨེཔ་ཟེར་ཞུཝ་མས་པ་ལགས། ད་ཨ་ནི་ཚུ་ག་ ར་ང་བཅས་འབྲུག་པའི་གི་ན་གཞོན་དང་འབྲུག་པའི་གི་ཁྱད་ཆོས་ཀྱི་བཟོ་བཟོ་ཙང་ཙ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨིང་སྐད་ནང་ལུ་ཞུ་དེ་འབད་བ་ཅིན་ང་བཅས་ཨི་ཌུ་ཀེར་འདི་100% truly made in Bhutan གི་པོརོ་ཌག་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ཡང་ག་དེ་སྨོ་ཟེར་བ་ཅིན་ང་བཅས་ར་གི་ད་ལྟོ་གི་འཕྲུལ་རིག་དང་ནང་དོན་བཟོ་མི་ཚུ་ང་བཅས་ར་གི་སྤུས་ཚད་ཀྱི་ཐད་ལས་འབད་རུང་ཡང་སྤྱིར་འཛམ་བུ་གླིང་གི་ནང་ལུ་གནས་ཚད་ཀྱི་ནང་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། དེའི་ནང་འཁོད་ནང་ལས་ང་བཅས་ཀྱི་ད་ཨི་ཌུ་ཀེར་གྱི་ནང་ལུ་ད་ནང་དོན་ཟེར་ནི་མེད། ང་བཅས་ར་གི་འཕྲུལ་རིག་ཟེར་ནི་མེད། དེ་ནང་ལུ་ད་ང་བཅས་ཀྱིས་ལཱ་འབད་དེ་གི་སྦེ་ལོ་གསུམ་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ལོ་གསུམ་གྱི་རིང་ལུ་ད་ང་བཅས་ཀྱིས་ཨ་ནཱ་ལས་ད་ལཱ་འབད་བའི་སྐབས་སུ་ལུ་ཉམས་མྱོང་ག་ཅི་ཐོབ་ཅི་གོ་ཟེར་བ་ཅིན་ལགས། ད་ང་བཅས་ར་གི་ནང་དོན་ཚུ་ག་ཅི་ར་བཟོ་སྟེ་གི་འབད་རུང་ཡང་ད་ང་བཅས་ཀྱིས་སྤྱིར་བཏང་ང་བཅས་འཛམ་བུ་གླིང་གི་གནས་ཚད་ཀྱི་ནང་ལུ་སྦེ་ང་བཅས་ཀྱིས་འབད་དགོ་པས། ཏེ་དེ་གིས་མ་ཚད་ཏེ་ང་བཅས་ཀྱིས་ལཱ་འབད་མི་དེ་ག་ར་འཕྲུལ་རིག་གི་ཐོག་ལས་སྦེ་འབད་དགོཔ་ད་ལུ་ཏེ་ལཱ་ཁག་དེ་གནམ་མེད་ས་མེད་ཀྱི་ལཱ་ཁག་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ལཱ་ཁག་བཏང་སྟེ་གི་འབད་རུང་ཡང་ཏེ་ང་བཅས་ཀྱིས་ད་ལྟོ་འབད་མི་གི་ལཱ་དེ་ད་འདི་ད་ལྟོ་བ་རྐྱངམ་ཅིག་མེན་པར་ཏེ་ང་བཅས་མ་འོངས་པ་ང་བཅས་ཀྱི་ཕ་རྒྱུད་དང་བུ་རྒྱུད་ཀྱི་ནང་ལུ་འཇུག་སྟེ་གི་སྦེ་ཏེ་ང་བཅས་ཀྱིས་འབད་མི་གི་ལཱ་དེ་ག་ར་རིག་རྩལ་དང་ཤེས་རིག་ཡོན་ཏན་སྤེལ་ཚུགས་པའི་གི་ལཱ་ཅིག་ཨིན་མས། འདི་དེ་ཏེ་ང་བཅས་ཀྱི་ད་འབྲུག་པའི་གི་མི་སེར་སྤྱིར་བཏང་ག་ར་ལུ་ཕན་ཐོགས་ནི་མས་ཟེར་བའི་གི་ད་ང་བཅས་ཨ་ནི་གི་ད་ང་བཅས་ཀྱིས་ལཱ་འབད་བའི་སྐབས་སུ་ལུ་ལཱ་དེ་ག་དེམ་ཅིག་ལཱ་ཁག་ཡོད་རུང་སེམས་པ་མ་ཞུམ་པར་སྦེ་ང་བཅས་ཀྱིས་ལཱ་དེ་ཨ་ནི་སྦེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་ད་ལཱ་འབད་མི་དེ་ཚུ་ལགས། ད་དེ་ནང་ལུ་ད་གཞན་དང་མ་འདྲཝ་གི་ཁྱད་ཆོས་དེ་དགོ་པས་པ་ལགས། ད་ང་བཅས་ར་གི་ད་ཌི་ཛའི་ནར་གྷ་ར་ཕིགསི་ཌི་ཛའི་ནར་དེ་ལས་ཨེ་ནི་མེ་ཊར་ཟེར་སོང་ག་ལས་དེ་ནང་ལུ་ད་ང་བཅས་ར་བཟོ་བཀོད་འབད་མི་ཨིན་མས། དེ་ལས་རི་མོ་བཀོད་མི་ཨིན་མས། དེ་ལས་རྒྱུས་ལོན་འབད་མི་དེ་ཚུ་ཨིན་མས་པ་ལགས། དེ་ཚུ་ང་བཅས་ཀྱིས་ཐང་ཐང་ས་ད་ཨ་ལུ་དེ་ཚུ་དཔེ་ཆ་ལྟཝ་ཚརཝ་ཅིག་དེ་བཟོ་མི་ཚུགས་པས་པ་ལགས། ད་ཨ་ནི་འབདཝ་ད་ལུ་དེ་ཚུ་སྦྱོང་བརྡར་རེ་ག་དེ་སྦེ་བྱིན་དོ་ག། དེ་ལས་ཁོང་དེ་ཚུ་གིས་ད་རེས་གནས་ཚད་ནང་འབད་བ་ཅིན་ཁོ་ར་གིས་འབད་ཚུགས་པའི་གི་གནས་ཚད་ནང་ལུ་ཡོད་ག་ལགས། ག་དེ་སྦེ་དེ་ཚུ་ག་དེ་སྦེ་ཅིག་ཡོད་ལགས། ནཱ་ལུ་ཨ་ནི་ཏེ་ད་ཐམ་ཐམ་ས་ར་ཞུ་དགོ་པས་ལགས། ང་བཅས་ཀྱི་ནཱ་ཡིག་ཚང་ནང་ལུ་ད་དཔའ་ཉམས་དེ་ང་བཅས་ཨའི་བེསི་ལས་སྡེ་དང་ཨི་ཌུ་ཀེར་ལས་སྡེ་ལུ་ག་ཅི་སྨོ་ཟེར་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ང་བཅས་ཨི་ཌུ་ཀེར་གྱི་ད་རིམ་ལུགས་ཟེར་ནི་མི་ནང་དོན་ཚུ་ག་ར་ང་བཅས་འབྲུག་པའི་གི་ན་གཞོན་དང་འབྲུག་པའི་གི་ཁྱད་ཆོས་ཙང་ཙ་ར་བཟོ་བཟོཝ་ཨིན་ལགས། དེའི་ནང་དོན་ནང་ལས་ང་བཅས་ཀྱི་ད་ཨི་ཌུ་ཀེར་དང་ཨའི་བེསི་གི་ལས་སྡེ་གི་ནང་ལུ་ང་བཅས་ཕྱག་ལཱ་གནང་མི་གི་མི་ངོམ་ག་ར་སློབ་ཡོན་12པ་མཐར་འཁྱོལ་མི་གི་མི་ངོམ་ཙང་ཙ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་བརྒྱ་ཆ་ལས་བཅད་དེ་གི་སྦེ་ཞུ་བ་ཅིན་ད་ང་བཅས་ལས་སྡེ་ནང་ལུ་ད་སློབ་རིམ་12ཀྱི་མཐར་འཁྱོལ་མི་གི་མི་ངོམ་ལཱ་འབད་མི་ག་དེམ་ཅིག་ཡོད་ཟེར་བ་ཅིན་ང་བཅས་བརྒྱ་ཆ་99དེ་ཅིག། ཏེ་ང་བཅས་བསྡོམས་ཏེ་གི་སྦེ་ཨའི་བེསི་ལས་སྡེ་གི་ནང་ལུ་ང་བཅས་ཕྱག་ལཱ་གནང་མི་གི་མི་ངོམ་ག་དེམ་ཅིག་ཡོད་ཟེར་བ་ཅིན་125དེ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་དྲི་བ་གི་ལན་འདི་ཐད་ཀར་དུ་སྦེ་ཞུ་བ་ཅིན་ལགས། ང་བཅས་ཨི་ཌུ་ཀེར་གྱི་ནང་ལུ་ད་ལཱ་འབད་མི་ག་ར་ལྕོགས་གྲུབ་ཅན་ཙང་ཙ་ར་ཡོད་ཟེར་ཞུ་ནི་སྦེ། དེ་ཡང་དེ་འབདཝ་ད་ལྕོགས་གྲུབ་ཅན་འདི་ག་དེ་སྦེ་ཡར་སོཔ་སྨོ་ཟེར་བ་ཅིན་ལགས། ད་ང་བཅས་ཀྱི་ནཱ་ད་ང་བཅས་མི་ངོམ་འདི་ང་བཅས་ཀྱིས་བཙག་འཐུ་འབད་བའི་སྐབས་སུ་ལུ་དང་པམ་འདི་ར་ཁོང་ཨ་ནི་གི་ལཱ་འབད་ནི་གི་ནང་ལུ་སྤྲོ་བ་ཡོད་ག་མེད་ག། དང་འདོད་ཡོད་ག་མེད་ག། སེམས་ཤུགས་ཡོད་ག་མེད་ག། ཨ་ནི་ཅིག་བལྟཝ་ཨིན་ལགས། དེ་འབདཝ་ད་ལུ་ད་ན་གཞོན་འདི་ཚུ་ལུ་ང་བཅས་ཀྱིས་སྦྱོང་བརྡར་སྤྲོད་ནི་ལཱ་འདི་ལེགས་ཤོམ་སྦེ་སྟོན་བྱིན་ནི་འདི་ག་ར་ང་བཅས་ཡིག་ཚང་ནང་ལུ་སྦེ་ད་ང་བཅས་ཀྱིས་ཟླཝ་གསུམ་དང་ཟླཝ་དྲུག་གི་རིང་ལུ་སྦེ་ང་བཅས་ཁ་ཐུག་ལས་སྦེ་ཨ་ནི་མ་བཏུབ་བཏུབ་སྦེ་སྦྱོང་བརྡར་བྱིན་ཏེ་གི་སྦེ་ཏེ་ང་བཅས་ཀྱིས་ནཱ་ལུ་ལཱ་ནང་ལུ་བཙུགསཔ་ཨིན་ཟེར། ལགས་སོ། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་རེས་ནཱ་ད་ཨི་ཌུ་ཀེར་སི་ཀིལ་གྱི་ད་འདི་ནང་ལུ་ད་ཨ་ནི་བཟུམ་མའི་གི་རིམ་ལུགས་འདི་ཚུ་བཟོ་སྦེ་འབདཝ་ད་ལུ་ད་འདི་ནང་ལུ་གདོང་ལེན་འདྲཝ་ག་ཅི་བཟུམ་ཅིག་ར་བྱུང་མི་ག། དེ་ལས་གཞན་ག་ཅི་ར་གསུང་ནི་ལུ་ཨི་ཌུ་ཀེར་དང་འབྲེལ་བའི་གི་ལགས་མཇུག་ཅིག་ལགས། ང་རའི་ཁ་ཐུག་ལས་ད་གདོང་ལེན་འདི་ད་ང་བཅས་ཀྱི་ནཱ་ལུ་ད་ཨི་ཌུ་ཀེར་གྱི་ད་ལྟོ་འབད་མི་གི་ལཱ་འདི་ད་འབྲུག་རྒྱལ་ཁབ་ནང་ལུ་བཟོ་ཅི་འགོ་དང་པ་ཨིན་མས་ལགས། གསརཔ་ཅིག་འབད་ནི་འདི་གིས་ད་ཨ་ནཱ་ལུ་ད་ང་བཅས་ཀྱིས་ད་ལཱ་འབད་བའི་སྐབས་སུ་ལུ་ད་ལཱ་ཁག་བཏང་སྟེ་གི་འབད་རུང་ཡང་ད་གདོང་ལེན་འོང་སྟེ་གི་འབད་རུང་ཡང་ད་མ་ཤེས་ཏེ་གི་འབད་རུང་ཡང་ད་ང་བཅས་ཀྱི་ནཱ་འདི་ཚུ་གི་ས་གོ་ཅིག་ག་ཏེ་མིན་འདུག་ལགས། དེ་ནང་ལུ་ད་ང་བཅས་ཀྱིས་སེམས་པ་མ་ཞུམ་པར་ག་དེ་སྦེ་འབད་དགོ་ཟེར་བ་ཅིན་དེ་འབདཝ་ད་ང་བཅས་ཀྱིས་འབད་མི་གི་ལཱ་འདི་རོགས་ཕར་འཛམ་གླིང་ཕྱི་རྒྱལ་ཁབ་འཛམ་བུ་གླིང་གི་ནང་ལས་ཕར་བལྟ་འབདཝ་ད་ལུ་རོགས་ཧེ་མ་ལས་ར་འབད་ཚར་ནུག་པ་ལགས། ད་ཁོང་ཚུ་གིས་ག་དེ་སྦེ་འབད་ནུག་ག། ཨ་ནཱ་ལས་སྦེ་ང་བཅས་ཀྱིས་སྦེ་ད་ཡོངས་འབྲེལ་ནང་ལུ་འགྱོ་ཞིབ་འཚོལ་འབད་ད་ལྷག་སྟེ་གི་སྦེ་ང་བཅས་ཀྱིས་ལཱ་འདི་ཨ་ནི་སྦེ་འབད་ཟེར་ཞུ་ནི་སྦེ་ཨིན་ལགས། འབྲུག་པའི་མི་སེར་ག་ར་ལུ་ང་བཅས་ཁ་ཐུག་ལས་ད་གསོལ་འདེབས་ཅིག་སྦེ་ཞུ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ལྟོ་ཨི་ཌུ་ཀེར་གྱི་ལས་སྡེ་གི་ད་ལཱ་འབད་མི་འདི་ང་བཅས་ཀྱིས་ད་ཚོང་གི་ཁ་ཐུག་ལས་སྦེ་ང་བཅས་ཀྱིས་རྩ་ལས་ར་འབདཝ་མེན་ཟེར་ཞུ་ནི་སྦེ། ད་ང་བཅས་ཀྱིས་འབད་མི་གི་ལཱ་འདི་ང་བཅས་ར་གི་སྤྱིར་ང་བཅས་ར་གི་འབྲུག་རྒྱལ་ཁབ་འདི་ཡར་རྒྱས་གཏང་དགོ་པ་ཅིན་གཙོ་མི་གཙོ་འདི་ང་བཅས་ར་ཤེས་རིག་ཡོན་ཏན་ལུ་ར་ཁག་ཆེ་ནི་མས། དེ་གིས་མ་ཚད་ང་བཅས་ར་གི་རྫོང་ཁག་འདི་ང་བཅས་ར་རྒྱལ་ཡོངས་ཀྱི་ཁ་སྐད་ཅིག་འབད་ནི་དེ་གིས་ད་འདི་ང་བཅས་ཀྱིས་ད་ཡར་རྒྱས་གོང་འཕེལ་གཏང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་གཞུང་གི་ཁ་ཐུག་ལས་རིན་མེད་སྟོང་པ་གི་རྒྱབ་སྐྱོར་ར་ཡོད། ད་ཨ་ནི་འབདཝ་ད་ལུ་ང་བཅས་འབྲུག་པའི་མི་སེར་ག་ར་གིས་ད་ཨ་ནི་སྦེ་ད་རྒྱབ་སྐྱོར་ཨ་ནི་བཟུམ་ཅིག་ཡོདཔ་ད་ལུ་ད་ང་བཅས་ཨི་ཌུ་ཀེར་གྱི་ནང་དོན་ཚུ་ང་བཅས་ར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གི་སྦེ་ད་ན་གཞོན་སློབ་ཕྲུག་ཚུ་ག་ར་གིས་ད་མ་བཏུབ་བཏུབ་སྦེ་ལེགས་ཤོམ་སྦེ་ར་ད་ལག་ལེན་ཅིག་ད་ཨ་ནི་སྦེ་སྤྱོད་གནང་ཟེར་ཞུ་ནི་སྦེ་ཨིན་ལགས། ང་རའི་ཁ་ཐུག་ལས་ཏེ། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ནཱ་ཏེ་ཨི་ཌུ་ཀེར་གྱི་ཏེ་ཁོང་གི་ཏེ་ལཱ་འབད་མི་གུ་ཏེ་ད་ལྟོ་3D ཏེ་ཨེ་ནི་མེ་ཤཱན་ལགས་ད་འགུལ་བརྙན་འབད་ས་གི་ས་གོ་ནང་ལུ་ཡོད་ཟེར་ཞུ་ནི་ལགས། ད་ལྟོ་ཁོང་ཏེ་ཨ་ལུ་མ་ཧེ་ཟེབ་ཅིག་འདི་ནང་ལུ་ཏེ་3Dགི་ཨེ་ནི་མེ་ཤཱན་འདི་ཚུ་འབད་བའི་སྒང་ར་ཨིན་མས་ཟེར་ཞུ་ནི་ལགས། ད་ང་བཅས་ཀྱི་གློག་བརྙན་འདི་ཚུ་ཁོང་གི་ཁ་ཐུག་ལས་བཟོ་ཚར་མི་3Dཨེ་ནི་མེ་ཤཱན་བཟོ་ཚར་མི་བལྟ་བ་ཅིན་ཏེ་ལཱ་འདི་འཇམ་ཏོང་ཏོ་སྦེ་མཐོངམ་ཨིན་མས་ལགས། ད་ཏེ་དེ་སྦེ་འབདཝ་ད་ལུ་ནཱ་འོང་སྟེ་ངོ་མ་སྦེ་བལྟ་བའི་སྒང་ལས་འདི་ནང་ལུ་རིག་རྩལ་འདི་ཚུ་ཡང་གནམ་མེད་ས་མེད་ཅིག་དགོཔ་སྦེ་ཏེ་དེ་ལས་དུས་ཚོད་འདི་ཚུ་ཡང་གནམ་མེད་ས་མེད་དགོཔ་སྦེ་འདི་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ང་དང་གཅིག་ཁར་ལུ་ཏེ་ནཱ་དུར་ག་ར་ཡོད་ལགས། ཁོ་ར་ནཱ་ད་རེས་ལཱ་འབད་དེ་གིས་སྦེ་ལོ་ངོ་6་དེ་ཅིག་ཡར་སོ་ནུག། ད་ཨ་ནི་འབདཝ་ད་ལུ་འདི་ཚུ་ང་བཅས་ར་3Dགི་འགུལ་བརྙན་གུ་ཏེ་ཨེ་ནི་མེ་ཤཱན་གུ་ལཱ་འདི་ཚུ་ཏེ་ག་དེ་སྦེ་ར་འབད་དོ་ག་ཏེ་ཚར་ཅིག་ང་བཅས་ནཱ་ལས་མར་སྟོན་གེ། ཏེ་3Dཨེ་ནི་མེ་ཤཱན་ཟེར་ཏེ་འགོ་བཙུགས་ཏེ་ག་དེ་སྦེ་འགོ་བཙུགས་ཡི་ཟེར་སླབ་འདྲཝ་ཅིག་འབད་བ་ཅིན་སློབ་རིམ་12པ་ལྷབ་ཚརཝ་ཅིག་ཏེ་ནཱ་ང་གིས་ཨའི་བེསི་ལས་སྡེ་གི་ནང་ལས་ཏེ་འདི་བཟུམ་སྦེ་3Dཨེ་ནི་མེ་ཤཱན་ནང་སྦྱོང་བརྡར་འབད་ནི་གི་གོ་སྐབས་ཅིག་ཏེ་ང་གིས་ཐོབ་ཅི་ཟེར་ཞུ་ནི། 3Dཟེརཝ་ད་ལུ་ཏེ་མི་གིས་ང་བཅས་ཀྱི་ཏེ་འགུལ་བརྙན་ཨེ་ནི་མེ་ཤཱན་ག་ར་བཟོ་ཚར་མི་འདི་གྲུབ་འབྲས་འདི་བལྟཝ་ད་ལུ་ང་བཅས་ཀྱིས་འཇམ་ཏོང་ཏོ་ནང་བཟོ་དོ་བཟུམ་མཐོང་སྟེ་འབད་རུང་སྨོ་ཟེར། ཏེ་ཨ་ནཱ་ལུ་ཏེ་འབད་བའི་ཞོར་ཁར་ལུ་ཏེ་ཨ་ནི་སི་ཊེཔ་པོརོ་སེསི་འདི་ཚུ་ཏེ་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་ཨིན་ལགས། ཏེ་དང་པ་ར་པོརོ་སེསི་འདི་འབད་བ་ཅིན་ཏེ་ང་བཅས་ཀྱིས་སི་ཀིརིཔ་ཟེར་ཏེ་ཨ་ནཱ་ལུ་སྲུང་འདི་དང་འཁྲིལ་ཏེ་གིས་ང་བཅས་ཀྱིས་ཀེ་རེཀ་ཊར་ཟེར་ཌེ་ཝེ་ལོབ་འབད་དགོ་པས་ལགས། སོ་ཨ་ནི་ཀེ་རེཀ་ཊར་འདི་ང་བཅས་ཀྱིས་ཏེ་པར་འབྲི་ཞིནམ་ལས་ཏེ་ཨ་ནི་འདི་ང་བཅས་ཀྱི་3Dསོཕ་ཝེར་ནང་བཙུགས་ཞིནམ་ལས་ང་བཅས་ཀྱིས་ཨ་ནི་འདི་བཟོ་རྣམ་འདི་ཚུ་འདི་ནང་ག་དེ་སྦེ་འོང་དགོཔ་ཨིན་ན་ཏེ་མིག་ཏོ་ཁ་ལགཔ་འདི་ཚུ་ག་ར་ཏེ་པར་བཏུབ་སྦེ་ཨ་ནི་འདི་ཚུ་བཟོ་ནི་གི་གོ་རིམ་རིམ་པ་ལེ་ཤ་ཡོད་ལགས། སོ་ཨ་ནི་འདི་བཟོ་ཚར་ཞིནམ་ལས་རྐྱངམ་ཅིག་ང་བཅས་ཀྱིས་ཏེ་ཨེ་ནི་མེ་ཤཱན་ཟེར་ཏེ་ཨ་ནི་བཟོ་ནི་གི་རེ་ཌི་འགྱོ་འོང་ལགས། ད་སྲུང་འབྲི་ཚར་ཞིནམ་ལས་ཏེ་རིམ་པ་འདི་ད་འདི་གི་ཤུལ་ལས་ང་བཅས་ཀྱིས་ཌའི་ལོག་ཏེ་ཨ་ནི་འདི་ཚུ་རེ་ཀོཌ་འབད་སྦེ་ཏེ་ང་བཅས་འབད་སར་ལྷོདཔ་ཨིན་ལགས། སོ་ཨ་ནི་འདི་ཏེ་ང་བཅས་ནཱ་སོཕ་ཝེར་ནང་ལུ་བཙུགས་ཞིནམ་ལས་ཏེ་ང་བཅས་ཀྱིས་འདི་ནང་ཨེ་ནི་མེ་ཤཱན་འབད་དགོ་ཟེར་ཞུ་ནི་ཨིན་ལགས། སོ་ཨེ་ནི་མེ་ཤཱན་འདི་ ད་བྱ་ཚིག་རྐྱངམ་ཅིག་ཨིན་ནི་འདི་བརྗོད་པ་རྐྱང་པའི་དབྱེ་བ་གསུམ་པམ་འདི། ཨ་ནི་ཌའི་ལོག་ནང་ཏེ་ང་བཅས་ཀྱིས་ཏེ་ཨེ་ནི་མེ་ཤཱན་འདི་ལགཔ་འདི་འབད་བ་ཅིན་ཏེ་ཨ་ནི་ཀོན་ཊོལ་ང་བཅས་ཊེཀ་ནི་ཀ་ལི་འབད་བ་ཅིན་ཏེ་ཀོན་ཊོ་ལར་ཟེར་སླབ་ཨིན་ལགས། སོ་ཨ་ནི་འདི་ཚུ་འདི་ང་བཅས་ཀྱིས་ག་དེ་སྤར་སྨོ་ཟེར་བ་ཅིན་ཏེ་ལགཔ་ཡར་འཐུ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཀོན་ཊོ་ལར་འདི་བཟུང་སྦེ་ཨ་ནི་སྦེ་སྤར་བ་ཅིན་འདི་དང་གཅིག་ཁར་ད་རུང་ལགཔ་རྐྱངམ་ཅིག་མེན་པར་མགུ་ཏོ་ཡང་སྤར་དགོ་པས་ལགས། སོ་མགུ་ཏོ་འདི་ཡང་ཨ་ནི་སྦེ་གཡོ་ག་དེ་སྦེ་གཡོཝ་ཨིན་ན། བརྗོད་པའི་དབྱེ་བ་གསུམ་པམ་འདི་ཨིན། ཟེར་ཨ་ནི། ཁྱོད་ཀྱིས་ལས་ད་བྱ་ཚིག་རྐྱངམ་ཅིག་ཨིན་ནི་གི་དཔེ་བརྗོད་དག་པ་ཅིག་སླབ་ཚུགས་ག། འདི་ཨེ་ནི་མེ་ཤཱན་འབད་བའི་སྐབས་སུ་ལུ་ང་བཅས་མི་ངོ་མ་བཟུམ་སྦེ་གཟུགས་འདི་ཚུ་ག་དེ་སྤརཝ་ཨིན་ན་འདི་ཚུ་ག་ར་སེམས་ཁར་བཞག་སྟེ་གིས་ཏེ་ཨ་ནི་ཨེ་ནི་མེ་ཤཱན་འདི་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཏེ་ང་ཏེ་2Dཌི་པཱརཊ་མེནཊ་ནང་འབདཝ་ཨིན་ལགས། ཏེ་ང་ནཱ་ཨའི་བེསི་ནང་ལཱ་འབད་འབད་ས་ལོ་བདུན་དེམ་ཅིག་ཡར་སོ་ཡི་ལགས། རིག་རྩལ་འདི་ད་འགོ་དང་པ་འགོ་བཙུགས་ད་འདི་ད་རིག་རྩལ་ཟེར་ག་ནི་ཡང་མ་འདི་ལགས། ཏེ་ལཱ་འདི་འབད་འབད་ར་རྐྱངམ་ཅིག་རིག་རྩལ་ཐོབ་པས། ད་ལྟོ་འབད་བ་ཅིན་འདི་ད་ཧེ་མ་བ་འབད་དེ་ཧ་ལམ་དྲག་པས། ལའིཀ་ལཱ་མ་འབད་ཧེ་མ་ང་བཅས་ཀྱིས་ལའིཀ་ཨ་ནི་པོརོ་སེསི་ཟེར་ཅིག་ཡོད་པས་ལགས། ཨ་ནི་ཅིག་ཞུ་གེ་ལགས། ཧེ་མ་ར་ང་བཅས་ཀྱིས་ལའིཀ་ད་ལཱ་མ་འབད་ཧེ་མ་ཀོན་སེཔཊ་ཟེར་ཅིག་འབད་བ་ལགས། ཐུརུ་ཀོན་སེཔཊ་དེ་ལས་རྐྱངམ་ཅིག་ལའིཀ་ཨ་ནི་ང་བཅས་ཀྱི་སི་ཊོ་རི་ད་སྲུང་ཟེར་ཡོད་པ་ཨ་ནི་འདི་འབདཝ་ལགས། དེ་ལས་སྲུང་འབད་སྦེ་དེ་ལས་སྲུང་འདི་ག་ཅི་གི་སྐོར་ལས་ཨིན་ན་ད་ཨ་ནི་དང་འཁྲིལ་འཁྲིལཝ་གིས་ད་ང་བཅས་ཀྱིས་འཁྲབ་ཚིག་དགོ་པས། འཁྲབ་ཚིག་འདི་ད་ང་བཅས་ཀྱི་ནང་འབད་བ་ཅིན་ཀེ་རེཀ་ཊར་ཟེར་ཞུ་ཨིན་ལགས། ད་ཨ་ནི་ཀེ་རེཀ་ཊར་འདི་ཚུ་ཌི་ཛའིན་འབདཝ་ལགས། ཨ་ནི་སྲུང་དང་འཁྲིལ་སྦེ་ཏེ་ཀེ་རེཀ་ཊར་ཌི་ཛའིན་འབད་ཚར་སྦེ་དེ་ལས་རྐྱངམ་ཅིག་དེ་ལས་ང་བཅས་ཀྱིས་སི་ཊོ་རི་བོཌ་ཟེར་ཅིག་འབད་ནི་ལགས། སི་ཊོ་རི་བོཌ་འདི་ག་ཅི་བཟུམ་ཨིན་ལབ་པ་ཅིན་ང་བཅས་ཀྱི་དོན་ལས་ད་ཕི་ལིམ་འདི་ཚུ་ད་མུ་བི་འདི་ཚུ་ཨ་ནི་གློག་བརྙན་འདི་ཚུ་བཟོཝ་ད་ལུ་འདི་ཁོང་གི་དོན་ལས་ལའིཀ་བུ་ལུ་པིརིནཊ་ཟེར་ཁོང་ར་གི་ལའིཀ་ཨ་ནི་སི་ཀི་རིན་པི་ལེ་སྦེ་འབདཝ་མས། དེ་འབདཝ་ད་ང་བཅས་ཀྱི་དོན་ལས་འདི་སི་ཊོ་རི་བོཌ་ཨིན་ལགས། སི་ཊོ་རི་བོཌ་ནང་ལུ་འདི་ལའིཀ་ང་བཅས་ཀྱི་དོན་ལས་སིན་འདི་ག་དེ་སྦེ་ཧེ་པེན་འབདཝ་ཨིན་ན་ག་དེ་སྦེ་བྱུངམ་ཨིན་ན་ཨ་ནི་འདི་ཚུ་སྟོནམ་ཨིན་ལགས། སོ་ཨ་ནི་སི་ཊོ་རི་བོཌ་འདི་འབད་ཚར་ཞིནམ་ལས་དེ་ལས་རྐྱངམ་ཅིག་ལའིཀ་ང་བཅས་ཀྱིས་ད་ཨ་ནི་བོའིསི་རི་ཀོར་ཌིང་ཟེར་ཅིག་ཡོད་པ། ལའིཀ་ཨ་ནི་ད་ཀེ་རེཀ་ཊར་གིས་བློ་སླབ་དགོ་པས། བློ་སླབ་ད་ལུ་ཁོང་གི་ཨ་ནི་བོའིསི་འདི་ཚུ་འདི་རི་ཀོརཌ་འབད་སྦེ་དེ་ལས་ཨ་ནི་འདི་ང་བཅས་ཨེ་ནི་མེ་ཤཱན་ནང་འབག་དེ་ལས་ང་བཅས་འདི་ཚུ་ཨ་ནི་འབད་ཚར་ཞིནམ་རྐྱངམ་ཅིག་དེ་ལས་ང་བཅས་འདི་ཚུ་ཨ་ནི་ང་བཅས་ནང་དོ་རི་བིའུ་འདི་ཚུ་ག་ར་འབད་སྦེ་དེ་ལས་སི་ཊོ་རི་བོཌ་འདི་ཌི་ཝའིཌ་འབད་སྦེ་དེ་ལས་རྐྱངམ་ཅིག་བགོ་བཤའ་རྐྱབ་སྦེ་དེ་ལས་ང་བཅས་ཨ་ནི་འབད་འོང་ལགས། དེ་ལས་ཨེ་ནི་མེ་ཤཱན་འབད་འགོ་བཙུགས་ལགས། དེ་ལས་ད་ལྟོ་འདི་ང་བཅས་ཨེ་ཌུ་ཀེར་སི་ཀིལ་གི་ནང་འབདཝ་ཨིན་ལགས། ཏེ་ ཨེ་ཌུ་ཀེར་སི་ཀིལ་ནང་ལུ་ད་ང་བཅས་ཀྱིས་ད་ལྟོ་འབད་མི་འདི་དགའ་སྐྱིད་སློབ་གྲྭ་ཟེར་མཐོང་གནང་ཅི་ལགས། ཏེ་ཨ་ནི་དགའ་སྐྱིད་སློབ་གྲྭ་གི་ནང་ལུ་ཨ་ནི་འདི་ཀུན་ལྡན་ཟེར་མི་གི་ཨིན་ལགས། ཏེ་ཀུན་ལྡན་འདི་ད་ཨེ་ནི་མེ་ཤཱན་འབད་བ་ཅིན་ཁོ་གིས་འདི་ད་ལྟོ་ག་ཅི་ལྟད་མོ་སླབ་པ་ཅིན་ད་ཨིང་ལིཤ་ནང་ལས་ཟེར་བ་ཅིན་བའོལ་ཟེར་སླབ་མས་པ། ཏེ་རྫོང་ཁ་ནང་ལས་འབད་བ་ཅིན་གི་གུ་ཞབས་ཀྱུ་འགྲེང་བུ་ན་རོ་གི་སྐོར་ལས་སྟོན་མི་གི་མཐོང་སྣང་ཅིག་ཨིན་ལགས་ཨ་ནི་འདི། དེ་ལས་ཨ་ནི་འདི་ཀམ་པོ་ཟི་ཤཱན་ནང་ཨིན་ད། ཀམ་པོ་ཟི་ཤཱན་ནང་འདི་ད་ད་ཅི་ཀེ་རེག་ཊར་ཨེ་ནི་མེ་ཤཱན་དང་དེ་ལས་བི་ཇི་འདི་གཅིག་ཁར་འབག་སྦེ་གཉིས་སྦེ་མཐོང་སྣང་ཅིག་ནང་བཙུགས་སྦེ་དེ་ལས་ཨ་ནཱ་ལུ་ད་ཨི་ཕེཀཊསི་ག་ཅི་བཏོན་ནི་ཡོད་རུང་ཨ་ནཱ་བཙུགས་སྦེ་དེ་ལས་ཀམ་པོ་ཟི་ཤཱན་འདི་ཨ་ནཱ་འབདཝ་ཨིན་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ནཱ་ཏེ་བསོད་ནམས་རྒྱལ་མཚན་ཡོད་ཟེར་ཞུ་ནི་ལགས། ཁོ་ར་ད་རིས་ང་བཅས་ར་ནཱ་ཏེ་ཨེ་ཌུ་ཀེར་གྱི་ནང་ལུ་ཏེ་ནང་དོན་རྩོམ་སྒྲིག་པ་ཅིག་སྦེ་ཏེ་འདི་ནང་ལུ་ཕྱག་ཞུ་དོ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་རྩོམ་སྒྲིག་པ་ལུ་ད་དྲི་བ་ཅིག་ཨ་ནི་བཀོད་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ཨེ་ཌུ་ཀེར་གྱི་ད་ང་བཅས་ར་ཏེ་ཡོངས་འབྲེལ་གྱི་ཐོག་ལས་སྦེ་ག་དེམ་ཅིག་ལེགས་ཤོམ་བཟོ་ཚུགས་ཚུགས་ད་འདི་གཙོ་བོ་ང་བཅས་ར་གི་ཏེ་ནང་དོན་འདི་ལུ་རག་ལསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནང་དོན་གྱི་ཐད་ཁར་འབད་བ་ཅིན་འདི་ཚུ་ག་དེ་སྦེ་ཟེར་མི་ཅིག་ཏེ་ཟེར་དོ་ག་ཟེར་མི་ཅིག་ལགས། དང་པ་ར་ནང་དོན་འདི་ཨིན་པས་ལགས། ག་ཅི་ར་བཟོ་དགོ་དེ་འབད་རུང་གཅིག་འདི་ང་བཅས་ར་ནང་དོན་གྱི་སྐོར་ལུ་ང་བཅས་འཆར་གཞི་བརྩམ་ཨ་བཟུམ་ཅིག་འབད་དགོ་པས་ལགས། དེ་འབདཝ་ལས་ང་བཅས་ནང་དོན་འདི་ང་བཅས་ཕྲང་ཕྲང་ར་ང་བཅས་མར་ཨེ་ནི་མེ་ཤཱན་ཚུ་ནང་ལས་ཕར་ཚུར་ཏེ་ཨ་ནི་སྦེ་ང་བཅས་བཟོ་ནི་མེན་པ་ལགས། དང་པ་ར་ང་བཅས་ནང་དོན་ཚུ་ག་དེ་སྦེ་བཟོ་ནི་ཨིན་ན་དེའི་སྐོར་ལས་འཆར་གཞི་བརྩམ། འཆར་གཞི་འདི་ག་དེ་སྦེ་འདུག་ག་དེའི་ཐོག་ཁ་ལུ་ང་བཅས་ཀྱིས་གྲོས་བསྡུར་མ་ཧེ་ཟིབ་ཅིག་འབད། གྲོས་བསྡུར་མ་ཧེ་ཟིབ་ཅིག་འབད་འབད་བའི་གི་མཐའ་མ་ལུ་ཏེ་གཅིག་འདི་ང་བཅས་ནང་དོན་རྩོམ་སྒྲིག་མ་བཏུབ་བཏུབ་སྦེ་འབད། དེ་ལས་དེའི་ཤུལ་ལས་ང་བཅས་ཚུ་གིས་འཁྲབ་སྲུང་ཚུ་སྒྲིག། འཁྲབ་སྲུང་དང་སྒྲིག་པའི་སྐོར་ལས་དེ་ནང་ལུ་ག་ཅི་ར་འབད་དགོཔ་འདུག་ག་དེ་ཚུ་འབད་ཞིནམ་ལས་དེ་ལས་ཏེ་དེ་འབདཝ་ད་ལོག་ཅི་ལོག་ཅི་མ་བཏུབ་ཚུན་ཚོད་ང་བཅས་ཚུ་གིས་བསྐྱར་ཞིབ་འབད། དེ་ལས་ང་བཅས་བསྐྱར་ཞིབ་འབད་ཚརཝ་ཅིག་དེ་ལས་ཏེ་ང་བཅས་ཕར་སི་ཊོ་རི་བོཌ་ཨར་ཊིསཊ་ཟེར་མས་ལགས། ཁོང་པར་འབྲི་ནི་དང་དེ་ལས་ཨ་ནི་སི་ཊོ་རི་ཚུ་ག་དེ་སྦེ་ང་བཅས་ཕར་ལྟ་བའི་སྐབས་སུ་ལུ་ག་དེ་སྦེ་མཐོང་ནི་མས་ག་ཁོང་ཚུ་ལུ་སྤྲོད། དེ་ལས་ཁོང་ཚུ་གིས་སྦེ་ཕར་ག་ར་འབྲི་ཚརཝ་ཅིག་དེ་ལས་ཏེ་ཨེ་ནི་མེ་ཤཱན་འགུལ་བརྙན་ཨིན་མས་སྨོ་ལགས། འགུལ་བརྙན་ལུ་བཙུགས་དགོ་པ་ཅིན་འགུལ་བརྙན་ལུ་བཏང་། དེ་མ་ཡིན་པའི་གི་ད་རུང་སོ་སོ་ཚུ་ང་བཅས་ཀྱི་འགུལ་བརྙན་ཚུ་མེན་པར་དངོས་མཐོང་གི་སྦེ་ཨ་ནི་བཟུམ་ཅིག་སྦེ་ང་བཅས་པར་ཅིག་ཚུ་ལག་ལེན་འཐབ་དགོ་པ་ཅིན་དེ་དང་འབྲེལ་བའི་གི་ང་བཅས་ཀྱི་འཁྲབ་སྲུང་ཡང་སོ་སོ་སྦེ་སྒྲིག་སྟེ་ར་ང་བཅས་དེ་སྦེ་འབད་དོ་ཟེར་ཞུ་དོ་ལགས། དེ་ལས་མཐའ་མཇུག་ལུ་འབད་བའི་སྐབས་སུ་ལུ་ང་བཅས་ག་ར་སྒྲིག་ཚར་བའི་གི་མཐའ་མ་ལུ་ད་རུང་ང་བཅས་ཀྱིས་དེ་ལས་ང་བཅས་ར་འདི་ནང་ལུ་ཨིན་པས་ལགས། མིའུ་ཟིག་ཅིག་མས་སྙན་ཆ་ཅིག་བཙུགས། འདི་དང་འབྲེལ་བའི་ད་རུང་སྒྲ་རེ་བཙུགས། དེ་སྦེ་འབད་ཚར་བའི་མཐའ་མ་ལུ་ད་རུང་ང་བཅས་བསྐྱར་ཞིབ་འབད། དེ་ལས་རྐྱངམ་ཅིག་ང་བཅས་ནང་འཁོད་ནང་ལུ་ག་ར་བསྐྱར་ཞིབ་ཚུ་རིམ་པ་ཁག་མ་འདྲཝ་ལེ་ཤ་ཅིག་ར་འབད་ནི་ཡོད་ལགས། མཐའ་མཇུག་ལུ་ཨ་ནི་འདི་སྤུས་ཚད་འདི་ཨ་ནི་སྦེ་སྟོན་ནི་ཅིག་རྐྱངམ་ཅིག་དེ་ལས་ང་བཅས་ནང་དོན་ཚུ་ག་ར་ང་བཅས་གློག་ཀླད་འདི་ནང་ལུ་བཙུགས་པས་ཟེར་ཞུ་དོ་ལགས། ད་ནཱ་བུ་གི་ཁ་ཐུག་ལས་འདི་ནང་ལུ་ད་ནང་དོན་གུ་ཏེ་མ་བཏུབ་བཏུབ་སྦེ་འདི་ནང་ལུ་ལཱ་འབད་དེ་བསྐྱར་ཞིབ་འདི་ཚུ་མ་བཏུབ་བཏུབ་སྦེ་མཛད། དེ་ལས་ཏེ་ང་བཅས་ར་ཅིག་རྒྱལ་ཁབ་ཀྱི་སྲིད་བྱུས་དང་སྦེ་འཁྲིལ་ཏེ་གིས་སྦེ་འགྱོ་དགོཔ་འདུག་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་ར་རྫོང་ཁག་མཁས་མཆོག་འདི་ཚུ་ཏེ་ལྷན་ཁག་ནང་ལས་ཕར་ཡོད་མི་འདི་ཚུ་གིས་ཏེ་རྫོང་ཁག་མཁས་མཆོག་འདི་ཚུ་ཅིག་ཁར་ཡང་གྲོས་བསྟུན་རེ་མཛད་དོ་ག་ཟེར་མི་ཅིག་ལགས། ད་ལྟོ་ཚུན་ཚོད་འདི་ང་བཅས་ག་དེ་སྦེ་འབད་ཡི་ཟེར་བ་ཅིན་ལགས། དང་པ་ཟེརཝ་ད་ལུ་ང་བཅས་ཀྱིས་ཨ་ནི་ག་ཅི་ལོ་ད་དོན་ཚན་ག་ཅི་ཐོག་ཁ་ལུ་བཟོ་ནི་ཨིན་ན་ང་བཅས་ཚུ་གིས་ག་ར་ལེགས་ཤོམ་སྦེ་དེ་ལས་ཞིབ་འཚོལ་ཅིག་འབད། དེའི་ཐོག་ཁ་ལུ་ང་བཅས་ལཱ་ཅིག་འབད་ནི་འགོ་བཙུགས། དེ་དང་གཅིག་ཁར་ལུ་ད་ལྟོ་འབད་བ་ཅིན་རྫོང་ཁ་ལུ་སྦེ་ལེ་ཤ་ཅིག་ར་ཡོད་པས་ལགས། སློབ་གྲྭ་ཁག་ཚུ་ནང་ལས་ཕར་ཁོང་ཚུ་གིས་ང་བཅས་ལུ་རྒྱབ་སྐྱོར་རེ་གནང་། ང་བཅས་ཞུ་བཞིན་དུ་ཁོང་ཚུ་གིས་རྒྱབ་སྐྱོར་གནང་བཞིན་དུ་དེ་ལས་ཏེ་ང་བཅས་ནང་དོན་ཚུ་ག་ར་བཟོ་ཚར་བའི་གི་མཐའ་མ་ད་རུང་རྫོང་ཁག་དང་སྲོལ་རྒྱུན་དང་རྫོང་ཁག་གོང་འཕེལ་ལས་ཁུངས་ཀྱི་ཁོངས་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི་ལགས། ཁོང་ཚུ་གིས་བསྐྱར་ཞིབ་མ་བཏུབ་བཏུབ་སྦེ་མཛད། དེ་བཟུམ་སྦེ་ར་ཤེས་རིག་གོང་འཕེལ་ལས་ཁུངས་ཀྱི་འོག་ལུ་ཡོད་པའི་ཤེས་རིག་དང་རྩ་གཞུང་གི་ཨིན་པས་ལགས། ཁོང་གི་འོག་ལས་རྒྱབ་སྐྱོར་ཚུ་མ་བཏུབ་བཏུབ་སྦེ་གནང་སྟེ་དེ་ལས་བསྐྱར་ཞིབ་ཚུ་མཐིལ་ཕྱིན་སྦེ་ར་འབད་དེ་ཡོད་ཟེར་ཞུ་དོ་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ཨེ་ཌུ་ཀེར་ད་ལས་འགུལ་ནང་ལུ་ཏེ་ཕྱག་ལཱ་མཛད་མི་གི་གྲལ་ཁ་ལས་ད་རིས་ཏེ་ང་བཅས་ར་ནཱ་འཕྲུལ་རིག་གི་སྡེ་ཚན་ནང་ལུ་ཡོད་ཟེར་ཞུ་ནི་ལགས། ཁོང་ན་གཞོན་མ་ཧེ་ཟེབ་ཅིག་ད་ལྟོ་ཏེ་འཕྲུལ་རིག་ནང་ལུ་ཏེ་ལཱ་འབད་དེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རིས་ང་བཅས་ར་ནཱ་ཏེ་འཕྲུལ་རིག་གཙོ་འཛིན་འགོ་དཔོན་དང་གཅིག་ཁར་ལུ་ཏེ་དྲི་ལན་ཅིག་འབད་དེ་གིས་སྦེ་དེ་ནང་ལུ་ཏེ་ད་རིས་ང་བཅས་ར་གི་གོང་འཕེལ་དང་བསྟུན་ཏེ་གིས་སྦེ་འཕྲུལ་རིག་འདི་ཚུ་ཡང་ཏེ་ག་དེ་སྦེ་དེ་ནང་ལུ་ཁོང་གི་ཁ་ཐུག་ལས་ཏེ་ལག་ལེན་འཐབ་སྟེ་གིས་སྦེ་ལཱ་འདི་ཚུ་འབད་དོ་ག། ད་ལྟོ་བཟུམ་ཅིག་འབད་བ་ཅིན་ད་འཕྲུལ་རིག་གི་ཏེ་གནས་སྟངས་དེ་ནང་ལུ་ག་ཅི་ག་ཅི་བཟུམ་ཅིག་ར་དེ་ནང་ལུ་ཏེ་ཕྱག་ལཱ་མཛད་དོ་ག། ཏེ་ང་བཅས་ནཱ་ལས་མར་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ང་བཅས་ར་འཕྲུལ་རིག་ཟེར་ཞུ་འབདཝ་ད་ལུ་ཏེ་ད་རིས་ནཱ་ལུ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ག་ཅི་བཟུམ་ཅིག་ར་ད་འཕྲུལ་རིག་ག་ཅི་བཟུམ་ཅིག་ར་ལག་ལེན་འཐབ་སྟེ་གིས་སྦེ་ལཱ་འདི་ཚུ་འབད་དོ་ག། དང་པ་ར་ཨ་ནི་ཅིག་སླབ་གནང་མས་ལགས། ལགས་སོ། བཀའ་དྲིན་ཆེ་ལགས། ད་འཕྲུལ་རིག་ཟེར་སླབ་རུང་ཡང་ང་བཅས་ད་ལྟོ་ང་བཅས་གཙོ་བོ་འདི་ད་ཡོངས་འབྲེལ་འཆར་སྒོ་ཟེར་སླབ་མི་སྨོ་ལགས། ཝེབ་སའིཊ། ད་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཝེབ་སའིཊ་དང་དེ་ལས་མོ་བཱའིལ་ཨེཔ། ད་མོ་བཱའིལ་ཨེཔ་འབད་བ་ཅིན་དབྱེ་ཁག་གཉིས་སྦེ་ གཙོ་བོ་འདི་ཨིན་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱི་ད་ཨེན་ཌོ་རོའིཌ་ཨེཔ་འདི་ང་བཅས་མང་ཤོས་ཅིག་ད་ཨ་ནི་ལག་ལེན་འཐབ་མས་པ་ལགས། ཨ་ནི་ཨེན་ཌོ་རོའིཌ་ཨེཔ་དང་དེ་ལས་གཅིག་འདི་ང་བཅས་ད་ཨའི་ཨེསི་ཨོ་ཨེཔ་ད་ཨའི་ཕོན་འདི་ཚུ་ལག་ལེན་འཐབ་མི་གི་དོན་ལུ་སྦེ་ཏེ་ཨའི་ཨེསི་ཨོ་ཨེཔ་སྦེ་དབྱེ་ཁག་གསུམ་སྦེ་ང་བཅས་ནཱ་ལུ་ཨ་ནི་བཟོ་དོ་ཟེར་ཞུ་ནི། ལགས། ད་ད་རིས་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ད་རིས་ནཱ་ད་ཨི་ཌུ་ཀེར་ནང་ལུ་ལཱ་འབད་བའི་སྐབས་ལུ་ད་འཕྲུལ་རིག་འདི་ད་རིས་ནཱ་ལུ་ཏེ་འགོ་དང་པ་སྦེ་ང་བཅས་ར་ཏེ་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ཏེ་ནཱ་བུ་གི་ཁ་ཐུག་ལས་འདི་ནང་ལུ་ཕྱག་ལཱ་མཛད་དེ་གིས་སྦེ་ཏེ་ལག་ལེན་འཐབ་དོ་ཟེར་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་པ་ཅིན་ལགས། ད་མ་པ་ད་འཛམ་གླིང་ནང་འབད་བ་ཅིན་འདི་ད་རུང་ཧེ་མ་ལས་ད་ང་བཅས་ནཱ་ལུ་བཟོ་དོ་བཟུམ་སྦེ་ཧེ་མ་ལས་བཟོ་སྟེ་འདུག་ལགས། ད་ཨིན་རུང་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ཏེ་ང་བཅས་ཀྱིས་ད་ཨ་ལོ་ཚུ་ལུ་ཕན་ཐོགས་པའི་གི་ད་ལར་ནིང་ཨེཔ་ཟེར་སླབ་མས་པ་ལགས། ཏེ་འདི་ནང་ལུ་ད་ང་བཅས་ཀྱིས་ད་ངོ་མ་འདི་ད་ཨ་ལོ་ཚུ་ལུ་རྫོང་ཁ་གི་ལྷབ་སྦྱང་འབད་ས་གི་ས་གོ་ཅིག་ད་གནམ་མེད་ས་མེད་རྒྱ་ཆེཝ་ཅིག་ད་ཨིན་ཊར་ནེཊ་ཐོག་ལུ་ཡོངས་འབྲེལ་ཐོག་ལུ་མིན་འདུག་པ་ལགས། ཨ་ནི་འབདཝ་ད་ང་བཅས་ནཱ་ཨའི་བེསི་ཊེཀ་ནོ་ལོ་ཇི་གི་ཁ་ཐུག་ལས་སྦེ་ད་འདི་ཨ་ལོ་ཚུ་ལུ་ད་རྫོང་ཁ་ལྷབ་སྦྱང་འབད་ནི་གི་ཏེ་ས་གོ་ཅིག་སྦེ་ད་ཨ་ནི་གཙོ་བོ་རྫོང་ཁ་ལུ་བརྟེན་ས་ཅིག་སྦེ་ཏེ་ང་བཅས་ཀྱིས་ད་འདི་ནང་ལུ་ཨ་ལོ་ཚུ་གི་ད་ནར་སི་རི་རའིམ་ཟེར་སླབ་མས་པ་ལགས། སྤྲོ་གླུ་སྨོ་ལགས། ཨ་ནི་ད་སྤྲོ་གླུ་གི་ཐོག་ཁ་ལུ་དེ་ལས་ད་སི་ཊོ་རིས་ཁོང་གི་གཏམ་དང་ཏེ་ཧེ་མ་གི་ཨ་ནི་གཏམ་དང་ལོ་རྒྱུས་འདི་ཚུ་འདི་ཐོག་ཁ་ལུ་སྦེ་ཏེ་ད་ཨ་ནི་ཨེཔ་དང་ཝེབ་སའིཊ་གཉིས་ཆ་ར་གི་ནང་ལུ་ད་ལྟ་བཏུབ་སྦེ་ཏེ་ཨ་ནི་ཅིག་ང་བཅས་ཀྱིས་ནཱ་ལས་བཟོ་དོ་ཟེར་ཞུ་ནི། ད་ཅི་སྤྲོ་བ་ཆེ་ཏོག་ཏོ་ཅིག་ག་ཅི་གོ་ཡི་ཟེར་བ་ཅིན་ད་རིས་ནཱ་ཏེ་ཨའི་བེསི་གི་ཁ་ཐུག་ལས་ད་ཨི་ཌུ་ཀེར་གྱི་ལས་འགུལ་འདི་ཏེ་འབད་བའི་གི་ནམ་དུས་ལུ་ད་ང་བཅས་ར་ཅིག་འདི་ནང་ལུ་ཏེ་ཨེཔ་བཟུམ་སྦེ་ར་རིམ་ལུགས་བཟུམ་སྦེ་ར་འདི་ནང་ལུ་ང་བཅས་ར་ད་རྩེདམོ་གི་རིགས་འདི་ཚུ་ང་བཅས་ར་རྫོང་ཁ་གི་ཐོག་ལས་སྦེ་འདི་ནང་ལུ་ཏེ་བཟོ་སྟེ་གིས་སྦེ་ད་ང་བཅས་ར་གིས་རྩེདམོ་རྩེ་སྟེ་གིས་སྦེ་དེ་དང་ཞོར་ཁ་ལུ་ང་བཅས་ར་གིས་ད་རྫོང་ཁ་ཡང་ལྷབ་ཚུགས་པའི་གི་ད་མོ་བཱའིལ་གེམ་ཟེར་ཏེ་དེ་སྦེ་ཞུཝ་ཨིན་མས་ལགས། དེ་ཚུ་ཡང་ཏེ་བཟོ་བའི་གི་ཏེ་ལོ་རྒྱུས་ཚུ་ཨིན་མས་ལགས། ད་ཨ་ནི་དེ་ཚུ་ཡང་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། ལགས་ལགས། ད་ཅི་བཟོ་དོ་མི་ཨིན་པས་ལགས། ད་རྩེདམོ་གི་ཐད་ཁར་ལྷོདཔ་ད་ཏེ་ད་ཨིང་སྐད་ཀྱི་ནང་ལུ་འབད་བ་ཅིན་ཏེ་རྩེདམོ་མ་འདྲཝ་མ་འདྲཝ་ཨ་ལོ་ཚུ་ལྷབ་སྦྱང་འབད་ས་གི་ས་གོ་གེམ་ལེ་ཤ་བཟོ་བཞག་སྟེ་འདུག་ལགས། ཏེ་ང་བཅས་ར་གི་འབྲུག་པའི་གི་ད་རྫོང་ཁ་དང་དེ་ལས་རྫོང་ཁ་གི་ཨང་གྲངས་ཀྱི་ཐོག་ཁ་ལུ་འབད་བ་ཅིན་ཏེ་གནམ་མེད་ས་མེད་ཅིག་མིན་འདུག་ལགས། མ་པ་གནམ་མེད་ས་མེད་ཅིག་ཟེར་རུང་ཡང་ཏེ་ང་གིས་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་འདི་མ་མཐོང་ཟེར་ཞུ་ནི་ལགས། ཨ་ནི་ང་བཅས་འཛམ་གླིང་གི་ཨ་ནི་ཡོངས་འབྲེལ་གྱི་ནང་ལས་ཕར་འབདཝ་ད་ཏེ་ང་བཅས་ད་གཙོ་བོ་རྫོང་ཁ་ལུ་བརྟེན་ཏེ་འབད་ནི་གི་ང་བཅས་རྫོང་ཁ་གི་ད་ཅིག་འབད་བ་ཅིན་ལེ་ཊར་ཊེ་སིང་ཟེར་སླབ་མས་པ་ལགས་སྨོ་ལགས། རྫོང་ཁ་གི་ད་ཡི་གུ་འདི་ཚུ་ད་ག་དེ་སྦེ་འབྲི་ནི་ཨིན་ན། ཏེ་ཨ་ནི་འབྲི་ཐངས་ཀྱི་ནང་ལས་འགོ་བཙུགས་ཏེ་དེ་ལས་ཨང་གྲངས་འདི་ཚུ་འབྲི་བ་ཅིན་འབྲི་ཐངས་ག་དེ་སྦེ་ཨིན་ན། ཨ་ནི་ཚུ་གི་ཐོག་ཁ་ལུ་གཞི་བཞག་ཞིནམ་ལས་ཏེ་ང་བཅས་མོ་བཱའིལ་གེམ་ཡང་བཟོ་སྟེ་ཡོད་ཟེར་ཞུ་ནི་ལགས། ད་འདི་ཡང་ཏེ་ང་བཅས་ད་ལྟོ་ད་གེམ་དབྱེ་ཁག་གསུམ་དེ་ཅིག་ང་བཅས་ཀྱིས་ད་ལྟོ་བཟོ་བའི་སྒང་ཡོད་ཟེར་ཞུ་ནི་ལགས། གཅིག་འདི་ད་ད་ཅི་ཞུ་དོ་བཟུམ་སྦེ་ད་རྫོང་ཁ་གི་ཡི་གུ་ད་ཀ་ཁ་ག་ང་འདི་ཚུ་ད་ཨ་ལུ་ཚུ་གིས་འབྲི་བ་ཅིན་ག་དེ་སྦེ་འབྲི་ནི་ཨིན་ན། ཏེ་ཨ་ནི་འབྲི་ནི་ལྷབ་སྦྱང་འབད་ནི་གི་དེ་ལས་གེམ་གཅིག་དང་དེ་ལས་གཅིག་འདི་ད་ཨང་གྲངས་ད་ཅི་བཟུམ་སྦེ་ཨང་གྲངས་འདི་ད་ཨ་ནི་ཡང་ག་དེ་སྦེ་འབྲི་ནི་ཨིན་ན་ཨ་ནི་གི་འབྲི་ཐངས་ཀྱི་གཅིག། དེ་ལས་གཅིག་འདི་ཁོང་གི་ད་ཚོས་གཞི་སྨོ་ལགས། ད་དཀར་སེར་དམར་ལྗང་འདི་ཚུ་ད་ཨ་ནི་ངོས་འཛིན་འབད་ནི་གི་ཨ་ནི་གི་ཐོག་ཁ་ལུ་སྦེ་ང་བཅས་ད་ལྟོ་བཟོ་བའི་སྒང་ཡོད་ཟེར་ཞུ་ནི་ཨིན་ལགས། ད་དྲི་བ་མཇུག་ཅིག་ཞུ་གེ་སྨོ་ལགས། ད་ད་རིས་ཏེ་ང་བཅས་ར་གི་ད་དུས་དང་བསྟུན་ཏེ་གིས་སྦེ་ང་བཅས་ར་གི་འཕྲུལ་རིག་གི་དུས་ཚོད་འདི་ཏེ་འགྱུར་ཡི་འགྱུར་ཡི་ར་འགྱོཝ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་དེ་དང་བསྟུན་ཏེ་གིས་སྦེ་ཏེ་མ་འོངས་པ་ནང་ལུ་འབད་བ་ཅིན་ནཱ་བུ་གི་ཁ་ཐུག་ལས་ད་འཕྲུལ་རིག་གི་ནང་ལུ་ག་དེ་སྦེ་ར་མཛད་ནི་ཨིན་ན་ཟེར་མི་ཅིག་ལགས། ད་དཔྱེ་བཟུམ་ཅིག་ཞུ་བ་ཅིན་ད་ང་བཅས་ར་ནཱ་ལས་ཕར་ད་ཨེ་ཨའི་སྨོ་ལགས། ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་འདི་ང་བཅས་ར་ད་མི་བཟུམ་སྦེ་ར་དེ་ནང་ལུ་ཏེ་འཕྲུལ་ཆས་ཀྱི་ཐོག་ལས་འབད་ཚུགས། དེ་ལས་མེ་ཤིན་ལར་ནིང་ཟེར་དེ་ཚུ་ལེ་ཤ་ཅིག་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་དེ་དང་བསྟུན་ཏེ་གིས་སྦེ་ད་མ་འོངས་པ་ནང་ལུ་ད་ཨ་ནི་བཟུམ་དང་འཁྲིལ་ཏེ་གིས་སྦེ་ར་དེ་ཚུ་ག་དེ་སྦེ་ཅིག་མཛད་ནི་གི་འཆར་གཞི་རེ་ཡོད་ག་ཟེར་མི་ཅིག་ལགས། ང་བཅས་ནཱ་ཨེ་ཌུ་ཀེར་སི་ཀིལ་ནང་བཟུམ་ཅིག་འབད་བ་ཅིན་འདི་ད་ལྟོ་འདི་ང་བཅས་གནམ་མེད་ས་མེད་ཁྱབ་ཆེཝ་ཅིག་སྦེ་འདི་ལག་ལེན་འཐབ་སྟེ་མེད་ཟེར་ཨིན་ལགས། ད་ཨིན་རུང་ད་ང་བཅས་མ་འོངས་པ་ནང་ལུ་འདི་ད་ཅིག་འབད་བ་ཅིན་ང་བཅས་ཀྱིས་ད་ཨ་ལུ་ཚུ་ལུ་ད་ཅིག་ཁོང་གི་ད་སི་ཊོ་རིས་ཀྱི་ཨ་ནི་ཁོང་གི་སྲུང་གི་གཞི་ཅིག་བཞག་པ་ཅིན་ད་ཁོང་གི་སྲུང་འདི་ད་ག་འདི་མངམ་བལྟཝ་ཨིན་ན་ཨ་ནི་ཚུ་ཡང་འདི་ང་བཅས་ཨེ་ཨའི་གི་ཐོག་ཁ་ལས་སྦེ་ཌི་ཊེཀཊ་འབད་ད་ཁོང་ལུ་ཨོ་ཊོ་རེ་ཀོ་མེན་ཌེ་ཤཱན་ཁོང་གི་སྲུང་འདི་ཨ་ནི་བཟུམ་ཅིག་དགའ་དོ་ཨིན་པས་ཟེར། ད་ནེ་ང་བཅས་ཀྱིས་ད་ཤུལ་མ་གི་སྲུང་འདི་ཨ་ལུ་ལུ་ད་ཨ་ནི་སྲུང་འདི་དགའ་བ་ཅིན་ད་ཤུལ་མ་གི་སྲུང་འདི་ཨ་ནི་འབད་བ་ཅིན་ཨ་ལུ་གིས་བལྟ་ནི་མས་ཟེར། ཏེ་ཨ་ནི་ཨ་ལུ་གིས་སྤྲོ་བ་སྐྱེ་ནི་མས་ཟེར། ཨ་ནི་བཟུམ་གྱི་ད་ང་བཅས་ད་ཨིང་སྐད་ནང་ལས་འབད་བ་ཅིན་འདི་རེ་ཀོ་མེན་ཌེ་ཤཱན་ཟེར་སླབ་མས་སྨོ་ལགས། ཏེ་ཨ་ནི་ཚུ་ཡང་ང་བཅས་ཨེ་ཨའི་གི་ཐོག་ཁ་ལས་སྦེ་ཁོང་ལུ་ད་རེ་ཀོ་མེནཌ་འབད་ད་ཨ་ནི་འདི་བལྟ་བ་ཅིན་ཨ་ལུ་གིས་སྤྲོ་བ་སྐྱེ་ནི་མས་ཟེར། ཨ་ནི་ཚུ་གི་ཊེཀ་ནོ་ལོ་ཇི་ཚུ་ཡང་ང་བཅས་ཀྱིས་ནཱ་ལུ་ད་ལྟོ་བཟོ་བའི་གི་སྒང་ར་ཡོད་ཟེར་ཞུ་ནི་ཨིན་ལགས། ཏེ་གཅིག་འདི་ད་ཨེ་ཨའི་གི་ཐོག་ཁ་ལུ་ད་རུང་ད་ང་བཅས་ད་ལྟོ་གེམ་གྱི་ཐད་ཁར་ནང་ང་བཅས་འདི་ཨེ་ཨའི་འདི་ལག་ལེན་འཐབ་སྦེ་ད་ད་ལྟོ་ཨ་ནི་གེམ་འདི་ད་མོར་ཨིན་ཊར་ཨེག་ཊིབ་སླབ་མས་པ་སྨོ་ལགས། ཨ་ལུ་ཚུ་གིས་ད་ གེམ་དང་གཅིག་ཁར་ག་དེ་སྦེ་འབྲེལ་གཏོགས་མངམ་སྦེ་འབད་ཚུགས་ག་ཨ་ནི་ཚུ་ཡང་ང་བཅས་ཀྱིས་ད་ལྟོ་ང་བཅས་རི་སརཆ་འབད་ར་ཏེ་ཨ་ནི་འདི་ད་བཟོ་བའི་སྒང་ར་ཨིན་ཟེར་ཞུ་དོ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཨའི་བེསི་གི་ཁ་ཐུག་ལས་སྦེ་ཏེ་འདི་ནང་ལུ་ཁོང་གི་ལས་འགུལ་སྦོམ་ཤོས་ཅིག་ཏེ་ད་རིས་ཨི་ཌུ་ཀེར་ཟེར་འདི་ནང་ལུ་དེ་སྦེ་འགོ་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨི་ཌུ་ཀེར་གྱི་འདི་ནང་ལུ་ལས་འགུལ་ནང་ལུ་ག་ཅི་འདུག་ཟེར་བ་ཅིན་ཏེ་ད་རིས་ང་བཅས་ར་ན་ཆུང་ཏེ་ཨ་ལུ་འདི་ཚུ་གི་དོན་ལས་འདི་ནང་ལུ་ང་བཅས་ར་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ཏེ་མོ་བཱའིལ་ཨེཔསི་དང་དེ་ལས་ང་བཅས་ར་ཏེ་ཡོངས་འབྲེལ་ཨིན་ཊར་ནེཊ་གི་འདི་ནང་ལུ་ཏེ་ཝེབ་སའིཊ་གི་ཐོག་ལས་སྦེ་ཏེ་ལྷབ་སྦྱང་འབད་ཚུགས་པའི་གི་ད་ས་གོ་ཅིག་ཨིན་མས་ཟེར་ཞུ་ནི་ལགས། ད་ད་རིས་ཨའི་བེསི་གི་ཁ་ཐུག་ལས་ཅིག་ག་ཅི་གུ་ཤུགས་བཏོནམ་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་གྷ་ར་ཕིཀསི་དང་དེ་ལས་ཌི་ཛའིན་ཏེ་དེ་བཟུམ་སྦེ་ཏེ་ཨེ་ནི་མེ་ཤཱན་དང་ཏེ་ཊེཀ་ནོ་ལོ་ཇི་ནང་ལུ་ཏེ་ཤུགས་བཏོནམ་ཨིན་མས་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་ཏེ་དང་པ་བཟོ་བཀོད་འབད་ནི་འདི་ཨིན་མས། དེ་ལས་རི་མོ་འབྲི་ནི་ཨིན་མས། དེ་ལས་པར་རིས་འབྲི་ནི་འདི་ཚུ་ཨིན་མས། དེ་ལས་ང་བཅས་ར་ཏེ་རྒྱུས་ལོན་འབད་ནི་དང་ཏེ་འཕྲུལ་རིག་གི་ནང་ལུ་ཏེ་ཁོང་གི་ཁ་ཐུག་ལས་ཏེ་ལཱ་འདི་ཚུ་འདི་གུ་ཤུགས་བཏོན་ཏེ་གིས་སྦེ་ཏེ་འབདཝ་ཨིན་མས་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕྱི་རྒྱལ་མ་རྩ་གཞི་བཙུགས་ཀྱི་དོན་ལུ་སྦེང་ལོར་མུམ་བཱའི་དང་ནིའུ་ལྡི་ལི་ལུ་སྦེ་མཐུན་འབྲེལ་དང་མཉམ་འབྲེལ་ཐོག་ལས་ས་གནས་དང་ཕྱི་རྒྱལ་གྱི་མ་རྩ་གཞི་བཙུགས་འབད་ནི་ལུ་སྤྲོ་བ་བསྐྱེད་བཅུག་ཐབས་ལུ་ལས་རིམ་ཅིག་འགོ་འདྲེན་འཐབ་ནི་ཨིན་མས། སྒེར་སྡེ་ཚུ་ལས་ལས་རིམ་ནང་བཅའ་མར་གཏོགས་འདོད་ཡོད་པ་ཅིན་ལས་རིམ་ནང་ལུ་ཁྱབ་སྤེལ་ག་ཅི་སྐོར་ལས་འབད་ནི་ཨིན་ན་ཚུ་འཁོད་དེ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་21གི་ནང་འཁོད་ investbhutan@moice.gov.bt ནང་ལུ་བཙུགས་དགོ་ཟེར་ཨིན་མས། ལས་རིམ་འདི་ནང་བཙུགས་དགོ་མི་དམིགས་གཏད་ངོ་མ་ར་བརྡ་དོན་འཕྲུལ་རིག་དང་ལྟ་བཤལ་དང་སོ་ནམ་ནགས་ཚལ་འབྲེལ་བའི་བཟོ་གྲྭ་བཙུགས་དགོཔ་ཨིན་རུང་སྒེར་སྡེ་གཞན་མི་འདི་དང་འབྲེལ་བ་མེད་མི་ཚུ་གིས་ཡང་བཅའ་མར་གཏོགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2337623 དང་337624་དེ་ལས་33་ཀླད་ཀོར་435གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་བཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། གསོ་སྐྱོང་གི་ཐོབ་དབང་ངན་སོང་གི་ཐོབ་དབང་གོང་འཕེལ་གྱི་ཐོབ་དབང་བཅའ་མར་གཏོགས་ནིའི་ཐོབ་དབང་། དེ་ཚུ་གི་སྐོར་ལས་རྒྱལ་རབས་ལུ་དབང་ཆ་བྱིན་ཏེ། ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་བཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་བཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ལ་ལུ་ཅིག་ལུ་བློ་གཏད་ཆེ་ཤོས་རང་གི་ཁྱིམ་ཨིན་རུང་། ལ་ལུ་ཅིག་ལུ་རང་གི་ཁྱིམ་འདི་ར་ཉེན་ཁ་ཆེ་ཤོས། ལ་ལུ་ཅིག་རྩེདམོ་རྩེ་བའི་གི་ཞོ་ཁ་ཡོན་ཏན་སྦྱང་། ལ་ལུ་ཅིག་རྩེདམོ་རྩེ་ནི་གི་རང་དབང་ཡང་མ་ཐོབ། ལ་ལུ་དང་འདོད་མེད་རུང་བཅའ་མར་གཏོགས་ནི་གོ་སྐབས་ཐོབ། ལ་ལུ་དང་འདོད་ཡོད་རུང་གོ་སྐབས་རྩ་ལས་མ་ཐོབ། དེ་ཚུ་གི་སྐོར་ལས་རྒྱལ་རབས་ལུ་དབང་ཆ་བྱིན་ཏེ། ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་བཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་བཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་བཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་རྒྱལ་རབས་གྲལ་གཏོགས་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་བསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་དང་རྡོར་གླིང་གཞིས་ཚོགས་མཉམ་འབྲེལ་ཐོག་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་14པ་འདི་རང་ཟླ་8ཕྱི་མའི་ཚེས་11ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་བསོད་ནམས་རྒྱལ་མཚན་མཆོག་གི་དབུ་བཞུགས་ཐོག་བཤད་གྲྭའི་མཁན་པོ་བླ་སློབ་དང་སྒོམ་ཆེན་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་དང་ཚེས་15ལུ་དམིགས་བསལ་གཞིས་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གི་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་བརྒྱུད་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་གཞིས་ཚོགས་དང་གཅིག་ཁར་ཐུགས་ཁུར་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཇ་དང་གསོལ་ཚོགས་རེ་དྲང་ནི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་དང་གཅིག་ཁར་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་ནི་དང་ཞིང་སྒྲུབ་ནང་ལུ་བྱོན་འདོད་ཡོད་མི་ཚུ་གིས་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་17166885གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། འཛུལ་འཐུས་དངུལ་ཀྲམ་30000ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་RTC་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་RTC་རྔ་བའི་བུ་བ་ཅོ་དང་མཐའ་གཅིག་གི་རྩེདམོ་འདི་ལྕང་གླིང་མི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་2023260000དང་ཡང་ན་www.bbs.btགི་ནང་ལུ་འབྲེལ་བ་འཐབ་གནང་། རྒྱང་བསྒྲགས་ཁང་འདི་ནང་ལས་ལོག་སྟེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་ལས་ཉིནམ་བཅུ་ཐམ་གྱི་རིང་ལུ་ཨོསི་ཊེ་ལི་ཡ་ལུ་གཟིགས་སྐོར་གནང་བར་བྱོན་ཡོདཔ་ཨིན། འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་རྒྱལ་ཁབ་ནང་ལས་བཟའ་སྤྱོད་དང་སོ་ནམ་གྱི་ཐོན་སྐྱེད་འདི་ཚུ་རྒྱ་གར་ལུ་ཕྱིར་ཚོང་འཐབ་ནི་འདི་འཇམ་ཏོང་ཏོ་སྦེ་བཟོ་ཡོདཔ་ཨིན་པས། འཛམ་གླིང་གནམ་གཤིས་རིག་པ་ཚོགས་པ་དང་འཁྲིལཝ་ད་ལུ་འཛམ་གླིང་ནང་གི་གཙང་ཆུ་དེ་ཚུ་བརྒྱ་ཆ་50་དེ་ཅིག་གི་ཆུའི་ཚད་གཞི་དེ་མར་ཕབ་སོང་ཡོདཔ་ཨིན་པས། ད་གནས་ཚུལ་དེ་ཚུ་ཁ་གསལ་ཏེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་ལས་ཉིནམ་10གྱི་རིང་ལུ་ཨོསི་ཊེ་ལི་ཡ་ལུ་གཟིགས་སྐོར་གནང་བར་བྱོན་ཡོདཔ་ཨིན་པས། ཏེ་མི་དབང་མངའ་ཞབས་མཆོག་གི་ཕྱག་ཞུ་སྟེ་སྦེ་མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ། རྒྱལ་སྲས་ཨོ་རྒྱན་དབང་ཕྱུག་མཆོག་དང་མི་དབང་རྒྱལ་པོའི་གི་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་ཡང་བྱོན་ཡོདཔ་ཨིན་པས། ཏེ་མི་དབང་རྒྱལ་བཙུན་རྣམ་གཉིས་དང་མི་དབང་རྒྱལ་པོའི་གི་སྲས་སྲསམོ་དེ་ཚུ་གིས་སིཌ་ནི་དང་ཀེན་བེ་ར་དེ་ལས་པརཐ་གི་ཁྲོམ་ཚོགས་དེ་ཚུ་ནང་གཟིགས་སྐོར་གནང་སྟེ་སྦེ་འབྲུགཔ་དེ་ཚུ་དང་གཅིག་ཁར་ལུ་ཕྱད་གནང་ནི་ཨིན་པས། ཏེ་དེ་དང་གཅིག་ཁར་ལུ་ཀེན་བེ་ར་ལུ་ཡོད་པའི་གི་འབྲུག་པའི་གི་སྐུ་ཚབ་ཡིག་ཚང་གིས་མི་དབང་རྒྱལ་བཙུན་རྣམ་གཉིས་དང་མི་དབང་རྒྱལ་པོའི་གི་སྲས་སྲསམོ་དེ་ཚུ་ལས་མཇལ་འཕྲད་ཞུ་ནི་གི་དོན་ལས་བཅའ་སྒྲིག་དེ་ཚུ་རྐྱབ་ཚར་ཏེ་ཡོདཔ་ཨིན་པས། ཏེ་ད་རེས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་པོའི་གི་སྲས་སྲསམོ་དེ་ཚུ་གཟིགས་སྐོར་གནང་བར་བྱོན་མི་དེ་ཨོསི་ཊེ་ལི་ཡ་ལུ་སྡོད་མི་གི་འབྲུགཔ་དེ་ཚུ་དང་གཅིག་ཁར་ལུ་ཕྱད་ནི་གི་དོན་ལུ་ཨིན་པས། ཏེ་འབྲུགཔ་ལེ་ཤ་ཅིག་རྒྱལ་ཁབ་ནང་ལོག་མ་ལྷོད་པར་ལོ་ལེ་ཤ་ར་ལང་ཡོདཔ་ཨིན་པས། མདང་ཞག་སྤྱི་ཟླ་4པའི་གི་ནང་ལུ་རྩི་རང་ལུ་རྣམ་རྟོག་མེད་པའི་གི་སེརཝ་རྐྱབ་མི་དེ་གིས་ཁྱིམ་གོང་མ་སྟོང་ཕྲག་ལྷགཔ་ཅིག་གི་ཤིང་འབྲས་དང་ཨ་ལན་ཅིག་གི་ཤིང་དེ་ཚུ་མེདཔ་བཏང་སྟེ་ཡོདཔ་ལས་ད་རེས་སེརཝ་གིས་གནོདཔ་བཀལ་མི་དེ་ཚུ་ལུ་མི་དབང་མངའ་བདག་རིན་པོ་ཆེ་གི་ཧོངས་ལས་སེམས་གསོ་གནང་དོ་ཡོདཔ་ཨིན་པས། ཏེ་རྫོང་ཁག་བདག་སྐྱོང་གིས་གནས་བསྡུ་ཅིག་བཏང་མི་དང་འཁྲིལཝ་ད་ལུ་རྒེད་འོག་བརྒྱད་ནང་ལུ་ཤིང་འབྲས་ཀྱི་ཤིང་སྟོང་ཕྲག་50ལྷགཔ་ཅིག་དང་དེ་བཟུམ་སྦེ་ཨ་ལན་ཅིག་ཨེ་ཀར་ལས་བཅད་དེ་སྦེ་མེདཔ་བཏང་སྟེ་ཡོདཔ་ཨིན་པས། ཏེ་དེ་འབདཝ་ལས་མི་དབང་མངའ་བདག་རིན་པོ་ཆེ་གི་ཡིག་ཚང་གིས་སྦེ་ཁོང་གྱོང་གུད་ཕོག་མི་གི་སོ་ནམ་པ་དེ་ཚུ་གི་དོན་ལས་རྫོང་ཁག་ལུ་སེམས་གསོ་དངུལ་ཀྲམ་ས་ཡ་18དེ་ཅིག་གནང་ཡོདཔ་ཨིན་མས། གཟའ་མིག་དམར་གྱི་ཚེ་རྩི་རང་རྫོང་བདག་གིས་རྒྱལ་པོའི་སེམས་གསོ་འདི་མཚོ་གླིང་མཁར་རྒེད་འོག་གི་མི་སེར་སོ་ནམ་པ་ཐོ་ཕོག་ཡོད་མི་ཚུ་ལུ་བྱིན་ནུག། ཏེ་རྒེད་འོག་འདི་ནང་སེརཝ་གི་ཐོ་ཕོག་ཡོད་མི་སོ་ནམ་པ་180ལྷགཔ་ཅིག་ཡོདཔ་ད་ཁོང་ཆ་ཁྱབ་ཀྱིས་མི་དབང་མངའ་ཞབས་མཆོག་གིས་སེམས་གསོ་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་བཤད་ཅི། ས་གི་འདི་དུས་ལ་ཨིན་རུང་ཏེ་ད་རང་གི་སེརཝ་རྐྱབ་པའི་རྐྱེན་ངན་གྱིས་སྦེ་ཏེ་ཨ་ནི་སྦེ་འགྱོ་ཞིནམ་ལས་ཐབས་བྱ་ཐབས་མིན་ནུག་ཟེར་མནོ་དུས་ལ་ཨིན་རུང་ཏེ་ད་ལྟོ་འབདཝ་ད་མི་དབང་མངའ་བདག་རིན་པོ་ཆེ་བཀའ་དྲིན་ཆེ་ནི་འདི་གིས་ཏེ་ང་བཅས་ལུ་ཨ་ནི་བཟུམ་གྱི་གྲོགས་རམ་ཅིག་གྲོགས་རམ་དངོས་གྲུབ་བཟུམ་ཅིག་སྦེ་གནངམ་ད་ལུ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། མངའ་བདག་རིན་པོ་ཆེ་གི་ཞབས་ལས་གསོལ་རས་གནང་སྦེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། སབ་རིན་པོ་ཆེ་གིས་ང་བཅས་ལུ་སྐྱིད་སྡུག་གནང་ཞིནམ་ལས་ང་བཅས་ལུ་ཅིག་ག་ར་རྩི་རང་གི་མི་འདི་ཚུ་སེམས་དགའ་སྟེ་ག་ར་སབ་ལུ་གནམ་མེད་ས་མེད་ནང་ན་ལས་ར་ག་ར་གིས་ར་གནམ་མེད་ས་མེད་སབ་ལུ་སྨོན་ལམ་བཏབ་སྟེ་གནམ་མེད་ས་མེད་ལེགས་ཤོམ་སྦེ་བཞུགས་ཏེ་ཡོད་ལགས། མེ་ཏོག་འདི་ཚུ་ག་ར་མར་ས་ཁ་ལུ་འབུད་འབདཝ་ད་ལུ་ཏེ་མི་འདི་ཚུ་གནམ་མེད་ས་མེད་ཚ་གྱང་སྦོམ་ལངས་ཏེ་གི་ལས་བརྟེན་ཏེ་ཏེ་ད་རིས་ད་རིས་འབདཝ་ད་ལུ་མི་དབང་མངའ་བདག་རིན་པོ་ཆེ་གི་ཧོངས་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནངམ་འབདཝ་ད་ལུ་ཧེ་མ་ལས་ར་སོན་ཐོབ། ཏེ་ད་ལྟོ་འབད་བ་ཅིན་ཡར་ལས་སྦེ་གསོལ་རས་སྦེ་གནངམ་འབདཝ་ད་ལུ་གནང་སྦེ་འབདཝ་ད་ལུ་ཏེ་ང་བཅས་ཏེ་མི་སེར་འདི་ཚུ་གནམ་མེད་ས་མེད་སེམས་དགའ་སྟེ་འདུག་ཟེར་ཞུ་ནི་ལགས། ཏེ་སེམས་གསོ་གནང་བའི་སྐབས་སེརཝ་གི་ཐོ་ཕོག་མི་རང་ཐང་གླིང་དང་སྤུངས་བརྟན་ཆུ་དཀྱིལ་འཁོར་ཐང་དང་སྒོ་གསར་གླིང་དེ་ལས་དུང་ལ་སྒང་དང་སེམས་ལྗོངས་རྩི་རང་སྟོད་ཀྱི་ས་གནས་གཞུང་གི་འགོ་ཁྲིདཔ་ཚུ་ཡང་ཡོདཔ་ཨིན་མས། ང་བཅས་ཀྱི་རྒྱལ་ཁབ་ནང་ལུ་བིན་ཧིང་ནི་འདི་གིས་གནམ་མེད་ས་མེད་དྲག་པས་ཟེར། གཞན་རྒྱལ་ཁབ་དང་ང་བཅས་རྒྱལ་ཁབ་འདྲ་ར་མི་འདྲ་པས་ཟེར། མི་སེར་འདི་ཚུ་དེ་སྦེ་ར་མི་སེར་གྱི་མཐའ་དོན་ལུ་ཡིད་བདེ་སྦེ་དེ་བཟུམ་གྱི་སེམས་གསོ་གནང་མི་འདི་ལུ་ང་དང་མི་སེར་ཁ་ཐུག་ལས་ནམ་ར་མ་བཞག་གི་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། རྩི་རང་རྫོང་ཁག་བདག་སྐྱོང་གིས་རྒེད་འོག་ག་ར་ནང་མངའ་བདག་རིན་པོ་ཆེའི་སེམས་གསོ་འདི་ཤུལ་མའི་བདུན་ཕྲག་ནང་ལས་བྱིན་ཚར་བའི་རྩིས་རྐྱབ་དོ་ཡོདཔ་ཨིན་མས། དེ་དང་གཅིག་ཁར་སོ་ནམ་དང་སྒོ་ནོར་ལྷན་ཁག་གིས་ཐོ་ཕོག་ཡོད་མི་སོ་ནམ་པ་ཚུ་ལུ་དངུལ་ཀྲམ་ས་ཡ་3ལྷགཔ་ཅིག་གནས་པའི་ཚོད་བསྲེ་དང་གཞན་མི་འབྲུ་སྣ་གི་སོན་ཚུ་སྤྱི་ཟླ་4པ་ནང་ར་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འཕྲལ་ཁམས་ཅིག་ཁར་ལུ་རྒྱ་གར་ནིའུ་ལྡི་ལི་ལུ་སྦེ་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་དང་རྒྱ་གར་གྱི་བཟའ་སྤྱོད་ཉེན་སྲུང་དང་གནས་ཚད་དབང་འཛིན་གཉིས་ཀྱི་བར་ན་ལུ་ཞལ་འཛོམས་ཅིག་ཚོགས་ནུག། ཏེ་ཞལ་འཛོམས་འདི་ནང་ལུ་རྒྱ་གར་ལུ་བཟའ་འཐུང་དང་སོ་ནམ་དེ་ལས་སྒོ་ནོར་གྱི་ཐོན་སྐྱེད་འདི་ཚུ་ཕྱིར་ཚོང་འཐབ་ནི་གི་དོན་ལུ་ལག་ལེན་འཐབ་ཐངས་ཀྱི་གྲོས་གཞི་འདི་ཚུ་གུ་ལུ་གྲོས་བསྡུར་འབད་ཡོདཔ་ཨིན་པས། ཏེ་ཞལ་འཛོམས་འདི་དུས་ཅི་ལོ་འགོ་བཙུགས་ཁམས་ཅིག་ཁར་ལུ་ལས་སྡེ་གཉིས་ཀྱི་བར་ན་ལུ་གན་ཡིག་གུ་ལུ་མཚན་རྟགས་བཀོད་པའི་གི་ཤུལ་ལུ་ཚོགས་ཡོདཔ་ད་ཞལ་འཛོམས་ཀྱི་སྐབས་ལུ་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་རྒྱལ་ཁབ་ནང་ལས་བཟའ་སྤྱོད་དང་སོ་ནམ་གྱི་ཐོན་སྐྱེད་འདི་ཚུ་རྒྱ་གར་ལུ་ཕྱིར་ཚོང་འཐབ་ནི་གི་དོན་ལས་རྒྱ་གར་གྱི་བཟའ་འཐུང་ཉེན་སྲུང་གི་གནས་ཚད་དང་འཁྲིལ་ཏེ་སྦེ་ངོས་ལེན་འབད་ཚུགསཔ་བཟོ་ཡོདཔ་ཨིན་པས། འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་བཀོད་མི་ནང་ཆིངས་ཡིག་འདི་ལས་བརྟེན་ཕྱིར་ཚོང་འཐབ་ནི་འདི་འཇམ་ཏོང་ཏོ་འགྱོ་ནི་ཨིནམ་མ་ཚད་འདི་དང་བསྟུན་པའི་ཟད་འགྲོ་ཚུ་ཡང་མར་ཕབ་འགྱོ་ནི་མས་ཟེར་བཤད་ཅི། ད་རུང་དབང་འཛིན་དང་འཁྲིལཝ་ད་གན་ཡིག་འདི་ཡང་རྒྱ་གར་ལུ་ཕྱིར་ཚོང་འཐབ་པའི་སྐབས་དུས་རྒྱུན་གྱི་ལྟ་རྟོག་དང་བརྟག་དཔྱད་འབད་ནི་དེ་ལས་ལག་ཁྱེར་དགོཔ་སྦེ་ཡོད་མི་འདི་ སྟབས་བདེ་ཏོག་ཏོ་སྦེ་བཟོ་ཡི་ཟེར་ཨིན་མས། དེ་མ་ཚད་ཕྱིར་ཚོང་འཐབ་མི་ཚུ་ལུ་དབང་འཛིན་གྱིས་བྱིན་མི་གསོ་བའི་ལག་ཁྱེར་རྐྱངམ་ཅིག་དགོཔ་ལས་གཞན་མི་ཡིག་ཆ་བཟོ་ནི་ཚུ་མར་ཕབ་འབད་ཚུགས་ནི་མས་ཟེར་བཤད་ཅི། ཏེ་བཟའ་བཏུང་དང་སོ་ནམ་ཐོན་སྐྱེད་ཚུ་ཕྱིར་ཚོང་འཐབ་མི་ཚོང་པ་ཚུ་གིས་གད་སྙིགས་འདི་ལུ་བརྟེན་ཁེ་ཕན་འབྱུང་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ཨ་ནི་ད་ང་བཅས་བབ་ཁྲ་དང་རྒྱ་གར་གཞུང་གི་རུང་ཨ་ནི་ག་ཅི་ལོ་སར་ཊི་ཕི་ཀེ་ཤཱན་སྨོ་ལགས། ཨེགསི་པོརཊ་འབད་ནི་སར་ཊི་ཕི་ཀེ་ཤཱན་གྱི་ཨ་ནི་ག་ར་སའིན་གནང་ཚར་ཚརཝ་གི་ལོ་རྒྱུས་མས། ཏེ་ང་བཅས་ལུ་འབད་བ་ཅིན་གནས་ཚུལ་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་ང་བཅས་ཀྱིས་མར་ལུ་ཨེགསི་པོརཊ་འབད་མ་ཚུགས་པར་གནམ་མེད་ས་མེད་ལཱ་ཁག་རྐྱབ་སྟེ་ཡོད་པ་ལགས། ཏེ་ད་ལྟོ་ཚུན་ཚོད་ང་བཅས་དཀའ་ངལ་འདི་ཨེགསི་པོརཊ་འབད་མ་ཚུགས་པར་སར་ཊི་ཕི་ཀེ་ཤཱན་ཅིག་ཐོབ་མ་ཚུགས་པར་ཨ་ནི་སྦེ་སྡོད་ཡི་ཟེར་ཞུ་ནི་ལགས། ཏེ་ཨ་ནི་གིས་ད་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་བཟུམ་ཅིག་ཏེ་ཨ་ནི་སྦེ་མཇལ་ཡི་ཟེར་ཞུ་ནི། ད་རུང་མོ་གིས་སླབ་མིའི་ནང་ཕྱིར་ཚོང་གི་ལག་ཁྱེར་ཐོབ་ནི་འདི་ད་ལྟོ་ཚུན་ཚོད་ཟད་འགྲོ་སྦོམ་སྦེ་ར་གནས་ཏེ་ཡོད་ཟེར་ཨིན་མས། ནཱ་གི་ནང་འདྲེན་འདི་ང་བཅས་ཀྱིས་ལེགས་ཤོམ་སྦེ་མར་ཕབ་རྐྱབ་ཞིནམ་ལས་ཏེ་ད་ཕྱི་གི་ཚོང་འབྲེལ་འབད་ནི་གི་ཏེ་ང་བཅས་ཀྱི་འཆར་གཞི་འདི་ཡོད་ཟེར་ཞུ་ནི། ཕ་སའི་གི་ཨ་ནི་རེ་སི་པོརོ་ཀཱལ་རེ་ཀོག་ནི་ཤཱན་ཟེར་ད་ང་བཅས་ར་ནཱ་ BFDA འབྲུག་བཟའ་སྤྱོད་དང་སྨན་རིགས་ཀྱི་སྨན་རིགས་དབང་སའི་གི་ཏེ་ད་ནཱ་ལས་ལག་ཁྱེར་གནང་མི་འདི་མར་ལུ་ངོས་འཛིན་འབད་ནི་ཨིན་ཟེར་མི་འདི་གནམ་མེད་ས་མེད་ཏེ་ད་གན་ཡིག་ང་བཅས་ར་རྒྱལ་ཁབ་གཉིས་ཀྱི་བར་ན་གི་གན་ཡིག་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ང་བཅས་ཏེ་ད་ལས་སྡེ་ཆུང་བ་ཚུ་ལུ་འདི་འདི་གིས་གནམ་མེད་ས་མེད་ཕན་ཐོགས་སྦོམ་སྦེ་ར་འབྱུང་ཟེར་ཞུ་ནི། ཏེ་ཕྱིར་ཚོང་འཐབ་མི་ཚུ་གིས་སླབ་མིའི་ནང་གཞུང་གིས་རྒྱལ་ཁབ་གཞན་ཚུ་དང་གཅིག་ཁར་དེ་བཟུམ་གྱི་ཐབས་ལམ་ཚུ་བལྟ་དགོཔ་འདུག་ཟེར་བཤད་ཅི། ང་བཅས་ཚོང་ཨ་ནི་ཅོག་ལེཊ་ཀྱི་ཚོང་རྐྱབ་ཨ་ཙི་ཡུན་ར་རིང་དགོ་པ་ཅིན་ཏེ་ཕྱི་ཁར་ར་བཙོང་ནི་གི་དམིགས་པ་བསྐྱེད་དོ་ལགས། ཏེ་ཕྱི་ཁར་ཏེ་ད་ང་བཅས་ལོ་གཅིག་གི་ནང་འཁོད་ནང་ལུ་ད་རྒྱལ་ཁབ་ལྔ་དེ་ཅིག་ནང་འདི་བསྐྱལ་ཚུགས་པའི་གི་ད་ལྟོ་འདི་ཅིག་ནང་མ་བསྐྱལ་ལགས། དེ་འབདཝ་ད་རྒྱལ་ཁབ་གཉིས་ལྔ་དེ་ཅིག་ནང་འདི་བསྐྱལ་ཚུགས་པའི་གི་ཨ་ནི་ཡོད་ལགས། རེ་བ་ཡོད་ལགས། དཀའ་ངལ་ངོ་མ་འདི་ར་ད་ཕྱི་རྒྱལ་ཁབ་ཀྱི་རུ་སྤུས་ཚད་ཀྱི་ཨ་ནི་ཚད་གཞི་འདི་ཚུ་འོངམ་མས་པ་ལགས། སོ་ཨ་ནི་འདི་ང་བཅས་ཀྱིས་གདོང་ལེན་འབད་ཚུགས་པར་ཨ་ཙི་ཙི་ལཱ་ཁག་བཏངམ་མས་ལགས། ཏེ་འབྲུག་བཟའ་སྤྱོད་དང་སྨྱོ་རྫས་དབང་འཛིན་དང་འཁྲིལ་བ་ཅིན་གད་སྙིགས་འདི་ཡང་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་ཚུ་སྟབས་བདེ་ཏོག་ཏོ་དང་ཡར་དྲག་གཏང་ནི་གི་དོན་ལས་དེ་ལས་འཕྲལ་རིགས་ཀྱི་མཉམ་འབྲེལ་འབད་ནི་གི་རེ་བ་བསྐྱེད་དོ་ཟེར་ཨིན་མས། དེ་དང་གཅིག་ཁར་ད་ལས་ཕར་ཕྱིར་ཚོང་འཐབ་མི་དང་འགོ་དཔོན་ཚུ་ལུ་ནང་འདྲེན་ཉོ་མིའི་ལམ་ལུགས་གུ་ལྕོགས་གྲུབ་ཡར་དྲག་གཏང་ནི་གི་འཆར་གཞི་འདུག། དེ་བཟུམ་སྦེ་རྒྱལ་ཡོངས་བཟའ་འཐུང་བརྟག་དཔྱད་ཁང་ནང་ལས་ཚན་རིག་བརྟག་དཔྱད་ཀྱི་ལྕོགས་གྲུབ་ཚུ་སྒྲིང་སྒྲིང་བཟོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འབྲུག་གི་མངོན་མེད་ལམ་སྲོལ་ལྷབ་ནི་ནང་ལུ་དང་འདོད་ཡོད་མི་འདི་ཚུ་གིས་བརྡ་དོན་ཁ་གསལ་འདི་ཚུ་ཨིཆ་ལིངཀ་ཟེར་མི་གི་ཡོངས་འབྲེལ་ནང་ལས་སྦེ་ཐོབ་ཚུགས་ནི་ཨིན་པས། ཏེ་ཨིཆ་ལིངཀ་འདི་ཨེ་ཤི་ཡ་པེ་སི་ཕིག་གི་ལུང་ཕྱོགས་ནང་ལུ་མངོན་མེད་ལམ་སྲོལ་འདི་ཚུ་བརྗེ་སོར་འབད་ནི་དང་དེ་བཟུམ་སྦེ་བརྡ་དོན་ཐོབ་ས་གི་ལམ་ལུགས་ཅིག་ཨིན་པས། ཏེ་ཡོངས་འབྲེལ་འདི་ཨེ་ཤི་ཡ་པེ་སི་ཕིག་ལུང་ཕྱོགས་ཀྱི་མངོན་མེད་ལམ་སྲོལ་ལྟེ་བ་གིས་སྦེ་བཟོ་ཡོདཔ་ཨིན་པས། ཏེ་འབྲུག་རྒྱལ་ཁབ་རྩིས་ཏེ་སྦེ་རྒྱལ་ཁབ་བརྒྱད་ནང་ལས་བརྡ་དོན་འགོ་དཔོན་འདི་ཚུ་གིས་ཐིམ་ཕུག་ལུ་ཉིནམ་གཉིས་ཀྱི་རིང་ལུ་གོ་བསྡུར་ཞལ་འཛོམས་ཅིག་ཚོགས་ཡོདཔ་ཨིན་པས། ཡོངས་འབྲེལ་ལམ་ལུགས་དེ་ནང་ལས་འཐུས་མི་རྒྱལ་ཁབ་ཚུ་གི་མངོན་མེད་ལམ་སྲོལ་གྱི་སྐོར་ལས་བརྡ་དོན་དང་ཡིག་ཆ་དེ་ལས་པར་དང་སྒྲ་གཟུངས་ཚུ་ཐོབ་ཚུགས་ནི་ཨིན་མས། གོ་བསྡུར་ཞལ་འཛོམས་ནང་གྲལ་ཁར་གཏོགས་མི་ཚུ་ལུ་ཞིབ་འཚོལ་འབད་ཐངས་དང་ཡོངས་འབྲེལ་ལམ་ལུགས་དེ་ནང་བརྡ་དོན་ཚུ་བཙུགས་ཐངས་ཀྱི་སྐོར་ལས་སྟོན་བྱིན་ནུག། ཏེ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་འགོ་དཔོན་ཚུ་དང་འཁྲིལཝ་ད་ཡོངས་འབྲེལ་ལམ་ལུགས་དེ་གིས་འབྲུག་པའི་མངོན་མེད་ལམ་སྲོལ་དང་ལྟ་བཤལཔ་གོང་འཕེལ་གཏང་ནི་ལུ་ཕན་ཐོགས་ཟེར་བཤད་ཅི། མངོན་མེད་ལམ་སྲོལ་གྱི་ད་སྣ་ཁ་དཔེ་འབད་བ་ཅིན་ད་འགྲེམས་རྫས་རྔ་འཆམ་བཟུམ་ཅིག་མས། དེ་ནི་ཡང་ཅིན་ད་མ་ཤང་བཟུམ་ཅིག་མས། ཡང་ཅིན་ཆིབས་འགྲོས་བཟུམ་ཅིག་མས། ཡང་ཅིན་ང་བཅས་ཡི་གུ་འབྲི་ནི་གི་སི་ང་བཅས་ཡི་གུ་འབྲི་ཐངས་ཀྱི་སྐོར་ལས་མས། ཡང་ཅིན་ང་བཅས་ཡི་གུ་པར་བརྐོ་ནི་གི་སྐོར་ལས་ཨ་ནི་ཚུ་བཙུགས་ཏེ་ཡོད་པ་ལགས། དེ་བཟུམ་སྦེ་གཞན་མི་རྒྱལ་ཁབ་ཀྱི་བརྡ་དོན་འགོ་དཔོན་ཚུ་གིས་ཡང་ཞལ་འཛོམས་དེ་ལས་བརྟེན་ཁོང་ཆ་ཁྱབ་ཀྱིས་ཡོངས་འབྲེལ་ལམ་ལུགས་དེ་ནང་བརྡ་དོན་ཚུ་ལེགས་ཤོམ་སྦེ་བཙུགས་ནི་ལུ་ལྷན་ཐབས་འབད་ཚུགས་ནི་མས་ཟེར་བཤད་ཅི། We usually work with the ཨ་རྟག་འབད་བ་ཅིན་ང་བཅས་རའི་ལམ་སྲོལ་ཚུ་གི་སྐོར་ལས་གནད་དོན་ཚུ་བསྡུ་སྒྲིག་འབདཝ་ཨིན། ཨིན་རུང་ཨིཆ་ལིངཀ་ནང་བརྡ་དོན་ཚུ་སྤྱིར་བཏང་གི་ཤེས་ཡོན་དང་མི་མང་གི་སྐོར་ལས་ཡང་བཙུགས་དགོཔ་ཁག་ཆེ་བའི་སྐོར་ལས་ཧ་གོ་ཡི། We should think about also the general education. What really excited me is how we ཞལ་འཛོམས་དེའི་ནང་ས་ལང་ཤོས་འདི་ར་ཨིཆ་ལིངཀ་གི་བརྡ་དོན་ཚུ་ཚར་གཅིག་བ་ཚར་གཅིག་ལེགས་ཤོམ་སྦེ་བཙུགས་དགོ་མི་འདི་ཨིན་མས། དེ་ཡང་ཕི་ཇི་ལུ་མངོན་མེད་ལམ་སྲོལ་ཚུ་གི་ཐད་ཁར་ག་དེ་སྦེ་ར་འབད་དོ་ཡོདཔ་ཨིན་ནའི་སྐོར་ལས་རྒྱལ་ཁབ་གཞན་མི་གི་མི་སེར་ཚུ་ལུ་གོ་བརྡ་སྤེལ་ཚུགས་ནི་མས། To the ICH initiative that we have undertaken. Like, we are actually planning to expand. ང་བཅས་ཀྱིས་རྒྱལ་ཁབ་ཚུ་དང་ལམ་སྲོལ་གྱི་ཚོགས་སྡེ་མང་ཤོས་ཅིག་དང་གཅིག་ཁར་མཉམ་འབྲེལ་འབད་དེ་ཡོངས་འབྲེལ་ལམ་ལུགས་དེ་ནང་བརྡ་དོན་ཚུ་ཡར་དྲག་གཏང་ནི་གི་རྩིས་རྐྱབ་དོ། Cultural institutions while improving the quality. ཏེ་ཡོངས་འབྲེལ་ལམ་ལུགས་འདི་མི་ག་ར་གིས་ལག་ལེན་འཐབ་ཚུགས་ནི་གི་དོན་ལས་ཁ་སྐད་མ་འདྲཝ་ལེ་ཤ་བཙུགས་ནི་གི་འཆར་གཞི་ཡོདཔ་ཨིན་མས། ད་རེས་ཨིཆ་ལིངཀསི་གི་ཡོངས་འབྲེལ་ལམ་ལུགས་དེ་ནང་འཐུས་མི་རྒྱལ་ཁབ་18ཡོདཔ་ད་འབྲུག་རྒྱལ་ཁབ་ཀྱིས་ལམ་ལུགས་དེ་གི་འཐུས་མི་སྦེ་སྤྱི་ལོ་2021ལུ་འཛུལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ད་རེས་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་གློག་རིག་ཉེན་སྲུང་གི་ཞལ་འཛོམས་ཅིག་ཚོགས་དོ་ཡོདཔ་ཨིན་པས། ཏེ་ཞལ་འཛོམས་དེ་ནིའུ་ལྡི་ལི་ལུ་ཡོད་པའི་གི་ཅེཀ་གི་སྐུ་ཚབ་ཡིག་ཚང་གིས་སྦེ་རྒྱལ་ཡོངས་གློག་རིག་ཉེན་སྲུང་ལས་སྡེ་དང་འབྲུག་གཞུང་འཕྲུལ་རིག་ལས་སྡེ་དེ་ལས་ཐིམ་ཕུག་ལུ་ཡོད་པའི་གི་ཅེཀ་རི་པབ་ལིག་གི་དོན་གཅོད་ཡིག་ཚང་དང་གཅིག་ཁར་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ནུག། ཏེ་དེ་འབྲུག་པའི་གི་གཙུག་སྡེ་དེ་ཚུ་ནང་ལུ་གློག་རིག་ཉེན་སྲུང་དང་འབྲེལ་བའི་གི་སྟབས་མ་བདེཝ་དེ་ཚུ་བཀག་ནི་གི་ཐབས་ལམ་དེ་ཚུ་བཏོན་ཏེ་སྦེ་གྲ་སྒྲིག་འབད་ནི་གི་དོན་ལས་ཨིན་པས། ཏེ་ཞལ་འཛོམས་དེ་ནང་ལུ་གློག་རིག་ཉེན་སྲུང་གི་ཐད་ཁར་ལུ་ཁྲིམས་ལུགས་ཀྱི་ཐབས་ལམ་དང་དེ་བཟུམ་སྦེ་ད་རེས་ནངས་པའི་གི་གནས་སྟངས་ནང་ལུ་སྟབས་མ་བདེཝ་ཡོད་མི་དེ་ཚུ་བརྟག་ཞིབ་འབད་ནི་དེ་ཚུ་བརྩིས་ཏེ་སྦེ་གནད་དོན་ཁག་དེ་ཚུ་གུ་ལུ་གྲོས་བསྡུར་འབད་ནུག། ཏེ་ཞལ་འཛོམས་དེ་དུས་ཅི་སྤྱི་ཟླ་5པའི་གི་ནང་ལུ་འབྲུག་ལུ་ཅེཀ་གི་སྐུ་ཚབ་དེ་གཟིགས་སྐོར་གནང་པར་འོང་བའི་གི་སྐབས་ལུ་དེ་བཟུམ་གྱི་སྦྱོང་བརྡར་བྱིན་ནི་སྦེ་ཁས་ལེན་ཡོད་མི་དང་འཁྲིལ་ཏེ་སྦེ་འགོ་འདྲེན་འཐབ་ཡོདཔ་ཨིན་པས། ལྷོ་ཨེ་ཤི་ཡ་ལུང་ཕྱོགས་ཀྱི་ལོ་ལྟར་བཞིན་དུ་རུལ་མ་བཏུབ་པའི་གི་ཕྱགས་སྙིགས་མེ་ཊིག་ཊོན་334དེ་རེ་བཏོན་མི་དེ་འཛམ་གླིང་ནང་ལུ་མཐོ་ཤོས་གཉིས་པ་ཨིན་པས། ཏེ་ཕྱགས་སྙིགས་བརྒྱ་ཆ་80དེ་ཅིག་དེ་རྒྱ་མཚོ་ནང་བཀོ་མི་ལས་བརྒྱ་ཆ་12དེ་ཆུ་ཤོག་གི་ཕྱགས་སྙིགས་དེ་ཚུ་ཚུད་དོ་ཡོདཔ་ཨིན་པས། ཏེ་དེ་གིས་སྦེ་ལུང་ཕྱོགས་དེ་ནང་ལུ་ཆུ་ཤོག་དང་འབྲེལ་བའི་གི་ཕྱགས་སྙིགས་ཀྱི་དཀའ་ངལ་དེ་སེལ་ནི་གི་དོན་ལས་པི་ལིསི་པྲོ་ཇེཀཊ་ཟེར་མི་གི་ལས་འགུལ་གྱིས་ལྷོ་ཨེ་ཤི་ཡ་གི་གཞུང་དང་སྒེར་སྡེ་དེ་ལས་མི་སྡེ་ལས་ཚོགས་དང་རྒྱལ་སྤྱི་གི་རྒྱབ་སྐྱོར་ལས་སྡེ་དེ་ཚུ་དང་གཅིག་ཁར་ལུ་མཉམ་འབྲེལ་འབད་དེ་སྦེ་ཞལ་འཛོམས་དེ་ཚུ་ཚོགས་དོ་ཡོདཔ་ཨིན་པས། ཏེ་དེ་བཟུམ་སྦེ་ཐིམ་ཕུག་ལུ་ཡང་ཞལ་འཛོམས་ཅིག་ཚོགས་པའི་བསྒང་ར་འདུག། ཞལ་འཛོམས་འདི་ནང་འབྲུག་ལུ་ཆུ་ཤོག་གི་ཕྱགས་སྙིགས་བརྒྱ་ཆ་80དེ་ནང་འདྲེན་འབད་ཡོད་པའི་མཐུན་རྐྱེན་ཚུ་ལས་བརྟེན་དོ་ཡོད་པའི་སྐོར་ལས་གྲོས་བསྡུར་འབད་ནུག། ཐིམ་ཕུག་ཁྲོམ་སྡེའི་འགོ་དཔོན་ཚུ་གིས་ནུས་ཤུགས་དང་རང་བཞིན་མཐུན་རྐྱེན་ལྷན་ཁག་ལུ་རྒྱལ་ཁབ་ནང་ཕྱགས་སྙིགས་ཚུ་འཛིན་སྐྱོང་འཐབ་ནི་གི་དོན་ལས་གཞི་བཀོད་དང་སྒྲིག་གཞི་ཚུ་ལེགས་ཤོམ་དགོ་པའི་སྐོར་ལས་ཞུ་བ་འབད་ནུག། ཏེ་པི་ལིསི་པྲོ་ཇེཀཊ་གིས་འབྲུག་ལུ་ཆུ་ཤོག་དང་འབྲེལ་བའི་ཕྱགས་སྙིགས་ཚུ་མར་ཕབ་འབད་ནི་གི་ཐབས་ལམ་དྲག་ཤོས་ལྔ་ལུ་གནང་སྦྱིན་གྱི་རྒྱབ་སྐྱོར་འབད་ནུག། Goal of this project is plastic waste management. ལས་འགུལ་གྱི་དམིགས་ཡུལ་གཙོ་བོ་ར་ལྷོ་ཨེ་ཤི་ཡ་གི་ལུང་ཕྱོགས་ནང་ཕྱགས་སྙིགས་འཛིན་སྐྱོང་འཐབ་ནི་དེ་ཨིན། དེ་གིས་སྦེ་འབྲུག་ལུ་འབད་བ་ཅིན་ཆུ་ཤོག་གི་ཕྱགས་སྙིགས་ཚུ་མར་ཕབ་འབད་ནི་གི་དོན་ལས་ཡུ་ཨེསི་ཌོ་ལར་ས་ཡ་3དེ་ཅིག་གནས་པའི་ཐབས་ལམ་ཚུ་རྒྱབ་སྐྱོར་འབད་ཡི། ད་རུང་ཕྱགས་སྙིགས་ཀྱི་རྒྱབ་སྐྱོར་ཚུ་འབད་ནི་གི་དོན་ལས་གཞུང་དང་གཅིག་ཁར་གྲོས་བསྡུར་འབད་བའི་བསྒང་ར་ཡོད། The government for another technical assistance. ཏེ་པི་ལིསི་པྲོ་ཇེཀཊ་ལུ་རྒྱབ་སྐྱོར་འབད་མི་ཅིག་ཨིན་མི་འཛམ་གླིང་སྤྱི་ཚོགས་ཀྱི་ལས་འགུལ་ཞབས་ཏོག་དང་འཁྲིལཝ་ད་ཐབས་ལམ་འདི་གིས་སྤྱི་ལོ་2030ལས་འབྲུག་ལུ་ཕྱགས་སྙིགས་མ་པ་ལས་ར་མེདཔ་སྦེ་བཟོ་ནི་གི་དམིགས་ཡུལ་འདི་འགྲུབ་ནི་ལུ་ཕན་ཐོགས་ཟེར་བཤད་ཅི། So this roundtable discussion has three main areas that we ཞལ་འཛོམས་འདི་ནང་གནད་དོན་གཙོ་བོ་གསུམ་ལུ་གཙོ་རིམ་བཟུང་ཡི། དེ་ཡང་དང་པ་ར་འཆར་གཞི་ཚུ་ག་དེ་སྦེ་ར་ལག་ལེན་འཐབ་དོ་ག་ཚུ་ངོས་འཛིན་འབད་ནི་གི་དོན་ལས་སྲིད་བྱུས་གཞི་བཀོད་ཀྱི་སྐོར་ལས་ལོ་རྒྱུས་ཚུ་ཐོན་ཡི། དེ་ལས་གཞུང་ཕྱོགས་དང་གྲོགས་རམ་ལས་སྡེ་ཚུ་གི་བར་ན་མཉམ་འབྲེལ་འབད་དགོཔ་ཁག་ཆེ་བའི་སྐོར་ལས་ཡང་གྲོས་བསྡུར་འབད་ཡི། དེ་བཟུམ་སྦེ་གནད་དོན་གསུམ་པ་འདི་རྒྱབ་སྐྱོར་འབད་མི་ལས་སྡེ་ཚུ་གིས་འབྲུག་ལུ་རྒྱབ་སྐྱོར་ག་དེ་སྦེ་ར་འབད་དོ་ཡོདཔ་ཨིན་ན་ཚུ་ཡང་གྲོས་བསྡུར་འབད་ཡི། Doing and how these grants are supporting Bhutan. དེ་དང་གཅིག་ཁར་ཆུ་ཤོག་དང་འབྲེལ་བའི་ཕྱགས་སྙིགས་ཀྱི་རྒྱལ་སྤྱིའི་ཆིངས་ཡིག་བཟོ་ནི་གི་ཞལ་འཛོམས་འདི་དུས་ཅི་སའུཐ་ཀོ་རི་ཡ་ལུ་འགོ་འདྲེན་འཐབ་ནི་སྦེ་ཡོདཔ་ད་དེ་ནང་འབྲུག་རྒྱལ་ཁབ་ཀྱིས་ཡང་གྲལ་ཁར་གཏོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཁ་ཙ་དྲོ་པ་སྤུ་ན་ཁ་ལྕང་ཡུལ་ལུ་སྐྱེས་ལོ་ཁལ་གྲངས་ནང་འབད་མི་ཕོ་སྐྱེས་ཅིག་ཁོ་རའི་ཆ་རོགས་དང་གཅིག་ཁར་རྩེད་རྐྱབ་པའི་གི་སྐབས་ལུ་མོ་ཆུ་ནང་ཐིམ་པའི་གི་ཤུལ་ལུ་ད་ལྟོ་འཚོལ་མ་ཐོབ་པས་མས། ཏེ་གནད་དོན་འདི་གི་སྐོར་ལས་ས་གནས་འདི་ནང་སྡོད་མི་མི་གཅིག་གིས་ཁྲིམས་སྲུང་འགག་པ་ལུ་སྙན་ཞུ་འབད་བའི་གི་ཤུལ་ལུ་འཚོལ་ཞིབ་དང་སྲོག་སྐྱབས་སྡེ་ཚན་གྱིས་སྤུ་ན་གཙང་ཆུ་གི་མཐའམ་བདའ་སྟེ་འཚོལ་ཡོདཔ་ཨིན་པས། ཏེ་དེ་བཟུམ་སྦེ་ད་རེས་འཕྲོ་མཐུད་དེ་འཚོལ་ཡོདཔ་ཨིན་རུང་འཚོལ་མ་ཐོབ་པས། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་རྐྱེན་ངན་འདི་བྱུང་བའི་གི་སྐབས་ལུ་མོ་ཆུ་ནང་ཐིམ་མི་གི་ཕོ་སྐྱེས་འདི་དང་ཁོ་གི་ཆ་རོགས་འདི་ལྕང་ཡུལ་ཟམ་གྱི་སྦོ་ལོགས་ཁ་ལུ་རྩེད་རྐྱབ་སྟེ་སྦེ་སྡོད་ནུག་ཟེར་བཤད་ཅི། ཏེ་དེ་བཟུམ་སྦེ་རྩེད་རྐྱབ་མི་ཆ་རོགས་འདི་གིས་ཁྲིམས་སྲུང་འགག་པ་ལུ་རྩེད་རྐྱབ་པའི་གི་སྐབས་ལུ་ཁོ་གི་ཆ་རོགས་འདི་ཆུ་ནང་ཐིམ་ཅི་ར་ག་ཏེ་སོང་ཡི་ག་ར་མཐོང་མ་ཚུགས་ཟེར་སླབ་ནུག། ཏེ་ཆུ་ནང་ཐིམ་མི་གི་ཕོ་སྐྱེས་ཁོ་ར་བསམ་རྩེ་ལས་ཨིནམ་ད་ད་ལྟོ་སྤུ་ན་ཁ་ལུ་སྡོད་དོ་ཡོདཔ་ཨིན་པས། ཏེ་དེ་གི་སྐོར་ལས་ཁྲིམས་སྲུང་འགག་པ་གིས་ཁོ་གི་ཕམ་འདི་ཚུ་ལུ་སྙན་ཞུ་འབད་དེ་སྦེ་འདུག། འཛམ་གླིང་གནམ་གཤིས་རིག་པ་ཚོགས་པའི་གི་རྒྱལ་སྤྱི་གི་ཆུའི་ཐོན་སྐྱེད་ཀྱི་སྙན་ཞུ་2023ཅན་མ་དང་འཁྲིལཝ་ད་འཛམ་གླིང་ནང་གི་གཙང་ཆུ་བརྒྱ་ཆ་50དེ་ཅིག་གི་ཆུའི་གི་ཚད་གཞི་དེ་མར་ཕབ་སོང་སྟེ་ཡོདཔ་ཨིན་པས། ཏེ་ད་རུང་སྙན་ཞུ་དེ་དང་འཁྲིལ་བ་ཅིན་ཆུའི་ཚད་གཞི་མར་ཕབ་འགྱོ་མི་དེ་གིས་མི་ཐེར་འབུམ་ཕྱེད་དང་བཞི་ལྷགཔ་ཅིག་ལུ་འཐུང་ཆུ་གི་དཀའ་ངལ་བྱུང་སྟེ་ཡོདཔ་ཨིན་པས། ཏེ་དེ་བཟུམ་སྦེ་སྤྱི་ལོ་2050གི་ནང་འཁོད་ལུ་ཆུའི་དཀའ་ངལ་དེ་མི་ཐེར་འབུམ་ལྔ་ལྷགཔ་ཅིག་ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་ཁྱེགས་གི་ག་ཊོན་600ལྷགཔ་ཅིག་ཞུ་འགྱོ་སྟེ་ཡོདཔ་ཨིནམ་ད་དེ་ཡང་ཧེ་མའི་ལོ་50གི་རིང་ལུ་ཁྱེགས་ཞུ་མི་མཐོ་ཤོས་ཅིག་ཨིནམ་སྦེ་ཐོ་བཀོད་འབད་ནུག། དེ་འབདཝ་ལས་མཇུག་ལས་མཇུག་སུ་ཆུའི་ཉེན་སྲུང་གི་ཐད་ཁར་ཉེན་ཁ་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་2023ལུ་འཛམ་གླིང་ནང་ཁྱེགས་ཁྱབ་ཆེཝ་སྦེ་ཞུ་འགྱོ་མི་དེ་ལོ་གཉིས་པམ་ཨིན་མས། ཏེ་ཆུ་གི་ག་ཊོན་1གིས་ཨོ་ལིམ་པིག་ཚད་གཞི་བཟུམ་གྱི་ཆུ་རྫིང་40000དེ་ཅིག་བཀང་ཚུགས་པའི་ཆུ་ཡོདཔ་ཨིན་མས། ད་རུང་སྙན་ཞུ་ནང་འཛམ་གླིང་ནང་ཁྱེགས་ཡོད་པའི་ལུང་ཕྱོགས་ཚུ་ནང་ཁྱེགས་ཞུ་འགྱོ་མི་དེ་གིས་འཛམ་གླིང་ནང་ལུ་འཐུང་ཆུ་བཀྲམ་སྤེལ་དང་རྒྱ་མཚོའི་ཚད་གཞི་དེ་ལས་སྐྱེ་ལྡན་རིམ་ལུགས་ཚུ་ལུ་ཉེན་ཁ་ཡོདཔ་སྦེ་བཀོད་ནུག། དེ་མ་ཚད་འཛམ་གླིང་ནང་རྒྱ་མཚོ་གསུམ་ཆ་གཅིག་དེ་ཅིག་ནང་ལས་རྒྱ་མཚོའི་ཚ་དྲོད་དེ་གིས་སྐྱེ་ལྡན་རིམ་ལུགས་དང་བཟའ་འཐུང་བཀྲམ་སྤེལ་འབད་ནི་ལུ་ཐོ་ཕོག་དོ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ཆུའི་གནས་སྟངས་འདི་ཚད་དཔག་མ་ཚུགསཔ་སྦེ་འགྱོ་དོ་ཡོདཔ་ལས་དེ་གིས་ས་གནས་ལ་ལུ་ཅིག་ནང་ཆུ་རུད་སྦོམ་སྦེ་ཐོན་ནི་དང་ས་གནས་ལ་ལུ་ཅིག་ནང་ཆུའི་དཀའ་ངལ་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། འཛམ་གླིང་གནམ་གཤིས་རིག་པ་ཚོགས་པའི་སྙན་ཞུ་ནང་ཆུ་གི་ཐོ་ཕོག་མི་ལུ་བརྟེན་མི་ལུ་ཤི་རྐྱེན་མང་ཤོས་ཅིག་ར་ཨ་ཕི་རི་ཀ་ལུ་བྱུང་ཡོདཔ་སྦེ་བཀོད་ནུག། དེ་ཡང་ཨ་ཕི་རི་ཀའི་རྒྱལ་ཁབ་ཅིག་ཨིན་མི་ལི་བི་ཡ་ལུ་ཆུ་རུད་ཐོན་ཏེ་ཆུའི་ཀ་ར་གཉིས་ཆག་འབག་མི་ལུ་བརྟེན་མི་13000དེ་ཅིག་ལུ་ཤི་རྐྱེན་བྱུང་ཡོདཔ་མ་ཚད་མི་རློབས་22%ལུ་གནོད་སྐྱོན་རྐྱབ་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་2023ལུ་ཧེ་མ་ལས་སྔོན་བརྟག་འབད་མ་ཚུགས་པའི་ཚ་དྲོད་ཆེ་ཤོས་ཅིག་སྦེ་ཡར་སེང་འགྱོ་སྟེ་ཡོདཔ་ཨིནམ་ད་དེ་ཡང་ནགས་ཚལ་མེ་འཚིག་མི་དང་ཤིང་བཏོག་མི་དེ་ལས་བཟོ་གྲྭ་འཕྲུལ་ཁང་ཚུ་གིས་སྦེ་གནམ་གཤིས་འགྱུར་བ་འགྱོ་མི་ལུ་བརྟེན་ཏེ་ཨིན་མས། དེ་གིས་སྦེ་འཛམ་གླིང་གནམ་གཤིས་རིག་པའི་ཚོགས་པ་གིས་མི་གི་ཚེ་སྲོག་དང་འཚོ་བའི་གནས་སྟངས་ཚུ་ཆུ་ལས་བརྟེན་པའི་ཉེན་ཁ་བཀག་ནིའི་དོན་ལུ་སླར་འབྱུང་ནུས་ཤུགས་ལུ་གཙོ་བོ་བཏོན་ནི་དང་ཆུའི་འཛིན་སྐྱོང་འཐབ་ནི་དང་ཡར་དྲག་བཏང་ནི་དེ་ལས་གནམ་གཤིས་དང་འབྲེལ་བའི་དཀའ་ངལ་ཡོད་མི་ཚུ་སེལ་ནི་ནང་མཉམ་འབྲེལ་འབད་དགོ་པའི་ཞུ་བ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རེས་བསམ་རྩེ་ལུ་སྦེ་བསམ་རྩེ་ཨེཕ་སི་དང་ཕུན་ཚོགས་གླིང་ཧི་རོསི་ཨེཕ་སི་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ཡི། ཏེ་དེ་སྒང་བསམ་རྩེ་ཨེཕ་སི་གིས་ཕུན་ཚོགས་གླིང་ཧི་རོསི་ཨེཕ་སི་ལས་གོལ་1་དང་ཀླད་ཀོར་སྦེ་རྒྱལ་ཡོདཔ་ལས་ད་རེས་བསམ་རྩེ་ཨེཕ་སི་དེ་སྡེ་ཚན་དྲག་ཤོས་ལྔ་ཡི་གི་གྲལ་ཁར་ལུ་ཚུད་ནུག། ཨིན་རུང་ཏེ་སྡེ་ཚན་ལྔ་ཡི་གི་གྲལ་ཁར་ལུ་བསྟན་སྲུང་ཨེཕ་སི་དེ་ཡོདཔ་ལས་བསམ་རྩེ་ཨེཕ་སི་གིས་ཤུལ་མའི་གི་རྩེད་འགྲན་དེ་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་ལས་འགྲན་ཟླ་དང་ཡང་ན་རྒྱལ་ཁ་ཐོབ་པ་ཅིན་དུས་ཅི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ཨང་ལྔ་པའི་གི་ནང་ལུ་ཚུད་ནི་ཨིན་པས། ཏེ་དེ་བཟུམ་སྦེ་བསྟན་སྲུང་ཨེཕ་སི་དེ་ཨང་ལྔ་པའི་གི་ནང་ལུ་ཚུད་དགོ་པ་ཅིན་ཤུལ་མའི་གི་རྩེད་འགྲན་ནང་ལུ་ཨར་ཊི་སི་ལས་རྒྱལ་དགོ་པའི་ཁར་བསམ་རྩེ་ཨེཕ་སི་དེ་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་ལས་ཕམ་སོང་པ་ཅིན་རྐྱངམ་ཅིག་དྲག་ཤོས་ལྔ་པའི་གི་ནང་ལུ་ཚུད་ནི་ཨིན་མས། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་ལས་ཉིནམ་10གྱི་རིང་ལུ་ཨོསི་ཊེ་ལི་ཡ་ལུ་གཟིགས་སྐོར་གནང་བར་བྱོན་ནི་ཡོདཔ་ཨིན་པས། འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་རྒྱལ་ཁབ་ནང་ལས་བཟའ་ཆས་དང་སོ་ནམ་གྱི་ཐོན་སྐྱེད་དེ་ཚུ་རྒྱ་གར་ལུ་ཕྱིར་ཚོང་འཐབ་ནི་དེ་འཇམ་ཏོང་ཏོ་བཟོ་ཡོདཔ་ཨིན་པས། འཛམ་གླིང་གནམ་གཤིས་རིག་པའི་ཚོགས་པ་དང་འཁྲིལཝ་ད་འཛམ་གླིང་ནང་གི་གཙང་ཆུ་དེ་ཚུ་50%དེ་ཅིག་ཆུ་ཡི་གི་ཚད་གཞི་དེ་མར་བབས་སོང་ཡོདཔ་སྦེ་བཀོད་ནུག། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ཁག་དེ་ཚུ་ནང་ལུ་གློག་འཁྱིམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡོདཔ་ཨིན་ནུག། འཕྲོ་མཐུད་དེ་གི་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་8པའི་གི་ཚེས་7གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དང་དབང་བསྐུར་འབད་ནི་གོ་གནས་གསར་བསྐོ་འབད་ནི་དང་ཁྱིམ་གསརཔ་ནང་སོར་ནི་ཁྱིམ་ཐོག་བཀབ་ནི་དང་ཚོང་ལས་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དེ་ཚུ་ལེགས་ཤོམ་འདུག། ཨིན་རུང་ཏེ་དུར་ཁྲོད་གསརཔ་བཅད་ནི་དེ་ཚུ་མི་བཏུབ་པས། དེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་གི་ཚེས་8ཆད་པའི་གི་དགུ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟང་རུང་ཞག་དུས་ངན་པ་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་སོར་ནི་དང་ཚོང་ལས་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གོང་མའི་ཞབས་སར་བཅར་ནི་དེ་བཟུམ་སྦེ་རིག་གནས་ཡིག་རྩིས་ལྷབ་ནི་དེ་ཚུ་མི་བཏུབ་པས། དེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་གསན་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕྱི་རྒྱལ་མ་རྩ་གཞི་བཙུགས་ཀྱི་དོན་ལུ་སྦེང་ལོར་མུམ་བཱའི་དང་ནིའུ་ལྡི་ལི་ལུ་སྦེ་མཐུན་འབྲེལ་དང་མཉམ་འབྲེལ་ཐོག་ལས་ས་གནས་དང་ཕྱི་རྒྱལ་གྱི་མ་རྩ་གཞི་བཙུགས་འབད་ནི་ལུ་སྤྲོ་བ་བསྐྱེད་བཅུག་ཐབས་ལུ་ལས་རིམ་ཅིག་འགོ་འདྲེན་འཐབ་ནི་ཨིན་མས། སྒེར་སྡེ་ཚུ་ལས་ལས་རིམ་ནང་བཅའ་མར་གཏོགས་འདོད་ཡོད་པ་ཅིན་ལས་རིམ་ནང་ལུ་ཁྱབ་སྤེལ་ག་ཅི་སྐོར་ལས་འབད་ནི་ཨིན་ན་ཚུ་འཁྱོག་སྟེ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་21གི་ནང་འཁོད་ investbhutan@moice.gov.bt ནང་ལུ་བཙུགས་དགོ་ཟེར་ཨིན་མས། ལས་རིམ་འདི་ནང་ཚུད་དགོ་མི་དམིགས་གཏད་ངོ་མ་ར་བརྡ་དོན་འཕྲུལ་རིག་དང་ལྟ་བཤལ་དང་སོ་ནམ་ནགས་ཚལ་འབྲེལ་བའི་བཟོ་གྲྭ་བཟོ་དགོཔ་ཨིན་རུང་སྒེར་སྡེ་གཞན་མི་འདི་དང་འབྲེལ་བ་མེད་མི་ཚུ་གིས་ཡང་བཅའ་མར་གཏོགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2337623དང་337624་དེ་ལས་3300435གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། གསོ་སྐྱོང་གི་ཐོབ་དབང་ཉེན་སྲུང་གི་ཐོབ་དབང་གོང་འཕེལ་གྱི་ཐོབ་དབང་བཅའ་མར་གཏོགས་ནིའི་ཐོབ་དབང་། དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ། ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ལ་ལུ་ཅིག་ལུ་བློ་གཏད་ཆེ་ཤོས་རང་གི་ཁྱིམ་ཨིན་རུང་། ལ་ལུ་ཅིག་ལུ་རང་གི་ཁྱིམ་འདི་ར་ཉེན་ཁ་ཆེ་ཤོས། ལ་ལུ་ཅིག་རྩེདམོ་རྩེ་བའི་གི་ཞོ་ཁ་ཡོན་ཏན་སྦྱང་། ལ་ལུ་ཅིག་རྩེདམོ་རྩེ་ནི་གི་རང་དབང་ཡང་མ་ཐོབ། ལ་ལུ་དང་འདོད་མེད་རུང་བཅའ་མར་གཏོགས་ནི་གོ་སྐབས་ཐོབ། ལ་ལུ་དང་འདོད་ཡོད་རུང་གོ་སྐབས་རྩ་ལས་མ་ཐོབ། དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ། ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། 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 ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་དང་རྡོར་གླིང་གཞིས་ཚོགས་མཉམ་འབྲེལ་ཐོག་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་14པ་དེ་རང་ཟླ་བརྒྱད་ཕྱི་མའི་ཚེས་11ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་བསོད་ནམས་རྒྱལ་མཚན་མཆོག་གི་དབུ་བཞུགས་ཐོག་བཤད་གྲྭའི་མཁན་པོ་བླ་སློབ་དང་སྒོམ་ཆེན་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་དང་ཚེས་15ལུ་དམིགས་བསལ་གཞིས་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གི་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་བརྒྱུད་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་གཞིས་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཇ་དང་གསོལ་ཚོགས་རེ་དྲང་ནི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་དང་གཅིག་ཁར་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་ནི་དང་ཞིང་སྒྲུབ་ནང་ལུ་བྱོན་འདོད་ཡོད་མི་ཚུ་གིས་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་17166885གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། འཛུལ་འཐུས་དངུལ་ཀྲམ་30000ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་RTC་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་RTC་རྔ་བའི་ཕུ་བ་ཅོ་དང་མཐའ་དཔྱད་ཀྱི་རྩེདམོ་འདི་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་བཟུམ་ཅིག་འབད་བ་ཅིན་ཏེ་ནཱ་སྤ་རོ་རྫོང་ཁག་སྤང་སྦིས་ས་ཏེ་དུང་དཀར་རྫོང་ནང་ལས་སྦེ་ཕུལ་དོ་ཟེར་ཞུ་ནི། ད་ཉིན་གྲངས་གསུམ་གྱི་རིང་ལུ་ཏེ་ང་བཅས་ར་Bhutan Innovation Forum ཟེར་ཏེ་འབྲུག་གསར་གཏོད་གྲོས་འཛོམས་ཅིག་ཏེ་ཚོགས་མི་གི་ནང་ལུ་ཏེ་རྒྱལ་ཁབ་60དེ་ཅིག་ནང་ལས་ཁོང་མི་ངོམ་500དེ་ཅིག་ཏེ་འདི་ནང་ལུ་བཅའ་མར་གཏོགས་ཏེ་གི་སྦེ་ཡོད་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ད་རིས་གྲོས་འཛོམས་ཚོགས་མི་དང་འབྲེལ་ཏེ་གི་སྦེ་ཏེ་ང་བཅས་ར་རང་ལུགས་ཀྱི་ཏེ་ལམ་སྲོལ་དང་དེ་ལས་ནང་འཁོད་ནང་ལས་ཐོན་མི་གི་ད་ཐོན་ཁུངས་འདི་ཚུ་ད་རིས་འགྲེམས་སྟོན་འབད་དེ་གི་སྦེ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་འགྲེམས་སྟོན་འབད་མི་ཚུ་གི་སྐོར་ལས་ཏེ་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་བཟོ་སྟེ་གི་སྦེ་ཕུལ་དོ་ཟེར་ཞུ་ནི། ད་དང་པ་ར་ངེའི་ཆ་རོགས་ཏེ་ཀུན་ལེགས་ཀྱིས་སྦེ་ཏེ་འདི་ནང་ལུ་ཏེ་ང་བཅས་ར་ལ་གོང་གསུམ་ནང་ལུ་སྡོད་མི་གི་ད་འཚོ་བའི་གནས་སྟངས་ཀྱི་སྐོར་ལས་ཏེ་ཁོང་འགྲེམས་སྟོན་འབད་དེ་ཡོད་པ་ལས་བརྟེན་ཏེ་གི་སྦེ་ཏེ་འགྲེམས་སྟོན་འདི་གི་སྐོར་ལས་དྲི་ལན་འབད་དེ་གི་སྦེ་འོང་ཟེར་ཞུ་ནི། ལགས་སོ། ད་ད་རིས་ནཱ་འགྲེམས་སྟོན་འབད་ས་གི་ས་གོ་ནང་ལུ་མ་འདྲཝ་ཅིག་འདི་ག་ཅི་འདུག་ཟེར་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ཡོད་པའི་གི་ལ་གོང་གསུམ་གྱི་མི་སེར་ཚུ་གི་འཚོ་བའི་གནས་སྟངས་འདི་འགྲེམས་སྟོན་འབད་དེ་འདུག་ཟེར་ཞུ་ནི་ལགས། ཏེ་ད་ལྟོ་ནཱ་ས་གོ་ནང་ལུ་བཟུམ་ཅིག་འབད་བ་ཅིན་ཁོ་ར་ལ་ཡ་དང་དར་དཀར་ལ་དེ་ལས་སག་སྟེང་ནང་ལས་འོང་སྟེ་འདུག་ཟེར་ཞུ་ནི་ལགས། ལགས་སོ། ཨ་ཞང་དང་པ་ར་ནཱ་གི་ངོ་སྤྲོད་ཅིག་གསུང་གནང་ལགས། ལགས་སོ། སྐུ་གཟུགས་བཟང་པོ་ཟེར་ཞུ་ནི་ལགས། ང་རའི་མིང་འདི་བློ་བཟང་བཀྲ་ཤིས་ཞུ་དོ་ལགས། ལགས་སོ་ལགས། ད་ནཱ་ཨའུ་གི་ངོ་སྤྲོད་ཅིག་གསུང་གནང་། ལགས་སོ། བཀའ་དྲིན་ཆེ་ལགས། ད་རིས་ང་བཅས་དགའ་སྟོན་ནང་ལུ་ལ་ཡ་གི་ཏེ་མཐོང་སྣང་ཕུལ་ནི་གི་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ང་རའི་མིང་འདི་རྡོ་རྗེ་ལེགས་གྲུབ་ཨིན་ལགས། ཏེ་ང་ར་ནཱ་གཡག་དང་ཏེ་ལ་ཡ་གི་གྱོན་ཆས་འདི་ཚུ་འབག་སྦེ་ཏེ་རྟེན་འབྲེལ་བརྩི་བར་འོང་མི་ཟེར་ཞུ་དོ་ལགས། ལགས་སོ། འཕྲོ་མཐུད་དེ་ར་ནཱ་ལུ་ཞུ་གེ་སྨོ་ལགས། ད་ནཱ་གིས་བཟུམ་ཅིག་འབད་བ་ཅིན་སྨོ་ལགས། གཞན་དང་མ་འདྲཝ་ཅིག་ག་ཅི་འགྲེམས་སྟོན་འབད་དོ་ལགས། ནཱ་གི་གཡུས་ཁ་གི་ལམ་ལུགས་ཟེར་འབད་རུང་ག་ཅི་ཡོད་ལགས་མ་འདྲཝ་ཅིག་ལགས། ཏེ་ང་བཅས་མ་འདྲཝ་འདི་དང་པ་ར་ང་བཅས་ཀྱི་གུར་འདི་གཡག་དང་རི་འདྲ་ཕྱུགཔ་ཨ་ནི་བྱ་འདི་འབག་འོང་སྦེ་ཏེ་ཨ་ནི་སྤུབ་སྦོ་ལགས། ཨ་ནི་སྤུབ་པ་ལས་ནང་ཁོངས་ནང་ང་བཅས་ར་གི་ལ་ཡ་གི་གོ་ལ་ལས་ར་དབུ་བཟུང་སྟེ་ང་བཅས་ཀྱི་གཙོ་བོ་འདི་ར་ལ་གོང་གསུམ་གྱི་གཡག་ལས་བརྟེན་སྡོད་ནི་འདི་གིས་ཏེ་གཡག་འདི་བདའ་སྦེ་ཏེ་ང་བཅས་གཡག་ག་ཏེ་འགྱོ་རུང་གཡག་བདའ་སྦེ་ཏེ་རྟེན་འབྲེལ་བརྩི་དོ་ཟེར་ཞུ་ནི་ལགས། ལགས་སོ་ལགས། ད་ནཱ་གི་གུར་འདི་སྨོ་ལགས། ང་བཅས་ནཱ་བུ་གི་ཁ་ནང་འབད་བ་ཅིན་ཇ་ཟེར་ཨ་ནི་སྦེ་སླབ་མས་སྨོ་ལགས། ད་ཨ་ནི་འདི་ག་དེ་སྦེ་བཟོཝ་སྨོ་ལགས། མ་འདྲཝ་ཅིག་ག་དེ་སྦེ་ཡོད་ལགས། ང་བཅས་ཨ་རྟག་ལག་ལེན་འཐབ་པའི་གི་གུར་འདི་ཚུ་གཅིག་ཁར་ཕྱདཔ་ད་ལུ་མ་འདྲཝ་ཅིག་ག་ཅི་ཡོད་ལགས། ལགས་སོ། ད་འདི་གནམ་མེད་ས་མེད་ལེགས་ཤོམ་ཨིན་ཟེར་ཞུ་ནི་ལགས། ནང་ཁོངས་ནང་ལས་བལྟ་བ་ཅིན་ཡར་རྐངམ་མཐོང་ལགས། ཆརཔ་ག་དེ་རྐྱབ་རུང་ཆུ་མ་པ་ལས་མི་བཏང་ལགས། དེ་ལས་ཉིམ་ཤུགས་སྦེ་ཤར་རུང་ཉིམ་མ་པ་ལས་མི་འབབ་ལགས། ཏེ་ཨ་ནི་ཧེ་མ་ར་གཡག་འདི་ཚུ་སྤུ་རྩིགཔ་བྱ་རྩིགཔ་བཏོག་དེ་ལས་རྩིགཔ་འདི་ཚུ་ཁྱེར་ཏེ་ཊེམ་གནམ་མེད་ས་མེད་ལོ་གཅིག་ལུ་བྱ་གཅིག་ཐོབ་པར་ལཱ་ཁག་ཡོད་ལགས། ཏེ་ཨམ་སྲུ་འདི་ཚུ་གིས་ང་བཅས་ཀྱིས་ཨ་ནི་རྩིགཔ་འདི་ཁྱེར་སོང་བ་ཅིན་ཨམ་སྲུ་འདི་ཚུ་གིས་བྱ་འདི་འཐག་འོང་ལགས། ཏེ་བྱ་འཐག་ཚར་བ་ཅིན་བཙེམ་ནི་འདི་ང་བཅས་ཕོ་བྱ་འདི་ཚུ་བཙེམ། ཏེ་ཚོས་གཞི་འདི་ཕིག་སྟེ་བརྗེ་སྦེ་ཏེ་སྦོམ་བཅུག། ཆེ་ཆུང་སྦེ་ང་བཅས་ཀྱིས་ཨ་ནི་སྦེ་བཟོ་སྟེ་ཡོད་ལགས། ད་ནཱ་གི་ད་ཨ་ནི་གཡུས་ཁ་ལུ་འབད་བ་ཅིན་སྨོ་ལགས། ང་བཅས་ར་རྒྱལ་ཁབ་ཡར་རྒྱས་གོང་འཕེལ་འགྱོ་སྦེ་འབདཝ་ད་ལུ་ང་བཅས་ར་གཡུས་ཁ་གི་ལཱ་འདི་འབད་དེ་ཆེམ་ཆེ་སྡོད་མི་གནམ་མེད་ས་མེད་མིན་ནུག་པ་ལགས། ན་གཞོན་འབད་རུང་ག་ར་མང་ཤོས་ཅིག་སློབ་གྲྭ་ནང་འགྱོ་སྦེ་འབདཝ་ད་ལུ་ད་ནཱ་གི་གཡུས་ཁ་བཟུམ་ཅིག་འབད་བ་ཅིན་གུར་ཅིག་འབད་རུང་མ་འདྲཝ་ཨ་ནི་བཟུམ་སྦེ་འདུག་སྨོ་ལགས། ད་ཨ་ནི་འདི་ཚུ་བདག་འཛིན་འབད་ནི་གི་ཐད་ཁར་ལུ་གཡུས་ཁ་འབད་བ་ཅིན་ད་ན་གཞོན་འདི་ཚུ་གིས་སྤྲོ་བ་བསྐྱེད་དེ་གཡུས་ཁར་སྡོད་མི་འདུག་ག་ལགས། ག་དེ་སྦེ་འདུག་ལགས། ད་མང་ཤོས་ཀྱིས་ར་སྤྲོ་བ་བསྐྱེད་མི་མིན་ནུག་ལགས། ཏེ་ང་བཅས་ཧེ་མ་ལས་ར་གཡག་འཚོ་སྡོད་མི་ཏེ་གུང་པ་ཨིན་གསུམ་འདི་ཏེ་ཨ་ལུ་ལ་ཅིག་དཔེ་ཆ་ལྟ་མ་ཚུགས་པར་ནོར་དང་གཅིག་ཁར་ལུས། ཏེ་ཨ་ནི་ནོར་གྱི་དང་གཅིག་ཁར་བྱ་དང་གཅིག་ཁར་འབད་མི་ཚུ་ཏེ་ཡོད་ལགས། ད་མང་ཤོས་ཀྱིས་ར་ཆུ་བཏོག་འགྱོ། ཏེ་ལ་ཅིག་ཀ་ལཱསི་10་12་བལྟ་སྟེ་གཡོག་མ་ཐོབ་མི་འདི་ཏེ་ཡར་ལོག་ང་བཅས་ར་ནོར་བཅང་ས་འོང་སྦེ་ཏེ་ཨ་ནི་སྦེ་ཡར་མི་ཚུ་ཏེ་ཡོད་ལགས། ལཱ་འདི་ཚུ་འབད་དེ་ཡོད་ལགས། ལགས། ལགས་ཨ་ཞང་སྨོ་ལགས། ད་ནཱ་བསགས་སྟེང་གླིང་སྨོ་ལགས། ད་ཨ་ཞང་ཁྱོད་ར་གིས་འབད་བ་ཅིན་གཞན་དང་མ་འདྲཝ་གི་སྨོ་ནཱ་ལུ་ག་ཅི་འགྲེམས་སྟོན་འབད་དོ་ལགས་ད་རིས། ད་ད་རིས་ནཱ་ལུ་མི་དབང་མངའ་བདག་རིན་པོ་ཆེ་གིས་ནཱ་ཞལ་འཛོམས་ཀྱི་སྐབས་ལུ་ཏེ་ང་བཅས་ནཱ་ལུ་མ་འདྲཝ་གི་ཏེ་ང་བཅས་ཀྱི་རྒྱན་ཆ་ལགས། ཕར་གྱི་མི་རབས་ཀྱི་ཨམ་སྲུ་གྱོན་མི་གི་རྒྱན་ཆ་དང་ཕོ་རྒྱས་ཀྱི་རྒྱན་ཆ་ཏེ་ཨ་ནི་འདི་ཚུ་འབག་སྦེ་ནཱ་ལུ་འགྲེམས་སྟོན་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས་སོ་ལགས་སྨོ་ལགས། ད་ཨ་ནི་ནཱ་གི་ནཱ་བུ་གི་རྒྱན་ཆ་འདི་ཆ་ར་གཡུས་ཁར་ག་དེ་སྦེ་བཟོ་འོང་ལགས། ཏེ་གཡུས་ཁ་ལུ་ཏེ་ང་བཅས་ནཱ་བུ་ང་བཅས་ཀྱི་རྒྱན་ཆ་འདི་བཟོ་ད་ལུ་ལུག་གི་བལ་གྱིས་འབད་དེ་ཏེ་ཨམ་སྲུ་གིས་བཟོ་འོང་ལགས་ག་ར། ཏེ་ད་ཧེ་མ་བཟུམ་ཅིག་འབད་བ་ཅིན་ཏེ་ག་ར་ལགཔ་གིས་ཏེ་འབད་དེ་ཤེས་དེ་ལས་ཁེ་ཨ་ནི་སྦེ་ཡོད། ཏེ་ད་རིས་ནངས་པ་འདི་ཏེ་གོང་འཕེལ་གྱི་དུས་དང་བསྟུན་སྦེ་ཏེ་ང་བཅས་འབག་ཤེས་མི་འདི་ག་ར་མི་ཤིན་གྱིས་སྦེ་ཕར་ལུ་མི་ཤིན་གྱིས་སྦེ་ཤེས་དོ་ཟེར་ཞུ་ནི་ལགས། ཏེ་ཁེ་མི་འདི་ད་རུང་ཨམ་སྲུ་གིས་ཁེ། ཏེ་མཐའ་མའི་ལོ་རེ་རེ་ནང་ལུ་ཏེ་ང་བཅས་གོ་འདི་ཕོ་རྒྱས་ལུ་འབད་བ་ཅིན་ཏེ་ཕོ་རྒྱས་ལུ་ཏེ་གོ་ཚངམ་སྦེ་ཏེ་གཅིག་ལས་ལྷག་མི་ཐོབ་ཟེར་ཞུ་ནི་ལགས། ལགས་སོ། ཏེ་ཨ་ནི་འདི་ཚུ་ག་ར་ནཱ་ལུ་འགྲེམས་སྟོན་སྟོན་ཡི་ཟེར་ཞུ་ནི། ང་བཅས་ད་རང་བཞིན་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་ལ་གོང་གསུམ་ལུ་སྡོད་མི་ད་མེ་རག་དང་བསགས་སྟེང་ཟེར་མི་སྒང་ལུ་ཏེ་གཡག་ལུ་བརྟེན་སྡོད་མི་ཙང་ཙང་ཨིན། ཏེ་གཡག་དང་ནོར་ཨ་ནི་ལུ་བརྟེན་ཏེ་འཚོ་བ་ཏེ་ས་ཁ་ལས་ཐོན་ནི་ཏེ་ག་ནི་མེད། ང་བཅས་ལ་ ས་ཁ་མཐོ་ས་སྡོད་ནི་འདི་གིས་ལགས། ཏེ་ང་བཅས་འདི་གཡག་ལུ་བརྟེན་སྡོད་དེ་མར་ད་ཅི་ཚོང་རྐྱབ་སྦེ་དེ་སྦེ་རང་སྡོད་དོ་ཟེར་ཞུ་ནི་ལགས། ཏེ་ང་བཅས་ནཱ་འགྲེམས་སྟོན་ནི་དེ་སྦེ་རང་ཨ་ནི་ཡོད་ཟེར་ཞུ་ནི་ལགས། ལགས་སོ་སྨོ་ལགས། ད་ད་རིས་བཟུམ་ཅིག་འབད་བ་ཅིན་འདི་ནཱ་གི་ཞལ་འཛོམས་ཚོགས་ས་ལུ་རོགས་ཕྱི་རྒྱལ་ཁབ་ནང་ལས་མགྱོནམ་འདྲཝ་མ་འདྲཝ་ལེ་ཤ་འོང་སྟེ་འདུག་པ་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ནཱ་ཨ་བུ་གི་འགྲེམས་སྟོན་སྟོན་ས་གི་ས་གོ་ནང་ལུ་ཅ་ཆས་འདྲཝ་མ་འདྲཝ་ལེ་ཤ་ཡོད། ག་ར་ནཱ་ཁྱོད་ར་གིས་བཟོ་སྟེ་ཡོད་མི་ཁྱིམ་ནང་ལས་ཐོན་མི་གི་ཅ་ཆས་འདི་ཚུ་ལག་ལེན་འཐབ་སྟེ་སྦེ་འབདཝ་ད་ལུ་མགྱོནམ་འདི་ཚུ་གིས་ག་དེ་སྦེ་སྤྲོ་བ་བསྐྱེད་ནཱ་ལས་མར་འོང་ནི་འདུག་ལགས། མགྱོནམ་འདི་ཚུ་གིས་པར་བལྟ་བ་དང་ཏེ་ནཱ་ལུ་དྲི་ཏེ་ང་བཅས་ཀྱི་ལུགས་སྲོལ་འདི་ཚུ་ག་དེ་སྦེ་ཨིན་ན་ཏེ་དྲི་མི་གི་ལེ་ཤ་འོང་ནི་འདུག་ཟེར་ཞུ་ནི་ལགས། ཏེ་ང་བཅས་ཕར་འདི་ད་ལྟོ་ཨ་ནི་སྦེ་སྤྲོ་བ་བསྐྱེད་སྡོད་མི་ཅིག་འདི་ག་ཅི་སྨོ་ཟེར་བ་ཅིན་ཏེ་ང་བཅས་མི་དབང་མངའ་བདག་རིན་པོ་ཆེ་གིས་ང་བཅས་ཀྱི་ལ་གོང་གསུམ་གྱི་རྩམ་རོ་འདི་ཚུ་རང་འཇགས་སྦེ་ཏེ་སྔར་གྱི་ཏེ་ཁྲམ་ག་ཡོད་ས་ལུ་ཁྲམ་གནང་ས་མེད་མི་འདི་ཚུ་ལོག་རྩམ་རོ་འདི་ཚུ་གནང་འབད་ནི་འདི་གིས་ཏེ་མི་དབང་མངའ་བདག་རིན་པོ་ཆེ་བཀའ་དྲིན་ལས་བརྟེན་ཏེ་སྦེ་ཏེ་ང་བཅས་ཏེ་ནོར་གྱི་ཨ་ནི་བརྩོན་ཤུགས་བསྐྱེད་མི་འདི་ཏེ་དེ་སྦེ་ཨིན་པས་ཟེར་ཞུ་ནི་ལགས། ལགས། ལགས་ཨའུ་སྨོ་ལགས། ད་ཨའུ་ལུ་ཅིག་དྲི་དགོ་པས་ལགས། ཨའུ་ཁྱོད་ར་གི་བསམ་འཆར་ལས་འབད་བ་ཅིན་སྨོ་ལགས། ད་རིས་ཀྱི་གོ་སྐབས་བཟུམ་ནང་ལུ་ད་རིས་ཀྱི་ས་གོ་དང་གནས་སྟངས་བཟུམ་ནང་ལུ་ཨ་ནི་སྦེ་ཁྱོད་ར་གཡུས་ཁ་ལས་ནཱ་ལཱ་ཁག་སྦེ་འོང་དེ་ལས་འགྲེམས་སྟོན་འབད་ནི་གི་གོ་སྐབས་ཐོབ་འབད་མི་འདི་གིས་ཁྱོད་ར་གི་ལམ་སྲོལ་བདག་འཛིན་འབད་ནི་གི་ནང་ལུ་ག་དེ་སྦེ་ཕན་ཐོགས་པའི་གོ་སྐབས་ག་བཟུམ་ཅིག་མས་ཟེར་མནོཝ་མས་ལགས། ལགས་གནམ་མེད་ས་མེད་ལེགས་ཤོམ་བཏང་ཡི་ལགས། ད་རེས་ང་ར་ནཱ་མི་དབང་མངའ་བདག་རིན་པོ་ཆེ་གི་བཀའ་དྲིན་ལས་སྦེ་ཏེ་ཡི་གུ་བྱོནམ་ད་ལུ་ཏེ་རྟེན་འབྲེལ་བཟུམ་ཅིག་སྦེ་ཡར་ཨིན་ད་ནཱ་འོང་ཡི་ལགས། ཏེ་ནཱ་ས་གོ་ཨ་ནཱ་ཚུ་ལྷོདཔ་ད་ཏེ་ཕྱི་རྒྱལ་ཁབ་པའི་མི་འདི་ཚུ་གིས་ག་ར་ང་བཅས་གཡག་ལུ་གནམ་མེད་ས་མེད་སྤྲོ་བ་བསྐྱེད་དེ་བལྟཝ་ད་ལུ་ཏེ་ཨ་ལུ་འདི་ཚུ་ཡར་ལྷོདཔ་ད་ལུ་བཤད་དེ་སླབ་ད་ཁོང་གནམ་མེད་ས་མེད་སྤྲོ་བ་བསྐྱེད་འོང་ནི་མནོ་བསམ་བཏངམ་མས་ལགས། ཏེ་ཨ་ནི་གིས་ང་རའི་རིག་པ་མ་འདྲཝ་ཅིག་ར་ཚོར་ཡི་ལགས། སེམས་ཅན་ག་དེ་སྦེ་བཞག་དགོཔ་ཨིན་ན་བཞེས་སྒོ་ག་ཅི་བྱིན་དགོཔ་ཨིན་ན་ཏེ་ལེགས་ཤོམ་སྦེ་ར་ཧ་གོ་ཡི་ལགས། ལགས་སོ། ད་ད་རིས་ང་བཅས་ར་ནཱ་ཏེ་བྷུ་ཊཱན་ཨི་ནོ་ཝེ་ཤཱན་ཕོ་རམ་ད་འབྲུག་གསར་གཏོད་གྲོས་འཛོམས་ནང་ལུ་ཏེ་ང་བཅས་ར་ནཱ་འགྲེམས་སྟོན་འདི་ཚུ་ཡང་ང་བཅས་ར་རང་ལུགས་ཀྱི་ཐོག་ལས་སྦེ་ད་འདི་ནང་ལུ་འགྲེམས་སྟོན་འདི་ཚུ་ལེ་ཤ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ནཱ་ཏེ་ང་བཅས་ར་ཀིབ་ཀབ་ཟེར་སླབ་ཨིན་མས་ལགས། ད་རང་ལུགས་ཀྱི་ཐོག་ལས་སྦེ་ང་བཅས་ར་ཏེ་ཚོགས་རྐྱབ་སྟེ་འདི་ཚུ་ཁོང་གི་ཁ་ཐུག་ལས་ད་རིས་འགྲེམས་སྟོན་འབད་དེ་གི་སྦེ་འདུག། ད་ཨ་ནི་འབདཝ་ད་ལུ་འདི་ཚུ་གི་སྐོར་ལས་ཅིག་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ལགས། ད་དང་པ་ར་ནཱ་གི་ངོ་སྤྲོད་ཅིག་སླབ་གནང་མས་ལགས། ལགས། ང་རའི་མིང་འབད་བ་ཅིན་ང་གི་མིང་ཀརྨ་ཆོས་སྒྲོན་ཟེར་ཞུ་དོ་ལགས། ཏེ་ང་འབད་བ་ཅིན་ཏེ་ད་ད་རིས་ནཱ་བྷུ་ཊཱན་ཨི་ནོ་ཝེ་ཤཱན་ཕོ་རམ་ནང་ལུ་ཏེ་ང་བཅས་ཀིབ་ཀབ་ཀྱི་ཚོགས་ཀྱི་འགྲེམས་སྟོན་སྟོན་མི་སྦེ་ནཱ་བཅའ་མར་གཏོགས་དོ་ཟེར་ཞུ་དོ་ལགས། ལགས། ད་ད་རིས་ཀིབ་ཀབ་ཀྱི་ད་ང་བཅས་ར་ཚོགས་རྐྱབ་ནི་གི་ད་འདི་ཚུ་འགྲེམས་སྟོན་འབད་ནི་གི་གོ་སྐབས་ཅིག་ཐོབ་པའི་འབདཝ་ད་ལུ་ད་རིས་འདི་ནང་ལུ་ཏེ་ག་དེ་སྦེ་ད་ཏེ་ང་བཅས་ར་ཕྱི་ད་རིས་ཏེ་གྲོས་འཛོམས་ནང་ལུ་མི་ལེ་ཤ་ར་འདུག་སྨོ་ལགས། ད་ཨ་ནི་འབདཝ་ད་འདི་ཚུ་ནཱ་ཁོང་ག་དེ་སྦེ་འགྲེམས་སྟོན་ནང་ལུ་ག་དེ་སྦེ་ར་འོང་ནི་འདུག་ལགས། དེ་ལས་ཁོང་གིས་ག་ཅི་བཟུམ་ཅིག་ར་སླབ་ནི་འདུག་ལགས། ད་ནཱ་ལས་སྦྱོང་བརྡར་འདི་མཇུག་བསྡུ་ཚར་ཞིནམ་ལས་ང་ཚེམ་དྲུབ་ཀྱི་ལཱ་འདི་ར་འབད་འབད་ང་རའི་གི་མི་ཚེ་སྐྱོང་ནི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན། ད་ངེ་གི་མིང་འབད་བ་ཅིན་སོམ་བཀྲ་ཤིས་ཨིན་ལགས། ཏེ་ང་ར་འབད་བ་ཅིན་ཕར་བཟོ་རིག་13ནང་ཏེ་སློབ་སྦྱོང་སྐོར་སྦེ་འབད་དོ་ལགས། ཏེ་ནཱ་གིས་ད་རིས་འགྲེམས་སྟོན་ག་བཟུམ་ར་ཕུལ་དོ་ལགས། ད་ང་གིས་བཟུམ་ཅིག་འབད་བ་ཅིན་ཏེ་ད་བབ་བཀོ་ནི་ནང་ཨིན་ལགས། ད་བབ་ག་དེ་སྦེ་འབད་ནི་ན་ཨ་ནི་ནང་ཨིན་ལགས། ང་གིས་འདི་འབད་བ་ཅིན་འགྲེམས་སྟོན་ཟེར་སླབ་རུང་། ད་བབ་བཟོ་ལུ་ནཱ་གིས་སྤྲོ་བ་ག་དེ་སྦེ་ར་ལེན་ཡི་ཏེ་ལགས། ཧེ་མ་འགོ་བཙུགསཔ་ད་ལུ་ག་དེ་སྦེ་འགོ་བཙུགས་བཙུགསཔ་སྨོ་ལགས། ད་ཨ་ནི་བབ་བཟོ་འདི་ད་ང་ར་བཟུམ་ཅིག་འབད་བ་ཅིན་ནི་ང་ར་ཧེ་མ་ཨ་པ་ཨ་ནི་བཟུམ་བབ་ཅིག་བཀོ་སྦེ་དེ་སྦེ་ཨ་ནཱ་ལས་གནམ་མེད་ས་མེད་སྤྲོ་བ་སྐྱེས་ཏེ་ཨ་པ་ལས་བལྟ་སྟེ་ཏེ་ཨ་པ་བཀོ་ས་མཐོང་སྟེ་ཏེ་གནམ་མེད་ས་མེད་ཨ་ནི་སྤྲོ་བ་སྐྱེས་ཏེ་དེ་ལས་ང་ཨ་ནཱ་ལས་ཏེ་ཨ་ནི་བཟུམ་བབ་ནང་འཛུལ་ཡི་ཟེར་ཞུ་ནི་སྦེ་ལགས། ད་ལྟོ་བཟུམ་ཅིག་འབད་བ་ཅིན་ད་ནཱ་གི་རིག་རྩལ་འདི་ཚུ་ག་བཟུམ་ར་ཐོབ་བབ་ག་བཟུམ་ར་བཀོ་ཤེས་ཏེ་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ད་ང་བཅས་ལྷབ་པའི་སློབ་སྦྱོང་འབད་བའི་སྐབས་ལུ་ལགས། ཏེ་ད་ལྟོ་བཟུམ་ཅིག་འབད་བ་ཅིན་ད་ང་བཅས་བཀོ་སྟེ་ད་ད་ལྟོ་འབད་བ་ཅིན་སྟག་སེང་ཁྱུང་འབྲུག་སྦེ་བཀོ་འབག་དགོ་པས་ལགས། ཨ་ནི་སྦེ་འབདཝ་ད་ད་ལྟོ་བཟུམ་ཅིག་འབད་བ་ཅིན་ད་འགོ་བཙུགས་སྦེ་ཧ་ལམ་མ་འགྱོ་ལགས། དེ་འབདཝ་ད་ཨ་ནི་སྦེ་འབདཝ་ད་ད་ལྟོ་སྟག་རྐྱངམ་ཅིག་བཀོ་ཚར་ཡི་ལགས། ད་ལྟོ་བཟུམ་ཅིག་འབད་བ་ཅིན་ང་སེང་བཀོ་དོ་ཟེར་ཞུ་དོ་ལགས། ད་ད་རིས་ནཱ་སྤ་རོ་སྤང་སྦིས་ས་དུང་དཀར་རྫོང་ནང་ལུ་སྨོ་ལགས་འབྲུག་གི་གསར་གཏོད་གྲོས་འཛོམས་ཟེར་གྲོས་འཛོམས་སྦོམ་ཚོགསཔ་ད་ལུ་ད་ཕྱི་ཁའི་མགྱོནམ་འདི་ཚུ་གིས་ག་དེ་སྦེ་ར་སྤྲོ་བ་ལེནམ་མས་ཏེ་ལགས། ནཱ་བུ་གིས་ཕྱག་ལཱ་གནང་མི་འདི་ལུ། མ་པ་སྤྲོ་བ་འདི་སྐྱེཝ་མས་ལགས། ག་ཅི་ཨིནམ་ཟེར་བ་ཅིན་ཏེ་ཨ་ནི་ཚུ་འདི་ཏེ་འདི་དང་ཕུ་ལས་ར་ཡོད་ནི་འདི་གིས་ལགས། ཨ་ནི་བཟུམ་ཏེ་ཤིང་གི་ཨ་ནི་བཟུམ་བབ་ཏེ་ཨ་ནི་བཟུམ་བཟོ་ས་མཐོངམ་ད་ཏེ་གནམ་མེད་ས་མེད་སྤྲོ་བ་སྐྱེཝ་མས་ཟེར་ཞུ་དོ་ལགས། ཏེ་ད་སྦེ་ཏེ་ཨ་ནི་སྦེ་དྲི་བ་དྲིས་ལན་ཡང་ཏེ་ཨ་ནི་སྦེ་འབདཝ་མས་ཟེར་ཞུ་དོ་ལགས། ད་རིས་འགྲེམས་སྟོན་འབད་ས་ནང་ལུ་ཏེ་ཅིག་ག་ཅི་འདུག་ཟེར་བ་ཅིན་ཏེ་དང་ཕུ་ང་བཅས་ར་ཏེ་ཁྱིམ་ནང་ལུ་ཏེ་དང་ཕུ་གི་ཏེ་ཅ་ལ་འདི་ཚུ་ག་ཅི་ར་ཡོདཔ་ཨིན་ན། དེ་ལས་ཏེ་ང་བཅས་ར་ལྟོ་འདི་ཚུ་བཟོ་བཟའ། དེ་ལས་ཇ་འདི་ཚུ་བཟོ་སྟེ་བསྐོལ་ཏེ་གི་སྦེ་འཐུང་བའི་གི་སྐབས་ལུ་ཏེ་ག་ར་ཏེ་འདི་ཚུ་ག་དེ་སྦེ་ཨིན་ན་རང་བཞིན་སྦེ་ད་རིས་ཏེ་ང་བཅས་ར་ད་རིས་ཏེ་བྷུ་ཊཱན་ཨི་ནོ་ཝེ་ཤཱན་ཕོ་རམ་ནང་ལུ་ཏེ་འབྲུག་གསར་གཏོད་གྲོས་འཛོམས་ནང་ལུ་ཏེ་ཕྱི་རྒྱལ་ཁབ་ནང་ལས་ཡང་ང་བཅས་ར་མགྱོནམ་ལེ་ཤ་ཅིག་ར་ཏེ་ཡོདཔ་ལས་བརྟེན་ཏེ་གི་སྦེ་འདི་ནང་ལུ་ང་བཅས་ར་རང་ལུགས་ཀྱི་ཐོག་ལས་སྦེ་འདི་ཚུ་ཏེ་འགྲེམས་སྟོན་འདི་ཚུ་འབད་བའི་གི་ནམ་དུས་ལུ་ཏེ་འདི་ཚུ་ཡང་ད་རིས་ནཱ་མ་ཚང་ཚང་སྦེ་ར་འདུག་ཟེར་ཞུ་ནི་ལགས། ད་ཅི་བཟུམ་ཅིག་འབད་བ་ཅིན་ང་ར་མགྱོནམ་བཟུམ་ཅིག་སྦེ་ནཱ་འོང་ཁྱིམ་ནང་ལུ་ལྷོདཔ་ཅིག་ར་ཏེ་ཅིག་ང་བཅས་ར་རང་ལུགས་ཀྱི་ཐོག་ལས་སྦེ་ག་ཅི་འབདཝ་སྨོ་ཟེར་བ་ཅིན་ཏེ་དང་པ་ར་ཏེ་ཇ་ཅིག་ཏེ་དེ་སྦེ་དྲངམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་དང་པ་ར་ད་རིས་ཏེ་ཇ་ཅིག་འཐུང་སྟེ་གི་སྦེ་དེ་ལས་ང་བཅས་ནཱ་ལས་མར་ཏེ་དྲི་ལན་ཆུང་ཀུ་ཅིག་འབད་དེ་གི་སྦེ་ཏེ་ཕུལ་འོང་ཟེར་ཞུ་ནི་ལགས། དང་པ་ར་ནཱ་གི་སྨོ་ལགས་ངོ་སྤྲོད་ཅིག་ཏེ་འབད་འབད་དེ་ལས་ད་རིས་ཁྱོད་ར་གི་ནང་ན་ལུ་ཅ་ལ་ག་ཅི་ག་ཅི་ར་ཡོདཔ་ཨིན་ན་ཏེ་དེ་ཚུ་གི་སྐོར་ལས་ཅིག་སླབ་ད་དང་པ་ར། ལགས་སོ་ལགས། ད་ང་ར་གི་མིང་འདི་ཏེ་པདྨ་མཚོ་མོ་ཟེར་སླབ་ཨིན་ལགས། ཏེ་ང་ར་གཡུས་འདི་འབད་བ་ཅིན་སྟོད་སྦིས་ས་སྟོད་ཕན་བདེ་ཁ་ལས་ཨིན་ལགས། ཏེ་ད་ཡོངས་གྲགས་ལུ་ཏེ་ང་རའི་ཊིཀ་ཊོཀ་ནང་ལས་ཕར་ཏེ་ཨམ་སྟོདཔ་བཟངམ་ཟེར་བཙུགས་བཞག་པས། ཏེ་ཡོངས་གྲགས་ལུ་ད་ང་རའི་མིང་པདྨ་མཚོ་མོ་ཟེར་སླབ་པ་ཅིན་ག་གིས་ཡང་མི་ཤེས་ལགས། ཏེ་ད་ཨམ་སྟོདཔ་བཟངམ་ཟེར་ཏེ་ཡོངས་གྲགས་ལུ་ཏེ་ཨམ་སྟོདཔ་བཟངམ་ཟེར་ཡར་སོ་ཡི་ལགས། ད་ཨམ་སྟོདཔ་བཟངམ་སྨོ་ལགས། ད་རིས་ནཱ་ལུ་ཏེ་ཁྱོད་ཀྱིས་འགྲེམས་སྟོན་འབད་མི་གི་ནང་ལུ་ཏེ་ག་ཅི་ག་ཅི་བཟུམ་ཅིག་ར་འགྲེམས་སྟོན་འབད་དོ་ག་ཨ་ནི་ཅིག་སླབ། ད་ད་རིས་ཏེ་ད་དང་པ་ར་ང་ར་ལུ་སྲོལ་འཛིན་གྱི་ཁ་ཐུག་ལས་སྦེ་ཏེ་གོ་སྐབས་ཅིག་གནང་ཡི་ལགས། ཏེ་དེ་སྦེ་དང་ཕུ་གི་སྔར་སྲོལ་ལམ་ལུགས་འདི་ཏེ་ཁྱོད་ཀྱིས་ནཱ་ལུ་སྤྱན་འབུལ་ཅིག་ཕུལ་དགོ་པས་ཟེར་གསུངམ་ཅིག་ཏེ་ང་ར་གིས་ད་རྒྱལ་ཁབ་ཀྱི་དོན་ལུ་ལོགས་སུ་སྦེ་ཕྱག་ག་ནི་ཞུ་མི་ཚུགས་པས། ཏེ་ད་ཏེ་ཨ་ནི་སྦེ་བཀའ་གནངམ་ཅིག་ང་རའི་ཁ་ཐུག་ལས་དེ་ཤུལ་ལས་ཏེ་ལགས་སོ་ཟེར་ཕྱག་ལགས་སོ་ཟེར་ཞུ་སྦེ་ཏེ་ད་ནཱ་ས་གོ་ནང་ད་འོང་ཡི་ལགས། ཏེ་ས་གོ་ནང་འོང་མི་ག་ལས་ཏེ་རོགས་གཞུང་གི་ཟད་འགྲོ་མ་ཡོད་དེ་ཅིག་ད་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་ལྟར་དུ་སྦེ་ཏེ་ང་བཅས་རའི་བཟོ་བཀོད་ཁྱིམ་གྱི་བཟོ་བཀོད་ཏེ་ག་ནི་བ་ལེགས་པོ་ལུ་སྦེ་ཏེ་དེ་སྦེ་ཏེ་ང་ལུ་ནེམ་གནང་དེས་ལགས། ཏེ་གནང་མི་ག་ལས་ང་ར་མནོ་ཡི་ལགས་ཝའི། ཏེ་ད་ཨ་ནི་ཅིག་ཟད་འགྲོ་བཏངམ་ད་རང་གི་ཁ་ཐུག་ལས་ནང་ན་གི་ཏེ་ནེམ་འབད་ནི་འདི་རང་གི་འགན་ཁུར་མས། དེ་འབདཝ་ལས་བརྟེན་ཏེ་ཏེ་ང་ནཱ་འོངམ་ད་ཐབ་དང་ཏེ་ཏི་འདི་ཚུ་ཏེ་མིན་ནུག་པ་ལགས། ཨ་ནི་ཏི་འདི་ཚུ། ཏེ་ང་ར་ཕར་གཡུས་ཁར་འབད་རུང་དང་ཕུ་གི་ཨ་ནི་བཟུམ་ཏི་སྦེ་ཡོད་པ་ལགས། ཏེ་ད་རུང་དང་ཕུ་གི་འདི་པ་ཏྲ་བཀོ་སྟེ་འདུག་ལགས། ཏེ་ཨ་ནི་གུ་ཅ་ཆས་ཨ་ནི་སྦེ་བཞག་ནི་འདི་གིས་ཏེ་ང་བཟོ་ལུ་ཞུ་སྦེ་ཨིན་ལགས། ད་ང་ལུ་རྒྱབ་སྐྱོར་ཅིག་མཛད་དགོ་པས། ང་ལུ་ལྟོ་འབད་སའི་ཐབ་ཅིག་དགོ་ར་དགོ་པས། ཏེ་དེ་ལས་ཡར་ཐབ་ཀྱི་གུ་ལས་ཕར་ཏི་ཅིག་ཏེ་ང་བཅས་ར་ཨེ་མ་སྐམ་ལོམ་སྐམ་ཏེ་ཨ་ནི་ཚུ་བཞག་ནི་གི་ཅིག་དགོ་པས་ཟེར་སླབ། དེ་ལས་འདི་དང་ཅོག་ར་འཐདཔ་སྦེ་ཏེ་ད་ནཱ་ཏི་འདི་ཏེ་དགོ་ནི་ར་ཟེར་སླབ་སྟེ་ཏེ་ཨ་ནི་སྦེ་ཏེ་དེ་ཚུ་བཅའ་སྟེ་དེ་སྦེ་རྐྱབ་སྟེ་དེ་ནང་ལུ་ཕར་ང་ར་ཁྱིམ་ནང་ག་བཞག་དོ་བཟུམ་སྦེ་ཏེ་ནཱ་ལུ་ཡང་དེ་སྦེ་ར་ཏེ་བཞག་ནི་གི་རྩིས་རྐྱབ་སྟེ་ཏེ་ཅ་ཆས་ཚུ་ལཱ་ཁག་ག་དེམ་ཅིག་ར་བཏང་རུང་ཏེ་དེ་སྦེ་ནཱ་ག་ར་ཏེ་དང་ཕུ་གི་ཧ་ལམ་ཏེ་ག་ར་ཚང་འོང་ལགས། ལགས། དེ་ཚུ་ག་ད་ར་སྨོ་ཤིག་ད་ཨ་ནི་སྦེ་ད་ག་དེ་སྦེ་ཅིག་ཟེར་དོ། ད་ད་རིས་མགྱོནམ་འདི་ཚུ་ནཱ་འོང་སྦེ་འབདཝ་ད་ལུ་ད་ཁྱིམ་ནང་ལུ་ག་འབད་མི་འདི་ཏེ་ག་དེ་སྦེ་ནཱ་ལུ་ཁྱོད་ར་ཏེ་ག་དེ་ག་དེ་སྦེ་ར་འབད་དོ་ལགས། ལགས་སོ་ལགས། ད་ཛའུ་འབད་བ་ཅིན་ཏེ་ད་བང་ཁ་ཡོད་མི་བང་ཁ་གསུམ་མས་སྔོ་སྦེ་ནཱ་ར་སྔོ་ནཱ་ར་ཏེ་དེ་སྦེ་གསུར་ཇ་དང་ཛའུ་ཏེ་ད་ནང་འཁོད་ཀྱི་མགྱོནམ་ཨིན་རུང་འདྲ་ཏེ་དེ་ལས་ད་ཕྱི་ལས་བྱོན་མི་མགྱོནམ་ཨིན་རུང་འདྲ་ཏེ་དེ་ཚུ་ག་ར་ཏེ་དེ་སྦེ་བཞེས་སྦེ་ཏེ་དེ་སྦེ་ནེམ་སྦེ་ཟེར་ཞུ་ནི་ལགས། ད་ནངས་པ་གི་བཟུམ་ཅིག་ནངས་པ་གི་ཐད་ཁར་ལུ་འདི་ཏེ་ད་ང་བཅས་ཆང་ཏེ་ཉུང་ཐུང་སྦེ་ཏེ་ཨ་རག་བཀལ་ནི་ལགས། ཏེ་ཛའུ་ཡང་སྔོ་ས་ཡི་ཏེ་ད་ད་རིས་ཕྱི་རུ་ཁམས་ཅིག་ཁར་ཏེ་མགྱོནམ་ཡར་ལས་མར་བྱོན་མི་ག་ལས་ང་བཅས་ར་ ཝང་ང་བཅས་ར་མེང་གེ་སྨོ་ལགས། མེང་གེ་ཏེ་གནམ་མེད་ས་མེད་ཡོངས་གྲགས་ཏེ་དང་ཕུ་ལས་ཏེ་གནམ་མེད་ས་མེད་ཟས་བདེ་ཤོས་བཅུད་ཅན་བདེ་ཤོས་སྦེ་བརྩི་མི་གི་ཏེ་མེང་གེ་འདི་ང་བཅས་ལྟ་མ་བཅུད་འབུལ་ཕུལ་ནི་ལགས། ཏེ་ད་ཅ་ཆས་འབད་བ་ཅིན་འབདཝ་ག་ཅི་ད་ཧེ་མ་གི་ག་ཨིན་མི་འདི་ཅ་ཆས་ར་ཨིན་ན་ལགས། ད་ད་རིས་ནངས་པ་གི་ཅ་ཆས་ར་ཡོད་ག་ལགས། ག་དེ་སྦེ། ད་ད་རིས་ནངས་པ་གི་ཏེ་ལ་ལུ་ད་ཨ་ནཱ་རྫམ་དང་ལ་ཆུ་ཏེ་ང་ར་ཆུ་ཁོལ་བཏངམ་ད་ཚོད་བཟེ་བཏང་ཚུགས་མས་པ་ལགས། ད་ཨ་ནི་ཚུ་ང་ར་གི་ཨའི་གི་སྐབས་ཀྱི་མེན་པར་ངེའི་ཨའི་གི་ཨའི་གི་སྐབས་ཁོང་གི་ཨའི་གི་སྐབས་ཀྱི་མས་ལགས། ཏེ་ད་གནམ་མེད་ས་མེད་ཅ་ལ་རྙིངམ་ལས་འགལ་བ་ཅིན་ཏེ་གནམ་མེད་ས་མེད་རྙིང་ཤོས་ལོ་100་ལས་ལྷག་མ་གཏོགས་ཏེ་མ་བཏང་མི་ལགས། ཏེ་ད་རྫམ་རེ་རེ་གཉིས་གཉིས་འདི་ད་ད་ནངས་པ་ང་བཅས་ར་ཨ་ནི་ལག་ལེན་འཐབ་ནི་གི་དོན་ལུ་འདི་ཏེ་ང་གིས་ཨ་ཙི་རེ་མཁོ་སྒྲུབ་འབད་ཡི་ལགས། ག་ཅི་སྦེ་ཟེར་བ་ཅིན་ཏེ་ད་ཚོདམ་འབད་རུང་ཏེ་མངམ་སྦེ་ཕུལ་ཡི་ང་ལས་ཏེ་དང་ཕུ་གི་རྐྱངམ་ཅིག་གིས་མི་ལང་མས་ལགས། ཏེ་ད་ནཱ་ཇ་ཟི་ལོ་སྒྲོལམ་ལོ་ཕི་ཏ་ལོ་དེ་ལས་ནཱ་ཐ་ན་ཨ་ནཱ་དྷོ་ཏི་ཙི་ཀུ་ལགས་སོ་ལགས་སོ། དེ་ལས་གཞོངམ་འདི་ཚུ་འདི་ཏེ་དང་ཕུ་དུམ་བུ་ལས་ཏེ་ང་ ད་ཨ་ནི་ཞུ་དགོ་པས། ཏེ་ད་རིས་འགྲེམས་སྟོན་འབད་འབདཝ་ད་ལུ་ད་རོགས་ནཱ་ལྟ་བཤལ་པ་འདི་ཚུ་ཏེ་ད་རིས་ནཱ་འགྲེམས་སྟོན་ནང་ལུ་ཏེ་བཅའ་མར་གཏོགས་མི་འདི་ཚུ་ཁ་ཐུག་ལས་ཏེ་ཁྱེད་ར་ཨ་ནི་བཟུམ་སྦེ་གི་ད་ངོ་མ་སྦེ་ད་ས་འོག་སྔོན་ལས་འགོ་བཙུགས་ཏེ་གི་སྦེ་ཇ་འདི་ཚུ་བཟོ། དེ་ལས་ཁོང་གདོང་ཁར་བསྐྱལ་འབདཝ་ད་ལུ་ང་བཅས་ར་གི་ལམ་ལུགས་སྲོལ་གུ་བལྟ་སྟེ་གི་སྦེ་ཁོ་ར་ཡིད་ཆེས་ཅིག་ག་དེ་སྦེ་སྐྱེ་ནི་འདུག། ལགས་སོ། ལགས་སོ་ལགས། ད་ཕྱི་རྒྱལ་ཁབ་ཀྱི་མི་གིས་འདི་ཏེ་ད་མར་ལས་བྱོན་མི་མགྱོནམ་གིས་འདི་ག་ཅི་ཡིད་ཆེས་མི་སྐྱེ་བ་ལགས། དེ་ཚུ་ཁོང་གིས་ཏེ་དང་པ་མཐོངམ་མས་ལགས། ཐ་ན་ང་བཅས་ར་ནཱ་ནང་འཁོད་བཞུགས་མི་ད་དཔོན་ཟེར་སླབ་ད་ད་དཔོན་ཁག་ཨིན་རུང་དཔོན་ཁག་ད་མ་རེབ་ཅིག་ནཱ་ལུ་བྱོན་ཡི་ལགས། ཏེ་ང་ར་ཚོགས་ཡང་ཚེ་ཧེ་མ་ཚོགས་ཅིག་བསགས་བསགསཔ་གི་འབྲས་བུ་ཅིག་མས་ལགས། ཏེ་རང་ཕམ་ཉམ་ཆུང་གི་བུ་ཚུ་ཅིག་ཨིན་རུང་ར་ཏེ་རེ་གོངམ་བསོད་ནམས་ཅན་བླམ་སློབ་དཔོན་ཏེ་དེ་ལས་ཏེ་དཔོན་ཁག་མ་རེ་དེབ་ཅིག་ལུ་ཏེ་གསོལ་ཚོགས་དྲང་ནི་གོ་སྐབས་ཐོབ་ཅི་ལགས། ཏེ་དེ་ཚུ་གཙོ་བོ་ར་ཏེ་ང་བཅས་ར་གི་ཨ་ནི་ཅ་ཆས་འདི་ཚུ་ལུ་གནམ་མེད་ས་མེད་བྱིན་རླབས་ཅིག་ཡོད། ཏེ་དེ་ཁར་ལུ་བརྩེ་གདུང་ཡང་གནམ་མེད་ས་མེད་སྐྱེས་ཏེ་ལགས། ཏེ་བརྩེ་གདུང་འདི་ཏེ་གནམ་མེད་ས་མེད་འདུག་ལགས། ད་ང་བཅས་ར་ནཱ་བཞུགས་མི་ང་བཅས་ར་འབྲུག་མི་ཡོངས་ཀྱིས་ཏེ་བརྩེ་གདུང་གནམ་མེད་ས་མེད་སྐྱེཝ་མས་ཟེར་ཞུ་ནི། ལགས་སོ། ད་ད་རིས་ང་བཅས་ར་ཏེ་བྷུ་ཊཱན་ཨི་ནོ་ཝེ་ཤཱན་ཕོ་རམ་ཏེ་འབྲུག་གསར་གཏོད་འགྲེམས་སྟོན་གྱི་ཏེ་འདི་ནང་ལུ་བཅའ་མར་གཏོགས་མི་ཏེ་རྒྱལ་སྤྱི་གི་མགྱོནམ་འདི་ཚུ་གིས་ཏེ་འདི་ནང་ལུ་ད་རིས་ད་ང་བཅས་ར་འགྲེམས་སྟོན་ནང་ལུ་བཅའ་མར་གཏོགས་ཏེ་གི་སྦེ་ཏེ་ཁོང་གི་ཁ་ཐུག་ལས་ཏེ་ཉམས་མྱོང་འདི་ཚུ་ག་ཅི་ར་ཐོབ་ཅི་ག་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་ཚུ་འབད་ཡི་ཟེར་ཞུ་ནི། My name is Doctor Emon Kupera. I am a medical doctor specialized in mindfulness, psycho-spiritual medicines. And today I'm coming from Southern California in Los Angeles area. Thank you so much. So, how was your experience at the Bhutan Innovation Forum? Wow, I think that the experience for the Bhutan Innovation Forum, this is 2024. I was here in 2007, and I fall in love with Bhutan then. So when I have the opportunity to come here this time with a different context, it's just very excited, very grateful, very honored to be a part of this memorable inauguration event that really bring Bhutan to be even known more in the global society or global community. So every day, not just the context, the contents, the people, the culture, His Majesty, His Holiness, and all the government and all the staff, everyone that we encounter, we meet from the beginning, from the first day, every moment we feel loving kindness, mindfulness, and it's so much gratefulness here. The talents, the people, the community that come here is just the open-minded that want to make an impact, positive impact for the global, not just Bhutan, but specifically just want to bring Bhutan, want to help, want to support. So I'm so grateful. My name is Silke Meixner. I come from Los Angeles, and I'm a technology consultant helping corporations and large organizations transform for digital transformation, acceleration, and artificial intelligence. I came with a curiosity about Bhutan, about the transformation, about the vision, and I was mesmerized by the beauty of the people, the country, the kindness, and the sustainability aspect. I believe Bhutan has a bright future ahead. Mindfulness City is a bold vision, and I think with all the energy that I feel at the forum and the care that went into preparing it, we will make it a reality. I'm grateful to be here. ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་རང་ལུགས་ཀྱི་ཏེ་ལམ་སྲོལ་དང་ ཏེ་ནང་འཁོད་ནང་ལས་ཐོན་མི་གི་ད་ཐོན་ཁུངས་འདི་ཚུ་འགྲེམས་སྟོན་ནི་འབད་དེ་ཡོད་མི་གི་སྐོར་ལས་ཏེ་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་བཟོ་སྟེ་ཡོད་མི་འདི་དེ་ཅིག་སྦེ་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕྱི་རྒྱལ་མ་རྩ་གཞི་བཙུགས་ཀྱི་དོན་ལུ་སྦེང་ལོར་མུམ་བཱའི་དང་ནིའུ་ལྡི་ལི་ལུ་སྦེ་མཐུན་འབྲེལ་དང་མཉམ་འབྲེལ་ཐོག་ལས་ས་གནས་དང་ཕྱི་རྒྱལ་གྱི་མ་རྩ་གཞི་བཙུགས་འབད་ནི་ལུ་སྤྲོ་བ་བསྐྱེད་བཅུག་ཐབས་ལུ་ལས་རིམ་ཅིག་འགོ་འདྲེན་འཐབ་ནི་ཨིན་མས། སྒེར་སྡེ་ཚུ་ལས་ལས་རིམ་ནང་བཅའ་མར་གཏོགས་འདོད་ཡོད་པ་ཅིན་ལས་རིམ་ནང་ལུ་ཁྱབ་སྤེལ་ག་ཅི་སྐོར་ལས་འབད་ནི་ཨིན་ན་ཚུ་འཁྱོག་སྟེ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་21གི་ནང་འཁོད་ investbhutan@moice.gov.bt ནང་ལུ་བཙུགས་དགོ་ཟེར་ཨིན་མས། ལས་རིམ་འདི་ནང་བཙུགས་དགོ་མི་དམིགས་གཏད་ངོ་མ་ར་བརྡ་དོན་འཕྲུལ་རིག་དང་ལྟ་བཤལ་དང་སོ་ནམ་ནགས་ཚལ་འབྲེལ་བའི་བཟོ་གྲྭ་ཚུ་དགོཔ་ཨིན་རུང་སྒེར་སྡེ་གཞན་མི་འདི་དང་འབྲེལ་བ་མེད་མི་ཚུ་གིས་ཡང་བཅའ་མར་གཏོགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2337623དང་337624 དེ་ལས་330435གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། གསོ་སྐྱོང་གི་ཐོབ་དབང་ཉེན་སྲུང་གི་ཐོབ་དབང་གོང་འཕེལ་གྱི་ཐོབ་དབང་བཅའ་མར་གཏོགས་ནི་ཐོབ་དབང་། དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ། ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ལ་ལུ་ཅིག་ལུ་བློ་གཏད་ཆེ་ཤོས་རང་གི་ཁྱིམ་ཨིན་རུང་། ལ་ལུ་ཅིག་ལུ་རང་གི་ཁྱིམ་འདི་ར་ཉེན་ཁ་ཆེ་ཤོས། ལ་ལུ་ཅིག་སེམས་བརྩེ་བའི་གི་ཞོ་ཁ་ཡོན་ཏན་སྦྱང་། ལ་ལུ་ཅིག་སེམས་བརྩེ་ནི་གི་རང་དབང་ཡང་མ་ཐོབ། ལ་ལུ་དང་འདོད་མེད་རུང་བཅའ་མར་གཏོགས་ནི་གོ་སྐབས་ཐོབ། ལ་ལུ་དང་འདོད་ཡོད་རུང་གོ་སྐབས་རྩ་ལས་མ་ཐོབ། དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ། ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། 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 ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་གསལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600ཀྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་དང་རྡོར་གླིང་གཞིས་ཚོགས་མཉམ་འབྲེལ་ཐོག་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་14པ་དེ་རང་ཟླ་8ཕྱི་མའི་ཚེས་11ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་བསོད་ནམས་རྒྱལ་མཚན་མཆོག་གི་དབུ་བཞུགས་ཐོག་བཤད་གྲྭའི་མཁན་པོ་བླ་སློབ་དང་སྒོམ་ཆེན་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་དང་ཚེས་15ལུ་དམིགས་བསལ་གཞིས་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གིས་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་བརྒྱུད་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་གཞིས་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཇ་དང་གསོལ་ཚོགས་རེ་དྲང་ནི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་དང་གཅིག་ཁར་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་ནི་དང་ཞིང་སྒྲུབ་ནང་ལུ་བྱོན་འདོད་ཡོད་མི་ཚུ་གིས་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་171668885 གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། འཛུལ་འཐུས་དངུལ་ཀྲམ་30000ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་ཨར་ཊི་སི་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་ཨར་ཊི་སི་རྔ་བའི་ཕུ་བ་ཅོ་དང་མཐའ་གཅིག་གི་རྩེདམོ་འདི་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་23226000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དགོངས་རྫོགས་ཆེ་ལྡན་གྱི་འབྲུག་རྗེས་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་དོན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། རྒྱང་བསྒྲགས་ཁྲི་ཁང་འདི་ནང་ལས་ལོག་སྟེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་རིམ་པ་སྒྲིག་སྟེ་སྦེ་ཕུལ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་དོན། མི་དབང་མངའ་བདག་རིན་པོ་ཆེ་གིས་ད་རེས་ལས་ཉིནམ་10གྱི་རིང་ལུ་ཨོསི་ཊེ་ལི་ཡ་ལུ་གཟིགས་སྐོར་གནང་བར་བྱོན་ཡོདཔ་ཨིན། འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་རྒྱལ་ཁབ་ནང་ལས་བཟའ་སྤྱོད་དང་སོ་ནམ་གྱི་ཐོན་སྐྱེད་དེ་ཚུ་རྒྱ་གར་ལུ་ཕྱིར་ཚོང་འཐབ་ནི་དེ་འཇམ་ཏོང་ཏོ་སྦེ་བཟོ་ཡོདཔ་ཨིན་པས། འཛམ་གླིང་གནམ་གཤིས་རིག་པ་ཚོགས་པ་དང་འཁྲིལཝ་ད་ལུ་འཛམ་གླིང་ནང་གི་གཙང་ཆུ་དེ་ཚུ་བརྒྱ་ཆ་50་དེ་ཅིག་གི་ཆུའི་ཚད་གཞི་དེ་མར་ཕབ་སོང་ཡོདཔ་ཨིན་པས། ད་གནས་ཚུལ་དེ་ཚུ་ཁ་གསལ་ཏེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་ལས་ཉིནམ་10་གྱི་རིང་ལུ་ཨོསི་ཊྲེ་ལི་ཡ་ལུ་གཟིགས་སྐོར་གནང་བར་བྱོན་ཡོདཔ་ཨིན་པས། ཏེ་མི་དབང་མངའ་ཞབས་མཆོག་གི་ཕྱག་ཞུ་སྟེ་སྦེ་མི་དབང་རྒྱལ་བཙུན་མཆོག་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ། རྒྱལ་སྲས་ཨོ་རྒྱན་དབང་ཕྱུག་མཆོག་དང་མི་དབང་རྒྱལ་པོའི་གི་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་ཡང་བྱོན་ཡོདཔ་ཨིན་པས། ཏེ་མི་དབང་རྒྱལ་བཙུན་རྣམ་གཉིས་དང་མི་དབང་རྒྱལ་པོའི་གི་སྲས་སྲསམོ་དེ་ཚུ་གིས་སིཌ་ནི་དང་ཀེན་བེ་ར་དེ་ལས་པརཐ་གི་ཁྲོམ་ཚོགས་དེ་ཚུ་ནང་གཟིགས་སྐོར་གནང་སྟེ་སྦེ་འབྲུགཔ་དེ་ཚུ་དང་གཅིག་ཁར་ལུ་ཕྱད་གནང་ནི་ཨིན་པས། ཏེ་དེ་དང་གཅིག་ཁར་ལུ་ཀེན་བེ་ར་ལུ་ཡོད་པའི་གི་འབྲུག་པའི་གི་སྐུ་ཚབ་ཡིག་ཚང་གིས་མི་དབང་རྒྱལ་བཙུན་རྣམ་གཉིས་དང་མི་དབང་རྒྱལ་པོའི་གི་སྲས་སྲསམོ་དེ་ཚུ་ལས་མཇལ་འཕྲད་ཞུ་ནི་གི་དོན་ལས་བཅར་འདྲི་དེ་ཚུ་རྐྱབ་ཚར་ཏེ་ཡོདཔ་ཨིན་པས། ཏེ་ད་རེས་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་དེ་ལས་མི་དབང་རྒྱལ་པོའི་གི་སྲས་སྲསམོ་དེ་ཚུ་གཟིགས་སྐོར་གནང་བར་བྱོན་མི་དེ་ཨོསི་ཊྲེ་ལི་ཡ་ལུ་སྡོད་མི་གི་འབྲུགཔ་དེ་ཚུ་དང་གཅིག་ཁར་ལུ་ཕྱད་ནི་གི་དོན་ལུ་ཨིན་པས། ཏེ་འབྲུགཔ་ལེ་ཤ་ཅིག་རྒྱལ་ཁབ་ནང་ལོག་མ་ལྷོད་པར་ལོ་ལེ་ཤ་ར་ལང་ཡོདཔ་ཨིན་པས། མདང་ཞག་སྤྱི་ཟླ་4་པའི་གི་ནང་ལུ་རྩི་རང་ལུ་རྣམ་རྟོག་མེད་པའི་གི་སེརཝ་རྐྱབ་མི་དེ་གིས་ཁྱིམ་གུང་པ་སྟོང་ཕྲག་ལྷགཔ་ཅིག་གི་ཤིང་འབྲས་དང་ཨ་ལན་ཅི་གི་ཤིང་དེ་ཚུ་མེདཔ་བཏང་སྟེ་ཡོདཔ་ལས་ད་རེས་སེརཝ་གིས་གནོདཔ་བཀལ་མི་དེ་ཚུ་ལུ་མི་དབང་མངའ་བདག་རིན་པོ་ཆེ་གི་ཧོངས་ལས་སེམས་གསོ་གནང་དོ་ཡོདཔ་ཨིན་པས། ཏེ་རྫོང་ཁག་བདག་སྐྱོང་གིས་གནས་བསྡུ་ཅིག་བཏང་མི་དང་འཁྲིལཝ་ད་ལུ་རྒེད་འོག་བརྒྱད་ནང་ལུ་ཤིང་འབྲས་ཀྱི་ཤིང་སྟོང་ཕྲག་50་ལྷགཔ་ཅིག་དང་དེ་བཟུམ་སྦེ་ཨ་ལན་ཅི་ཨེ་ཀར་ལས་བཅད་དེ་སྦེ་མེདཔ་བཏང་སྟེ་ཡོདཔ་ཨིན་པས། ཏེ་དེ་འབདཝ་ལས་མི་དབང་མངའ་བདག་རིན་པོ་ཆེ་གི་ཡིག་ཚང་གིས་སྦེ་ཁོང་གྱོང་གུད་ཕོག་མི་གི་སོ་ནམ་པ་དེ་ཚུ་གི་དོན་ལས་རྫོང་ཁག་ལུ་སེམས་གསོ་དངུལ་ཀྲམ་ས་ཡ་18་དེ་ཅིག་གནང་ཡོདཔ་ཨིན་མས། གཟའ་མིག་དམར་གྱི་ཚེ་རྩི་རང་རྫོང་བདག་གིས་རྒྱལ་པོའི་སེམས་གསོ་འདི་མཚོ་གླིང་མཁར་རྒེད་འོག་གི་མི་སེར་སོ་ནམ་པ་ཐོ་ཕོག་ཡོད་མི་ཚུ་ལུ་བྱིན་ནུག། ཏེ་རྒེད་འོག་འདི་ནང་སེརཝ་གི་ཐོ་ཕོག་ཡོད་མི་སོ་ནམ་པ་180་ལྷགཔ་ཅིག་ཡོདཔ་ད་ཁོང་ཆ་ཁྱབ་ཀྱིས་མི་དབང་མངའ་ཞབས་མཆོག་གིས་སེམས་གསོ་གནང་མི་ལུ་བཀའ་དྲིན་དགའ་ཚོར་ཡོད་ཟེར་བཤད་ཅི། ས་གི་འདི་དུས་ལ་ཨིན་རུང་ཏེ་ད་རང་གི་སེརཝ་རྐྱབ་པའི་རྐྱེན་ངན་གྱིས་སྦེ་ཏེ་ཨ་ནི་སྦེ་འགྱོ་ཞིནམ་ལས་ཐབས་བྱ་ཐབས་མིན་ནུག་ཟེར་མནོ་དུས་ལ་ཨིན་རུང་ཏེ་ད་ལྟོ་འབདཝ་ད་མི་དབང་མངའ་བདག་རིན་པོ་ཆེ་བཀའ་དྲིན་ཆེ་ནི་དེ་གིས་ཏེ་ང་བཅས་ལུ་ཨ་ནི་བཟུམ་གྱི་གྲོགས་རམ་ཅིག་གྲོགས་རམ་དངོས་གྲུབ་བཟུམ་ཅིག་སྦེ་གནངམ་ད་ལུ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། མངའ་བདག་རིན་པོ་ཆེ་གི་ཞབས་ལས་གསོལ་རས་གནང་སྦེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཞབས་རིན་པོ་ཆེ་གིས་ང་བཅས་ལུ་སྐྱིད་སྡུག་གནང་ཞིནམ་ལས་ང་བཅས་ལུ་ཅིག་ག་ར་རྩི་རང་གི་མི་འདི་ཚུ་སེམས་དགའ་སྟེ་ག་ར་ཞབས་ལུ་གནམ་མེད་ས་མེད་ནང་ན་ལས་ར་ག་ར་གིས་ར་གནམ་མེད་ས་མེད་ཞབས་ལུ་སྨོན་ལམ་བཏབ་སྟེ་གནམ་མེད་ས་མེད་ལེགས་ཤོམ་སྦེ་བཞུགས་ཏེ་ཡོད་ལགས། མེ་ཏོག་འདི་ཚུ་ག་ར་མར་ས་ཁར་ལུ་འབུད་འབདཝ་ད་ལུ་ཏེ་མི་འདི་ཚུ་གནམ་མེད་ས་མེད་ཚ་གྱང་སྦོམ་ལངས་ཏེ་གི་ལས་བརྟེན་ཏེ་ཏེ་ད་རེས་འབདཝ་ད་ལུ་མི་དབང་མངའ་བདག་རིན་པོ་ཆེ་གི་ཧོངས་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནངམ་འབདཝ་ད་ལུ་ཧེ་མ་ལས་ར་སོན་ཐོབ། ཏེ་ད་ལྟོ་འབད་བ་ཅིན་ཡར་ལས་སྦེ་གསོལ་རས་སྦེ་གནངམ་འབདཝ་ད་ལུ་ཏེ་ང་བཅས་ཏེ་མི་སེར་འདི་ཚུ་གནམ་མེད་ས་མེད་སེམས་དགའ་སྟེ་འདུག་ཟེར་ཞུ་ནི་ལགས། ཏེ་སེམས་གསོ་གནང་བའི་སྐབས་སེརཝ་གི་ཐོ་ཕོག་མི་རང་ཐང་གླིང་དང་སྤུངས་བརྟན་ཆུ་དཀྱིལ་འཁོར་ཐང་དང་སྒོ་གསར་གླིང་དེ་ལས་དུང་ལ་སྒང་དང་སེམས་ལྗོངས་རྩི་རང་སྟོད་ཀྱི་ས་གནས་གཞུང་གི་འགོ་ཁྲིདཔ་ཚུ་ཡང་ཡོདཔ་ཨིན་མས། ང་བཅས་ཀྱི་རྒྱལ་ཁབ་ནང་ལུ་དཔོན་ཨིན་ནི་འདི་གིས་གནམ་མེད་ས་མེད་དྲག་པས་ཟེར། གཞན་རྒྱལ་ཁབ་དང་ང་བཅས་རྒྱལ་ཁབ་འདྲ་ར་མི་འདྲ་བས་ཟེར། མི་སེར་འདི་ཚུ་དེ་སྦེ་ར་མི་སེར་གྱི་མཐའ་དོན་ལུ་ཡིད་བདེ་སྦེ་དེ་བཟུམ་གྱི་སེམས་གསོ་གནང་མི་འདི་ལུ་ང་དང་མི་སེར་ཁ་ཐུག་ལས་ནམ་ར་མ་བརྗེད་པའི་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། རྩི་རང་རྫོང་ཁག་བདག་སྐྱོང་གིས་རྒེད་འོག་ག་ར་ནང་མངའ་བདག་རིན་པོ་ཆེའི་སེམས་གསོ་འདི་ཤུལ་མའི་བདུན་ཕྲག་ནང་ལས་བྱིན་ཚར་བའི་རྩིས་རྐྱབ་དོ་ཡོདཔ་ཨིན་མས། དེ་དང་གཅིག་ཁར་སོ་ནམ་དང་སྒོ་ནོར་ལྷན་ཁག་གིས་ཐོ་ཕོག་ཡོད་མི་སོ་ནམ་པ་ཚུ་ལུ་དངུལ་ཀྲམ་ས་ཡ་3་ལྷགཔ་ཅིག་གནས་པའི་ཚོད་བསྲེ་དང་གཞན་མི་འབྲུ་སྣ་གི་སོན་ཚུ་སྤྱི་ཟླ་4་པ་ནང་ར་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། འཕྲལ་ཁམས་ཅིག་ཁར་ལུ་རྒྱ་གར་ནིའུ་ལྡི་ལི་ལུ་སྦེ་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་དང་རྒྱ་གར་གྱི་བཟའ་སྤྱོད་ཉེན་སྲུང་དང་གནས་ཚད་དབང་འཛིན་གཉིས་ཀྱི་བར་ན་ལུ་ཞལ་འཛོམས་ཅིག་ཚོགས་ནུག། ཏེ་ཞལ་འཛོམས་འདི་ནང་ལུ་རྒྱ་གར་ལུ་བཟའ་འཐུང་དང་སོ་ནམ་དེ་ལས་སྒོ་ནོར་གྱི་ཐོན་སྐྱེད་འདི་ཚུ་ཕྱིར་ཚོང་འཐབ་ནི་གི་དོན་ལུ་ལག་ལེན་འཐབ་ཐངས་ཀྱི་གྲོས་གཞི་འདི་ཚུ་གུ་ལུ་གྲོས་བསྡུར་འབད་ཡོདཔ་ཨིན་པས། ཏེ་ཞལ་འཛོམས་འདི་དུས་ཅི་ལོ་འགོ་ཚུགས་ཁམས་ཅིག་ཁར་ལུ་ལས་སྡེ་གཉིས་ཀྱི་བར་ན་ལུ་གན་ཡིག་གུ་ལུ་མཚན་རྟགས་བཀོད་པའི་གི་ཤུལ་ལུ་ཚོགས་ཡོདཔ་ད་ཞལ་འཛོམས་ཀྱི་སྐབས་ལུ་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་རྒྱལ་ཁབ་ནང་ལས་བཟའ་སྤྱོད་དང་སོ་ནམ་གྱི་ཐོན་སྐྱེད་འདི་ཚུ་རྒྱ་གར་ལུ་ཕྱིར་ཚོང་འཐབ་ནི་གི་དོན་ལས་རྒྱ་གར་གྱི་བཟའ་འཐུང་ཉེན་སྲུང་གི་གནས་ཚད་དང་འཁྲིལ་ཏེ་སྦེ་ངོས་ལེན་འབད་ཚུགསཔ་བཟོ་ཡོདཔ་ཨིན་པས། འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་བཀོད་མིའི་ནང་ཆིངས་ཡིག་འདི་ལས་བརྟེན་ཕྱིར་ཚོང་འཐབ་ནི་འདི་འཇམ་ཏོང་ཏོ་འགྱོ་ནི་ཨིནམ་མ་ཚད་འདི་དང་བསྟུན་པའི་ཟད་འགྲོ་ཚུ་ཡང་མར་ཕབ་འགྱོ་ནི་མས་ཟེར་བཤད་ཅི། ད་རུང་དབང་འཛིན་དང་འཁྲིལཝ་ད་གན་ཡིག་འདི་ཡང་རྒྱ་གར་ལུ་ཕྱིར་ཚོང་འཐབ་པའི་སྐབས་དུས་རྒྱུན་གྱི་ལྟ་རྟོག་དང་བརྟག་དཔྱད་འབད་ནི་དེ་ལས་ལག་ཁྱེར་དགོཔ་སྦེ་ཡོད་མི་འདི་སྟབས་བདེ་ཏོག་ཏོ་སྦེ་བཟོ་ཡི་ཟེར་ཨིན་མས། དེ་མ་ཚད་ཕྱིར་ཚོང་འཐབ་མི་ཚུ་ལུ་དབང་འཛིན་གྱིས་བྱིན་མི་གསོ་བའི་ལག་ཁྱེར་རྐྱངམ་ཅིག་དགོཔ་ལས་གཞན་མི་ཡིག་ཆ་བཟོ་ནི་ཚུ་མར་ཕབ་འབད་ཚུགས་ནི་མས་ཟེར་བཤད་ཅི། ཏེ་བཟའ་འཐུང་དང་སོ་ནམ་ཐོན་སྐྱེད་ཚུ་ཕྱིར་ཚོང་འཐབ་མི་ཚོང་པ་ཚུ་གིས་གན་ཡིག་འདི་ལུ་བརྟེན་ཁེ་ཕན་འབྱུང་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། ཨ་ནི་ད་ང་བཅས་འབབ་ཁྲལ་དང་རྒྱ་གར་གཞུང་གི་རོགས་ཨ་ནི་ག་ཅི་ལོ་སར་ཊི་ཕི་ཀེ་ཤཱན་སྨོ་ལགས། ཨེགསི་པོརཊ་འབད་ནི་སར་ཊི་ཕི་ཀེ་ཤཱན་གྱི་ཨ་ནི་ག་ར་སའིན་གནང་ཚར་ཚརཝ་གི་ལོ་རྒྱུས་མས། ཏེ་ང་བཅས་ལུ་འབད་བ་ཅིན་གནས་ཚུལ་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས། ད་ད་ལྟོ་ཚུན་ཚོད་ང་བཅས་ཀྱིས་མར་ལུ་ཨེགསི་པོརཊ་འབད་མ་ཚུགས་པར་གནམ་མེད་ས་མེད་ལཱ་ཁག་རྐྱབ་སྟེ་ཡོདཔ་ལགས། ཏེ་ད་ལྟོ་ཚུན་ཚོད་ང་བཅས་དཀའ་ངལ་འདི་ཨེགསི་པོརཊ་འབད་མ་ཚུགས་པར་སར་ཊི་ཕི་ཀེ་ཤཱན་ཅིག་ཐོབ་མ་ཚུགས་པར་ཨ་ནི་སྦེ་སྡོད་ཡི་ཟེར་ཞུ་ནི་ལགས། ཏེ་ཨ་ནི་གིས་ད་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་བཟུམ་ཅིག་ཏེ་ཨ་ནི་སྦེ་མཇལ་ཡི་ཟེར་ཞུ་ནི། ད་རུང་མོ་གིས་སླབ་མིའི་ནང་ཕྱིར་ཚོང་གི་ལག་ཁྱེར་ཐོབ་ནི་འདི་ད་ལྟོ་ཚུན་ཚོད་ཟད་འགྲོ་སྦོམ་སྦེ་ར་གནས་ཏེ་ཡོད་ཟེར་ཨིན་མས། ནཱ་གི་ནང་འདྲེན་འདི་ང་བཅས་ཀྱིས་ལེགས་ཤོམ་སྦེ་མར་ཕབ་རྐྱབ་ཞིནམ་ལས་ཏེ་ད་ཕྱི་གི་ཚོང་འབྲེལ་འབད་ནི་གི་ཏེ་ང་བཅས་ཀྱི་འཆར་གཞི་འདི་ཡོད་ཟེར་ཞུ་ནི། ཕ་སའི་གི་ཨ་ནི་རེ་སི་པོརོ་ཀཱལ་རེ་ཀོག་ནི་ཤཱན་ཟེར་ད་ང་བཅས་ར་ནཱ་BFDA འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ཏེ་ད་ནཱ་ལས་ལག་ཁྱེར་གནང་མི་འདི་མར་ལུ་ངོས་འཛིན་འབད་ནི་ཨིན་ཟེར་མི་འདི་གནམ་མེད་ས་མེད་ཏེ་ད་གན་ཡིག་ང་བཅས་ར་རྒྱལ་ཁབ་གཉིས་ཀྱི་བར་ན་གི་གན་ཡིག་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ང་བཅས་ཏེ་ད་ལས་སྡེ་ཆུང་བ་ཚུ་ལུ་འདི་འདི་གིས་གནམ་མེད་ས་མེད་ཕན་ཐོགས་སྦོམ་སྦེ་ར་འབྱུང་ཟེར་ཞུ་ནི། ཏེ་ཕྱིར་ཚོང་འཐབ་མི་ཚུ་གིས་སླབ་མིའི་ནང་གཞུང་གིས་རྒྱལ་ཁབ་གཞན་ཚུ་དང་གཅིག་ཁར་དེ་བཟུམ་གྱི་ཐབས་ལམ་ཚུ་བལྟ་དགོཔ་འདུག་ཟེར་བཤད་ཅི། ང་བཅས་ཚོང་ཨ་ནི་ཅོག་ལེཊ་ཀྱི་ཚོང་རྐྱབ་ཨ་ཙི་ཡུན་ར་རིང་འགྱོ་བ་ཅིན་ཏེ་ཕྱི་ཁར་ར་བཙོང་ནི་གི་དམིགས་པ་བསྐྱེད་དོ་ལགས། ཏེ་ཕྱི་ཁར་ཏེ་ད་ང་བཅས་ལོ་གཅིག་གི་ནང་འཁོད་ནང་ལུ་ད་རྒྱལ་ཁབ་ལྔ་དེ་ཅིག་ནང་འདི་བསྐྱལ་ཚུགས་པའི་གི་ད་ལྟོ་འདི་ཅིག་ནང་མ་བསྐྱལ་ལགས། དེ་འབདཝ་ད་རྒྱལ་ཁབ་གཉིས་ལྔ་དེ་ཅིག་ནང་འདི་བསྐྱལ་ཚུགས་པའི་གི་ཨ་ནི་ཡོད་ལགས། རེ་བ་ཡོད་ལགས། དཀའ་ངལ་ངོ་མ་འདི་ར་ད་ཕྱི་རྒྱལ་ཁབ་ཀྱི་རོགས་སྤུས་ཚད་ཀྱི་ཨ་ནི་ཚད་གཞི་འདི་ཚུ་འོངམ་མས་པ་ལགས། སོ་ཨ་ནི་འདི་ང་བཅས་ཀྱིས་གདོང་ལེན་འབད་ཚུགས་པར་ཨ་ཙི་ཙི་ལཱ་ཁག་བཏངམ་མས་ལགས། ཏེ་འབྲུག་བཟའ་ཆས་དང་སྨྱོ་རྫས་དབང་འཛིན་དང་འཁྲིལ་བ་ཅིན་གན་ཡིག་འདི་ཡང་རྒྱལ་ཁབ་གཉིས་ཀྱི་བར་ན་ཚོང་འབྲེལ་ཚུ་སྟབས་བདེ་ཏོག་ཏོ་དང་ཡར་དྲག་གཏང་ནི་གི་དོན་ལས་དེ་ལས་འཕྲལ་རིགས་ཀྱི་མཉམ་འབྲེལ་འབད་ནི་གི་རེ་བ་བསྐྱེད་དོ་ཟེར་ཨིན་མས། དེ་དང་གཅིག་ཁར་ད་ལས་ཕར་ཕྱིར་ཚོང་འཐབ་མི་དང་འགོ་དཔོན་ཚུ་ལུ་ནང་འདྲེན་ཉོ་མིའི་ལམ་ལུགས་གུ་ལྕོགས་གྲུབ་ཡར་དྲག་གཏང་ནི་གི་འཆར་གཞི་འདུག། དེ་བཟུམ་སྦེ་རྒྱལ་ཡོངས་བཟའ་འཐུང་བརྟག་དཔྱད་ཁང་ནང་ལས་ཚན་རིག་བརྟག་དཔྱད་ཀྱི་ལྕོགས་གྲུབ་ཚུ་སྒྲིང་སྒྲིང་བཟོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འབྲུག་གི་སྔོན་མའི་ལམ་སྲོལ་ལྷབ་ནི་ནང་ལུ་དང་འདོད་ཡོད་མི་འདི་ཚུ་གིས་བརྡ་དོན་ཁ་གསལ་འདི་ཚུ་ཨེཆ་ལིངཀསི་ཟེར་མི་གི་ཡོངས་འབྲེལ་ནང་ལས་སྦེ་ཐོབ་ཚུགས་ནི་ཨིན་པས། ཏེ་ཨེཆ་ལིངཀསི་འདི་ཨེ་ཤི་ཡ་པེ་སི་ཕིག་གི་ལུང་ཕྱོགས་ནང་ལུ་སྔོན་མའི་ལམ་སྲོལ་འདི་ཚུ་བརྗེ་སོར་འབད་ནི་དང་དེ་བཟུམ་སྦེ་བརྡ་དོན་ཐོབ་ས་གི་ལམ་ལུགས་ཅིག་ཨིན་པས། ཏེ་ཡོངས་འབྲེལ་འདི་ཨེ་ཤི་ཡ་པེ་སི་ཕིག་ལུང་ཕྱོགས་ཀྱི་སྔོན་མའི་ལམ་སྲོལ་ལྟེ་བ་གིས་སྦེ་བཟོ་ཡོདཔ་ཨིན་པས། ཏེ་འབྲུག་རྒྱལ་ཁབ་རྩིས་ཏེ་སྦེ་རྒྱལ་ཁབ་བརྒྱད་ནང་ལས་བརྡ་དོན་འགོ་དཔོན་འདི་ཚུ་གིས་ཐིམ་ཕུག་ལུ་ཉིནམ་གཉིས་ཀྱི་རིང་ལུ་གོ་བསྡུར་ཞལ་འཛོམས་ཅིག་ཚོགས་ཡོདཔ་ཨིན་པས། ཡོངས་འབྲེལ་ལམ་ལུགས་དེ་ནང་ལས་འཐུས་མི་རྒྱལ་ཁབ་ཚུ་གི་སྔོན་མའི་ལམ་སྲོལ་གྱི་སྐོར་ལས་བརྡ་དོན་དང་ཡིག་ཆ་དེ་ལས་པར་དང་སྒྲ་གཟུགས་ཚུ་ཐོབ་ཚུགས་ནི་ཨིན་མས། གོ་བསྡུར་ཞལ་འཛོམས་ནང་གྲལ་ཁར་གཏོགས་མི་ཚུ་ལུ་ཞིབ་འཚོལ་འབད་ཐངས་དང་ཡོངས་འབྲེལ་ལམ་ལུགས་དེ་ནང་བརྡ་དོན་ཚུ་བཙུགས་ཐངས་ཀྱི་སྐོར་ལས་སྟོནམ་མཇལ་ནུག། ཏེ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་འགོ་དཔོན་ཚུ་དང་འཁྲིལཝ་ད་ཡོངས་འབྲེལ་ལམ་ལུགས་དེ་གིས་འབྲུག་པའི་སྔོན་མའི་ལམ་སྲོལ་དང་ལྟ་བཤལཔ་གོང་འཕེལ་གཏང་ནི་ལུ་ཕན་ཐོགས་ཟེར་བཤད་ཅི། སྔོན་མའི་ལམ་སྲོལ་གྱི་ད་སྣ་ཁ་དཔེ་འབད་བ་ཅིན་ད་བྲམ་ཟེ་རྔ་འཆམ་བཟུམ་ཅིག་མས། དེ་ནི་ཡང་ཅིན་ད་མ་ཤང་བཟུམ་ཅིག་མས། ཡང་ཅིན་ཆིབས་འགྲོས་བཟུམ་ཅིག་མས། ཡང་ཅིན་ང་བཅས་ཡི་གུ་འབྲི་ནི་གི་སྲོལ་ང་བཅས་ཡི་གུ་འབྲི་ཐངས་ཀྱི་སྐོར་ལས་མས། ཡང་ཅིན་ང་བཅས་ཡི་གུ་པར་བརྐོ་ནི་གི་སྐོར་ལས་ཨ་ནི་ཚུ་བཙུགས་ཏེ་ཡོདཔ་ལགས། དེ་བཟུམ་སྦེ་གཞན་མི་རྒྱལ་ཁབ་ཀྱི་བརྡ་དོན་འགོ་དཔོན་ཚུ་གིས་ཡང་ཞལ་འཛོམས་དེ་ལས་བརྟེན་ཁོང་ཆ་ཁྱབ་ཀྱིས་ཡོངས་འབྲེལ་ལམ་ལུགས་དེ་ནང་བརྡ་དོན་ཚུ་ལེགས་ཤོམ་སྦེ་བཙུགས་ནི་ལུ་ལྷན་ཐབས་འབད་ཚུགས་ནི་མས་ཟེར་བཤད་ཅི། We usually work with the ཨ་རྟག་འབད་བ་ཅིན་ང་བཅས་རའི་ལམ་སྲོལ་ཚུ་གི་སྐོར་ལས་གནས་སྡུད་ཚུ་བསྡུ་སྒྲིག་འབདཝ་ཨིན། ཨིན་རུང་ཨིཆ་ལིངཀསི་ནང་བརྡ་དོན་ཚུ་སྤྱིར་བཏང་གི་ཤེས་ཡོན་དང་མི་མང་གི་སྐོར་ལས་ཡང་བཙུགས་དགོཔ་ཁག་ཆེ་བའི་སྐོར་ལས་ཧ་གོ་ཡི། We should think about also the general education. What really excited me is how we ཞལ་འཛོམས་འདི་ནང་ས་ལང་ཤོས་འདི་ར་ཨིཆ་ལིངཀསི་གི་བརྡ་དོན་ཚུ་ཚར་གཅིག་བ་ཚར་གཅིག་ལེགས་ཤོམ་སྦེ་བཙུགས་དགོ་མི་འདི་ཨིན་མས། དེ་ཡང་ཕི་ཇི་ལུ་སྔོན་མའི་ལམ་སྲོལ་ཚུ་གི་ཐད་ཁར་ག་དེ་སྦེ་ར་འབད་དོ་ཡོདཔ་ཨིན་ནའི་སྐོར་ལས་རྒྱལ་ཁབ་གཞན་མི་གི་མི་སེར་ཚུ་ལུ་གོ་བརྡ་སྤེལ་ཚུགས་ནི་མས། To the ICH initiative that we have undertaken. Like, we are actually planning to expand. ང་བཅས་ཀྱིས་རྒྱལ་ཁབ་ཚུ་དང་ལམ་སྲོལ་གྱི་ཚོགས་སྡེ་མང་ཤོས་ཅིག་དང་གཅིག་ཁར་མཉམ་འབྲེལ་འབད་དེ་ཡོངས་འབྲེལ་ལམ་ལུགས་འདི་ནང་བརྡ་དོན་ཚུ་ཡར་དྲག་གཏང་ནི་གི་རྩིས་རྐྱབ་དོ། Cultural institutions while improving the quality. ཏེ་ཡོངས་འབྲེལ་ལམ་ལུགས་འདི་མི་ག་ར་གིས་ལག་ལེན་འཐབ་ཚུགས་ནི་གི་དོན་ལས་ཁ་སྐད་མ་འདྲཝ་ལེ་ཤ་བཙུགས་ནི་གི་འཆར་གཞི་ཡོདཔ་ཨིན་མས། ད་རེས་ཨིཆ་ལིངསི་གི་ཡོངས་འབྲེལ་ལམ་ལུགས་འདི་ནང་འཐུས་མི་རྒྱལ་ཁབ་18ཡོདཔ་ད་འབྲུག་རྒྱལ་ཁབ་ཀྱིས་ལམ་ལུགས་འདི་གི་འཐུས་མི་སྦེ་སྤྱི་ལོ་2021ལུ་འཛུལ་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལ་མ་གིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ད་རིས་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་གློག་རིག་ཉེན་སྲུང་གི་ཞལ་འཛོམས་ཅིག་ཚོགས་དོ་ཡོདཔ་ཨིན་པས། ཏེ་ཞལ་འཛོམས་དེ་ནིའུ་ལྡི་ལི་ལུ་ཡོད་པའི་གི་ཅེཀ་གི་སྐུ་ཚབ་ཡིག་ཚང་གིས་སྦེ་རྒྱལ་ཡོངས་གློག་རིག་ཉེན་སྲུང་ལས་སྡེ་དང་འབྲུག་གཞུང་འཕྲུལ་རིག་ལས་སྡེ་དེ་ལས་ཐིམ་ཕུག་ལུ་ཡོད་པའི་གི་ཅེཀ་རི་པབ་ལིག་གི་དོན་གཅོད་ཡིག་ཚང་དང་གཅིག་ཁར་མཉམ་འབྲེལ་འབད་དེ་སྦེ་འགོ་འདྲེན་འཐབ་ནུག། ཏེ་དེ་འབྲུག་པའི་གི་གཙུག་སྡེ་དེ་ཚུ་ནང་ལུ་གློག་རིག་ཉེན་སྲུང་དང་འབྲེལ་བའི་གི་སྟབས་མ་བདེཝ་དེ་ཚུ་བཀག་ནི་གི་ཐབས་ལམ་དེ་ཚུ་སྟོན་ཏེ་སྦེ་གྲ་སྒྲིག་འབད་ནི་གི་དོན་ལས་ཨིན་པས། ཏེ་ཞལ་འཛོམས་དེ་ནང་ལུ་གློག་རིག་ཉེན་སྲུང་གི་ཐད་ཁར་ལུ་ཁྲིམས་ལུགས་ཀྱི་ཐབས་ལམ་དང་དེ་བཟུམ་སྦེ་ད་རེས་ནངས་པའི་གི་གནས་སྟངས་ནང་ལུ་སྟབས་མ་བདེཝ་ཡོད་མི་དེ་ཚུ་ལྟ་ཞིབ་འབད་ནི་དེ་ཚུ་བརྩིས་ཏེ་སྦེ་གནད་དོན་ཁག་དེ་ཚུ་གུ་ལུ་གྲོས་བསྡུར་འབད་ནུག། ཏེ་ཞལ་འཛོམས་དེ་དུས་ཅི་སྤྱི་ཟླ་ལྔ་པའི་གི་ནང་ལུ་འབྲུག་ལུ་ཅེཀ་གི་སྐུ་ཚབ་དེ་གཟིགས་སྐོར་གནང་པར་འོང་བའི་གི་སྐབས་ལུ་དེ་བཟུམ་གྱི་སྦྱོང་བརྡར་བྱིན་ནི་སྦེ་ཁས་ལེན་ཡོད་མི་དང་འཁྲིལ་ཏེ་སྦེ་འགོ་འདྲེན་འཐབ་ཡོདཔ་ཨིན་པས། ལྷོ་ཨེ་ཤི་ཡ་ལུང་ཕྱོགས་ཀྱི་ལོ་ལྟར་བཞིན་དུ་རུལ་མ་བཏུབ་པའི་གི་ཕྱགས་སྙིགས་མེ་ཊིག་ཊོན་334དེ་རེ་བཏོན་མི་དེ་འཛམ་གླིང་ནང་ལུ་མཐོ་ཤོས་གཉིས་པ་ཨིན་པས། ཏེ་ཕྱགས་སྙིགས་བརྒྱ་ཆ་80དེ་ཅིག་དེ་རྒྱ་མཚོ་ནང་བཀོ་མི་ལས་བརྒྱ་ཆ་12དེ་ཆུ་ཤོག་གི་ཕྱགས་སྙིགས་དེ་ཚུ་ཚུད་དོ་ཡོདཔ་ཨིན་པས། ཏེ་དེ་གིས་སྦེ་ལུང་ཕྱོགས་དེ་ནང་ལུ་ཆུ་ཤོག་དང་འབྲེལ་བའི་གི་ཕྱགས་སྙིགས་ཀྱི་དཀའ་ངལ་དེ་སེལ་ནི་གི་དོན་ལས་པི་ལིསི་པྲོ་ཇེཀཊ་ཟེར་མི་གི་ལས་འགུལ་གྱིས་ལྷོ་ཨེ་ཤི་ཡ་གི་གཞུང་དང་སྒེར་སྡེ་དེ་ལས་མི་སྡེ་ལས་ཚོགས་དང་རྒྱལ་སྤྱི་གི་རྒྱབ་སྐྱོར་ལས་སྡེ་དེ་ཚུ་དང་གཅིག་ཁར་ལུ་མཉམ་འབྲེལ་འབད་དེ་སྦེ་ཞལ་འཛོམས་དེ་ཚུ་ཚོགས་དོ་ཡོདཔ་ཨིན་པས། ཏེ་དེ་བཟུམ་སྦེ་ཐིམ་ཕུག་ལུ་ཡང་ཞལ་འཛོམས་ཅིག་ཚོགས་པའི་བསྒང་ར་འདུག། ཞལ་འཛོམས་འདི་ནང་འབྲུག་ལུ་ཆུ་ཤོག་གི་ཕྱགས་སྙིགས་བརྒྱ་ཆ་80དེ་ནང་འདྲེན་འབད་ཡོད་པའི་མཐུན་རྐྱེན་ཚུ་ལས་བརྟེན་དོ་ཡོད་པའི་སྐོར་ལས་གྲོས་བསྡུར་འབད་ནུག། ཐིམ་ཕུག་ཁྲོམ་སྡེའི་འགོ་དཔོན་ཚུ་གིས་ནུས་ཤུགས་དང་རང་བཞིན་མཐུན་རྐྱེན་ལྷན་ཁག་ལུ་རྒྱལ་ཁབ་ནང་ཕྱགས་སྙིགས་ཚུ་འཛིན་སྐྱོང་འཐབ་ནི་གི་དོན་ལས་གཞི་བཀོད་དང་སྒྲིག་གཞི་ཚུ་ལེགས་ཤོམ་དགོ་པའི་སྐོར་ལས་ཞུ་བ་འབད་ནུག། ཏེ་པི་ལིསི་པྲོ་ཇེཀཊ་གིས་འབྲུག་ལུ་ཆུ་ཤོག་དང་འབྲེལ་བའི་ཕྱགས་སྙིགས་ཚུ་མར་ཕབ་འབད་ནི་གི་ཐབས་ལམ་དྲག་ཤོས་ལྔ་ལུ་གནང་སྦྱིན་གྱི་རྒྱབ་སྐྱོར་འབད་ནུག། Goal of this project is plastic waste management. ལས་འགུལ་གྱི་དམིགས་ཡུལ་གཙོ་བོ་ར་ལྷོ་ཨེ་ཤི་ཡ་གི་ལུང་ཕྱོགས་ནང་ཕྱགས་སྙིགས་འཛིན་སྐྱོང་འཐབ་ནི་དེ་ཨིན། དེ་གིས་སྦེ་འབྲུག་ལུ་འབད་བ་ཅིན་ཆུ་ཤོག་གི་ཕྱགས་སྙིགས་ཚུ་མར་ཕབ་འབད་ནི་གི་དོན་ལས་ཡུ་ཨེསི་ཌོ་ལར་ས་ཡ་གསུམ་དེ་ཅིག་གནས་པའི་ཐབས་ལམ་ཚུ་རྒྱབ་སྐྱོར་འབད་ཡི། ད་རུང་ཕྱགས་སྙིགས་ཀྱི་རྒྱབ་སྐྱོར་ཚུ་འབད་ནི་གི་དོན་ལས་གཞུང་དང་གཅིག་ཁར་གྲོས་བསྡུར་འབད་བའི་བསྒང་ར་ཡོད། The government for another technical assistance. ཏེ་པི་ལིསི་པྲོ་ཇེཀཊ་ལུ་རྒྱབ་སྐྱོར་འབད་མི་ཅིག་ཨིན་མི་འཛམ་གླིང་སྤྱི་ཚོགས་ཀྱི་ལས་འགུལ་ཞབས་ཏོག་དང་འཁྲིལཝ་ད་ཐབས་ལམ་དེ་གིས་སྤྱི་ལོ་2030ལས་འབྲུག་ལུ་ཕྱགས་སྙིགས་མ་པ་ལས་ར་མེདཔ་སྦེ་བཟོ་ནི་གི་དམིགས་ཡུལ་དེ་འགྲུབ་ནི་ལུ་ཕན་ཐོགས་ཟེར་བཤད་ཅི། So this roundtable discussion has three main areas that we ཞལ་འཛོམས་འདི་ནང་གནད་དོན་གཙོ་བོ་གསུམ་ལུ་གཙོ་རིམ་བཟུང་ཡི། དེ་ཡང་དང་པ་ར་འཆར་གཞི་ཚུ་ག་དེ་སྦེ་ར་ལག་ལེན་འཐབ་དོ་ག་ཚུ་ངོས་འཛིན་འབད་ནི་གི་དོན་ལས་སྲིད་བྱུས་གཞི་བཀོད་ཀྱི་སྐོར་ལས་ལོ་རྒྱུས་ཚུ་ཐོན་ཡི། དེ་ལས་གཞུང་ཕྱོགས་དང་གྲོགས་རམ་ལས་སྡེ་ཚུ་གི་བར་ན་མཉམ་འབྲེལ་འབད་དགོཔ་ཁག་ཆེ་བའི་སྐོར་ལས་ཡང་གྲོས་བསྡུར་འབད་ཡི། དེ་བཟུམ་སྦེ་གནད་དོན་གསུམ་པ་འདི་རྒྱབ་སྐྱོར་འབད་མི་ལས་སྡེ་ཚུ་གིས་འབྲུག་ལུ་རྒྱབ་སྐྱོར་ག་དེ་སྦེ་ར་འབད་དོ་ཡོདཔ་ཨིན་ན་ཚུ་ཡང་གྲོས་བསྡུར་འབད་ཡི། Doing and how these grants are supporting Bhutan. དེ་དང་གཅིག་ཁར་ཆུ་ཤོག་དང་འབྲེལ་བའི་ཕྱགས་སྙིགས་ཀྱི་རྒྱལ་སྤྱིའི་ཆིངས་ཡིག་བཟོ་ནི་གི་ཞལ་འཛོམས་དེ་དུས་ཅི་སའུཐ་ཀོ་རི་ཡ་ལུ་འགོ་འདྲེན་འཐབ་ནི་སྦེ་ཡོདཔ་ད་དེ་ནང་འབྲུག་རྒྱལ་ཁབ་ཀྱིས་ཡང་གྲལ་ཁར་གཏོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། ཁ་ཙ་དྲོ་པ་སྤུ་ན་ཁ་ལྕང་ཡུལ་ལུ་སྐྱེས་ལོ་ཁལ་གྲངས་ནང་འབད་མི་ཕོ་སྐྱེས་ཅིག་ཁོ་རའི་ཆ་རོགས་དང་གཅིག་ཁར་རྩེད་རྐྱབ་པའི་གི་སྐབས་ལུ་མོ་ཆུ་ནང་ཐིམ་པའི་གི་ཤུལ་ལུ་ད་ལྟོ་འཚོལ་མ་ཐོབ་པས་མས། ཏེ་གནད་དོན་འདི་གི་སྐོར་ལས་ས་གནས་འདི་ནང་སྡོད་མི་མི་གཅིག་གིས་ཁྲིམས་སྲུང་འགག་པ་ལུ་སྙན་ཞུ་འབད་བའི་གི་ཤུལ་ལུ་འཚོལ་ཞིབ་དང་སྲོག་སྐྱབས་སྡེ་ཚན་གྱིས་སྤུ་ན་གཙང་ཆུ་གི་མཐའམ་བདའ་སྟེ་འཚོལ་ཡོདཔ་ཨིན་པས། ཏེ་དེ་བཟུམ་སྦེ་ད་རེས་འཕྲོ་མཐུད་དེ་འཚོལ་ཡོདཔ་ཨིན་རུང་འཚོལ་མ་ཐོབ་པས། ཏེ་གནས་ཚུལ་བྱུང་ཁུངས་དང་འཁྲིལཝ་ད་ལུ་རྐྱེན་ངན་འདི་བྱུང་བའི་གི་སྐབས་ལུ་མོ་ཆུ་ནང་ཐིམ་མི་གི་ཕོ་སྐྱེས་འདི་དང་ཁོ་གི་ཆ་རོགས་འདི་ལྕང་ཡུལ་ཟམ་གྱི་སྦོ་ལོགས་ཁ་ལུ་རྩེད་རྐྱབ་སྟེ་སྦེ་སྡོད་ནུག་ཟེར་བཤད་ཅི། ཏེ་དེ་བཟུམ་སྦེ་རྩེད་རྐྱབ་མི་ཆ་རོགས་འདི་གིས་ཁྲིམས་སྲུང་འགག་པ་ལུ་རྩེད་རྐྱབ་པའི་གི་སྐབས་ལུ་ཁོ་གི་ཆ་རོགས་འདི་ཆུ་ནང་ཐིམ་ཅི་ར་ག་ཏེ་སོང་ཡི་ག་ར་མཐོང་མ་ཚུགས་ཟེར་སླབ་ནུག། ཏེ་ཆུ་ནང་ཐིམ་མི་གི་ཕོ་སྐྱེས་ཁོ་ར་བསམ་རྩེ་ལས་ཨིནམ་ད་ད་ལྟོ་སྤུ་ན་ཁ་ལུ་སྡོད་དོ་ཡོདཔ་ཨིན་པས། ཏེ་དེ་གི་སྐོར་ལས་ཁྲིམས་སྲུང་འགག་པ་གིས་ཁོ་གི་ཕམ་འདི་ཚུ་ལུ་སྙན་ཞུ་འབད་དེ་སྦེ་འདུག། འཛམ་གླིང་གནམ་གཤིས་རིག་པ་ཚོགས་པའི་གི་རྒྱལ་སྤྱི་གི་ཆུའི་ཐོན་སྐྱེད་ཀྱི་སྙན་ཞུ་2023ཅན་མ་དང་འཁྲིལཝ་ད་འཛམ་གླིང་ནང་གི་གཙང་ཆུ་བརྒྱ་ཆ་50དེ་ཅིག་གི་ཆུའི་གི་ཚད་གཞི་དེ་མར་ཕབ་སོང་སྟེ་ཡོདཔ་ཨིན་པས། ཏེ་ད་རུང་སྙན་ཞུ་དེ་དང་འཁྲིལ་བ་ཅིན་ཆུའི་ཚད་གཞི་མར་ཕབ་འགྱོ་མི་དེ་གིས་མི་ཐེར་འབུམ་ཕྱེད་དང་བཞི་ལྷགཔ་ཅིག་ལུ་འཐུང་ཆུ་གི་དཀའ་ངལ་བྱུང་སྟེ་ཡོདཔ་ཨིན་པས། ཏེ་དེ་བཟུམ་སྦེ་སྤྱི་ལོ་2050གི་ནང་འཁོད་ལུ་ཆུའི་དཀའ་ངལ་འདི་མི་ཐེར་འབུམ་ལྔ་ལྷགཔ་ཅིག་ལུ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། སྙན་ཞུ་དང་འཁྲིལཝ་ད་ཁལ་གི་ག་ཊོན་600ལྷགཔ་ཅིག་ཞུ་འགྱོ་སྟེ་ཡོདཔ་ཨིནམ་ད་དེ་ཡང་ཧེ་མའི་ལོ་50གི་རིང་ལུ་ཁལ་ཞུ་མི་མཐོ་ཤོས་ཅིག་ཨིནམ་སྦེ་ཐོ་བཀོད་འབད་ནུག། དེ་འབདཝ་ལས་མཇུག་ལས་མཇུག་སུ་ཆུའི་ཉེན་སྲུང་གི་ཐད་ཁར་ཉེན་ཁ་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་2023ལུ་འཛམ་གླིང་ནང་ཁལ་ཁྱབ་ཆེཝ་སྦེ་ཞུ་འགྱོ་མི་དེ་ལོ་གཉིས་པམ་ཨིན་མས། ཏེ་ཆུ་གི་ག་ཊོན་1 གིས་ཨོ་ལིམ་པིག་ཚད་གཞི་བཟུམ་གྱི་ཆུ་རྫིང་འབུམ་བཞི་དེ་ཅིག་བཀང་ཚུགས་པའི་ཆུ་ཡོདཔ་ཨིན་མས། ད་རུང་སྙན་ཞུ་ནང་འཛམ་གླིང་ནང་ཁལ་ཡོད་པའི་ལུང་ཕྱོགས་ཚུ་ནང་ཁལ་ཞུ་འགྱོ་མི་དེ་གིས་འཛམ་གླིང་ནང་ལུ་འཐུང་ཆུ་བཀྲམ་སྤེལ་དང་རྒྱ་མཚོའི་ཚད་གཞི་དེ་ལས་སྐྱེ་ལྡན་རིམ་ལུགས་ཚུ་ལུ་ཉེན་ཁ་ཡོདཔ་སྦེ་བཀོད་ནུག། དེ་མ་ཚད་འཛམ་གླིང་ནང་རྒྱ་མཚོ་གསུམ་ཆ་གཅིག་དེ་ཅིག་ནང་ལས་རྒྱ་མཚོའི་ཚ་དྲོད་དེ་གིས་སྐྱེ་ལྡན་རིམ་ལུགས་དང་བཟའ་འཐུང་བཀྲམ་སྤེལ་འབད་ནི་ལུ་ཐོ་ཕོག་དོ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ཆུའི་གནས་སྟངས་འདི་ཚད་དཔག་མ་ཚུགསཔ་སྦེ་འགྱོ་དོ་ཡོདཔ་ལས་དེ་གིས་ས་གནས་ལ་ལུ་ཅིག་ནང་ཆུ་རུད་སྦོམ་སྦེ་ཐོན་ནི་དང་ས་གནས་ལ་ལུ་ཅིག་ནང་ཆུའི་དཀའ་ངལ་སྦོམ་སྦེ་ར་བྱུང་དོ་ཡོདཔ་ཨིན་མས། འཛམ་གླིང་གནམ་གཤིས་རིག་པ་ཚོགས་པའི་སྙན་ཞུ་ནང་ཆུ་གི་ཐོ་ཕོག་མི་ལུ་བརྟེན་མི་ལུ་ཤི་རྐྱེན་མང་ཤོས་ཅིག་ར་ཨ་ཕི་རི་ཀ་ལུ་བྱུང་ཡོདཔ་སྦེ་བཀོད་ནུག། དེ་ཡང་ཨ་ཕི་རི་ཀའི་རྒྱལ་ཁབ་ཅིག་ཨིན་མི་ལི་བི་ཡ་ལུ་ཆུ་རུད་ཐོན་ཏེ་ཆུའི་ཀ་ར་གཉིས་ཆག་འབག་མི་ལུ་བརྟེན་མི་སྟོང་ཕྲག་13དེ་ཅིག་ལུ་ཤི་རྐྱེན་བྱུང་ཡོདཔ་མ་ཚད་མི་རློབས་བརྒྱ་ཆ་22ལུ་གནོད་སྐྱོན་རྐྱབ་ཡོདཔ་ཨིན་མས། དེ་བཟུམ་སྦེ་སྤྱི་ལོ་2023ལུ་ཧེ་མ་ལས་སྔོན་བརྟག་འབད་མ་ཚུགས་པའི་ཚ་དྲོད་ཆེ་ཤོས་ཅིག་སྦེ་ཡར་སེང་འགྱོ་སྟེ་ཡོདཔ་ཨིནམ་ད་དེ་ཡང་ནགས་ཚལ་མེ་འཚིག་མི་དང་ཤིང་བཏོག་མི་དེ་ལས་བཟོ་གྲྭ་འཕྲུལ་ཁང་ཚུ་གིས་སྦེ་གནམ་གཤིས་འགྱུར་བ་འགྱོ་མི་ལུ་བརྟེན་ཏེ་ཨིན་མས། དེ་གིས་སྦེ་འཛམ་གླིང་གནམ་གཤིས་རིག་པའི་ཚོགས་པ་གིས་མི་གི་ཚེ་སྲོག་དང་འཚོ་བའི་གནས་སྟངས་ཚུ་ཆུ་ལས་བརྟེན་པའི་ཉེན་ཁ་བཀག་ནིའི་དོན་ལུ་སླར་འབྱུང་ནུས་ཤུགས་ལུ་གཙོ་བོ་བཏོན་ནི་དང་ཆུའི་འཛིན་སྐྱོང་འཐབ་ནི་དང་ཡར་དྲག་གཏང་ནི་དེ་ལས་གནམ་གཤིས་དང་འབྲེལ་བའི་དཀའ་ངལ་ཡོད་མི་ཚུ་སེལ་ནི་ནང་མཉམ་འབྲེལ་འབད་དགོ་པའི་ཞུ་བ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ད་རེས་བསམ་རྩེ་ལུ་སྦེ་བསམ་རྩེ་ཨེཕ་སི་དང་ཕུན་ཚོགས་གླིང་ཧི་རོསི་ཨེཕ་སི་སྡེ་ཚན་གཉིས་ཀྱི་བར་ན་ལུ་རྩེད་འགྲན་འབད་ཡི། ཏེ་དེ་སྒང་བསམ་རྩེ་ཨེཕ་སི་གིས་ཕུན་ཚོགས་གླིང་ཧི་རོསི་ཨེཕ་སི་ལས་གོལ་1་དང་ཀླད་ཀོར་སྦེ་རྒྱལ་ཡོདཔ་ལས་ད་རེས་བསམ་རྩེ་ཨེཕ་སི་དེ་སྡེ་ཚན་དྲག་ཤོས་ལྔ་ཡི་གི་གྲལ་ཁར་ལུ་ཚུད་ནུག། ཨིན་རུང་ཏེ་སྡེ་ཚན་ལྔ་ཡི་གི་གྲལ་ཁར་ལུ་བསྟན་སྲུང་ཨེཕ་སི་དེ་ཡོདཔ་ལས་བསམ་རྩེ་ཨེཕ་སི་གིས་ཤུལ་མའི་གི་རྩེད་འགྲན་འདི་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་ལས་འགྲན་ཟླ་དང་ཡང་ན་རྒྱལ་ཁ་ཐོབ་པ་ཅིན་དུས་ཅི་བི་ཨོ་བི་བྷུ་ཊཱན་པི་རི་མི་ཡར་ལིག་གི་རྐང་རྩེད་འགྲན་བསྡུར་ནང་ལུ་ཨང་ལྔ་པའི་གི་ནང་ལུ་ཚུད་ནི་ཨིན་པས། ཏེ་དེ་བཟུམ་སྦེ་བསྟན་སྲུང་ཨེཕ་སི་དེ་ཨང་ལྔ་པའི་གི་ནང་ལུ་ཚུད་དགོ་པ་ཅིན་ཤུལ་མའི་གི་རྩེད་འགྲན་ནང་ལུ་ཨར་ཊི་སི་ལས་རྒྱལ་དགོ་པའི་ཁར་བསམ་རྩེ་ཨེཕ་སི་དེ་ཊཱནསི་པོརཊ་ཡུ་ནའི་ཊེཌ་ཨེཕ་སི་ལས་ཕམ་སོང་པ་ཅིན་རྐྱངམ་ཅིག་དྲག་ཤོས་ལྔ་པའི་གི་ནང་ལུ་ཚུད་ནི་ཨིན་མས། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་རེས་ལས་ཉིནམ་10གྱི་རིང་ལུ་ཨོསི་ཊེ་ལི་ཡ་ལུ་གཟིགས་སྐོར་གནང་བར་བྱོན་ནི་ཡོདཔ་ཨིན་པས། འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་རྒྱལ་ཁབ་ནང་ལས་བཟའ་ཆས་དང་སོ་ནམ་གྱི་ཐོན་སྐྱེད་དེ་ཚུ་རྒྱ་གར་ལུ་ཕྱིར་ཚོང་འཐབ་ནི་དེ་འཇམ་ཏོང་ཏོ་བཟོ་ཡོདཔ་ཨིན་པས། འཛམ་གླིང་གནམ་གཤིས་རིག་པའི་ཚོགས་པ་དང་འཁྲིལཝ་ད་འཛམ་གླིང་ནང་གི་གཙང་ཆུ་དེ་ཚུ་བརྒྱ་ཆ་50དེ་ཅིག་ཆུའི་གི་ཚད་གཞི་དེ་མར་བབས་སོང་ཡོདཔ་སྦེ་བཀོད་ནུག། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་གཅིག་ཁར་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ལས་ཕར་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ཁག་དེ་ཚུ་ནང་ལུ་གློག་འཁྱིམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡོདཔ་ཨིན་ནུག། འཕྲོ་མཐུད་དེ་གིས་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་བརྒྱད་པའི་གི་ཚེས་7གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟངམ་ལས་རྟེན་གསུམ་གསརཔ་བཞེངས་ནི་དང་རབ་གནས་དང་དབང་བསྐུར་འབད་ནི་གོ་གནས་གསར་བསྐོ་འབད་ནི་དང་ཁྱིམ་གསར་པའི་ནང་སོན་ནི་ཁྱིམ་ཐོག་བཀབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་དེ་ཚུ་ལེགས་ཤོམ་འདུག། ཨིན་རུང་ཏེ་དུར་ཁྲོད་གསརཔ་བཅད་ནི་དེ་ཚུ་མི་བཏུབ་པས། དེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་བརྒྱད་པའི་གི་ཚེས་8ཆད་པའི་གི་དགུ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟང་རུང་ཞག་དུས་ངན་པ་ཕོགཔ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་གོ་གནས་གསར་བསྐོ་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གོང་མའི་ཞབས་སར་བཅར་ནི་དེ་བཟུམ་སྦེ་རིག་གནས་ཡིག་རྩིས་ལྷབ་ནི་དེ་ཚུ་མི་བཏུབ་པས། དེ་ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལས་རིམ་གསན་བཞུགས་མི་དང་སྙན་གསན་བཞུགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕྱི་རྒྱལ་མ་རྩ་གཞི་བཙུགས་ཀྱི་དོན་ལུ་སྦེང་ལོར་མུམ་བའི་དང་ནིའུ་ལྡི་ལི་ལུ་སྦེ་མཐུན་འབྲེལ་དང་མཉམ་འབྲེལ་ཐོག་ལས་ས་གནས་དང་ཕྱི་རྒྱལ་གྱི་མ་རྩ་གཞི་བཙུགས་འབད་ནི་ལུ་སྤྲོ་བ་བསྐྱེད་བཅུག་ཐབས་ལུ་ལས་རིམ་ཅིག་འགོ་འདྲེན་འཐབ་ནི་མས། སྒེར་སྡེ་ཚུ་ལས་ལས་རིམ་ནང་བཅའ་མར་གཏོགས་འདོད་ཡོད་པ་ཅིན་ལས་རིམ་ནང་ལུ་ཁྱབ་སྤེལ་ག་ཅི་སྐོར་ལས་འབད་ནི་ཨིན་ན་ཚུ་འཁྱོག་སྟེ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་21གི་ནང་འཁོད་ investbhutan@moice.gov.bt ནང་ལུ་བཙུགས་དགོ་ཟེར་མས། ལས་རིམ་འདི་ནང་ཚུད་དགོ་མི་དམིགས་གཏད་ངོ་མ་ར་བརྡ་དོན་འཕྲུལ་རིག་དང་ལྟ་བཤལ་དང་སོ་ནམ་ནགས་ཚལ་འབྲེལ་བའི་བཟོ་གྲྭ་བཙུགས་དགོཔ་ཨིན་རུང་སྒེར་སྡེ་གཞན་མི་འདི་དང་འབྲེལ་བ་མེད་མི་ཚུ་གིས་ཡང་བཅའ་མར་གཏོགས་ཚུགས་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་2337623དང་337624 དེ་ལས་3300435གི་ནང་ལུ་འབྲེལ་བ་འཐབ་གནང་ཟེར་མས། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། གསོ་སྐྱོང་གི་ཐོབ་དབང་ཉེན་སྲུང་གི་ཐོབ་དབང་གོང་འཕེལ་གྱི་ཐོབ་དབང་བཅའ་མར་གཏོགས་ནིའི་ཐོབ་དབང་། དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ་ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ལ་ལུ་ཅིག་ལུ་བློ་གཏད་ཆེ་ཤོས་རང་གི་ཁྱིམ་ཨིན་རུང་། ལ་ལུ་ཅིག་ལུ་རང་གི་ཁྱིམ་འདི་ར་ཉེན་ཁ་ཆེ་ཤོས། ལ་ལུ་ཅིག་རྩེདམོ་རྩེ་བའི་གི་ཞོ་ཁ་ཡོན་ཏན་སྦྱང་། ལ་ལུ་ཅིག་རྩེདམོ་རྩེ་ནི་གི་རང་དབང་ཡང་མ་ཐོབ། ལ་ལུ་དང་འདོད་མེད་རུང་བཅའ་མར་གཏོགས་ནི་གོ་སྐབས་ཐོབ། ལ་ལུ་དང་འདོད་ཡོད་རུང་གོ་སྐབས་རྩ་ལས་མ་ཐོབ། དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ་ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམས་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱིར་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྡོར་གླིང་གཞི་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་དང་རྡོར་གླིང་གཞི་ཚོགས་མཉམ་འབྲེལ་ཐོག་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་14པ་དེ་རང་ཟླ་8པ་ཕྱི་མའི་ཚེས་11ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་བསོད་ནམས་རྒྱལ་མཚན་མཆོག་གི་དབུ་བཞུགས་ཐོག་བཤད་གྲྭའི་མཁན་པོ་བླ་སློབ་དང་སྒོམ་ཆེན་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་དང་ཚེས་15ལུ་དམིགས་བསལ་གཞི་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གིས་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་བརྒྱུད་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་གཞི་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཇ་དང་གསོལ་ཚོགས་རེ་དྲང་ནི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་དང་གཅིག་ཁར་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་ནི་དང་ཞིང་སྒྲུབ་ནང་ལུ་བྱོན་འདོད་ཡོད་མི་ཚུ་གིས་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་17166885གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། འཛུལ་འཐུས་དངུལ་ཀྲམ་30000ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་RTC་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་RTC་རྔ་བའི་བུ་བ་ཅོ་དང་མཐའ་གཅིག་གི་རྩེདམོ་འདི་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་རྒྱང་བསྒྲགས་ཁང་གི་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་15དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཡིག་ཚང་གི་དུས་ཚོད་ཁར་ཐོབ་ཚུགས་ནི་དང་ཁ་གསལ་གྱི་དོན་ལུ་ཀླད་ཀོར་2326000དང་ཡང་ན་www.bbs.bt གི་ནང་ལུ་འབྲེལ་བ་འཐབ་གནང་། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ང་བཅས་གོ་བརྡ་གི་ལས་རིམ་ཅིག་ཕུལ་དོ་ཟེར་ཞུ་ནི། གོ་བརྡ་གི་ལས་རིམ་འདི་ཨིན་པ་ཅིན་གངས་རི་ཧ་ཟི་ལས་འགུལ་གྱི་སྐོར་ལས་ང་བཅས་དྲི་བ་དྲིས་ལན་ཅིག་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི། དེ་སྦེ་ཕུལ་དགོ་མི་གི་དམིགས་གཏད་གཙོ་བོ་ར་ང་བཅས་ར་དང་པ་ཅིག་ང་བཅས་འབྲུག་མི་ཡོངས་ཀྱིས་ཧ་གོ་དགོ་པས། དེ་ནང་དོན་ནི་ལས་ཧ་ཟི་ཤིང་གི་ལཱ་འབད་མི་ཚུ་གིས་དེ་ཧ་གོ་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་ང་བཅས་རྒྱང་མཐོང་གི་དྲིས་ལན་གྱི་ལས་རིམ་ཅིག་འབད་དེ་གིས་སྦེ་གཟིགས་འབུལ་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་ཨིན་པ་ཅིན་ནཱ་གངས་རི་ཧ་ཟི་ལས་འགུལ་གྱི་ལས་རིམ་འགོ་འཛིན་འཇམ་དབྱངས་བསྟན་འཛིན་ནཱ་ཞུ་སྟེ་གིས་སྦེ་ཡོད་ཟེར། ནཱ་གིས་དུས་ཚོད་བཏོན་ང་བཅས་ལས་རིམ་ནང་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། ད་དང་པ་ར་ནཱ་ལུ་ལས་འགུལ་འདི་ཨིན་པ་ཅིན་ཡོདཔ་ཅིག་སྤྱི་ལོ་2009ལས་ར་འགོ་བཙུགས་ནུག་ཟེར། ཨིན་རུང་སྤྱི་ལོ་2009ལས་ཚུར་འགོ་བཙུགས་འབདཝ་ད་ང་བཅས་ཀྱིས་ལོ་རྒྱུས་རེ་ཉན་སྙན་ཞུ་རེ་བལྟ་འབདཝ་ད་ལེགས་ཤོམ་འགྱོ་འགྱོ་བའི་གི་ལོ་རྒྱུས་ཅིག་མ་གོ་ཟེར། དེ་གུ་སྐབས་ཅིག་ལས་ནད་ཡམས་ཀོ་བིཌ་19ཐོན་པའི་སྒང་ལས་ཏེ་ནད་ཡམས་ཀྱི་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ལས་མི་དགོངསམ་ཞུ་འགྱོ་དགོ་པའི་གི་གནས་སྟངས་རེ་ཤར་སོང་ཡི། དེ་ལས་ཧེང་སྐལ་སྟབས་མ་བདེ་བའི་ལོ་རྒྱུས་གོ་ཡི་ཟེར། ཨིན་རུང་ད་རིས་འབད་བའི་སྒང་ལས་ཏེ་ལེགས་ཤོམ་འགྱོ་དོ་ཟེར་བའི་གི་གནས་ཚུལ་ལས་གོ་འབདཝ་ད་དེ་གནས་ཚུལ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར། ཧེ་མ་དང་ད་རིས་ཀྱི་བར་ན་ག་ཅི་གི་ཁྱད་པར་ཅིག་ཆགས་སོང་ག་ཟེར་མི་ཅིག་དང་པ་ར་ཨ་ནི་ཅིག། ད་ང་གིས་ཧེ་མ་ང་བཅས་གནམ་ལོ་ཉིས་སྟོང་ལས་འགུལ་གཞི་བཙུགས་འདི་གནམ་ལོ་2009ལས་འབད་ཡི་ཟེར་ཞུ་ནི་ལགས། ད་དགུ་ནང་ལས་འབད་བཞིན་དུ་ཏེ་ང་བཅས་ཀྱིས་ཧེ་མ་འདི་ང་བཅས་ཀྱིས་ལེགས་ཤོམ་སྦེ་ཤིང་འདི་ཚུ་ཡང་རོགས་བཀྲམ་སྤེལ་འདི་ཚུ་ཡང་མ་བཏུབ་བཏུབ་སྦེ་འབད། ཏེ་མི་སེར་འདི་ཚུ་ཡང་གནམ་གཤིས་གནས་སྟངས་དང་ཨ་ནི་ཚུ་གི་འགྱུར་བ་ཡང་ག་ནི་མེད་པ་ཅིག་ལས་ང་བཅས་ཀྱིས་མ་པ་ཞིབ་འཚོལ་འདི་ཚུ་ཡང་ལེགས་ཤོམ་སྦེ་ར་འབད་ནུག་ལགས། ཧེ་མ་ལས་ར་གཞུང་དང་ཏེ་ང་བཅས་ལས་སྡེ་གཉིས་བསྡོམས་སྦེ་ཞིབ་འཚོལ་ཚུ་ཡང་མ་བཏུབ་བཏུབ་སྦེ་འབད། ད་ས་གོ་ག་ཏེ་ལས་བཏུབ་པས་ག། ད་ས་གོ་འབད་བ་ཅིན་མཐོ་ཚད་1600ལས་3000གི་ནང་འཁོད་བཏུབ་པས་ཟེར་ཞུ་ནི་ལགས། ཨ་ནི་འདི་ཚུ་ཡང་མ་བཏུབ་བཏུབ་སྦེ་ཞིབ་འཚོལ་འབད། ཏེ་ག་ར་ཞིབ་འཚོལ་འབད་འབད་ལེགས་ཤོམ་སྦེ་ར་ཡར་སོ་ཡི་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་ཨ་ནི་ལེགས་ཤོམ་སྦེ་ལཱ་འབད་དེ་སྦེ་འབདཝ་ད་ར་ང་བཅས་གནམ་གཤིས་ཀྱི་འགྱུར་བ་དང་ཨ་ནི་ཚུ་གནམ་མེད་ས་མེད་ཅིག་འོངམ་ལས་བརྟེན་ཏེ་སྦེ་དེ་ལས་ང་བཅས་ཤིང་གི་རྡོག་མ་བཏགས་ནི་གུ་ཨ་ཙི་ཕོ་དང་མོ་གི་མེ་ཏོག་ཨ་ཙི་དུས་ཚོད་ཁར་མ་ཕོགཔ་ལས་བརྟེན་ཏེ་ཨ་ནི་དཀའ་ངལ་ཤུགས་སྦེ་ར་ཨ་ནི་ལས་བྱུང་ཡི་ཟེར་ཞུ་ནི་ལགས། ཤིང་འདི་ཚུ་ཡང་ལེགས་ཤོམ་སྦེ་ར་སྐྱེས་ཡི་ཟེར་ཞུ་ནི་ལགས། ང་བཅས་འབྲུག་ནང་མ་བཏུབ་བཏུབ་སྦེ་ར་སྐྱེས་ཡི། ག་ར་སྦོམ་ཐལ་སོ་ཡི། ཨིནམ་ད་ལུ་ང་བཅས་གནམ་གཤིས་ཀྱི་འགྱུར་བ་ལས་བརྟེན་ཏེ་གིས་སྦེ་ཕོ་དང་མོ་གི་མེ་ཏོག་དུས་ཚོད་ཁར་ཨ་ཙི་རྟགས་མ་ཐིམ་ལས་བརྟེན་ཏེ་རྒྱུ་མཚན་དེ་ལས་བརྟེན་ཏེ་ཨ་ཙི་ཅིག་འཐུས་ཤོར་སོ་ཡི་ཟེར་ཞུ་ནི་ལགས། དེ་གིས་མ་ཚད་དོ་རུང་ང་བཅས་ཀྱི་ཕོ་ཤིང་འདི་ཚུ་ཧེ་མ་གནམ་ལོ་2012 11 13 ཨ་ནི་ལས་སྦེ་ཤིང་བཀྲམ་སྤེལ་འབད་བའི་འདི་ནང་ལུ་ར་ཡར་ལས་ང་བཅས་ཕོ་ཤིང་འདི་ཚུ་ང་བཅས་གཅིག་ཁར་སྦེ་ལྷོད་མ་ཚུགས་ཟེར་ཞུ་ནི་ལགས། དེ་ལས་གནམ་ལོ་2015ལུ་ཡར་ལས་ཅའི་ན་ལུ་ང་བཅས་ཀྱི་ཤིང་གི་ནད་གཞི་ཨ་ཙི་ཐོནམ་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཕོ་ཤིང་ཨ་ནེམ་ཅིག་ལས་ཕོ་ཤིང་སྦོམ་འོང་མ་ཚུགས་ཟེར་ཞུ་ནི་ལགས། དེ་ལས་གནམ་ལོ་2015ལས་ང་བཅས་ནཱ་ཕོ་ཤིང་འདི་ཚུ་ནཱ་སྐྱེས། ཏེ་ཨ་ནི་འབད་བའི་སྒང་ལས་ཏེ་ཤིང་འདི་ཚུ་ག་ར་སྦོམ་ཐལ་ཚར་ཡི་ཟེར་ཞུ་ནི་ལགས། ཏེ་ཤིང་སྦོམ་ཐལ་ཚར་བའི་ཤུལ་ལུ་ཏེ་ང་བཅས་ཕོ་ཤིང་འདི་ཚུ་སྦུག་ན་ལས་སྦུག་ན་ལས་ཕར་བཙུགསཔ་ད་ལུ་ད་ཨ་ནི་ཕོ་ཤིང་གི་ཡར་གྱི་མ་གི་ཨེབ་དེ་ལས་ལ་ལུ་ཅིག་ང་བཅས་ཀྱིས་ལེགས་ཤོམ་སྦེ་ཤེས་མ་ཚུགས་ཕོ་ཤིང་ཆུང་ཀུ་འབད་ནི་དེ་གིས་མངམ་ར་ག་ར་ཕོ་ཤིང་མངམ་ར་ཨ་ནི་སྦེ་ཤི་སོ་ཡི་ཟེར་ཞུ་ནི་ལགས། ཏེ་ཨ་ནི་འབད་ཞིནམ་ལས་ཏེ་ང་བཅས་ཀྱིས་ལོ་མང་རབས་ཅིག་ཡར་སོང་རུང་ཏེ་ང་བཅས་ཕོ་ཤིང་མེདཔ་ལས་བརྟེན་ཏེ་ཤིང་གིས་གནམ་མེད་ས་མེད་ལཱ་འབད་མ་བཏུབ་ཟེར་ཞུ་ནི་ལགས། རྨོ་ཤིང་འདི་ཚུ་གིས་ད་ཕོ་ཤིང་མེདཔ་ལས་བརྟེན་ཏེ་གིས། ཏེ་ཨ་ནི་ལས་ད་ང་བཅས་ཀྱིས་གནམ་མེད་ས་མེད་ཀྱི་དཀའ་ངལ་དང་གདོང་ལེན་གནམ་མེད་ས་མེད་བྱུང་ཡི་ཟེར་ཞུ་ནི་ལགས། ཨིནམ་ད་ལུ་ང་བཅས་ཀྱིས་ད་ང་བཅས་ལས་འགུལ་འདི་ཁ་ཐུག་ལས་ད་དཀའ་ངལ་དང་མི་སེར་འདི་ཚུ་ལུ་དཀའ་ངལ་དང་གདོང་ལེན་བྱུང་རུང་ར་ང་བཅས་ཀྱིས་ད་དཀའ་ངལ་གནམ་མེད་ས་མེད་ཐོནམ་མས་ཟེར་བཀོ་མ་བཞག་པར་མི་སེར་འདི་ཚུ་ཉམ་ཆུང་འདི་ཚུ་གནམ་མེད་ས་མེད་དཀའཝ་སྤྱད་མས་ཟེར་ཐུགས་བསམ་བཞེས་ཏེ་ང་བཅས་ཀྱིས་ནཱ་ལས་སྡེ་གི་ཁ་ཐུག་ལས་གནམ་མེད་ས་མེད་དཀའཝ་སྤྱད་མས། ད་མི་སེར་འདི་ཚུ་ཨ་ནེམ་ཅིག་སྦེ་བརྡབ་གསིག་རྐྱབ་ནི་མས་ཟེར་དོ་རུང་ད་མི་བཏུབ་པས་ཟེར་ཐབས་ཤེས་རྣམ་པ་སྣ་ཚོགས་ཀྱི་ཐོག་ལས་ཡར་འབད་མར་འབད་འབད་ད་ང་བཅས་ནཱ་ཧེ་མ་ལས་ར་ལྷོད་མི་ཤིང་འདི་ཚུ་ལ་ལུ་ཅིག་རྡོག་མ་བཏགས་ཏེ་ཡོད་མི་ཚུ་ཧེ་མ་ལས་ར་ནཱ་ལྷོད་དེ་ཡོད་པ་ལགས་ཤིང་འདི་ཚུ། ད་ཧེ་མ་ལས་ར་ནཱ་ལྷོད་དེ་ཡོད་མི་ཤིང་འདི་ཚུ་ད་ལྟོ་ནཱ་རྡོག་མ་བཏགས་མི་ཤིང་ད་ལྟོ་ང་བཅས་ཀྱིས་མཐུད་སྦྱོར་འབད་མི་ཤིང་། དེ་ལས་ད་ལྟོ་ང་བཅས་གསརཔ་བཙུགས་མི་ཤིང་ཧེ་མ་ལས་ར་ནཱ་ལྷོད་དེ་ཡོད་པས་ལགས། ད་ཨ་ནི་ཤིང་འདི་ཚུ་གིས་རྡོག་མ་ལེགས་ཤོམ་སྦེ་བཏགས་ཏེ་ཏེ་ང་བཅས་དགོཔ་ཡང་ང་བཅས་ཨ་ནི་མས་པ་ལགས་འབྲུག་ནང་། ཏེ་ཨ་ནི་འབད་ནི་འདི་གིས་ད་ལྟོ་ད་ཤུལ་ལས་ང་བཅས་ཀྱིས་ཤུལ་ལས་ཨ་ནི་ཤིང་འདི་ཚུ་ད་ཨ་ནི་གིས་བཏུབ་པས་མས་ཟེར་མི་ཅིག་ང་བཅས་ཀྱིས་གཏན་འཁེལ་སྦེ་ད་འཛིན་ཞིནམ་ལས་ད་ལྟོ་ཤིང་ཨ་ནི་བཙུགས་ཏེ་ཡོད་ཟེར་ཞུ་ནི་ལགས། ང་བཅས་ཤིང་ལེགས་ཤོམ་འགྱོ་མི་ཨིན་ལགས། ལགས་སོ། གཙོ་བོ་ར་ཨ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། གཅིག་འདི་ནཱ་གི་གནམ་གཤིས་འགྱུར་བའི་གི་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ལས་འགུལ་འདི་དུམ་གྲ་ཅིག་ལེགས་ཤོམ་འགྱོ་མ་ཚུགས་ཟེར་གྱི་ལོ་རྒྱུས་སྦེ་གསུངམ་མས་ཟེར། ད་སྙན་ཞུ་འདི་ཚུ་བལྟཝ་ད་ནཱ་ལས་ཕར་ཡང་ང་བཅས་ར་གི་རྒྱལ་ཁབ་ནང་ལུ་གནམ་གཤིས་འགྱུར་བའི་གི་གནོད་པ་ཚུ་མང་སུ་མང་སུ་འོང་ནི་ཨིན་པས་ཟེར། ཨ་ནི་འབདཝ་ད་གནམ་གཤིས་འགྱུར་བའི་གི་གདོང་ལེན་འབད་དགོཔ་ལེ་ཤ་ཐོན་ནི་ཨིན་པས་ལགས། དཔྱེ་བཟུམ་ཅིག་འབད་བ་ཅིན་སྤྱི་ལོ་2050གི་ནང་འཁོད་ནང་དུ་ད་རེས་ཐོན་མི་གི་ལོ་ཐོག་གི་ཐོན་ཤུགས་འདི་ཚུ་བརྒྱ་ཆ་50གིས་མར་ཕབ་འགྱོ་འོང་ཟེར་གྱི་ཉེན་བརྡ་རེ་འདུག་ཟེར། ཨ་ནི་འབདཝ་ད་ལས་འགུལ་གྱི་ཁ་ཐུག་ལས་གནམ་གཤིས་འགྱུར་བའི་གི་གདོང་ལེན་འདི་ཚུ་བཅའ་སྒྲིག་རྐྱབ་དགོ་པས། གྲ་སྒྲིག་འབད་དགོ་པས། འདི་གདོང་ལེན་འབད་ཆོག་ཆོག་སྦེ་སྡོད་དགོ་པས་ཟེར། དེ་གི་ཐབས་ཤེས་ཅིག་ག་ཅི་སྒྲིག་དོ་ག་ཟེར། ནཱ་གིས་གསུངས་དོ་བཟུམ་སྦེ་ད་ཨ་ནི་ཤིང་འདི་གི་ཤིང་འདི་ཤེས་པ་ཅིན་འདི་ང་བཅས་ད་ལྟོ་གི་ས་འདྲེ་ས་གི་ཤིང་ནང་ལས་ཕར་ཨ་ནི་སྦེ་ལོ་80རེ་ཐུབ་པས་ཟེར་ཞུ་ནི་ལགས་ཤིང་། ད་གནམ་གཤིས་གནས་སྟངས་ཀྱི་འགྱུར་བ་ལས་མ་འོངས་པ་ལུ་ག་དེམ་ཅིག་སྦེ་ཨ་ནི་ཡར་སོང་བ་ཅིན་ལོ་50དེ་ཅིག་འདི་30དང་50གི་སྦུག་ན་ལུས་ནི་མས་པ་ལགས། ཨ་ནེམ་ཅིག་གི་སྦུག་ན་འདི་ཨ་ནི་ཤིང་འདི་གིས་གནམ་མེད་ས་མེད་འགྱུར་བ་མི་འགྱོ་ཟེར་ཞུ་ནི་ལགས། ད་ཨ་ནི་ལས་འགྱུར་བ་ཡར་སོང་བ་ཅིན་དེ་ལས་དོ་རུང་ག་དེ་སྦེ་འབད་ནི་ཨིན་ན་ཨ་ནི་ཐབས་ལམ་ཚུ་བསྟན་ཏེ་ར་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་གཅིག་འདི་ད་གནམ་གཤིས་གནས་སྟངས་ཀྱི་འགྱུར་བ་ལས་བརྟེན་ཏེ་འགྱུར་བ་ལུ་ཕན་ཐོགས་ཤུགས་ཅིག་འདི་ཧ་ཟེ་ཤིང་གིས་གནམ་མེད་ས་མེད་ཕན་པས་ཟེར་ཞུ་ནི་ལགས། ད་ག་ཅི་འདི་ག་དེ་སྦེ་ཕནམ་སྨོ་ཟེར་བ་ཅིན་ང་བཅས་ཀྱིས་ད་ས་རུད་ཆུ་རུད་འདི་ཚུ་ཆད་ས་ལས་ཕར་ཨ་ནི་ཤིང་ཚུ་དེ་ལས་ནཱ་ང་བཅས་ཀྱིས་བ་ཡོ་ཅར་ལོ་ཨ་ནི་བཟུམ་བཟོ་ནི་ཨིན་ལགས། ད་ཨ་ནི་བཟུམ་སྦེ་ད་ང་བཅས་ཀྱིས་རྣམ་པ་སྣ་ཚོགས་གནམ་གཤིས་གནས་སྟངས་འདི་ཚུ་གི་ཨ་ནི་ལུ་ཕན་པ་འདི་གཅིག་འདི་ཨ་ནི་ཧ་ཟེ་ཤིང་གིས་གནམ་མེད་ས་མེད་ཕན་ཟེར་ཞུ་ནི་ལགས། ལགས། ལགས། གཅིག་འདི་ད་ང་བཅས་ར་རྒྱལ་ཁབ་ནང་ལུ་ཧ་ཟེ་ཤིང་གི་ལས་འགུལ་འགོ་བཙུགས་ཡི་ཟེར་བ་ཧ་ཟེ་རྒྱུ་མིན་འདུག། ལཱ་འབད་མི་དགོ་པས་སྨོ་ལགས། ལཱ་འབད་མི་གི་གནས་ཚད་ཅིག་བལྟཝ་ད་རྫོང་ཁག་19ནང་ལུ་ཁྱབ་ཚད་འདི་ཚུ་ཨ་ནི་སྦེ་འདུག་ཟེར། དེ་ལས་གུང་པ་ལས་བྱེད་ཚུ་རུང་སྟོང་ཕྲག་སྦེ་བྱས་ཏེ་དེ་ནང་ལུ་སྤྲོ་བ་བསྐྱེད་མི་ཡོད་པའི་གི་ལོ་རྒྱུས་མས། དེ་བཟུམ་སྦེ་ཨེ་ཀར་ལས་བྱེད་ཚུ་འབད་བ་ཅིན་སྟོང་ཕྲག་སྟོང་ཕྲག་ལས་བྱེད་དེ་གིས་སྦེ་ད་རེས་འདི་གནམ་མེད་ས་མེད་ལེགས་ཤོམ་འགྱོ་དོ་ཡོད་པའི་གི་ལོ་རྒྱུས་གོཝ་ཨིན་པས་ཟེར། ཨ་ནི་འབདཝ་ད་ལས་འགུལ་གྱི་ཁ་ཐུག་ལས་མི་སེར་ལུ་མཐུན་རྐྱེན་དང་ཞབས་ཏོག་འདི་ཚུ་མི་སེར་གྱི་སྤྲོ་བ་བསྐྱེད་དགོ་ནི་འདི་ཚུ་ཡང་གནམ་མེད་ས་མེད་ཁག་ཆེ་ཟེར། མཐུན་རྐྱེན་དང་ཞབས་ཏོག་གི་རྒྱབ་སྐྱོར་རེ་ག་ཅི་ར་གནང་དོ་ག་ཟེར། ལགས་སོ་ལགས། ད་ང་བཅས་ཀྱི་ད་ལྟོ་ང་བཅས་ཀྱི་རྫོང་ཁག་རེ་རེ་ནང་ལུ་ལ་ལུ་ཅིག་ང་བཅས་ཀྱི་ལས་བྱེདཔ་འགོ་དཔོན་རེ་རེ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་འདི་ཚུ་གིས་ཨ་ཙི་ད་མ་འཛིན་ས་ལས་ཕར་ང་བཅས་ཀྱིས་རྒྱབ་སྐྱོར་འབད་འབད་ང་བཅས་ཀྱི་ཨ་ནི་པཱརཊ་ཊའིམ་ཨེ་རི་ཡ་ཟེར་མི་ལ་ལུ་ཅིག་ལྕོགས་གྲུབ་ཡོད་མི་ཡོན་ཏན་ཡོད་མི་ཏེ་ཨ་ནི་ཚུ་ལུ་ང་བཅས་གོ་སྐབས་སྤྲོད་དོ་ཟེར་ཞུ་ནི་ལགས། ཨ་ཙི་ལས་ང་བཅས་ལུ་རྒྱབ་སྐྱོར་ཕུལ་ནི་དེ་ལས་ང་བཅས་ཀྱི་ལས་མི་བཟུམ་སྦེ་ཁོང་ཨ་ནི་སྦེ་ཕུལ་དོ། ད་ང་བཅས་ཀྱིས་ག་ར་ཁྱབ་མི་ཚུགས་པས། ད་ང་བཅས་ཀྱི་ས་གོ་ཐེམ་ཐེ་ཁ་ལས་ལྷོད་མི་ཚུགས་པས་ཟེར་མནོ་སྟེ་ར་ང་བཅས་ཀྱིས་ཞབས་ཏོག་ཚུ་ཕུལ་ཏེ་ཡོད་ཟེར་ནི་ལགས། ཞབས་ཏོག་འདི་ག་ཅི་ར་ཕུལ་ཏེ་ཡོད་ཟེར་བ་ཅིན་ད་ཨིན་སེན་ཊིབ་ཟེར་10% པོརོ་ཕིཊ་ཤེར་ནང་བཙུགས་ཏེ་ཡོད་ལགས། ད་བརྒྱ་ཆ་10ད་གོང་ཚད་ཀྱི་བགོ་བཤའ་ཅིག་བཙུགས་ཏེ་ཡོད་ཟེར་ཞུ་ནི་ལགས། ད་འདི་ཨ་ནི་བཟུམ་སྦེ་བཙུགས་དགོ་མི་ཚུ་ར་ད་མི་སེར་གྱི་སེམས་ཤུགས་འདི་ ཡར་བསྐྱལ་བཅུག་སྦེ་ཏེ་ཕྱག་ལཱ་འདི་ལེགས་ཤོམ་འབད་བཅུག་ནི་དེ་ལས་ཨིན་ཟེར་ཞུ་ནི་ལགས། ད་ང་བཅས་ཀྱིས་ག་ཏེ་ཡང་ཐེམ་ཐེ་ག་ལས་ང་བཅས་ལྷོད་མི་ཚུགས་པས་ལགས། ཏེ་མངམ་ར་ང་བཅས་ཀྱིས་ཕར་མི་སེར་ལུ་གོང་ཚད་འདི་ཚུ་ཡང་ལེགས་ཤོམ་སྦེ་བྱིན། ད་ཨ་ནི་ཚུ་འབད་བ་ཅིན་ད་ཁོ་ར་གིས་མངམ་ར་མི་སེར་ཁོ་ར་གིས་ར་ཕྱག་ལཱ་མཛད་ནི་མེན་པ་ལགས། ད་ཨ་ནི་འབད་ནི་འདི་གིས་ང་བཅས་ཀྱིས་ལྟ་རྟོག་འདི་ཚུ་འདི་ང་བཅས་ཀྱིས་མ་བཏུབ་བཏུབ་སྦེ་ར་ཞབས་ཏོག་འདི་ཚུ་ཕུལ་ཏེ་ཡོད་ཟེར་ཞུ་ནི་ལགས། ལགས། ད་ཞབས་ཏོག་ཟེརཝ་ད་ལུ་མི་སེར་ལུ་དགོཔ་ཏན་ཏན་ཅིག་དེ་གི་ནང་དོན་འདི་ལས་ལཱ་འབད་མི་ཚུ་ལུ་དགོཔ་ཏན་ཏན་ཅིག་འདི་ཤིང་བདག་འཛིན་འབད་ཐངས་དགོ་པས། ཐོན་ཤུགས་བཏོན་དགོ་པས། ཐོན་ཤུགས་བཏོན་དགོ་ལཱ་འབད་ཐངས་ལས་འགོ་བཙུགས་ཏེ་གི་སྦེ་སྦྱོང་བརྡར་བྱིན་ནི་གོ་བརྡ་སྤྲོད་དགོཔ་ཚུ་ཁག་ཆེ། སྦྱོང་བརྡར་དང་གོ་བརྡ་གི་ལས་རིམ་རེ་འགོ་འདྲེན་འཐབ་སྦེ་མཛད་ནི་ཡོད་ག་ལགས། ལགས་སོ་ལགས། ད་ཡོད་ལགས། ང་བཅས་ཀྱིས་ཨ་ནི་འདི་ཚུ་འདི་ཤིང་ཆུང་ཀུ་གི་སྒང་ལས་ར་བཙུགསཔ་ད་ལུ་ག་དེ་སྦེ་བཙུགས་ནི་ཨིན་ན་ལགས། ད་ཨ་ནི་འདི་ཚུ་ང་བཅས་ཀྱིས་ཊེཀ་ནི་ཀཱལ་སཔ་པོརཊ་ཟེར། ད་ཨ་ནི་དེ་ལས་ཤིང་ཨ་ཙི་བཙུགས་ཞིནམ་ལས་ག་དེ་སྦེ་བཙུགས་ཐངས་འདི་ཚུ་བསྟན་ཚར་བའི་ཤུལ་ལུ་སྦྱོང་བརྡར་འདི་ཚུ་བསྟན་ཚར་བའི་ཤུལ་ལས་དེ་ལས་ཤིང་སྦོམ་འགྱོཝ་ད་ལུ་ནད་གཞི་འདི་ཚུ་ག་དེ་སྦེ་ཕོག་དོ་ག་མི་ཕོག་དོ་ག། ནད་གཞི་ཕོག་པ་ཅིན་ནད་གཞི་ག་ཅི་ལས་བརྟེན་ཏེ་ཕོག་དོ་ཨིན་ན་ཨ་ནི་འདི་ཚུ་དེ་ལས་སྨན་འབད་བ་ཅིན་སྨན་ག་བཟུམ་བླུག་ནི་ཨིན་ན་ཨ་ནི་ཚུ་ང་བཅས་ཀྱིས་ག་ར་ཕུལ་དོ་ཟེར་ཞུ་ནི་ལགས། དེ་ལས་ཨ་ནི་གི་ཐོག་ཁར་ཤིང་སྦོམ་འགྱོ། དེ་ལས་ནངས་པ་གནངས་ཚེ་ང་བཅས་ཀྱིས་ཀ་ལམ་རྐྱབ་ནི་སྦེ་ལགས། པུ་རུ་ནིང་འདི་ཚུ་ལགས། ད་ཨ་ནི་པུ་རུ་ནིང་འདི་ཚུ་ག་དེ་སྦེ་འབད་ནི་ཨིན་ན། ད་ཨ་ནི་ཚུ་ག་ར་ང་བཅས་ཀྱིས་ཞབས་ཏོག་ཕུལ་དོ་ཟེར་ཞུ་ནི་ལགས། ཏེ་ཨ་ནི་ཊེཀ་ནི་ཀཱལ་སཔ་པོརཊ་ལགས། སྦྱོང་བརྡར་འདི་ཚུ་ང་བཅས་ཀྱིས་འབད་དོ་ལགས། མི་སེར་རེ་རེ་བཞིན་དུ་གི་སྐུ་མདུན་ལུ་བཅར་སྦེ་ར་ང་བཅས་ཀྱིས་ཨ་ནི་ཕུལ་དོ་ཟེར་ཞུ་ནི་ལགས། ང་བཅས་ཀྱིས། དེ་ལས་ཨ་ཙི་ཡར་སྦོམ་ར་འགྱོ་ཞིནམ་ལས་དེ་ལས་ད་ལྟོ་ང་བཅས་ཀྱིས་འབད་བ་ཅིན་ད་གརབ་ཊིང་སྨོ་ལགས། གརབ་ཊིང་གི་སྦྱོང་བརྡར་འདི་ཚུ་ཡང་ང་བཅས་ཀྱིས་ཞབས་ཏོག་འདི་ད་ལྟོ་ང་བཅས་ཕུལ་དོ། ཨིན་རུང་ཁོ་ར་མི་སེར་ཚུ་ཡང་ང་བཅས་ཀྱིས་མཐུན་འགྱུར་འདི་ཚུ་ག་དེ་སྦེ་འབད་ནི་ཨིན་ན་ཨ་ནི་ཚུ་གི་སྦྱོང་བརྡར་འདི་ཚུ། དེ་ལས་ནངས་པ་གནངས་ཚེ་རྡོག་མ་བཏབ་ད་ལུ་རྡོག་མ་ག་དེ་སྦེ་བསྡུ་ལེན་མ་འབད་བའི་ཧེ་མ་ཤིང་འདི་ཚུ་ག་དེ་སྦེ་བསལ་ནི་ཨིན་ན། དེ་ལས་རྡོག་མ་བསྡུ་ལེན་འབདཝ་ད་ལུ་བསྡུ་ལེན་ག་དེ་སྦེ་འབད་ནི་ཨིན་ན། དེ་ལས་བསྡུ་ལེན་འབད་ཚར་ཞིནམ་ལས་ག་དེ་སྦེ་སྐམ་ནི་ཨིན་ན། སྐམ་ཞིནམ་ལས་ག་ཏེ་བཞག་སྦེ་དེ་ལས་ང་བཅས་ཀྱིས་ཨ་ནཱ་ཚུན་ཚོད་ཀྱི་སྦུག་ན་འདི་ཏེ་ང་བཅས་ཀྱིས་ད་ལྟོ་ཁོང་ལུ་སྦྱོང་བརྡར་མ་བཏུབ་བཏུབ་སྦེ་ར་ཕུལ་ཏེ་ཡོད་ཟེར་ཞུ་ནི་ལགས། ལགས། ཊེཀ་ནི་ཀཱལ་སཔ་པོརཊ་འདི་ཚུ་ལགས། ད་སྦྱོང་བརྡར་བྱིན་ཐབས་ཤེས་གནས་སྐབས་བཏོན་ཏེ་གི་སྦེ་མི་སེར་ལུ་རྒྱབ་སྐྱོར་ཕུལ་དོ་འོང་ནི་མས། དེ་འབདཝ་ད་མི་སེར་གྱི་ཁ་ཐུག་ལས་སྦྱོང་བརྡར་ཕུལ་མི་དང་འཁྲིལ་ཏེ་གི་སྦེ་ལག་ལེན་འཐབ་དགོ་ནི་མས་པ་ལགས། ཐོན་ཤུགས་ལེགས་ཤོམ་ཐོན་དགོ། བདག་འཛིན་ལེགས་ཤོམ་འབད་དགོ་པས། འཛིན་སྐྱོང་ལེགས་ཤོམ་འཐབ་དགོ་པས། དེ་ཚུ་འབད་དགོ་པ་ཅིན་མི་སེར་གྱི་ཁ་ཐུག་ལས་ངོས་ལེན་དང་ཡིད་ཆེས་ཅིག་ག་དེ་སྦེ་བསྐྱེདཔ་མས་ག་ཟེར། སྦྱོང་བརྡར་གནང་མི་དང་འཁྲིལ་ཏེ་གི་སྦེ་མི་སེར་གྱིས་ལག་ལེན་ཅིག་ག་དེ་སྦེ་འཐབ་མས་ག་ཟེར་མི་ཅིག་ལགས། ལགས་སོ་ལགས། གཙོ་བོ་ར་ང་བཅས་ད་མི་སེར་གྱིས་ཕྱག་ལཱ་མཛདཔ་ད་ལུ་གཙོ་བོ་ར་ང་བཅས་མས་པ་ལགས། ད་དཔེར་ན་འབད་བ་ཅིན་ང་བཅས་ལྟ་རྟོགཔ་ལས་བྱེདཔ་འགོ་དཔོན་འདི་ཚུ་གིས་ཕྱག་ལཱ་མཛད་ཐངས་ལུ་རག་ལས་པས་ཟེར་ཞུ་ནི་ལགས། ད་ང་བཅས་ཀྱིས་ལེགས་ཤོམ་སྦེ་ཁོང་ལུ་ཨ་ནི་སྦེ་འབད་དགོ་པས་ཟེར་ང་བཅས་ཀྱིས་ར་ལེགས་ཤོམ་སྦེ་བསྟན་བྱིན་པ་ཅིན་ང་བཅས་མི་སེར་གྱིས་མ་འབདཝ་ད་མ་རྐྱབ་སྟེ་མིན་འདུག་ཟེར་ཞུ་ནི་ལགས། ག་ར་གིས་ཕྱག་ལཱ་ལེགས་ཤོམ་སྦེ་ར་མཛད་དེ་ཡོད་ཟེར་ཞུ་ནི་ལགས། དེ་ལས་ལ་ལུ་རེ་རེ་གཉིས་གཉིས་ཀྱིས་ཁོ་ར་དཔེར་ན་འབད་བ་ཅིན་ད་མི་རློབས་མིན་འདུག་སྨོ་ལགས། ཏེ་ཁྱིམ་ནང་ལས་ཕར་མི་མིན་འདུག། ཏེ་ཁོ་ར་ལཱ་གིས་མ་ཁོམ་འབད་མི་ཚུ་ནང་ཨ་ནི་ཚུ་ལུ་གདོང་ལེན་ཨ་ཙི་བྱོན་མས་ཟེར་ཞུ་ནི་ལགས། གཞན་འདི་ཚུ་ནང་ཏེ་ང་བཅས་གནམ་མེད་ས་མེད་གདོང་ལེན་ཅིག་བྱེད་མ་འོང་ལགས། ག་ཅི་སྨོ་ཟེར་ཁོ་ར་མི་སེར་གྱིས་འབད་ར་ཁོ་ར་གིས་ད་ཨ་ནི་ཤིང་འདི་གིས་ཏེ་ལེགས་ཤོམ་འགྱོ་ནི་མས་ཟེར་མི་ཁོ་ར་གིས་མཁྱེན་ཞིནམ་ལས་བརྟེན་ཏེ་གིས་ད་ཁོ་ར་གིས་ཕྱག་ལཱ་འདི་མ་བཏུབ་བཏུབ་སྦེ་ར་མཛད་དེ་ཟེར་ཞུ་ནི་ལགས། ད་གདོང་ལེན་གཙོ་བོ་ར་ང་བཅས་ཀྱིས་སྦྱོང་བརྡར་བྱིནམ་ད་ལུ་ད་ཕར་ས་གོ་ནང་མི་མེད་མི་དང་གཉིས་པ་ལཱ་གིས་མ་ཁོམ་མི་ཨ་ནཱ་ལུ་ཨ་ཙི་ཅིག་ད་ཁོང་གིས་ང་བཅས་ལུ་རྒྱབ་སྐྱོར་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་མས་ལགས། ཁོང་ཚུ་གིས་ཨ་ནི་ཙམ་ཅིག་ར་ཨིན་ལགས། ཧེ་མ་འབད་བ་ཅིན་ཧ་ཟི་ཤིང་གི་ཏེ་གནམ་མེད་ས་མེད་བྱ་འདི་གིས་འབད་རུང་རྡོག་མ་ཅིག་ཆེམ་ཅིག་མི་བཏབ་པས་ཟེར་ཐོན་ཤུགས་འདི་མནོ་དོ་བཟུམ་སྦེ་མ་ཐོན་པའི་གི་ལོ་རྒྱུས་འདུག་ལགས། ཨ་ནི་ད་རེས་འབད་བ་ཅིན་ཐོན་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ཐོན་དོ་ག་ཟེར་ལགས། ཧེ་མ་འབད་བ་ཅིན་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ར་ཨིན། ཕོ་ཤིང་དང་མོ་ཤིང་གི་ཨ་ཙི་སླ་མ་ཁེལཝ་ལས་བརྟེན་གནམ་གཤིས་འགྱུར་བ་ལས་བརྟེན་ཏེ་ཨ་ནི་གཉིས་ཀྱིས་གནམ་མེད་ས་མེད་གདོང་ལེན་སྦོམ་སྦེ་ར་བྱུང་ཡི་ལགས། ད་ཨ་ནི་འབད་ནི་འདི་གིས་རྡོག་མ་རེ་རེ་གཉིས་གཉིས་ལས་བཏབ་མ་གཏོགས་གནམ་མེད་ས་མེད་རྒྱ་ཆེཝ་སྦེ་བཏབ་མ་ཚུགས་ཟེར་ཞུ་ནི་ལགས། ད་ལྟོ་གི་འདི་ནང་ལྷོདཔ་ད་ལུ་ད་དུས་ཅི་གནམ་ལོ་2022ལས་འགོ་བཙུགས་སྦེ་ང་བཅས་ཀྱིས་ལས་རིམ་འདི་ཚུ་གསརཔ་འགོ་བཙུགས་ཞིནམ་ལས་ད་རྡོག་མ་འདི་ཚུ་ཡང་ཨ་ཙི་ཧེ་མ་ལས་ཕྱདཔ་ད་ལུ་འབོར་ཆེ་ཏོག་ཏོ་སྦེ་ར་བཏབ་ཡི་ཟེར་ཞུ་ནི་ལགས། ཏེ་གནམ་ལོ་2022ནང་ཡང་ང་བཅས་བསྡུ་ལེན་འབད་ཡི། 23ནང་འབད་ཡི། ད་ལྟོ་24ནང་འབད་ཡི་ཟེར་ཞུ་ནི་ལགས། ད་24ནང་ད་ལྟོ་བསྡུ་ལེན་འབད་བའི་སྒང་ཡོད་པས་ལགས། ད་ཨ་ནི་འབདཝ་ད་ཧེ་མ་ལས་ཕྱདཔ་ད་དུས་ཅི་འདི་ང་བཅས་ཀྱིས་ད་མེ་ཊིག་ཊོན་འབད་བ་ཅིན་30དེ་ཅིག་ཨ་ནེམ་ཅིག་ང་བཅས་ཀྱིས་རེ་བ་བསྐྱེད་དོ་ཟེར་ཞུ་ནི་ལགས། ད་རེ་བ་བསྐྱེདཔ་ད་ལུ་ད་མེ་ཊིག་ཊོན་30འདི་ད་ད་ལྟོ་བསྡུ་ལེན་འབད་ཡི་འབད་འགྱོཝ་ད་ཨ་ཙི་ཅིག་མི་ཐོན་དོ་འོང་ལགས། ཨིན་རུང་ར་ང་བཅས་ཀྱིས་དམིགས་གཏད་འདི་ཨ་ནེམ་ཅིག་བསྐྱེད་དེ་ཟེར་ཞུ་ནི་ལགས། གཅིག་འདི་ང་བཅས་ར་གི་མི་སེར་སོ་ནམ་པ་ཚུ་ལུ་སྟབས་མ་བདེཝ་ཅིག་ཐོན་ཤུགས་ཐོན་ཚརཝ་ད་ལུ་ཚོང་ལམ་ལེགས་ཤོམ་མེད་པའི་གི་སྟབས་མ་བདེཝ་ཨིན་ཟེར། གངས་རི་ཧ་ཟི་ལས་འགུལ་གྱིས་འབད་བ་ཅིན་མང་ཤོས་ཅིག་ཕྱིར་ཚོང་འཐབ་པའི་གི་ལོ་རྒྱུས་གོ་ཡི་ལགས། ཕྱིར་ཚོང་རྐྱངམ་ཅིག་མེན་པར་ང་བཅས་ནང་འཁོད་ནང་བཟོ་སྦྱོར་འབད་བའི་ཤུལ་ཏེ་ནང་འཁོད་ནང་ར་བཟོ་ཚུགས་པའི་གི་འོས་འབབ་ཅིག་ཚོང་ལམ་ཅིག་ག་དེ་སྦེ་གཟིགས་དོ་ཟེར། ལགས་སོ། ད་ང་བཅས་ཀྱི་ད་ནང་འཁོད་ཀྱི་ཚོང་ལམ་འདི་ཚུ་ཡང་ནང་འཁོད་ནང་ར་ཚོང་ལམ་འདི་ཚུ་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་འབྲུག་གི་རྫས་སྦྱོར་ཅིག་ང་བཅས་ཀྱི་འབྲུག་ནང་ར་ལུས་སོང་པ་ཅིན་ལེགས་ཤོམ་འདུག་པ་ལགས། ཏེ་ཕྱི་ཁར་མ་བཏང་པར། ཏེ་ད་ལྟོ་ང་བཅས་ཀྱི་ནཱ་ཡི་ག་ཅོག་ལེཊ་དང་ Bhutan Growers ཟེར། ཏེ་ཨ་ནི་གཉིས་ང་བཅས་ཀྱིས་ཨ་ནི་འབད་དེ་ཡོད་ཟེར་ཞུ་ནི་ལགས། འབྲུག་ནང་འཁོད་ནང་ར། ད་ཨ་ནི་འདི་ཚུ་གི་གུ་རམ་བཟོ་ནི་དེ་ལས་ང་བཅས་ཀྱི་མར་ཁུ་བསྲེ་ནི་ཨ་ནི་ཚུ་ང་བཅས་ག་ར་ནཱ་འབྲུག་གི་ནང་འཁོད་ཀྱི་ནང་འབྲུག་གི་ནང་འཁོད་ནང་ཐོན་མི་གི་ད་རྫས་སྦྱོར་ཅིག་འབདཝ་ལས་ཏེ་འབྲུག་ནང་འཁོད་ནང་ར་འབད་ཚུགས་པ་ཅིན་ང་བཅས་ནཱ་ར་དཔའ་འཆམ་དོ་ཟེར་ཞུ་ནི་ལགས། ཏེ་ཨ་ནཱ་འབད་མ་ཚུགས་མི་འདི་ཚུ་ང་བཅས་ད་ལྟོ་མར་ཨོསི་ཊེ་ལི་ཡ་མར་བཏངམ་སྨོ་ལགས། ད་ཨ་ནི་སྦེ་འབད་ཏེ་ང་བཅས་ནཱ་འབྲུག་གི་ནང་འཁོད་ནང་ར་འབད་ཚུགས་པ་ཅིན་ཏེ་མི་སེར་ལུ་གོ་སྐབས་ཏེ་ལཱ་གཡོག་གི་གོ་སྐབས་ད་དང་པ་ར་ང་བཅས་ཀྱིས་འགོ་འདྲེན་འཐབ་མི་དཔེར་ན་འབད་བ་ཅིན་སྦྱིན་བདག་འདི་ཚུ་ལུ་གོ་སྐབས་ཨིན་མས་པ་ལགས། ཏེ་སྦྱིན་བདག་ཚུ་གི་འོག་ལས་དོ་རུང་ལཱ་འབད་མི་ཚུ་ལུ་གོ་སྐབས་ལགས། ད་ག་ར་ང་བཅས་མི་འབྲུག་གི་མི་སེར་ལུ་ཕན་ཐོགས་ཅིག་ཡོད་པ་ཅིན་ཟེར་ཐུགས་བསམ་བཞེས་ཏེ་རུང་ནཱ་ག་ར་ང་བཅས་འབྲུག་ནང་འབད་ཚུགསཔ་ཅིག་འབྲུག་ནང་ར་འབད་དོ་ཟེར་ཞུ་ནི་ལགས། ཕྱི་རྒྱལ་ཁབ་ཚོང་འབྲེལ་འཐབ་དོ་ཟེརཝ་ད་རྒྱལ་ཁབ་ག་དེམ་ཅིག་ཡོད་ལགས། ད་ལྟོ་ང་བཅས་ཀྱི་ཤོརཊ་ཊརམ་ཟེར་སྨོ་ལགས། ཤོརཊ་ཊརམ་སེལ་འདི་ང་བཅས་ཨོསི་ཊེ་ལི་ཡ་སྨོ་ལགས། དེ་ལས་ལོང་ཊརམ་ནང་འདི་ང་བཅས་ཡུ་རོབ། དེ་ལས་ཨིན་ཌི་ཡ། དེ་ལས་མར་སིང་ག་པུར་ཨ་ནི་ཚུ་བལྟ་སྟེ་ཟེར་ཞུ་ནི་ལགས་ང་བཅས། ང་བཅས་རྒྱལ་ཁབ་ནང་ལུ་གཅིག་འདི་ང་བཅས་ར་རང་བཞིན་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབདཝ་ད་དེ་ལས་བརྟེན་པའི་གི་སྐྱེ་ལྡན་རིགས་ནང་རི་དྭགས་སེམས་ཅན་ལེ་ཤ་ཡོད་སྨོ་ལགས། ལོགས་ཅིག་ཁ་ལས་ཡོད་མི་གིས་ཕནམ་མས། ལོགས་ཅིག་ཁ་ལས་དེ་ཚུ་ལས་བརྟེན་པའི་གི་གནོད་པ་ཅིག་འབྱུང་དོ་པ་ལགས། ཨ་ནི་ཅོག་ར་འཐདཔ་སྦེ་ཧ་ཟི་ཤིང་ལུ་འབད་རུང་རི་དྭགས་སེམས་ཅན་གྱི་གནོད་པ་རེ་ག་དེ་སྦེ་འབྱུང་དོ་ག་ཟེར། གནོད་པ་འབྱུངམ་འདྲཝ་ཅིག་འབད་བ་ཅིན་ཉེན་སྲུང་གི་ཐབས་ཤེས་རེ་ག་དེ་སྦེ་སྒྲིག་དོ་ག་ཟེར། ཨ་ནི་ཧ་ཟི་ཤིང་གི་ཐོག་ཁར་ལྷོདཔ་ད་ལུ་ད་ལྟོ་ཆུང་ཀུ་ནང་འདི་གནོད་སྐྱོན་རྐྱབ་དོ་ཟེར་ཞུ་ནི་ལགས། རི་དྭགས་སེམས་ཅན་དང་དཔེར་ན་འབད་བ་ཅིན་ཀ་ཤ་འདྲཝ་འདི་ང་བཅས་ཀྱི་སྒོ་ནོར་གྱི་སེམས་ཅན་ཨ་ནི་ཚུ་གནམ་མེད་ས་མེད་གནོད་པ་ཡོད་ལགས། ཏེ་ཨ་ནི་གི་སྲུང་སྐྱོབ་འབད་ནི་གི་དོན་ལས་ད་ལྟོ་ང་བཅས་ཀྱིས་ཨིན་སེན་ཊིབ་ཟེར་ཞབས་ཏོག་ཕུལ་དོ་ལགས་ཁོང་ལུ། ད་ཞབས་ཏོག་འདི་ག་ཅི་ཕུལ་དོ་ཟེར་བ་ཅིན་རིན་མེད་སྟོང་པ་སྦེ་ང་བཅས་ཀྱི་ཨེ་གྲོ་ནེཊ་ཟེར་སྨོ་ལགས། སི་རེ་འདི་ཚུ། ཏེ་ཨ་ནི་འདི་ཚུ་ཤིང་རེ་རེ་ནང་མི་ཊར་གཉིས་གཉིས་ཤིང་ཚུགསཔ་ཅིག་ར་ཤིང་རེ་རེ་ནང་མི་ཊར་གཉིས་གཉིས་སྦེ་ཨ་ནི་སྦེ་ད་ལྟོ་གསརཔ་བཟོ་མི་འདི་ཚུ་གིས་ག་ར་གིས་མཁྱེན། ཏེ་ཁོང་ག་ར་གི་ཕྱག་ལུ་ཐོབ་སྟེ་ཟེར་ཞུ་ནི་ལགས། ཏེ་ཨ་ནི་ཚུ་ང་བཅས་ཨ་ནི་བཟུམ་སྦེ་ད་སེམས་ཅན་གྱི་ཁ་ལས་མགྱོགས་པ་མགྱོགས་པ་ཕོ་རྒྱག་བཅུག་ནི་གི་དོན་ལས་ལགས། ཏེ་ས་ཆ་ཨ་ནི་ཁོ་ཕོ་རྒྱག་ཞིནམ་ལས་ཏེ་ཁོ་རིམ་འཐེན་ཞིནམ་ལས་ཏེ་ད་ཨ་ནི་སེམས་ཅན་ད་ཤཝ་ལོ་ང་བཅས་ནོར་འདི་ཚུ་གིས་བཟའ་ནི་གི་ཨ་ནི་འདི་ཚུ་ཏེ་ག་ནི་མིན་འདུག་པ་ལགས། ད་རྡོག་མ་གུ་ལྷོདཔ་ད་ང་བཅས་ཀྱིས་ད་ལྟོ་ཚུན་ཚོད་གནམ་མེད་ས་མེད་དཀའ་ངལ་བྱུང་སྟེ་མ་འོང་། ད་བྱུང་རུང་བྱུང་སྟེ་ཡོད་རུང་ཟེར་ང་བཅས་ཨ་ནི་ཤིང་སྐྱེ་རྟ་ཟེར་ང་བཅས་ཨ་ནི་ཅིག་འདུག་པ་ལགས། ཅིག་ཤིང་སྐྱེ་རྟ་གི་ཅིག་དེ་ལས་ཅིག་འདི་ཨ་ནི་བྱ་རེ་རེ་གཉིས་ཀྱི་བྱ་འདི་ཚུ་གིས་ཡང་གནོད་པ་རྐྱབ་དོ་ལགས། ད་ཨ་ནི་འདི་ཚུ་གིས་འདི་ག་དེ་སྦེ་འབད་ནི་ཨིན་ན་ཏེ་ང་བཅས་ཐབས་ཤེས་བཏོན་ཏེ་ར་ཡོད་ཟེར་ཞུ་ནི་ལགས། ཨ་ནི་ཚུ་ད་མི་སེར་ཚུ་ལུ་ཞབས་ཏོག་འབད་ནི་གི་དོན་ལས་ལགས། བྱ་གི་རིགས་འབད་རུང་འདྲ་རི་དྭགས་སེམས་ཅན་གྱི་གནོད་པ་འབད་རུང་འདྲ་ང་བཅས་ར་གིས་ཐབས་ཤེས་བཏོན་ཚུགས་པས། ང་བཅས་ཀྱིས་ལོ་རྒྱུས་རེ་གོ་འབད་བ་ཅིན་ལ་ལུ་མི་གིས་ལགཔ་དུམ་གྲ་རེ་གཙང་སང་མ་ཆགས་པར་ཨའུ་རེ་བརྐུ་སྦེ་སྦེ་དུམ་གྲ་རེ་ཨའུ་ལུ་ཤོར་ཡོད་ཀྱི་ལོ་རྒྱུས་རེ་གོ་ཡི་ལགས། ཤར་ཕྱོགས་རྫོང་ཁག་ཚུ་ནང་ལས་ཕར། དེ་ཚུ་མི་སེར་ལུ་གོ་བརྡ་སྤྲོད་དགོ་ཡོད་པ་ལགས། གོ་བརྡ་གི་དེ་ཚུ་ཉེན་སྲུང་གི་ཐབས་ཤེས་ཅིག་འདི་གོ་བརྡ་ར་སྤྲོད་དགོ་པས་ཟེར་མི་གི་སེམས་འདི་འཇུག་དགོ་ཡོད་པ་ལགས། ཨ་ནི་ཅིག་ག་དེ་སྦེ་འབད་དོ་ག་ཟེར། ལགས་སོ་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ར་མ་པ་ཤིང་གསརཔ་ཨིན་མས་པ་ལགས། ང་བཅས་འབྲུག་གི་ཁམས་ནང་ཧེ་མ་ལས་སྨོ་ལགས། ད་ལྟོ་རྡོག་མ་སྟག་ཐར་གྱི་སྒོ་འབད་རུང་ར་གསརཔ་མས། དེ་ལས་མི་འདི་ཚུ་གིས་ཨ་ནི་ལོ་ཐོག་གསརཔ་འབདཝ་ད་ལུ་བཟའ་དགོ་མནོ་དོ་ཨིན་མས་པ་ལགས་ག་ར། ད་ཨ་ནི་སྦེ་ཤེས་དགོ་མནོ་ནི་འདི་གིས་ཏེ་རེ་རེ་གཉིས་གཉིས་ད་ལྟོ་འགོ་དང་པ་རྡོག་མ་འགོ་དང་པ་འཐེནམ་ད་ལུ་ཨ་ཙི་རེ་རེ་གཉིས་གཉིས་ཨ་ནི་འབད་དོ་མས། ཏེ་ཤུལ་ལས་ཤུལ་ལས་འབདཝ་ད་འདི་གནམ་མེད་ས་མེད་མི་འཐོན་ཟེར་ཞུ་ནི་ལགས། ག་ཅི་སྨོ་ཟེར་ན་ད་ཨ་ནི་ད་ལྟོ་ཤིང་གསརཔ་སྦེ་ཏེ་ག་དེ་སྦེ་འདྲོག་འདུག་ག་སྨོ་ལགས་དང་པ་ར། དེ་ལས་ཁོང་གནམ་མེད་ས་མེད་ག་ར་ར་སྤྲོ་བ་སྐྱེ་ནི་གི་དོན་ལས་ཁོང་ཨ་ནི་ཅིག་བཙུགས་བལྟ་བ་ཅིན་ག་བཟུམ་ཅིག་འདུག་ག་ཟེར། འདྲོག་ག་བཟུམ་འདུག་ག་ཟེར་ཨ་ནི་བཟུམ་ཅིག་གི་མནོ་བསམ་ཅིག་བཏང་དོ་མས་ལ་ལུ་ཅིག་གིས། ཏེ་ནངས་པ་གནངས་ཚེ་ཏེ་ཁོ་ཨ་ནི་ཤིང་ག་ར་ལུ་ཨ་ནི་ད་ལྟོ་རྡོག་མ་རེ་རེ་གཉིས་བཏབ་ད་ལུ་ཨ་ནི་འགྱོཝ་མས། ཏེ་ནངས་པ་གནངས་ཚེ་རྡོག་མ་མངམ་བཏབ། ཨ་ནི་འབད་བའི་སྒང་ལས་ཏེ་གནམ་མེད་ས་མེད་ཁོང་གིས་ཨ་ནི་བཟུམ་ཅིག་གི་མི་འོང་ཟེར་ཞུ་ནི་ལགས། ཏེ་ཁོ་ར་ཏེ་ག་དེམ་ཅིག་སྦེ་ཨ་ནི་སྦེ་རྡོག་མ་འདི་བཏོག་ད་དེ་ལས་བཟའ་ད་སྦེ་ཞིམ་ཏོག་ཏོ་ཡོད་པ་ཅིན་ད་ཁོ་ར་ང་བཅས་ཀྱིས་ད་ལྟོ་གོ་བརྡ་སྤྲོད་དེ་ར་ཡོད་ལགས། ཏེ་ག་དེམ་ཅིག་སྦེ་ཁྱེད་ར་བཙུགས་ནི་གི་དང་འདོད་རེ་ཡོད་འབད་བ་ཅིན་ཏེ་འབྲེལ་བ་ང་བཅས་ཅིག་འཐབ་གནང་ཟེར། ཏེ་ང་བཅས་ཀྱིས་ཤིང་གི་ལྕམ་འདི་ཚུ་རིན་མེད་སྟོང་པ་སྦེ་ཕུལ་ནི་ཟེར། དེ་ལས་དེ་གི་ཐོག་ཁར་ཨིན་སེན་ཊིབ་ཟེར་ང་བཅས་ཀྱིས་ད་ལྟོ་སེམས་ཤུགས་ཀྱི་མཐུན་རྐྱེན། ལགས་སོ་ལགས། ཁོ་ར་ཚུ་ད་ཨ་ནི་བཙུགསཔ་ད་ལུ་དཀའ་ངལ་ཐོན་པ་ཅིན་ཏེ་སེམས་ཅན་འདི་ཚུ་མི་བཟའ་ནི་ལས་དེ་ལས་ཨ་ནི་བཟུམ་ཅིག་གི་སེམས་ཤུགས་ཀྱི་མཐུན་རྐྱེན་འདི་ཚུ་ང་བཅས་ཀྱིས་ཨ་ནི་ཞབས་ཏོག་འདི་ཚུ་ཕུལ་ཏེ་ཡོད་ཟེར་ང་བཅས་ཨ་ནི་སྦེ་ཞུ་སྟེ་ར་ཡོད་ཟེར་ཞུ་ནི་ལགས། གཅིག་འདི་ད་གོ་སྐབས་ལས་བཅོས་སོང་པ་ཅིན་ད་འདི་རྒྱ་སྐྱེད་འབད་དགོ་པས་སྨོ་ལགས། རྒྱ་སྐྱེད་འབད་འབད་ང་བཅས་ར་རྒྱལ་ཁབ་ནང་ལུ་སྟབས་མ་བདེཝ་ཅིག་ལཱ་གཡོག་གི་སྟབས་མ་བདེཝ་འདི་ཨིན་ཟེར། ན་གཞོན་འདི་ཚུ་གིས་ཨ་ནི་ལུ་སྤྲོ་བ་བསྐྱེད་དེ་གིས་སྦེ་ན་གཞོན་འདི་ཚུ་ལུ་ལཱ་གཡོག་གི་གོ་སྐབས་རེ་བཟོ་ཚུགས་པའི་གི་ས་གོ་རེ་ག་དེ་སྦེ་གཟིགསཔ་མས་ག། དེ་གི་འོས་འབབ་རེ་ག་དེ་སྦེ་ཡོད་ཟེར། ལགས་སོ། ད་ཨ་ནི་གི་ཐད་ཁར་ཡོདཔ་ད་འདི་གནམ་མེད་ས་མེད་ང་བཅས་ཀྱིས་ད་ལྟོ་ཨ་ནི་སྦེ་བལྟཝ་ད་ལུ་ཤུལ་ལས་མ་འོངས་པ་གི་ང་བཅས་བུ་གཞི་ཚུ་ལུ་མ་འོངས་པ་བུ་གཞི་ལས་བུ་གཞི་སྦེ་ཕར་ལས་བུ་གཞི་འདི་གིས་ར་གནམ་མེད་ས་མེད་འོང་འབབ། ད་ལཱ་གཞན་མ་དགོ་འབད་མ་དགོ་པར་ང་བཅས་ཀྱིས་ཨ་ནི་འདི་གི་ཐོན་སྐྱེད་ལས་བརྟེན་ཏེ་ར་ང་བཅས་ཀྱི་མི་སེར་ཅིག་སྐྱོང་ཚུགས་ནི་གི་འོས་འབབ་སྦོམ་སྦེ་འགྱོཝ་མས་ཟེར་ཞུ་ནི་ལགས། ད་དང་པ་འདི་ག་དེ་སྦེ་འགྱོཝ་སྨོ་ཟེར་བ་ཅིན་དང་པ་ར་ང་བཅས་ལས་འགུལ་འདི་གིས་ འབྲུག་རྒྱལ་ཁབ་རྫོང་ཁག་19ནང་ལྷོད་དེ་ཡོད་ལགས། ད་ལྟོ་ད་རྫོང་ཁག་19ནང་ལས་ཕར་ད་ཤིང་ག་ཏེ་ཐེམ་ཐེ་ཁ་ལས་བཟུང་བ་ཅིན་ང་བཅས་ཀྱི་ལས་བྱེདཔ་འདི་ཚུ་མངམ་སྦེ་དགོ་ལགས། ད་ཨ་ནཱ་ལུ་ཧ་ལམ་འཛུལ་འོང་ལགས། པ་ལྷོདཔ་ད་ལུ་ད་དང་པ་ར་ང་བཅས་ཀམ་པ་ནི་འདི་གིས་ལས་བྱེདཔ་འདི་ཚུ་བཙུགས་ནི་ལས་དེ་ལས་ག་རི་འདི་ཚུ་མ་ཨ་ནི་ཕར་ཚུར་ཚོང་སྦྱོར་འཐབ་ད་ལུ་ག་ར་ག་རི་འདི་ཚུ་ང་བཅས་ཨ་ནི་ལས་བཙུགས་དགོ་ལགས། སྣུམ་འཁོར་འདི་ཚུ་ཨ་ནི་ལས་བཙུགས་འབདཝ་ད་ལུ་དཔེར་ན་འབད་བ་ཅིན་ད་ང་བཅས་ནམ་ན་སི་རྡོག་མ་ཏོག་རྡོག་མ་འབོར་ཆེ་ཏོག་ཏོ་འོང་པ་ཅིན་ང་བཅས་ཀྱི་ལས་འགུལ་གྱི་སྒྲིག་ཁྲིམས་ཅིག་གིས་ད་མི་ཟིན་ལགས། ད་ཨ་ནཱ་ལུ་ད་ཨིན་ཌའི་རེཀཊ་ཌའི་རེཀཊ་ལི་ང་བཅས་ཀྱི་མི་རླངས་པ་ལེ་ཤ་འདི་ལུ་ང་བཅས་ཀྱིས་ལཱ་གཡོག་སྤྲོད་དེ་ཟེར་ད་ལགས། དཔེར་ན་འབད་བ་ཅིན་འདི་ཟ་ཁང་ལས་ཕར་སྨོ་ལགས། ང་བཅས་ཀྱི་མི་མངམ་སྦེ་འོངམ་ད་ར་ཟ་ཁང་འདི་ཚུ་ཕན་ཐོགས་ཏེ་འོང་ལགས། དེ་ལས་ཁྱིམ་ནང་སྡོད་མི་འདི་ཚུ་ཕན་ཐོགས་ཏེ་འོང་ལགས། ཨ་ནི་འབདཝ་ད་ཨིན་ཌའི་རེཀཊ་ཌའི་རེཀཊ་ལི་ག་ར་ང་བཅས་འབྲུག་རྒྱལ་ཁབ་ཅིག་ནང་ལུ་གནམ་མེད་ས་མེད་འོང་འབབ་སྦོམ་སྦེ་ར་འོང་ནི་གི་གོ་སྐབས་ཅིག་མས་ཟེར་ཞུ་ནི་ལགས། དེ་ལས་གཉིས་པ་ལྷོདཔ་ད་ང་བཅས་ཤིང་བཙུགས་ཏེ་ཤིང་གི་རྡོག་མ་ལས་བརྟེན་ཏེ་སྦེ་ད་ཨ་ནི་ཤིང་འདི་ལོ་གཅིག་དང་གཉིས་ཀྱི་དོན་ལས་མེན་པས་ལགས། ལོ་ལས་ལོ་བརྒྱུད་སྦེ་དེ་སྦེ་ལོ་80 70སྦེ་ཨ་ནི་སྦེ་སྡོད་མི་ཤིང་ཅིག་མས། ཏེ་ཨ་ནི་འབདཝ་ད་ལུ་ནངས་པ་གནངས་ཚེ་ད་ང་བཅས་ཀྱིས་མནོ་བསམ་ལེགས་ཤོམ་བཏང་ད་པ་ཅིན་ང་བཅས་ཀྱིས་ཤིང་ཅིག་བཙུགས་བཞག་པ་ཅིན་ད་ལྟོ་ནཱ་ད་ཤིང་བཙུགས་བཞག་སྟེ་ང་བཅས་ཀྱིས་ནངས་པ་གནངས་ཚེ་ང་བཅས་ར་འདི་མི་སྡེ་སྨོ་ལགས། ང་བཅས་ཀྱི་ཨ་ལོ་འདི་གིས་ཨ་ལོ་ལུ་ཕན་ཐོགས་ཏེ་ནི་མས་པ་ལགས། ཏེ་ང་ལཱ་གཡོག་སོ་སོ་ནང་འགྱོ་དགོ་པས་ཟེར་འགྱོ་དགོཔ་མིན་འདུག་པ། ཏེ་ཁོ་ར་གིས་འབད་ཚུགས་པ་ཅིན་ཨ་ནཱ་ལས་བཏོག་ཡི་བཏོག་ཡི་བཟའ་དེ་ལས་བཙོང་ཨ་ནི་སྦེ་འབད་འབདཝ་ད་ལུ་ཏེ་ཨ་ནི་ཤིང་ནང་ལས་བརྟེན་ཏེ་ར་ལཱ་གཡོག་འདི་ཁོ་མ་ཐོབ་ཐོབ་སྦེ་ར་ཡོད་ཟེར་ཞུ་ནི་ལགས། ད་ལས་འགུལ་རེ་རེ་གཉིས་གཉིས་ཀྱི་མིང་བཏོན་ཏེ་གི་སྦེ་ཏེ་ང་མི་ཞུ་ལགས། ཚར་གཅིག་ལེགས་ཤོམ་འགྱོ་དོ་ཟེརཝ་ད་ག་ར་གིས་ཤུགས་ལང་སྟེ་གི་སྦེ་འབད་མི་ཅིག་ཐོན་ནི་ཡོད། གཅིག་ཁ་ལས་འགྱོ་མི་བཏུབ་པས་མནོ་བ་ཅིན་དེ་ལས་བཀོ་བཞག་མི་འདི་དེ་ར་ཐོན་ནི་ཡོད་ཟེར། ཨ་ནི་འབདཝ་ད་གངས་རི་ཧ་ཟེ་གི་ལས་འགུལ་འདི་ཨིན་པ་ཅིན་ནཱ་ལས་ཕར་ཡུན་བརྟན་སྦེ་བཞག་དགོ་པས་ཟེར། རྒྱལ་ཁབ་ལུ་ཕན་ཐོགས་མི་སེར་ལུ་ཕན་ཐོགས་སྦེ་ན་གཞོན་ལུ་གོ་སྐབས་ཡོདཔ་སྦེ་ནཱ་ལས་གསུངས་གནངམ་ཨིན་པས་ཟེར། ཡུན་བརྟན་སྦེ་བཞག་དགོ་པ་ཅིན་ཡུན་བརྟན་སྦེ་བཞག་ནི་གི་ཐབས་ཤེས་གནས་སྐབས་དེ་ལས་གཞུང་གི་ཁ་ཐུག་ལས་འབད་རུང་སྲིད་བྱུས་ཀྱི་འཆར་གཞི་གི་རྒྱབ་སྐྱོར་ཚུ་ཡང་དགོ་པས། ང་བཅས་ཀྱིས་ཨ་ནི་སྦེ་མཐོངམ་མས་ཟེར། ཨ་ནི་འབདཝ་ད་ནཱ་གི་ཁ་ཐུག་ལས་ཡུན་བརྟན་སྦེ་བཞག་དགོ་པ་ཅིན་གཙུག་སྡེ་ག་ར་མཉམ་འབྲེལ་གྱི་ཐོག་ལས་འབད་དགོཔ་ཅིག་ག་ཅི་ཡོད་ག་ཟེར། ལགས་སོ་ལགས། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཧེ་མ་འབད་བ་ཅིན་ཏེ་ང་བཅས་ཀམ་པ་ནི་གིས་ཡར་ལས་རོགས་རམ་འདི་ཚུ་གནམ་མེད་ས་མེད་ཨ་ནི་ཅིག་འབད་འབད་འབདཝ་ད་ལུ་ཏེ་མ་གནངམ་མེན་ལགས། གཞུང་གིས་མ་བཏུབ་བཏུབ་སྦེ་རྒྱབ་སྐྱོར་གནང་ཡི་ཟེར་ཞུ་ནི་ལགས། ཏེ་ད་ད་རིས་འདི་ཨ་ནེམ་ཅིག་ནང་ལྷོད་རུང་ར་ཏེ་ང་བཅས་ཀྱིས་ཨ་ནེམ་ཅིག་ནང་དོག་དཀའ་སྡུག་ཕོག་སྡོདཔ་ད་རུང་ར་གཞུང་གིས་ཝའེ་ད་ཁྱེད་ཀྱིས་འདི་མི་བཏུབ་པས་ཟེར་གསུང་ནི་མིན་འདུག་ཟེར་ཞུ་ནི་ལགས། ཨིན་རུང་ར་ང་བཅས་ཨ་ནི་འབད་བ་ཅིན་སྟབས་བདེ་བས་མེན་ན་ཟེར། ད་ཨ་ནི་སྦེ་འབད་བ་ཅིན་སྟབས་བདེ་བས་ཟེར། ཡར་ལས་སོ་ནམ་ལྷན་ཁག་གིས་མ་ཚད་ཏེ་ང་བཅས་ལྷན་ཁག་ག་ར་གིས་ར་རྒྱབ་སྐྱོར་འདི་འདུག་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་ན་ད་ཨ་ནི་འདི་གིས་ད་ཁོ་ར་གིས་མཁྱེན་མས་པ་ལགས། ད་མ་འོངས་ཡུན་བརྟན་ལུ་ང་བཅས་ཀྱི་འོང་འབབ་ད་གནམ་མེད་ས་མེད་ཨ་ནི་གིས་ཐོན་ནི་མས་ཟེར། ཧ་ཟེ་ཤིང་འདི་གིས། ཏེ་ང་བཅས་ཀྱིས་ད་ལྟོ་ལེགས་ཤོམ་ཅིག་བཟོ་བཞག་པ་ཅིན་ང་བཅས་ཀྱི་བུ་བརྒྱུད་ལས་བུ་བརྒྱུད་སྦེ་ཕན་ནི་མས་ཟེར་མི་ཅིག་ཏེ་ཁོང་གིས་མཁྱེན་ཞིནམ་ལས་ད་ལྟོ་ད་ང་བཅས་ཀྱི་ཁ་ཐུག་ལས་འབད་རུང་ད་གཞུང་དང་ཨ་ནི་ཚུ་གིས་ད་གཞུང་མེན་མེན་སྨོ་ལགས། ང་བཅས་མི་སེར་དང་ལས་ཁུངས་ག་ར་གིས་ཏེ་རྒྱབ་སྐྱོར་འདི་གནམ་མེད་ས་མེད་གནང་དགོཔ་འདི་ཁག་ཆེ་བཟུམ་སྦེ་ར་མཇལ་ཡི་ཟེར་ཞུ་ནི་ལགས་ང་གིས། ད་ག་ཅི་སྨོ་ཟེར་ང་བཅས་ཀྱིས་ད་ཁོང་གི་རྒྱབ་སྐྱོར་དང་ཨ་ནི་ཚུ་གནམ་མེད་ས་མེད་མ་གནངམ་འདྲཝ་འབད་བ་ཅིན་ཏེ་ང་བཅས་ཀྱི་ལཱ་འདི་ཚུ་ལེགས་ཤོམ་སྦེ་འགྱོ་མི་བཏུབ་པས་ལགས། ཏེ་ལཱ་ལེགས་ཤོམ་མ་འགྱོཝ་ད་ར་དེ་ལས་དོ་རུང་ད་ར་དཀའ་ངལ་རང་ནང་ཐོན་ནི་མས་པ། ད་རྒྱབ་སྐྱོར་ཟེརཝ་ད་ལུ་ནཱ་ལུ་ཁ་གསལ་རྐྱབ་ཞུ་ནི་གི་གོ་སྐབས་ཅིག་ཕུལ་གེ་ཟེར། གཞུང་ལས་རྒྱབ་སྐྱོར་ག་ཅི་བཟུམ་ཅིག་དེ་ལས་མི་སེར་སོ་ནམ་པ་ཚུ་ལས་རྒྱབ་སྐྱོར་ག་ཅི་བཟུམ་ཅིག་ཨ་ནི་ཅིག་ག་ཅི་རེ་ཅིག་བསྐྱེད་དོ་ག་ཟེར། ལགས་སོ་ལགས། ད་གཞུང་ལས་འདི་ད་ང་བཅས་ཀྱི་གནང་བ་འདི་ཚུ་སྨོ་ལགས། ལཱ་འབད་ཆོགཔ་དང་མ་ཆོགཔ་ག་ཅི་འབད་དགོཔ་ཨིན་ན་ཨ་ནི་འདི་ཚུ་གི་གཙོ་ར་ཨ་ནི་ཚུ་ཨིན་མས་པ་ལགས། ད་ལྟོ་ཚུན་ཚོད་གནང་སྟེ་ར་ནཱ་ལས་ཕར་འབད་རུང་རྒྱབ་སྐྱོར་ཨ་ནི་སྦེ་ར་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ད་མི་སེར་གྱི་ཁ་ཐུག་ལས་འབད་བ་ཅིན་འདི་ད་ང་བཅས་ཀྱིས་ཤིང་བཙུགས་ཞིནམ་ལས་ཨ་ནི་ཤིང་འདི་གིས་འདི་མི་འོང་མས་ཟེར། ད་མི་བཏུབ་པས་ཟེར་མེན་པར་ད་ཨ་ནི་ཤིང་འདི་རིགས་རྣམས་གསརཔ་ཅིག་མས་སྨ་རེ་དོ་རུང་ཟེར། ད་ང་བཅས་ཀྱིས་ལེགས་ཤོམ་ཅིག་འབད་བ་ཅིན་འདི་ད་ང་བཅས་འབྲུག་ནང་ར་རྡོག་མ་བཏགས་ཏེ་འདུག་ཟེར། ད་ང་བཅས་ཀྱིས་ཨ་ནེམ་ཅིག་འབད་བ་ཅིན་ད་ང་བཅས་ཀྱིས་ལེགས་ཤོམ་སྦེ་འབད་གེ་ཟེར། བདག་འཛིན་འབད་ཨ་ནི་འབད་བ་ཅིན་འདི་ད་གཙོ་བོ་ར་ཨ་ནི་གཉིས་ཀྱི་ཁྱད་པར་ཨིན་མས་ཟེར་ཞུ་ནི་ལགས། ཏེ་ཁོང་གིས་མི་སེར་གྱིས་ཨ་ནི་སྦེ་འབད་ཏེ་གཞུང་གིས་ང་བཅས་ལུ་ད་ལྟོ་རྒྱབ་སྐྱོར་ཕུལ་དོ་བཟུམ་སྦེ་ར་རྒྱབ་སྐྱོར་གནང་དོ་བཟུམ་སྦེ་ར་རྒྱབ་སྐྱོར་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ ལགས། ད་གཅིག་འདི་ལཱ་དང་འཆར་གཞི་ག་ཅི་ར་བརྩམས་ཏེ་གིས་སྦེ་ལཱ་འབད་རུང་གཅིག་འདི་ང་བཅས་ར་གི་རྒྱལ་ཁབ་ནང་མི་སྡེ་དཔལ་འབྱོར་སྒྲིང་སྒྲིང་ཐལ་དགོ་པས་ཟེར། ད་རེས་རྒྱལ་ཁབ་ཀྱི་གནས་སྟངས་ལྟཝ་ད་དཔལ་འབྱོར་གྱི་དཀའ་ངལ་འདུག་ལགས། ཨ་ནི་འབདཝ་ད་ལས་འགུལ་འདི་ལས་བརྟེན་ཏེ་གིས་སྦེ་ང་བཅས་ར་མི་སྡེ་དཔལ་འབྱོར་གོང་འཕེལ་ལུ་དེ་གིས་ལྷན་ཐབས་ཅིག་ག་ཅི་འབྱུང་དོ་ག་ཟེར། མ་འོངས་པའི་ནང་ལུ་ལྷན་ཐབས་ག་ཅི་ཅིག་འབྱུང་ནི་བཟུམ་སྦེ་གཟིགསཔ་མས་ག་ཨ་ནི་ཅིག། ལགས་སོ་ལགས། ད་ད་ལྟོ་གནམ་མེད་ས་མེད་ང་བཅས་ཀྱི་ད་དཔལ་འབྱོར་ལུ་ཐོ་ཕོག་སྡོདཔ་ད་ལུ་ད་མ་པ་ང་བཅས་ལས་འགུལ་ལས་གནམ་མེད་ས་མེད་དཀའ་ངལ་ཐོན་ཏེ་ཡོད་ཟེར་ཞུ་ནི་ལགས། ཨིན་རུང་ར་ང་བཅས་ཀྱི་ཤི་ས་མའིལ་འདི་ཚུ་ནཱ་ང་བཅས་འབྲུག་ནང་སྨོ་ལགས། མར་ལས་ཕྱི་རྒྱལ་གྱི་ཤི་ས་མའིལ་འདི་ཚུ་ནཱ་འབག་འོང་། ཏེ་ང་བཅས་ཀྱི་ནཱ་གི་ལཱ་འབད་མི་འདི་ཚུ་དཔེར་ན་འབད་བ་ཅིན་ང་བཅས་བཟུམ་སྦེ་ཧ་ལམ་ཡོད་ཟེར་ཞུ་ནི་ལགས། ང་བཅས་ལཱ་ཀམ་པ་ནི་ལཱ་འབད་མི་ཨ་ནི་འདི་ཚུ་ལུ་ཨ་ཙི་གནམ་མེད་ས་མེད་ཕན། ང་བཅས་མི་གཙོ་ར་ང་བཅས་འབྲུག་ནང་ ཏེ་ལཱ་འབད་ཨ་ནི་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་པས་ཟེར་ཞུ་ནི་ལགས། ད་ཀམ་པ་ནི་བཟུམ་ཅིག་ནང་ཨ་ནི་བཟུམ་མེད་པ་ཅིན་ཏེ་ག་ར་ང་བཅས་གཞུང་དང་གཅིག་ཁར་རེག་དགོ་པས་ལགས། ད་དཔེར་ན་འབད་བ་ཅིན་ད་ལཱ་ཅིག་འབད་རུང་གཞུང་ལས་ལེན་དགོ་སྨོ་ལགས། ག་ར་ཨ་ནི་འབདཝ་ད་ལུ་ད་ཨ་ནི་ལུ་ད་ཨ་ནི་གི་ཐབས་ལམ་ཅིག་འདི་ད་ལྟོ་ང་ལས་འགུལ་ཅིག་གཞི་བཙུགས་འབད་ནི་འདི་གིས་ད་ཁོ་ར་དཀའཝ་སྤྱད་དེ་འབད་རུང་ར་སྨོ་ལགས། ད་ད་ལྟོ་མ་དངུལ་གཞི་བཙུགས་མ་དངུལ་འདི་མེད། ཨིན་རུང་ར་ཡར་ལས་སེལ་མར་ལས་སེལ་སྦེ་མ་དངུལ་འདི་ཕྱི་རྒྱལ་གཞི་བཙུགས་མ་དངུལ་ཚུ་ང་བཅས་སྒྲུབ་ནི་འབདཝ་ད་ལུ་ཏེ་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས་ང་བཅས་ཀྱིས། ད་ང་ར་གི་ཁ་ཐུག་ལས་དྲི་བ་ལོགས་སུ་སྦེ་མི་ཞུ། ལཱ་འབད་མི་ཚུ་ལུ་འབད་རུང་ལས་རིམ་གཟིགས་མི་ཚུ་ལུ་འབད་རུང་ནཱ་གི་ཁ་ཐུག་ལས་གསོལ་འདེབས་དང་ཞལ་བཀོད་ག་ཅི་ར་གནང་ནི་ཡོད་རུང་མཇུག་གི་གོ་སྐབས་ཅིག་ཕུལ། ལགས་སོ་བཀའ་དྲིན་ཆེ་ལགས། ང་གིས་ད་ནཱ་བུ་ཚུ་ལུ་ཞུ་ནི་ཟེར་རུང་ད་ང་བཅས་མི་སེར་འབྲུག་རྒྱལ་ཁབ་ཀྱི་མི་སེར་ཆ་མཉམ་ལུ་ཏེ་ནཱ་ལས་ཕར་ད་ང་བཅས་ཀྱིས་ཧེ་མ་འཐུས་ཤོར་སོ་ཡི་ཟེར་ང་བཅས་ལས་འགུལ་འདི་འཐུས་ཤོར་སོ་ཡི། ད་ནཱ་ལས་ཕར་ཡར་ད་ལོང་མི་ཚུགས་ཟེར་མི་ཐུགས་བསམ་བཞེས་མི་འདི་ཚུ་གི་དོན་ལས་ཨིན་ལགས་སོ་ར། ཏེ་མངམ་གིས་ར་ང་བཅས་ཕར་འགྱོ་ཚུར་འགྱོ་འབདཝ་ད་ལུ་ད་ཨ་ནི་ལས་འགུལ་འདི་ཧེ་མ་ལས་ར་སྒོ་བསྡམས་ཏེ་མེན་ན་ཟེར་ད་འཐུས་ཤོར་སོ་ཡི་ཟེར་གསུང་མི་འཇགས་སུ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནཱ་བུ་མི་སེར་ཚུ་གིས་ཐུགས་བསམ་བཞེས་དགོཔ་འདི་ད་ཨིན་རུང་ར་ད་ལས་འགུལ་གྱི་ཁ་ཐུག་ལས་ད་ལྟོ་ཚུན་ཚོད་འཐུས་ཤོར་མི་ཚུ་འཐུས་ཤོར་སོ་ཡི་ཟེར་མ་བཞག་པར་ང་བཅས་ཀྱིས་གདོང་ལེན་འདི་ཚུ་ང་བཅས་ཀྱིས་གདོང་ཁར་བཙུགས་ཏེ་གིས་སྦེ་ད་ང་བཅས་ཀྱིས་ད་ལྟོ་ཧ་ཟེ་ཤིང་གི་ལས་རིམ་ཧ་ཟེ་ཤིང་གི་གནས་ཚུལ་གུ་འབད་བ་ཅིན་འདི་ད་གནམ་ལོ་2022ལས་འགོ་བཙུགས་ཞིནམ་ལས་ད་དོ་རུང་ལོག་སྟེ་ར་ད་ལས་འགུལ་གསརཔ་བཟུམ་སྦེ་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་ཨ་ནཱ་ལུ་འདི་ང་བཅས་ག་དེ་སྦེ་ཡོད་ཟེར་བ་ཅིན་ཧེ་མ་གི་ཤིང་གི་རིགས་རྣམས་འདི་ཚུ་གསོ་སྟེ་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལེགས་ཤོམ་འགྱོ་མི་ཤིང་འདི་ཚུ་བཙུགས་ཏེ་ད་ལྟོ་རྡོག་མ་བཏགས་མི་འདི་ཚུ་ག་ར་འདི་ཨིན་ཟེར་ཞུ་ནི་ལགས། ད་རྡོག་མ་བཏགས་མི་ཤིང་འདི་ད་ལྟོ་ང་བཅས་ཀྱིས་གནམ་ལོ་22ལས་འགོ་བཙུགས་ཏེ་ཕར་ནར་སི་རི་ནང་ལུ་ཤིང་གི་ལྕམ་འདི་ཚུ་བཟོ་ད་སྦོམ་ཐལ་ཏེ་ཡོད་ཟེར་ཞུ་ནི་ལགས། ཏེ་སྦོམ་ཐལ་བའི་ཤུལ་ལུ་ཏེ་ང་བཅས་ཀྱིས་དུས་ཅི་འབདཝ་ད་ལུ་ད་ཧ་ལམ་ཤིང་100,050དེ་ཅིག་བཀྲམ་སྤེལ་འབད་ཡི་ཟེར་ཞུ་ནི་ལགས། ད་ཨེ་ཀར་འབད་བ་ཅིན་4500དེ་ཅིག་བཀྲམ་སྤེལ་འབད་ཡི་ཟེར་ཞུ་ནི། ཏེ་ཨ་ནི་གི་ཐད་ཁར་འབདཝ་ད་ལུ་ད་ནཱ་བུ་ཚུ་གིས་ཤེས་ནི་གི་དང་འདོད་དང་ཏེ་བཙུགས་ནི་གི་ཐུགས་བཞེད་རེ་ཡོད་པ་ཅིན་འབྲེལ་བ་ཐད་ཀར་དུ་ང་བཅས་གངས་རི་ཧ་ཟེ་ལས་སྡེ་དང་གཅིག་ཁར་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ་བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ། ལས་འགུལ་འདི་སྤྱི་ལོ་2009ལས་འགོ་བཙུགས་ནུག། སྐབས་ཅིག་ལས་སྟབས་མ་བདེཝ་ཅིག་ཐོན། ད་རེས་ཨིནམ་ད་ལུ་ད་རེས་འབད་བ་ཅིན་ལེགས་ཤོམ་འགྱོ་དོ་ཡོད་པའི་གི་ལོ་རྒྱུས་ཨིན་པས་ལགས། འགོ་བཙུགསཔ་ད་ལུ་ཡུན་བརྟན་གྱི་འོང་འབབ་བཟོ་ནི་ཟེར་དམིགས་ཡུལ་འདི་གུ་བཞག་སྟེ་གིས་སྦེ་འགོ་བཙུགས་ནུག། ད་རེས་འདི་ཚུ་དམིགས་ཡུལ་དང་འཁྲིལ་ཏེ་གིས་སྦེ་འགྱོ་དོ་ཡོད་པའི་གི་ལོ་རྒྱུས་ནང་འགོ་དཔོན་གྱི་ཁ་ཐུག་ལས་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར། ལས་རིམ་ནང་འབྲེལ་གཏོགས་གནང་མི་ལུ་བཀའ་དྲིན་ཆེ་ལགས། ད་ཨ་ནི་བཟུམ་མའི་གི་ལས་འགུལ་ཅིག་མཐར་འཁྱོལ་སྦེ་ང་བཅས་ར་གི་རྒྱལ་ཁབ་ལུ་ཕན་ཐོགས་དགོ་པས། མི་སེར་ལུ་ཕན་ཐོགས་དགོ་པས། ན་གཞོན་ལུ་གོ་སྐབས་བཟོ་དགོ་པས་ཟེར། དེ་སྦེ་བཟོ་དགོ་པ་ཅིན་ང་བཅས་ག་ར་ལགཔ་གཅིག་ཁར་མཐུད་དེ་གིས་སྦེ་དམིགས་གཏད་འདི་སྒྲུབ་ནི་གི་དོན་ལུ་ག་ར་གིས་རྒྱབ་སྐྱོར་དང་མཉམ་འབྲེལ་མཛད་འོང་མནོ་བའི་གི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་བཟོ་གྲྭ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ཕྱི་རྒྱལ་མ་རྩ་གཞི་བཙུགས་ཀྱི་དོན་ལུ་སྦེང་ལོར་མུམ་བཱའི་དང་ནིའུ་ལྡི་ལི་ལུ་སྦེ་མཐུན་འབྲེལ་དང་མཉམ་འབྲེལ་ཐོག་ལས་ས་གནས་དང་ཕྱི་རྒྱལ་གྱི་མ་རྩ་གཞི་བཙུགས་འབད་ནི་ལུ་སྤྲོ་བ་བསྐྱེད་བཅུག་ཐབས་ལུ་ལས་རིམ་ཅིག་འགོ་འདྲེན་འཐབ་ནི་ཨིན་མས། སྒེར་སྡེ་ཚུ་ལས་ལས་རིམ་ནང་བཅའ་མར་གཏོགས་འདོད་ཡོད་པ་ཅིན་ལས་རིམ་ནང་ལུ་ཁྱབ་སྤེལ་ག་ཅི་སྐོར་ལས་འབད་ནི་ཨིན་ན་ཚུ་འཁྱོག་སྟེ་ཞུ་ཡིག་ཚུ་སྤྱི་ཟླ་10པའི་སྤྱི་ཚེས་21གི་ནང་འཁོད་ investbhutan@moice.gov.bt ནང་ལུ་བཙུགས་དགོ་ཟེར་ཨིན་མས། ལས་རིམ་འདི་ནང་བཙུགས་དགོ་མི་དམིགས་གཏད་ངོ་མ་ར་བརྡ་དོན་འཕྲུལ་རིག་དང་ལྟ་བཤལ་དང་སོ་ནམ་ནགས་ཚལ་འབྲེལ་བའི་བཟོ་གྲྭ་ཚུ་དགོཔ་ཨིན་རུང་སྒེར་སྡེ་གཞན་མི་འདི་དང་འབྲེལ་བ་མེད་མི་ཚུ་གིས་ཡང་བཅའ་མར་གཏོགས་ཚུགས་ཟེར་ཨིན་མས། ཁ་གསལ་གྱི་དོན་ལུ་ཀླད་ཀོར་2337623དང་337624 དེ་ལས་3300435གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སྲིད་བྱུས་བརྩམ་པའི་སྐབས་ལུ་ག་ར་འབྲེལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་འབྲེལ་གཏོགས་མཛད་གནང་། ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམ་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་འབྲེལ་གཏོགས་མཛད་གནང་། གསོ་སྐྱོང་གི་ཐོབ་དབང་ཉེན་སྲུང་གི་ཐོབ་དབང་གོང་འཕེལ་གྱི་ཐོབ་དབང་བཅའ་མར་གཏོགས་ནིའི་ཐོབ་དབང་དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ་ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ལུ་ཅིག་ལུ་བློ་གཏད་ཆེ་ཤོས་རང་གི་ཁྱིམ་ཨིན་རུང་། ལ་ལུ་ཅིག་ལུ་རང་གི་ཁྱིམ་འདི་ར་ཉེན་ཁ་ཆེ་ཤོས། ལ་ལུ་ཅིག་ཚེམ་རྩི་བའི་གི་ཞོ་ཁ་ཡོན་ཏན་སྦྱང་། ལ་ལུ་ཅིག་ཚེམ་རྩི་ནི་གི་རང་དབང་ཡང་མ་ཐོབ། ལ་ལུ་དང་འདོད་མེད་རུང་བཅའ་མར་གཏོགས་ནི་གོ་སྐབས་ཐོབ། ལ་ལུ་དང་འདོད་ཡོད་རུང་གོ་སྐབས་རྩ་ལས་མ་ཐོབ། དེ་ཚུ་གི་སྐོར་ལས་ག་ར་ལུ་དབང་ཆ་བྱིན་ཏེ། ཨ་ལུའི་མ་འོངས་པའི་དོན་ལུ་འཇམ་སྒྲིང་སྒྲིང་བཟོ་གེ། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། ཨ་ལུ་གི་ཐོབ་དབང་གཞི་ལུ་གོ་སྐབས་འདྲ་མཉམ་གནང་ཟེར་གསོལ་འདེབས་ཞུ་ནི་ཨིན། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམ་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། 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 ཨ་ལུའི་ཐོབ་དབང་གཞི་དང་ལྡན་པའི་སྲིད་བྱུས་བརྩམ་གནང་། སྲིད་བྱུས་བརྩམ་པའི་སྐབས་ལུ་ག་ར་གྲལ་གཏོགས་མཛད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་ཡིག་ཐོག་ཆོས་རྒྱུགས་འདི་སྤྱི་ཟླ་10པའི་སྤྱི་ཚེས་12དྲོ་པ་ཆུ་ཚོད་9ལས་འབྲུག་རྒྱང་བསྒྲགས་ཀྱི་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། ཕྱི་སེལ་གྲུབ་མིའི་མིང་ཐོ་ཚུ་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོདཔ་ད་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་དང་སྐྱབས་རྗེ་རིན་པོ་ཆེ་གིས་གཙོས་པའི་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་ཐབས་ལུ་དམིགས་ཏེ་གསེར་ཕུག་རྒེད་འོག་དང་རྡོར་གླིང་གཞིས་ཚོགས་མཉམ་འབྲེལ་ཐོག་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་14པ་དེ་རང་ཟླ་8ཕྱི་མའི་ཚེས་11ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་སྦུག་ས་སྤྲུལ་སྐུ་བསོད་ནམས་རྒྱལ་མཚན་མཆོག་གི་དབུ་བཞུགས་ཐོག་བཤད་གྲྭའི་མཁན་པོ་བླ་སློབ་དང་སྒོམ་ཆེན་ཞལ་གྲངས་100ལྷག་ཙམ་གྱིས་ཚོགས་གནང་ནི་དང་ཚེས་15ལུ་དམིགས་བསལ་གཞིས་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གི་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་བརྒྱུད་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་གཞིས་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཨིནམ་ད་དེའི་སྐབས་གསོལ་ཇ་དང་གསོལ་ཚོགས་རེ་དྲང་ནི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་དང་གཅིག་ཁར་གཤམ་འཁོད་ཨང་གྲངས་ནང་ལུ་འབྲེལ་བ་འཐབ་ནི་དང་ཞིང་སྒྲུབ་ནང་ལུ་བྱོན་འདོད་ཡོད་མི་ཚུ་གིས་བཞེས་ཆ་དང་ཞལ་རས་ཚུ་བསྣམས་བྱོན་གནང་ཟེར་ཞུ་བ་འབདཝ་ཨིན་མས། འབྲུག་རང་ལུགས་རྩེད་རིགས་ཚོགས་པ་གིས་འདོད་འབྱུང་ཨར་ཅུ་རི་དང་མཉམ་འབྲེལ་འབད་དེ་མདའ་རྩེད་ལུ་སྤྲོ་བ་ཡོད་མི་ཚུ་གིས་རང་སོའི་མདའ་རྩེད་སྡེ་ཚན་ཚུ་རིག་འཛིན་རྡོ་རྗེ་ལུ་འགྲུལ་འཕྲིན་ཨང་17166885གི་ཐོག་ལས་འབྲེལ་བ་འཐབ་སྟེ་རྩེད་འགྲན་པ་ཚུ་གི་མི་ཁུངས་ངོ་སྤྲོད་ལག་ཁྱེར་སྦྲགས་དང་དེ་ལས་སྡེ་ཚན་གྱི་མིང་བྱིན་ཏེ་ཐོ་བཀོད་འབད་གནང་ཟེར་ཨིན་མས། འཛུལ་འཐུས་དངུལ་ཀྲམ་30000ལས་ལྷག་ནི་མེདཔ་ད་རྩེད་འགྲན་འབད་བའི་སྐབས་འབྲུག་རང་ལུགས་རྩེད་རིགས་ཚོགས་པའི་སྒྲིག་གཞི་དང་ལམ་ལུགས་ལུ་གནས་དགོཔ་སྦེ་ཨིན་ཟེར་ཨིན་མས། ཐོ་བཀོད་འདི་ཡང་སྤྱི་ཟླ་10པའི་སྤྱི་ཚེས་15གི་ནང་འཁོད་འབད་དགོཔ་ད་རྩེད་འགྲན་རེའུ་མིག་འདི་RTC་བ་ཅོ་ནང་ལུ་སྦེ་འགོ་འདྲེན་འཐབ་ནི་དང་དེ་བཟུམ་སྦེ་རྩེད་འགྲན་འདི་སྤྱི་ཚེས་17ལུ་RTC་རྔ་བའི་ཕུ་བ་ཅོ་དང་མཐའ་དཔྱད་ཀྱི་རྩེདམོ་འདི་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་འོང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་། Kuzuzangpo, you're watching the English news of the BBS with me, Pupken. In the headlines. His Majesty the King departs for 10-day royal visit to Australia. Bilateral deal between Bhutan Food and Drug Authority and the Food Safety and Standards Authority of India to boost Bhutan's food exports to Indian market. And world's rivers dry up fast at fastest rate in three decades as climate change stresses global water resources. His Majesty the King embarked on a 10-day royal visit to Australia from Paro Airport this morning. His Majesty the King will be accompanied by Her Majesty the Gyaltsuen and Their Royal Highnesses Gyalsey Jigme Namgyal, Gyalsey Ugyen Wangchuck and Gyaltsem Sonam Yangden Wangchuck. Their Majesties will visit Sydney, Canberra and Perth and meet with Bhutanese in and around these cities. With the help of the Royal Bhutanese Embassy in Canberra, arrangements have been made for royal audiences in each city, with dates announced a month ago for the people to attend. The royal visit is to meet with the thousands of Bhutanese living in Australia, many of whom have not had the chance to visit home for years. Over 1,000 households in Tsirang, whose fruit trees and cardamom plants were damaged by an unprecedented hailstorm in April, are receiving the royal semso from His Majesty the King. According to the damage report compiled by the Tsirang District Administration, over 58,000 fruit trees and acres of cardamom plants across eight gewogs were damaged. His Majesty's Secretariat granted over 18 million ngultrum to the district as royal semso to the hailstorm-affected farmers. Tsirang Dzongda handed over the royal semso to the affected farmers in Tsolingkhar Gewog on Monday. There are over 180 affected farmers in the gewog. The semso fund amounts to 50% of the total damage. ས་གི་འདི་དུས་ལ་ཨིན་རུང་ཏེ་ད་རང་གི། We were worried when the hailstorm destroyed our fruit trees, as it was a natural calamity. But we are happy as His Majesty the King granted us the semso. འདི་གིས་ཏེ་ང་བཅས་ལུ་ཨ་ནི་བཟུམ་གྱི་གྲོགས་རམ་ཅིག་གྲོགས་རམ་དངོས་གྲུབ་བཟུམ་ཅིག་སྦེ་གནངམ་ད་ལུ་ཏེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། We thank His Majesty the King for granting us the semso. བཀའ་དྲིན་ཆེ་ཟེར་ཞུ་ནི་ལགས། ས་རིན་པོ་ཆེ་གིས་ང་བཅས་ལུ་སྐྱིད་སྡུག་གནང་ཞིནམ་ལས་ང་བཅས་ལུ། We would like to thank His Majesty for granting us the royal semso. We are happy and grateful to His Majesty the King. གནམ་མེད་ས་མེད་ས་ལུ་སྨོན་ལམ་བཏབ་སྟེ་གནམ་མེད་ས་མེད་ལེགས་ཤོམ་སྦེ་ཞུ་སྟེ་ཡོད་ལགས། མེ་ཏོག་འདི་ཚུ་ག་ར་མར་ས་ཁ་ལུ་འབུད་འབདཝ་ད་ལུ་ཏེ་མི་འདི་ཚུ་གནམ་མེད་ས་མེད་ཚ་གྱང་སྦོམ་ལངས་ཏེ་གིས། Farmers were all distressed when the hailstorm destroyed their fruit trees during the flowering season. But now they are all happy as they received royal semso from His Majesty the King and got assorted vegetable seeds from the government as well. ནཱ་འབདཝ་ད་ལུ་ཏེ་ང་བཅས་ཏེ་མི་སེར་འདི་ཚུ་གནམ་མེད་ས་མེད་སེམས་དགའ་སྟེ་འདུག་ཟེར་ཞུ་ནི་ལགས། Farmers expressed their gratitude to His Majesty the King for granting them the semso. Local leaders from the seven other hailstorm-affected gewogs were also present during the event. The affected gewogs include Dunglagang, Gosarling, Kyelkhorthang, Semjong, Pungtenchu, Tsirangte and Rangthaling. ང་བཅས་ཀྱི་རྒྱལ་ཁབ་ནང་ལུ་དཔོན་ལྷོད་ནི་འདི་གིས་གནམ་མེད་ས་མེད་དྲག་པས་ཟེར། We are fortunate to have His Majesty the King. Our country is unique. We are grateful to His Majesty for granting us the royal semso. མི་སེར་ཁ་ཐུག་ལས་ནམ་ར་མ་འཛོལ་གྱི་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། The district administration plans to hand over the semso fund to all eight gewogs by next week. The Ministry of Agriculture and Livestock distributed assorted vegetable seeds and cereals worth over 3 million ngultrum to the hailstorm-affected farmers in April this year. For Pema Tshewang in Tsirang, Deki Lhazom for BBS News. A three-day cybersecurity seminar began today in Thimphu, organized by the Czech Embassy in New Delhi in collaboration with National Cyber and Information Security Agency, GovTech Agency, and the Czech Republic's Honorary Consulate in Thimphu. The seminar aims to enhance the preparedness and resilience of Bhutanese state institutions against cyber attacks. It covers legal strategies, current challenges, and ways to attract new talent in the field. This initiative follows Czech ambassador's commitment during her May visit to provide technical expertise to Bhutan. People interested in learning about Bhutanese intangible cultural heritage can access improved qualitative and quantitative information through the H-Links platform. H-Links is a one-stop online platform for Asia Pacific region to facilitate exchange, documentation and dissemination of intangible cultural heritage. The online platform was developed by the International Information and Networking Center for Intangible Cultural Heritage in the Asia Pacific region. Information officers from eight countries attended a capacity building workshop in Thimphu for the last two days. The H-Links platform offers a wide range of content, including documentaries, write-ups, photos, and audio materials of intangible cultural heritage of the member countries. During the workshop, which involved information officers from eight member countries, including Bhutan, were trained on carrying out research and uploading content on the platform. The archivist of the National Library and Archive of Bhutan is the information officer in Bhutan. According to the officials from the Department of Culture and Dzongkha Development, this online platform will help promote Bhutanese intangible cultural heritage and boost tourism. The main objective of H-Links is to showcase our intangible cultural heritage to local and international audiences, such as Trami Tzing Acham, Marchang, Chipdrel, and ways of writing Dzongkha scripts. Details of culture and history can be found in H-Links by typing Bhutan in the Links search bar. Similarly, information officers from other countries said that the workshop will enhance their ability to produce qualitative content on the platform. We usually work with the documentation from our field of the cultural field, cultural ICH field, you know, with a strict documentation. But we should think about also the general education, general public, and the promotional way. What really excited me is how we improve our content as we continue to contribute to the H-Link platform. So, in another way, that is to inform the world of what we have done in Fiji with regards to the ICH initiative that we have undertaken. Like, we are actually planning to expand the partnership, especially including the more countries in the partnership, as well as the cultural institutions, while improving the quality and the consistency of the data shared through the platform. International Information and Networking Center for Intangible Cultural Heritage in the Asia Pacific region plans to introduce multiple languages on H-Links to ensure greater accessibility. Currently, HCAP has 18 H-Links member countries and Bhutan joined the H-Links in 2021. This is Namgay Dem, BBS News. The Food and Drug Authority and the Food Safety and Standards Authority of India recently held a bilateral meeting in New Delhi to discuss the implementation protocol for exporting food, agricultural and livestock products to India. This meeting followed an agreement signed between the two organizations earlier this year, enabling the Bhutan Food and Drug Authority to certify food and agricultural products for export in the Indian market in line with Indian food safety standards. The Bhutan Food and Drug Authority said that the bilateral agreement will simplify exports and lower compliance costs. According to the authority, the agreement is designed to ease the burden of routine inspections, testing, and certification required for exports to India. It will also minimize documentation hassles, as exporters will only need a health certificate issued by the authority. Businesses exporting food and agricultural products expect to benefit from the agreement. ཨ་ནི་ད་ང་བཅས་འབབ་ཁྲལ་ད་ཨ་མ་རྒྱ་གར་གཞུང་གི་རོ། For us, this is a great news. Till now, we have been facing a hard time while exporting. Products from our country are loved and received well by foreigners, so this should help us a lot while exporting. ད་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་བཟུམ་ཅིག་ད་ཨ་ནི་སྦེ་མཇལ་ཡི་ཟེར་ཞུ་ནི། She added that obtaining export certification has been costly up until now. In the long run, we definitely would like to make sure that our products are available in the Indian market. And the recent agreement between BFDA and Indian Food Safety Authority for the reciprocal recognition will, in fact, simplify the process of exporting our Bhutanese products to the Indian market. Exporters also said that the government should seek similar agreements with other countries. We really want to survive long, our chocolate market has to be global. So we intend to expand la. So in the next 1 year, like, we intend to be at least in five countries. So right now what BFDA, like, the initiatives of BFDA, it will definitely help la, because like that, because of that mutual recognition. So According to the Food and Drug Authority, the agreement also aims to enhance technical cooperation to facilitate and improve trade between the two countries. There are plans to provide capacity building for exporters and officials on the import clearance system. Additionally, integrated assessments and efforts to strengthen the testing capabilities of National Food Testing Laboratory will be implemented. For Sonam Dendup, this is Tashi Dekar for BBS News. A search operation is underway after a man in 20s drowned in the Mochu at Jangyu in Punakha yesterday morning while swimming with his friend. A local resident informed police and the search and rescue team scoured the Punatsangchhu, but to no avail. The search continued today, but the man could not be located. According to sources, the incident occurred near the Jangyu Bailey Bridge. The friend told police that he saw his companion sink into the river and could not locate him afterwards. Police have informed about the incident to the parents of the missing man. South Asia is the second largest contributor of solid waste, producing 334 million metric tons annually. Of the 70 to 80% of waste that ends up in the ocean, 12% is plastic. To address the growing plastic waste crisis in the region, the Plastic Free Rivers and Seas for South Asia, or PLEASE project, is meeting stakeholders from the government, the private sector and CSO, along with international donor organizations across South Asia. A similar roundtable is underway in Bhutan in Thimphu. The discussion brought in major issues and initiatives that the country can implement. The primary issue discussed was Bhutan's reliance on imports for 80% of its plastic consumption. Some participants said that eliminating plastics is challenging since they are often byproducts of other materials that are imported. Officials from Thimphu Thromde requested the Ministry of Energy and Natural Resources to have a proper framework and regulations for waste management and guidance to implement a circular economy in the country. Through the PLEASE project, initiatives are already underway to reduce plastic waste in the country. The project has provided grants to five best innovative solutions in Bhutan to tackle plastic waste. Goal of this project is plastic waste management in the South Asian region. So in terms of Bhutan, we have already given five grants to Bhutan to tackle plastic waste, totaling of 2.9 million US dollars. And then we are discussing with the government for another technical assistance. The United Nations Office for Project Services, UNOPS, which is one of the supporters of the PLEASE project, said the initiative will help in fulfilling Bhutan's commitment towards zero waste by 2030. So this roundtable discussion has three main areas. First one was on the policy framework to identify what gaps the country needs to bridge and what is the plan going forward. That we looked at the different multilateral and bilateral donor organizations and how these organizations should collaborate and work together. The third area of discussion was to look at the different grantee organizations, and we essentially looked at what each of these organizations is doing and how these grants are supporting Bhutan. PLEASE project is a collaborative effort funded by the World Bank, implemented by South Asia Cooperative Environment Programme, SACEP, and supported by UNOPS. The fifth session of the Intergovernmental Negotiating Committee to develop an international treaty on plastic pollution, including in oceans, is scheduled to take place later this year at South Korea, where Bhutan will also take part. This is Sonam Yuden for BBS News. Last year was the driest year for rivers globally in over three decades, according to the State of Global Water Resources 2023 report released by the World Meteorological Organization. Nearly 50% of rivers around the world are experiencing below normal levels. The report further stated that global water supply is facing increasing pressure, with 3.6 billion people experiencing water shortages, a number expected to surpass 5 billion by 2050. According to the report, glaciers lost more than 600 gigatons of water, the largest ice loss registered in the last 50 years, threatening future water security, with 2023 being the second year of widespread ice loss globally. A single gigaton of water can fill about 400,000 Olympic-sized swimming pools. The report stated that this is the second consecutive year in which all glaciated regions on the planet experienced ice loss, threatening water supplies, sea levels, and ecosystems around the world. Moreover, about a third of the ocean globally experienced marine heat waves on an average day, affecting ecosystems and food supplies. By the end of the year, over 90% of the ocean was hit by heat wave conditions at some point. According to the report, the hydrological cycle or water cycle is becoming more unpredictable, making floods more extreme and droughts more intense. The World Meteorological Organization, in their report, stated that Africa was the most impacted by extreme hydrological events in terms of human lives lost. In Libya, a country in Africa, two dams collapsed due to flooding, resulting in the loss of nearly 13,000 lives, affecting 22% of the population. Likewise, 2023 saw unprecedented heat, becoming the hottest year on record at 1.45 degrees Celsius above pre-industrial levels. It happened primarily due to human-induced climate change, with activities such as burning fossil fuels, deforestation, and industrial activities, among others. Meanwhile, the World Meteorological Organization is urging collective efforts to protect lives and livelihoods from water-related risks, calling for ambitious and integrated climate and water actions such as transitioning to renewable energy, enhancing water management, and strengthening infrastructure to withstand extreme weather events, among others. Kinzang Lhaden, BBS News. In football, 10-man Samtse FC secured a vital 1-0 win over Phuentsholing Heroes FC in their last home match in the Bhutan Premier League 2024, keeping their top five hopes alive. The only goal of the match came in the 64th minute when Frank William capitalized on a poorly saved ball by the Phuentsholing Heroes goalkeeper. The home side looked dominant after taking the lead, but the game took a dramatic turn when one of their players was shown a second yellow card for a foul, reducing the team to 10 men. This gave Phuentsholing Heroes FC a glimmer of hope as they pushed for an equalizer. However, despite the numerical disadvantage, Samtse FC defended well to protect their slender lead. With this win, Samtse FC leapfrogged Tensung FC, reclaiming the top five spot in the league with a 2-point difference. A recap of the headlines. His Majesty the King departs for 10-day royal visit to Australia. Bilateral deal between Bhutan Food and Drug Authority and the Food Safety and Standards Authority of India to boost Bhutan's food exports to Indian market. And world's rivers dry up at fastest rate in three decades as climate change stresses global water resources. In the weather forecast from the National Centre for Hydrology and Meteorology, mostly cloudy to cloudy weather with isolated light rain is expected over the country during the next 3 days. Thunderstorms with gusty winds are also expected at isolated places over the country during the same period. That brings us to the end of tonight's news bulletin. All our stories are on our website, bbs.bt, and on all our social media platforms. Thank you for watching. See you next time with more news and updates. This is to inform the private sector that the Department of Industry, Ministry of Industry, Commerce and Employment will be organizing foreign direct investment roadshows in Bangalore, Mumbai and New Delhi. The main objective of the roadshow is to attract FDI through networking, partnerships and collaboration between local and foreign investors. In this regard, the department would like to invite private entities looking for foreign investors wishing to participate in the roadshow to submit your application online to investbhutan@moice.gov.bt before 21st October 2024. Along with the application, interested private entities are expected to submit a brief proposal of the projects that the entity may like to promote during the roadshows. The focus of the roadshow will be on industries related to information technology, information technology-enabled services, high-end wellness and tourism, agro and forest-based industries. However, private entities dealing in other sectors are also welcome to apply. For further inquiries, please contact at 02337623 or 02337624 or 02330435. The Electricity Regulatory Authority invites the request for proposal from eligible national consultants for the development of the Human Resources Master Plan 2025 to 2030 and ERA Service Rules and Regulations. For more details, please visit www.era.gov.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during the weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of October 2024 during office hours. The Bhutan Broadcasting Service is pleased to announce that the written test for the post of four bilingual reporters will be held on 12th of October 2024, Saturday, at the BBS head office starting from 9 a.m. Please refer to the shortlisted candidates available on our website www.bbs.bt. For more details, please contact HR section at 322600 during office hours. The Corporate Regulatory Authority invites interested bidders to participate in the e-auction for land in Phuentsholing, scheduled for 11 October 2024 from 9 a.m. to 4 p.m., to be conducted via e-auction platform of Royal Securities Exchange of Bhutan via www.services.rsebl.org.bt/auction/index.php. For further details, please visit www.cra.gov.bt or call 02325637 or 17941712 or 17963631. The Bhutan Broadcasting Service would like to invite sealed quotations from eligible firms for the supply of studio equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours, and for further clarification, contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of IT equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and welcome. I'm Devika Pradhan, and with me today I have an exciting guest with me. Mountain Hazelnuts Venture has been among our talks for quite a long time, and we also did a lot of stories from different districts. So today I'm really happy to bring an extended program to you all. With me today I have Dr. Sean Watson, the Chief Executive Officer of Mountain Hazelnuts Venture. So welcome, Doctor. I'm looking forward to a meaningful conversation. Yeah, thank you, Devika. To begin with, Doctor, Mountain Hazelnuts Venture has been a part of Bhutan for quite some time now. It started in 2009, and I believe that the company has its own share of high and low. So for our audience who are not quite familiar with the Mountain Hazelnut Venture, if you could break down and share what it is all about. So Mountain Hazelnuts Venture mission was to create a sustainable hazelnut industry in Bhutan, serving remote communities who have very few other income opportunities. Rural-urban migration is a real problem, hollowing out of the villages and fallow lands, and a tree crop is a more sustainable way of providing income in those communities. It requires less labor, it's high value, it's low volume, and it's not perishable. So you can reach international markets from these remote communities with this crop. So we want to build a truly professional hazelnut value chain at scale with the right certifications that tells the story of the growers and Bhutan to international markets and gets a good premium price. So that's the mission of the project. And through this, provide long-term sustainable incomes to growers in these remote communities. Considering the risks of bringing something new in the country, and as you have also mentioned that the advocacy program promised that the growers would expect nuts in 4 years, but it did not happen as expected, and the company had to rectify this and bring in the nationwide grafting program, which started this year, and the pilot phase was already in place. So when did the company decide that something was wrong and something has to be done for the trees to actually nut? Yeah, so we accept that mistakes were made and we couldn't fulfill on the initial promise of 4 years to nutting for all growers. The first challenge was we couldn't produce enough pollinizers in our tissue culture lab. So the initial plantings into orchards had gaps left for the pollinizer trees to be planted in later. And we had continuing difficulties with the tissue culture lab over many years, and promises were made on their part, but they couldn't deliver. And so growers had to wait longer and longer for the pollinizers to come. In 2019, we shifted to grafting in pollinizers. We gave up on the tissue culture lab's ability to actually produce enough pollinizers to meet all of the growers' demand. And in 2019, we did a nationwide grafting program to put in pollinizers for the existing set of varieties that we had. Well, another challenge was COVID, which really knocked everybody sideways. And in the middle of that, we saw a new problem in the winter of 2021, where our main production variety in the lower altitudes didn't flower properly. And so Whilst it might be good some years, in the long term, that's an increasing risk. And we deduced that the problem with the flowering was due to a warmer winter and an increasing rate of temperature change due to the climate change that's a global problem. So this variety was not gonna consistently fruit into the future, and we needed to change it. Happily, there are Bhutan proven varieties by this point with much lower cold requirement, and so these could be replaced through a grafting program that we call conversion. Now, you know, we had to look long and hard in the winter of 2021 at the viability of the business at that point. Because our main production variety in the lower altitudes wasn't gonna consistently flower. Was it economically viable, and are there the solutions in place to fix the problem? After much soul searching, we came to the conclusion that there was a solution, and the Bhutan proven varieties could be economically grafted over the top of the lower altitude orchards, and this is what we call the orchard conversion program. In the higher altitudes, the varieties that we originally planted are working because they have enough cold, and it was really about adding more pollinizers to that mix. And that was what we call the orchard optimization program. But the vast majority of our orchards are actually below 2,400 meters, so it's a big program. So it's at that point that the management decided to keep the business going by investing our own money and looking for refinancing, because we really believed that there was still a viable business here, that the fundamentals of the biology had now been figured out. And we're also professionals. We want to finish the job. We don't want to leave growers without viable, productive orchards. And so that's why we took the business forward. And now that we're on the brink of securing the long-term financing to take the business to the original mission. Thank you, Doctor. You also answered my question to the difference between orchard conversion and optimization. Now the problem is with the warming temperature. So we are trying to address this global problem. And you said how changing the variety, these two programs, that is, optimization and orchard conversion, can make orchard resilient up to 50 years in the future. So if you could also talk about that. Hazelnut trees in normal conditions will stay healthy and vibrant and productive for over 50 years, and actually pretty much indefinitely if you manage them right. Climate change presents a new challenge, you know, with warming temperatures. We've already experienced one change. We've had to convert some of our orchards because one of our varieties required more cold than the winters are providing now. But now we've actually introduced, through the conversion program, more resilient varieties that require much less cold. And so that provides a buffer and an insulation against climate change into the future. How far into the future? I would say at least 30 years, probably 50. But we also have the methods for quickly changing varieties. And there's a lot of genetic, sort of, breeding research to create varieties that adapt to climate change. So we have the methods. That just made me remember, Bhutan is not the only country, but when we talk about Chile, who is one of the largest exporters in the southern hemisphere, faced similar issue in the past. If you would like to talk about that. Yeah. So Chile, 20 years ago, had no hazelnuts. And then entrepreneurs from America and Italy started to plant because they saw an opportunity, the agroclimate was suitable. But even with the best scientific foundation, it took them 15 years to figure out the right mix for that environment. But now they're the world's third largest producer of hazelnuts. So that is a very similar story to the Bhutan situation. It does take time to refine what you're doing to match the local conditions. And so some adaptation, changing of varieties, isn't unusual in, you know, when you're developing a new project, a new crop in a new country. At this critical juncture where a nationwide grafting program is playing a major role in all the orchards, and we understand that there were farmers in the past who also wanted to chop off the trees because it was not nutting due to the wrong variety. So, According to your observations, what do you have to say about the farmers? So how have their attitude changed? How were the attitudes in the past and how has it changed over the years? And especially this year, because we are getting a lot of good news that there has been a progress in grafting program as well, and farmers are also expecting a greater harvest this year. So what do you have to say about that? Understandably, growers were frustrated. It took a much longer time to get to fruiting than we planned, and that creates challenges on both sides, for us and for the growers. I would say that now that that perception has changed, growers are seeing the results of the 2022 grafting, which are very positive and show that the varieties we're choosing are working. In addition, in the higher altitudes, the original mix is also working. So really confidence is built through fruiting. You know, that's the end result, and that's what generates the income. And whilst we didn't have fruiting, obviously we lost confidence with the growers. Then frustrations grew up. But I think now that the solution is going into the orchards and the results are plain, are coming through, that perception is changing. Okay, Doctor. So before it used to be just 18 districts. 18 districts had hazelnut orchards, but this year Samtse has also planted hazelnut. And do you attribute this to the progress made by other districts? And along with that, if you could also talk about where are these saplings coming from? Because when it initially started, we saw that the saplings were imported from China. Yes, so we're now in 19 dzongkhags. We had a big planting program in Samtse this year, and that's on the back of them seeing positive results in other areas. But it wasn't just Samtse where we were planting. We planted 448 acres this year, and, you know, that's a big change in perception that that's an indicator of. People see the economic opportunity of growing hazelnuts now, and I think in the coming years that will grow and grow. We have, you know, close to a million trees in our nursery of the right variety mix that will generate sustainable income into the long term for growers. And, you know, we would like that opportunity to be extended to as many people as wish to participate in the program. So initially we were bringing in tissue culture from China and then hardening them in the nursery and distributing to growers. Now we are doing hardwood cuttings in our nursery and producing within Bhutan the trees that go out to the growers. There are still some scionwood imports that have to come from the Republic of Georgia, but that's going down every year, and maybe this year we don't need to import any more scionwood for the grafting program. We may have enough within our nursery production. So it is very much a Bhutanese sort of driven sort of planting program now. Moving on with the grafting program, I personally had an opportunity to visit actually more than 20 orchards and interact with the growers. So there are farmers who are expressing that there has been progress after the grafting program and how the harvest has increased over the years, and they are pinning their hopes on the grafting program. And there are growers who are solely dependent on hazelnut as well, and they are hoping to get a good revenue from hazelnuts. On the other hand, there are also growers who have not participated in the nationwide grafting program. They are still waiting to see result from other orchards and go on with their orchards. So for those growers, what do you have to say to them? Yeah, so I would say that the results are now in. You know, you can see from this year's harvest the results of the 2022 grafting, and they're very positive. And so I would encourage the growers to not hold back now. Now is the time to get the solution into your fields, because the sooner you do it, the sooner you're gonna get good income from those grafts. So this has also been validated by several international hazelnut experts that have come in over the last couple of years as part of the refinancing. And the last one, about 2 months ago from Ferrero, came and also validated the approach and, you know, the eventual outcome that we're gonna get here. So, you know, the lessons have been learned, the foundation is set. We're all confident that this is actually going to produce the results we think. And really, the sooner you do it, the better it is. So I would encourage you to do the grafting. So I've heard that survival rate of the grafting program has also been significantly good last year. And at this crucial juncture where the company is providing everything free of cost to the growers, where field extension officers are going to different orchards and grafting. But what ultimately boils down is the aftercare, the care that growers need to provide to the orchard. So how important is the aftercare? Oh, it's absolutely critical. The investment in aftercare in the first year is really crucial to getting a good survival rate, good growth, and most importantly, nuts in 3 years after the grafting, good nutting after 3 years. So growers do need to do the cutting of the grass to prevent weed competition. They need to do the pinching, some tape loosening, and some support for the larger grafts. If, you know, they're attentive to the grafts, then they will get very good results. But if they're not attentive, then the survival rate goes down and their eventual income in the years to come will be affected. So it just makes sense to do the investment in that first year. After the first year, the grafts are actually pretty robust. But 1 year of additional care for those grafts, and you get really long-term results into the future. So everyone is anticipating for a good outcome. So moving on to the market, hazelnut is in demand globally, and as of now, Mountain Hazelnuts Venture is exporting hazelnut to Australia, apart from local. So what are the future plans in the pipeline? Currently Australia, which is a high-value market, but we will be developing the European market, also parts of Southeast Asia, including Singapore and India, which is a growing consumer of nuts and a growing affluent top end that can pay high prices. So, you know, we wanna get into all these markets. Certification's gonna be important. So we're in the process of applying for Rainforest Alliance certification. We'll get organic certification and then examining, you know, different other options on the certification space. But certification is super important for getting, you know, sort of validation of what you're doing and the high price in the market. But, you know, the aim is to share the story of the growers and Bhutan and support Brand Bhutan in international markets. If you sell purely as a commodity, the story is lost and you lose the price premium. We need to get the price premium. So branding, marketing and sales investments is alongside the certification is also very important. And we're beginning a big push on that now. As of now, the price that the farmers are getting per kilogram is 100 ngultrum, which used to be just 30 in the past. And we have also heard that 100 is not market price, but half is also the incentive that the company is giving out to the growers to encourage them to work harder. So if you could also talk about that. Yeah, so in the MOU, we have something called a floor price. So this is a guaranteed minimum, so that farmers can plan in for the future. So, you know, markets go up and down, but the floor price is fixed. And so currently it's 60 US cents per kilo. It will go up over the next couple of years to 80 cents per kilo. And that is something that is guaranteed, so growers can plan for the future. There is a mechanism in the MOU for adjusting the price upwards based on market price and a standard reference price in Oregon. We've gone beyond that with the bonus because at this moment, yields are low in the orchards and the incentives to pick up the nuts when you only have a few nuts on the ground, you still have to cut the grass, you still have to do almost as much work with a low number of nuts as a high number of nuts. So we've put the bonus in place to incentivize growers to take care of the orchards while the yields are low and to pick up the nuts. We hope that in the future that actually the pricing will stay around that level. You know, if we get the price premium we think from telling their story and Bhutan's story in international markets, that should be possible. So the question is not about the market, but how much can Bhutan really produce? Yes, I think so. You know, there is the potential for Bhutan to produce 10,000 tons per year. You know, if you have 15,000 families growing hazelnuts, that would be about 1% of world supply. And that is one of the design elements of this business is scale. You need to have scale and a certain volume to really have leverage in the market. And, you know, a lot of Bhutanese products, unfortunately, are very small scale and are exploited by traders. And, you know, we want to be able to reach directly to the markets and get that premium pricing. Okay, Doctor, with that, so how much is Mountain Hazelnuts Venture expecting this year, the harvest from all across the nation? Yeah, so we were planning for 30 tons as our harvest. I think it's gonna come in a bit under that now, after losses with squirrels and animals, pest and disease. There's always some losses beyond which you plan for, and what you can see on the trees. So, but it's much more than previous years, and a very positive sign, actually. And, you know, we hope within 5 years to have 1,000 tons harvested annually in Bhutan. And I think if there is a real effort on our part and at a national level to build, you know, build the momentum with the growers and for the aftercare of the grafts and for the, you know, the plant out of the trees, you know, this is very achievable. All the foundations are in place. So, Doctor, Bhutan is committed to remaining a carbon negative nation throughout. So, how do you think that Mountain Hazelnuts Venture aligned with this goal? And we also talked about how Mountain Hazelnuts Venture and the orchards that we already have can actively fix carbon in the soil and other aspects that the venture is expecting. So, if you could also explain about that. No, the hazelnut trees fix carbon, both above ground and below ground. And because you're not turning the soil, you're actually accumulating carbon in the soil as well. Actually contributes to the carbon neutral status of Bhutan by fixing carbon in these orchards. We also have the opportunity to monetize this good work that we're doing for the planet through carbon credits. And so we hope to have the first voluntary carbon market project, and we hope to start on something in the coming months. And, you know, the benefits from this will flow to the growers. So this will help them in the early years when they're waiting for nuts. They plant trees, they will actually get money for taking care of the trees before the nuts come. And so this is an exciting opportunity, and we're working on it. And I think the movements that we've seen nationally and internationally mean that I think that this will come to fruition fairly quickly. So is it safe to say that Mountain Hazelnut Ventures is not just about producing nuts to export to other nations, but also maintaining and aligning with the environmental goals that Bhutan has set? Yeah, that's correct. It's not just about the nuts, it's about doing it the right way. We plant the hazelnut trees on contour rows, so over time, terraces will naturally emerge. This also slows soil erosion, for example. So it's the carbon, it's about the soils, it's about protecting biodiversity, so we're not using dangerous chemicals. You know, we're trying to do this with regenerative organic practices that maintain the rich biodiversity that Bhutan has. So environmental side is very important, but also the social, you know, sustainable incomes and living wages for, you know, our staff. So looking ahead, where do you see Mountain Hazelnut Venture in the next 5 years? Yes. Well, we're well aligned with the 13th Five-Year Plan and also G&H principles in terms of how development should be done. I think that, you know, the values of the business in terms of growing a crop sustainably with regenerative organic practices and trying to tell the story in the right way, I think can be very beneficial for the whole of the agricultural sector. We'll be bringing in certification expertise, which can then also certify other crops and reduce those costs. Professional systems throughout, which can be transferred to other value chains that are growing in Bhutan. Then there's the value-add entrepreneurs that will be using the hazelnuts. So Yiga Chocolate, Bhutan Growers, maybe Druna Cookies, and many others. So generating employment throughout the value chain, from, you know, the nurseries that are producing the trees, the logistics, possibly the post-harvest agricultural services, through to use of the products. And I think that it can be a real driver of economic change. You know, in terms of the alignment with the 13th Five-Year Plan, we also want to explore berries. Strawberries, for example, are part of one of the priority crops, and they work very well with hazelnuts. They're very complementary. So this could be another opportunity. And, you know, I think this project works with smallholder growers, just family units, but it could also be attractive for entrepreneurs to do more commercial farms, young entrepreneurs that want to do intercropping of various kinds. So I think that there are a multitude, and it has a multiplying effect as we move further down this path. We want to become a profitable company. In 5 years' time, we should be harvesting over 1,000 tons of nuts. We want to have the right certifications in place, the right sales and marketing and export channels to high-value buyers. So generating a lot of revenue to create a profitable company, to reinvest in the business, and to pay growers good prices for the nuts. How many more acres is Mountain Hazelnuts Venture planning to cover in the coming years? And since most of the growers are coming forward and also asking for new saplings this year. Yeah, well, we have, like, a million trees in our nursery currently, but I think that we could easily add another 10,000 acres with our current systems and facilities. And, you know, that's 15,000 families that would be benefiting from hazelnuts in the future. To wrap up, Doctor, do you have anything to say to the audience and maybe those growers who are planning to venture and to grow hazelnut in the future? Yeah, obviously mistakes were made. There were delays in the fruiting, which we regret. We did our level best to prevent such delays. But something this complex and ambitious, inevitably there are gonna be things that don't go to plan. But now the foundation is set, the science is in, the grafts are producing well and the variety mix is proven. And so you actually have a very good economic opportunity now to plant hazelnut trees and get involved in the industry. And I think this is gonna be good for these communities and for the country as a whole. So I would encourage people to plant more trees and take advantage of this opportunity. With that, we come to an end to this extended program on hazelnuts, and it was really nice to indulge in this meaningful conversation and delve really deeper into hazelnut. We have been talking about hazelnut for such a long time, but to know about all this little technical details was really enriching, and we hope it was the same for the audience. Thank you. This is to inform the private sector that the Department of Industry, Ministry of Industry, Commerce and Employment will be organizing foreign direct investment roadshows in Bangalore, Mumbai and New Delhi. The main objective of the roadshow is to attract FDI through networking, partnerships and collaboration between local and foreign investors. In this regard, the department would like to invite private entities looking for foreign investors wishing to participate in the roadshow to submit your application online to investbhutan@moice.gov.bt before 21st October 2024. Along with the application, interested private entities are expected to submit a brief proposal of the projects that the entity may like to promote during the roadshows. The focus of the roadshow will be on industries related to information technology, information technology-enabled services, high-end wellness and tourism, agro and forest-based industries. However, private entities dealing in other sectors are also welcome to apply. For further inquiries, please contact at 02337623 or 02337624 or 02330435. The Electricity Regulatory Authority invites the request for proposal from eligible national consultants for the development of the Human Resources Master Plan 2025 to 2030 and ERA Service Rules and Regulations. For more details, please visit www.era.gov.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during the weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of October 2024 during office hours. The Bhutan Broadcasting Service is pleased to announce that the written test for the post of four bilingual reporters will be held on 12th of October 2024, Saturday, at the BBS head office starting from 9 a.m. please refer to the shortlisted candidates available on our website www.bbs.bt. For more details, please contact HR section at 322-600 during office hours. The Corporate Regulatory Authority invites interested bidders to participate in the e-auction for land in Phuentsholing, scheduled for 11 October 2024 from 9 a.m. to 4 p.m., to be conducted via e-auction platform of Royal Securities Exchange of Bhutan via www.services.rsebl.org.bt/auction/index.php. For further details, please visit www.cra.gov.bt or call 02325637 or 17941712 or 17963631. The Bhutan Broadcasting Service would like to invite sealed quotations from eligible firms for the supply of studio equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours, and for further clarification, contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of IT equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching the English news of the BBS with me, Pupkam. In the headlines, His Majesty the King departs for a 10-day royal visit to Australia. Bilateral deal between Bhutan Food and Drug Authority and the Food Safety and Standards Authority of India to boost Bhutan's food exports to Indian market. And world's rivers dry up at fastest rate in three decades as climate change stresses global water resources. His Majesty the King embarked on a 10-day royal visit to Australia from Paro Airport this morning. His Majesty the King will be accompanied by Her Majesty the Gyaltsuen and Their Royal Highnesses Khesar Jigme Namgyel, Khesar Ugyen Wangchuck and Khesar Sonam Yangden Wangchuck. Their Majesties will visit Sydney, Canberra and Perth and meet with Bhutanese in and around these cities. With the help of the Royal Bhutan Embassy in Canberra, arrangements have been made for royal audiences in each city, with dates announced a month ago for the people to attend. The royal visit is to meet with the thousands of Bhutanese living in Australia, many of whom have not had the chance to visit home for years. Over 1,000 households in Tsirang, whose fruit trees and cardamom plants were damaged by an unprecedented hailstorm in April, are receiving the royal semso from His Majesty the King. According to the damage report compiled by the Tsirang District Administration, over 58,000 fruit trees and acres of cardamom plants across eight gewogs were damaged. His Majesty's Secretariat granted over 18 million ngultrum to the district as royal semso to the hailstorm-affected farmers. Tsirang Dzongda handed over the royal semso to the affected farmers in Tsolingkhar Gewog on Monday. There are over 180 affected farmers in the gewog. The semso fund amounts to 50% of the total damage. ས་གི་དེ་དུས་ལ་ཨིན་རུང་དེ་ད་རང་གི། We were worried when the hailstorm destroyed our fruit trees, as it was a natural calamity. But we are happy as His Majesty the King granted us the semso. དེ་གིས་དེ་ང་བཅས་ལུ་ཨ་ནི་བཟུམ་གྱི་གྲོགས་རམ་ཅིག་གྲོགས་རམ་དངོས་གྲུབ་བཟུམ་ཅིག་སྦེ་གནངམ་ད་ལུ་དེ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན་ལགས། We thank His Majesty the King for granting us the semso. བཀའ་དྲིན་ཆེ་ཟེར་ཞུ་ནི་ལགས། ས་རིན་པོ་ཆེ་གིས་ང་བཅས་ལུ་སྐྱིད་སྡུག་གནང་ཞིནམ་ལས་ང་བཅས་ལུ། We would like to thank His Majesty for granting us the royal semso. We are happy and grateful to His Majesty the King. གནམ་མེད་ས་མེད་ས་ལུ་སྨོན་ལམ་བཏབ་སྟེ་གནམ་མེད་ས་མེད་ལེགས་ཤོམ་སྦེ་ཞུ་སྟེ་ཡོད་ལགས། མེ་ཏོག་འདི་ཚུ་ག་ར་མར་ས་ཁ་ལུ་འབུད་འབདཝ་ད་ལུ་ཏེ་མི་འདི་ཚུ་གནམ་མེད་ས་མེད་ཚ་གྱང་སྦོམ་ལངས་ཏེ་གི། Farmers were all distressed when the hailstorm destroyed their fruit trees during the flowering season. But now they are all happy as they received royal semso from His Majesty the King and got assorted vegetable seeds from the government as well. ནཱ་འབདཝ་ད་ལུ་ཏེ་ང་བཅས་ཏེ་མི་སེར་འདི་ཚུ་གནམ་མེད་ས་མེད་སེམས་དགའ་སྟེ་འདུག་ཟེར་ཞུ་ནི་ལགས། Farmers expressed their gratitude to His Majesty the King for granting them the semso. Local leaders from the seven other hailstorm-affected gewogs were also present during the event. The affected gewogs include Dunglagang, Gosarling, Kyelkhorthang, Semjong, Pungtenchu, Tsirangte and Rangthaling. ང་བཅས་ཀྱི་རྒྱལ་ཁབ་ནང་ལུ་དཔོན་ལྷོད་ནི་འདི་གིས་གནམ་མེད་ས་མེད་དྲག་པས་ཟེར། We are fortunate to have His Majesty the King. Our country is unique. We are grateful to His Majesty for granting us the royal semso. མི་སེར་ཁ་ཐུག་ལས་ནམ་ར་མ་འགྱོ་བའི་གི་མི་དབང་མངའ་བདག་རིན་པོ་ཆེ་ལུ་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་ལགས། The district administration plans to hand over the semso fund to all eight gewogs by next week. The Ministry of Agriculture and Livestock distributed assorted vegetable seeds and cereals worth over 3 million ngultrum to the hailstorm-affected farmers in April this year. For Pema Tsewang in Tsirang, Deki Lhazom for BBS News. A three-day cybersecurity seminar began today in Thimphu, organized by the Czech Embassy in New Delhi in collaboration with National Cyber and Information Security Agency, GovTech Agency and the Czech Republic's Honorary Consulate in Thimphu. The seminar aims to enhance the preparedness and resilience of Bhutanese state institutions against cyber attacks. It covers legal strategies, current challenges, and ways to attract new talent in the field. This initiative follows Czech ambassador's commitment during her May visit to provide technical expertise to Bhutan. People interested in learning about Bhutanese intangible cultural heritage can access improved qualitative and quantitative information through the ICHLINKS platform. ICHLINKS is a one-stop online platform for Asia-Pacific region to facilitate exchange, documentation, and dissemination of intangible cultural heritage. The online platform was developed by the International Information and Networking Center for Intangible Cultural Heritage in the Asia-Pacific region. Information officers from eight countries attended a capacity-building workshop in Thimphu for the last 2 days. The ICHLINKS platform offers a wide range of content, including documentaries, write-ups, photos, and audio materials of intangible cultural heritage of the member countries. During the workshop, which involved information officers from eight member countries, including Bhutan, were trained on carrying out research and uploading content on the platform. The archivist of the National Library and Archive of Bhutan is the information officer in Bhutan. According to the officials from the Department of Culture and Dzongkha Development, this online platform will help promote Bhutanese intangible cultural heritage and boost tourism. The main objective of ICHLINKS is to showcase our intangible cultural heritage to local and international audiences, such as Drametsing Ngacham, Marchang, Chipdrel, and ways of writing Dzongkha scripts. Details of culture and history can be found in ICHLINKS by typing Bhutan in the link's search bar. Similarly, information officers from other countries said that the workshop will enhance their ability to produce qualitative content on the platform. We usually work with the documentation from our field of the cultural field, cultural ICH field, you know, with a strict documentation. But we should think about also the general education, general public, and the promotional way. What really excited me is how we improve our content as we continue to contribute to the ICHLINK platform. So in another way, that is to inform the world of what we have done in Fiji with regards to the ICH initiative that we have undertaken. Like, we are actually planning to expand the partnership, especially including the more countries in the partnership, as well as the cultural institutions, while improving the quality and the consistency of the data shared through the platform. International Information and Networking Center for Intangible Cultural Heritage in the Asia-Pacific region plans to introduce multiple languages on ICHLINKS to ensure greater accessibility. Currently, ICHCAP has 18 ICHLINKS member countries, and Bhutan joined the ICHLINKS in 2021. This is Namgay Dem, BBS News. The Food and Drug Authority and the Food Safety and Standards Authority of India recently held a bilateral meeting in New Delhi to discuss the implementation protocol for exporting food, agricultural and livestock products to India. This meeting followed an agreement signed between the two organizations earlier this year, enabling the Bhutan Food and Drug Authority to certify food and agricultural products for export in the Indian market in line with Indian food safety standards. The Bhutan Food and Drug Authority said that the bilateral agreement will simplify exports and lower compliance costs. According to the authority, the agreement is designed to ease the burden of routine inspections, testing, and certification required for exports to India. It will also minimize documentation hassles, as exporters will only need a health certificate issued by the authority. Businesses exporting food and agricultural products expect to benefit from the agreement. ཨ་ནི་ད་ང་བཅས་འབབ་ཁྲལ་ད་མ་རྒྱ་གར་གཞུང་གི་རོ། For us, this is a great news. Till now, we have been facing a hard time while exporting. Products from our country are loved and received well by foreigners, so this should help us a lot while exporting. ད་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་བཟུམ་ཅིག་ད་ཨ་ནི་སྦེ་མཇལ་ཡི་ཟེར་ཞུ་ནི། She added that obtaining export certification has been costly up until now. In the long run, we definitely would like to make sure that our products are available in the Indian market. And the recent agreement between BFDA and Indian Food Safety Authority for the reciprocal recognition will in fact simplify the process of exporting our Bhutanese products to the Indian market. Exporters also said that the government should seek similar agreements with other countries. We really want to survive long. Our chocolate market has to be global. So we intend to expand la. So in the next 1 year, like, we intend to be at least in five countries. So right now, what BFDA, like, the initiatives of BFDA, it will definitely help la, because, like, that, because of that mutual recognition. So According to the Food and Drug Authority, the agreement also aims to enhance technical cooperation to facilitate and improve trade between the two countries. There are plans to provide capacity building for exporters and officials on the import clearance system. Additionally, integrated assessments and efforts to strengthen the testing capabilities of National Food Testing Laboratory will be implemented. For Sonam Dendup, this is Tashi Dekar for BBS News. A search operation is underway after a man in 20s drowned in the Mochu at Jangyu in Punakha yesterday morning while swimming with his friend. A local resident informed police and the search and rescue team scoured the Punatsangchhu, but to no avail. The search continued today, but the man could not be located. According to sources, the incident occurred near the Jangyu Bailey Bridge. The friend told police that he saw his companion sink into the river and could not locate him afterwards. Police have informed about the incident to the parents of the missing man. South Asia is the second largest contributor of solid waste, producing 334 million metric tons annually. Of the 70 to 80% of waste that ends up in the ocean, 12% is plastic. To address the growing plastic waste crisis in the region, the Plastic Free Rivers and Seas for South Asia, or PLEASE project, is meeting stakeholders from the government, the private sector and CSO, along with international donor organizations across South Asia. A similar roundtable is underway in Bhutan in Thimphu. The discussion brought in major issues and initiatives that the country can implement. The primary issue discussed was Bhutan's reliance on imports for 80% of its plastic consumption. Some participants said that eliminating plastics is challenging since they are often byproducts of other materials that are imported. Officials from Thimphu Thromde requested the Ministry of Energy and Natural Resources to have a proper framework and regulations for waste management and guidance to implement a circular economy in the country. Through the PLEASE project, initiatives are already underway to reduce plastic waste in the country. The project has provided grants to five best innovative solutions in Bhutan to tackle plastic waste. Goal of this project is plastic waste management in the South Asian region. So in terms of Bhutan, we have already given five grants to Bhutan to tackle plastic waste, totaling of 2.9 million US dollars. And then we are discussing with the government for another technical assistance. The United Nations Office for Project Services, UNOPS, which is one of the supporters of the PLEASE project, said the initiative will help in fulfilling Bhutan's commitment towards zero waste by 2030. So this roundtable discussion has three main areas. First one was on the policy framework to identify what gaps the country needs to bridge and what is the plan going forward. That we looked at the different multilateral and bilateral donor organizations and how these organizations should collaborate and work together. The third area of discussion was to look at the different grantee organizations, and we essentially looked at what each of these organizations is doing and how these grants are supporting Bhutan. PLEASE project is a collaborative effort funded by the World Bank, implemented by South Asia Cooperative Environment Programme, SACEP, and supported by UNOPS. The fifth session of the Intergovernmental Negotiating Committee to develop an international treaty on plastic pollution, including in oceans, is scheduled to take place later this year at South Korea, where Bhutan will also take part. This is Sonam Yuden for BBS News. Last year was the driest year for rivers globally in over three decades, according to the State of Global Water Resources 2023 report released by the World Meteorological Organization. Nearly 50% of rivers around the world are experiencing below normal levels. The report further stated that global water supply is facing increasing pressure, with 3.6 billion people experiencing water shortages, a number expected to surpass 5 billion by 2050. According to the report, glaciers lost more than 600 gigatons of water, the largest ice loss registered in the last 50 years, threatening future water security, with 2023 being the second year of widespread ice loss globally. A single gigaton of water can fill about 400,000 Olympic-sized swimming pools. The report stated that this is the second consecutive year in which all glaciated regions on the planet experienced ice loss, threatening water supplies, sea levels, and ecosystems around the world. Moreover, about a third of the ocean globally experienced marine heat waves on an average day, affecting ecosystems and food supplies. By the end of the year, over 90% of the ocean was hit by heat wave conditions at some point. According to the report, the hydrological cycle or water cycle is becoming more unpredictable, making floods more extreme and droughts more intense. The World Meteorological Organization, in their report, stated that Africa was the most impacted by extreme hydrological events in terms of human lives lost. In Libya, a country in Africa, two dams collapsed due to flooding, resulting in the loss of nearly 13,000 lives, affecting 22% of the population. Likewise, 2023 saw unprecedented heat, becoming the hottest year on record at 1.45 degrees Celsius above pre-industrial levels. It happened primarily due to human-induced climate change, with activities such as burning fossil fuels, deforestation, and industrial activities, among others. Meanwhile, the World Meteorological Organization is urging collective efforts to protect lives and livelihoods from water-related risks, calling for ambitious and integrated climate and water actions such as transitioning to renewable energy, enhancing water management, and strengthening infrastructure to withstand extreme weather events, among others. Kinzang Lhaden, BBS News. In football, 10-man Samtse FC secured a vital 1-0 win over Phuentsholing Heroes FC in their last home match in the Bhutan Premier League 2024, keeping their top five hopes alive. The only goal of the match came in the 64th minute when Frank William capitalized on a poorly saved ball by the Phuentsholing Heroes goalkeeper. The home side looked dominant after taking the lead, but the game took a dramatic turn when one of their players was shown a second yellow card for a foul, reducing the team to 10 men. This gave Phuentsholing Heroes FC a glimmer of hope as they pushed for an equalizer. However, despite the numerical disadvantage, Samtse FC defended well to protect their slender lead. With this win, Samtse FC leapfrogged Tensung FC, reclaiming the top five spot in the league with a 2-point difference. A recap of the headlines. His Majesty the King departs for 10-day royal visit to Australia. Bilateral deal between Bhutan Food and Drug Authority and the Food Safety and Standards Authority of India to boost Bhutan's food exports to Indian market. And world's rivers dry up at fastest rate in three decades as climate change stresses global water resources. In the weather forecast from the National Center for Hydrology and Meteorology, mostly cloudy to cloudy weather with isolated light rain is expected over the country during the next 3 days. Thunderstorms with gusty winds are also expected at isolated places over the country during the same period. That brings us to the end of tonight's news bulletin. All our stories are on our website, bbs.bt, and on all our social media platforms. Thank you for watching. See you next time with more news and updates. This is to inform the private sector that the Department of Industry, Ministry of Industry, Commerce and Employment will be organizing foreign direct investment roadshows in Bangalore, Mumbai and New Delhi. The main objective of the roadshow is to attract FDI through networking, partnerships and collaboration between local and foreign investors. In this regard, the department would like to invite private entities looking for foreign investors wishing to participate in the roadshow to submit your application online to investbhutan@moice.gov.bt before 21st October 2024. Along with the application, interested private entities are expected to submit a brief proposal of the projects that the entity may like to promote during the roadshows. The focus of the roadshow will be on industries related to information technology, information technology-enabled services, high-end wellness and tourism, agro and forest-based industries. However, private entities dealing in other sectors are also welcome to apply. For further inquiries, please contact at 02337623 or 02337624 or 02330435. The Electricity Regulatory Authority invites the request for proposal from eligible national consultants for the development of the Human Resources Master Plan 2025 to 2030 and ERA Service Rules and Regulations. For more details, please visit www.era.gov.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during the weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of October 2024 during office hours. The Bhutan Broadcasting Service is pleased to announce that the written test for the post of four bilingual reporters will be held on 12th of October 2024, Saturday, at the BBS head office starting from 9 a.m. Please refer to the shortlisted candidates available on our website www.bbs.bt. For more details, please contact HR section at 322-600 during office hours. The Corporate Regulatory Authority invites interested bidders to participate in the e-auction for land in Phuentsholing, scheduled for 11 October 2024 from 9 a.m. to 4 p.m., to be conducted via e-auction platform of Royal Securities Exchange of Bhutan via www.services.rsebl.org.bt/auction/index.php. For further details, please visit www.cra.gov.bt or call 02325637 or 17941712 or 17963631. The Bhutan Broadcasting Service would like to invite sealed quotations from eligible firms for the supply of studio equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours, and for further clarification, contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of IT equipment. Tender documents must be submitted within 15th of October 2024 before 10:30 a.m. and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and welcome. I'm Devika Pradhan, and with me today I have an exciting guest with me. Mountain Hazelnuts Venture has been among our talks for quite a long time, and we also did a lot of stories from different districts. So today I'm really happy to bring an extended program to you all. With me today I have Doctor Sean Watson, the Chief Executive Officer of Mountain Hazelnuts Venture. So welcome, Doctor. I'm looking forward to a meaningful conversation. Yeah, thank you, Devika. To begin with, Doctor, Mountain Hazelnuts Venture has been a part of Bhutan for quite some time now. It started in 2009, and I believe that the company has its own share of high and low. So for our audience who are not quite familiar with the Mountain Hazelnut Venture, if you could break down and share what it is all about. So Mountain Hazelnuts Venture's mission was to create a sustainable hazelnut industry in Bhutan, serving remote communities who have very few other income opportunities. Rural-urban migration is a real problem, hollowing out of the villages and fallow lands, and a tree crop is a more sustainable way of providing income in those communities. It requires less labor, it's high value, it's low volume, and it's not perishable. So you can reach international markets from these remote communities with this crop. So we want to build a truly professional hazelnut value chain at scale with the right certifications that tells the story of the growers and Bhutan to international markets and gets a good premium price. So that's the mission of the project. And through this, provide long-term sustainable incomes to growers in these remote communities. Considering the risks of bringing something new in the country, and as you have also mentioned that the advocacy program promised that the growers would expect nuts in 4 years, but it did not happen as expected, and the company had to rectify this and bring in the nationwide grafting program, which started this year, and the pilot phase was already in place. So when did the company decide that something was wrong and something has to be done for the trees to actually nut? Yeah, so we accept that mistakes were made and we couldn't fulfill on the initial promise of 4 years to nutting for all growers. The first challenge was we couldn't produce enough pollinizers in our tissue culture lab. So the initial plantings into orchards had gaps left for the pollinizer trees to be planted in later. And we had continuing difficulties with the tissue culture lab over many years, and promises were made on their part, but they couldn't deliver. And so growers had to wait longer and longer for the pollinizers to come. In 2019, we shifted to grafting in pollinizers. We gave up on the tissue culture lab's ability to actually produce enough pollinizers to meet all of the growers' demand. And in 2019, we did a nationwide grafting program to put in pollinizers for the existing set of varieties that we had. Well, another challenge was COVID, which really knocked everybody sideways. And in the middle of that, we saw a new problem in the winter of 2021, where our main production variety in the lower altitudes didn't flower properly. And so, whilst it might be good some years, in the long term, that's an increasing risk. And we deduced that the problem with the flowering was due to a warmer winter and an increasing rate of temperature change due to the climate change that's a global problem. So this variety was not gonna consistently fruit into the future, and we needed to change it. Happily, there are Bhutan-proven varieties by this point with much lower cold requirement, and so these could be replaced through a grafting program that we call conversion. Now, you know, we had to look long and hard in the winter of 2021 at the viability of the business at that point. Because our main production variety in the lower altitudes wasn't gonna consistently flower. Was it economically viable, and are there the solutions in place to fix the problem? After much soul searching, we came to the conclusion that there was a solution, and the Bhutan-proven varieties could be economically grafted over the top of the lower altitude orchards, and this is what we call the orchard conversion program. In the higher altitudes, the varieties that we originally planted are working because they have enough cold, and it was really about adding more pollinizers to that mix, and that was what we call the orchard optimization program. But the vast majority of our orchards are actually below 2,400 meters, so it's a big program. So it's at that point that the management decided to keep the business going by investing our own money and looking for refinancing, because we really believed that there was still a viable business here, that the fundamentals of the biology had now been figured out. And we're also professionals. We want to finish the job. We don't want to leave growers without viable, productive orchards. And so that's why we took the business forward. And now that we're on the brink of securing the long-term financing to take the business to the original mission. Thank you, Doctor. You also answered to my question to the difference between orchard conversion and optimization. Now the problem is with the warming temperature. So we are trying to address this global problem. And you said how changing the variety, these two programs, that is, optimization and orchard conversion, can make orchard resilient up to 50 years in the future. So if you could also talk about that. Hazelnut trees in normal conditions will stay healthy and vibrant and productive for over 50 years, and actually pretty much indefinitely if you manage them right. Climate change presents a new challenge, you know, with warming temperatures. We've already experienced one change. We've had to convert some of our orchards because one of our varieties required more cold than the winters are providing now. But now we've actually introduced, through the conversion program, more resilient varieties that require much less cold. And so that provides a buffer and an insulation against climate change into the future. How far into the future? I would say at least 30 years, probably 50. But we also have the methods for quickly changing varieties. And there's a lot of genetic, sort of, breeding research to create varieties that adapt to climate change. So we have the methods. That just made me remember, Bhutan is not the only country, but when we talk about Chile, who is one of the largest exporters in the southern hemisphere, faced similar issue in the past. If you would like to talk about that. Yeah. So Chile, 20 years ago, had no hazelnuts. And then entrepreneurs from America and Italy started to plant because they saw an opportunity, the agroclimate was suitable. But even with the best scientific foundation, it took them 15 years to figure out the right mix for that environment. But now they're the world's third largest producer of hazelnuts. So that is a very similar story to the Bhutan situation. It does take time to refine what you're doing to match the local conditions. And so some adaptation, changing of varieties, isn't unusual in, you know, when you're developing a new project, a new crop in a new country. At this critical juncture where a nationwide grafting program is playing a major role in all the orchards, and we understand that there were farmers in the past who also wanted to chop off the trees because it was not nutting due to the wrong variety. So, according to your observations, what do you have to say about the farmers? So, how have their attitude changed? How were the attitudes in the past, and how has it changed over the years? And especially this year, because we are getting a lot of good news that there has been a progress in grafting program as well, and farmers are also expecting a greater harvest this year. So, what do you have to say about that? Understandably, growers were frustrated. It took a much longer time to get to fruiting than we planned, and that creates challenges on both sides, for us and for the growers. I would say that now that that perception has changed, growers are seeing the results of the 2022 grafting, which are very positive and show that the varieties we're choosing are working. In addition, in the higher altitudes, the original mix is also working. So really confidence is built through fruiting. You know, that's the end result, and that's what generates the income. And whilst we didn't have fruiting, obviously we lost confidence with the growers. Then frustrations grew up. But I think now that the solution is going into the orchards and the results are plain, are coming through, that perception is changing. Okay, Doctor. So before it used to be just 18 districts, 18 districts had hazelnut orchards, but this year, Samtse has also planted hazelnut. And do you attribute this to the progress made by other districts? And along with that, if you could also talk about where are these saplings coming from? Because when it initially started, we saw that the saplings were imported from China. Yes, so we're now in 19 dzongkhags. We had a big planting program in Samtse this year, and that's on the back of them seeing positive results in other areas. But it wasn't just Samtse where we were planting. We planted 448 acres this year, and, you know, that's a big change in perception that that's an indicator of. People see the economic opportunity of growing hazelnuts now, and I think in the coming years that will grow and grow. We have, you know, close to a million trees in our nursery of the right variety mix that will generate sustainable income into the long term for growers. And, you know, we would like that opportunity to be extended to as many people as wish to participate in the program. So initially we were bringing in tissue culture from China and then hardening them in the nursery and distributing to growers. Now, we are doing hardwood cuttings in our nursery and producing within Bhutan the trees that go out to the growers. There is still some scionwood imports that have to come from the Republic of Georgia, but that's going down every year, and maybe this year we don't need to import any more scionwood for the grafting program. We may have enough within our nursery production. So it is very much a Bhutanese sort of driven sort of planting program now. Moving on with the grafting program, I personally had an opportunity to visit actually more than 20 orchards and interact with the growers. So there are farmers who are expressing that there has been progress after the grafting program and how the harvest has increased over the years, and they are pinning their hopes on the grafting program. And there are growers who are solely dependent on hazelnut as well, and they are hoping to get a good revenue from hazelnuts. On the other hand, there are also growers who have not participated in the nationwide grafting program. They are still waiting to see result from other orchards and go on with their orchards. So for those growers, what do you have to say to them? Yeah, so I would say that the results are now in. You know, you can see from this year's harvest the results of the 2022 grafting, and they're very positive. And so I would encourage the growers to not hold back now. Now is the time to get the solution into your fields, because the sooner you do it, the sooner you're gonna get good income from those grafts. So this has also been validated by several international hazelnut experts that have come in over the last couple of years as part of the refinancing. And the last one about 2 months ago from Ferrero came and also validated the approach and, you know, the eventual outcome that we're gonna get here. So, you know, the lessons have been learned, the foundation is set. We're all confident that this is actually going to produce the results we think. And really, the sooner you do it, the better it is. So I would encourage you to do the grafting. So I've heard that the survival rate of the grafting program has also been significantly good last year. And at this crucial juncture where the company is providing everything free of cost to the growers, where field extension officers are going to different orchards and grafting. But what ultimately boils down is the aftercare, the care that growers need to provide to the orchard. So how important is the aftercare? Oh, it's absolutely critical. The investment in aftercare in the first year is really crucial to getting a good survival rate, good growth, and most importantly, nuts in 3 years after the grafting, good nutting after 3 years. So growers do need to do the cutting of the grass to prevent weed competition. They need to do the pinching, some tape loosening, and some support for the larger grafts. If, you know, they're attentive to the grafts, then they will get very good results. But if they're not attentive, then the survival rate goes down and their eventual income in the years to come will be affected. So it just makes sense to do the investment in that first year. After the first year, the grafts are actually pretty robust. But 1 year of additional care for those grafts, and you get really long-term results into the future. So everyone is anticipating for a good outcome. So moving on to the market, hazelnut is in demand globally, and as of now, Mountain Hazelnuts Venture is exporting hazelnut to Australia, apart from local. So what are the future plans in the pipeline? Currently Australia, which is a high-value market, but we will be developing the European market, also parts of Southeast Asia, including Singapore and India, which is a growing consumer of nuts and a growing affluent top end that can pay high prices. So, you know, we wanna get into all these markets. Certification's gonna be important. So we're in the process of applying for Rainforest Alliance certification. We'll get organic certification and then examining, you know, different other options on the certification space. But certification is super important for getting, you know, sort of validation of what you're doing and the high price in the market. But, you know, the aim is to share the story of the growers and Bhutan and support Brand Bhutan in international markets. If you sell purely as a commodity, the story is lost and you lose the price premium. We need to get the price premium. So branding, marketing and sales investments is alongside the certifications also very important. And we're beginning a big push on that now. As of now, the price that the farmers are getting per kilogram is 100 ngultrum, which used to be just 30 in the past. And we have also heard that 100 is not market price, but half is also the incentive that the company is giving out to the growers to encourage them to work harder. So if you could also talk about that. Yeah, so in the MOU, we have something called a floor price. So this is a guaranteed minimum, so that farmers can plan in for the future. So, you know, markets go up and down, but the floor price is fixed. And so currently it's 60 US cents per kilo. It will go up over the next couple of years to 80 cents per kilo. And that is something that is guaranteed, so growers can plan for the future. There is a mechanism in the MOU for adjusting the price upwards based on market price and a standard reference price in Oregon. We've gone beyond that with the bonus because at this moment, yields are low in the orchards, and the incentives to pick up the nuts, when you only have a few nuts on the ground, you still have to cut the grass, you still have to do almost as much work with a low number of nuts as a high number of nuts. So we've put the bonus in place to incentivize growers to take care of the orchards while the yields are low and to pick up the nuts. We hope that in the future that actually the pricing will stay around that level. You know, if we get the price premium we think from telling their story and Bhutan's story in international markets, that should be possible. So the question is not about the market, but how much can Bhutan really produce? Yes, I think so. You know, there is the potential for Bhutan to produce 10,000 tons per year. You know, if you have 15,000 families growing hazelnuts, that would be about 1% of world supply. And that is one of the design elements of this business, is scale. You need to have scale and a certain volume to really have leverage in the market. And, you know, a lot of Bhutanese products, unfortunately, are very small scale and are exploited by traders. And, you know, we want to be able to reach directly to the markets and get that premium pricing. Okay, Doctor, with that, so how much is Mountain Hazelnuts Venture expecting this year, the harvest from all across the nation? Yeah, so we were planning for 30 tons as our harvest. I think it's gonna come in a bit under that now, after losses with squirrels and animals, pest and disease. There's always some losses beyond which you plan for, and what you can see on the trees. So, but it's much more than previous years, and a very positive sign, actually. And, you know, we hope within 5 years to have 1,000 tons harvested annually in Bhutan. And I think if there is a real effort on our part and at a national level to build, you know, build the momentum with the growers and for the aftercare of the grafts and for the, you know, the plant out of the trees, you know, this is very achievable. All the foundations are in place. So, Doctor, Bhutan is committed to remaining a carbon negative nation throughout. So, how do you think that Mountain Hazelnuts Venture aligned with this goal? And we also talked about how Mountain Hazelnuts Venture and the orchards that we already have can actively fix carbon in the soil and other aspects that the venture is expecting. So, if you could also explain about that. No, the hazelnut trees fix carbon, both above ground and below ground. And because you're not turning the soil, you're actually accumulating carbon in the soil as well. Actually contributes to the carbon neutral status of Bhutan by fixing carbon in these orchards. We also have the opportunity to monetize this good work that we're doing for the planet through carbon credits. And so we hope to have the first voluntary carbon market project, and we hope to start on something in the coming months. And, you know, the benefits from this will flow to the growers. So this will help them in the early years when they're waiting for nuts. They plant trees, they will actually get money for taking care of the trees before the nuts come. So this is an exciting opportunity, and we're working on it. And I think the movements that we've seen nationally and internationally mean that I think that this will come to fruition fairly quickly. So is it safe to say that Mountain Hazelnut Ventures is not just about producing nuts to export to other nations, but also maintaining and aligning with the environmental goals that Bhutan has set? Yeah, that's correct. It's not just about the nuts, it's about doing it the right way. We plant the hazelnut trees on contour rows, so over time, terraces will naturally emerge. This also slows soil erosion, for example. So it's the carbon, it's about the soils, it's about protecting biodiversity, so we're not using dangerous chemicals. You know, we're trying to do this with regenerative organic practices that maintain the rich biodiversity that Bhutan has. So environmental side is very important, but also the social, you know, sustainable incomes and living wages for, you know, our staff. So looking ahead, where do you see Mountain Hazelnut Venture in the next 5 years? Yes. Well, we're well aligned with the 13th Five-Year Plan and also G&H principles in terms of how development should be done. I think that, you know, the values of the business in terms of growing a crop sustainably with regenerative organic practices and trying to tell the story in the right way, I think can be very beneficial for the whole of the agricultural sector. We'll be bringing in certification expertise, which can then also certify other crops and reduce those costs. Professional systems throughout, which can be transferred to other value chains that are growing in Bhutan. Then there's the value-add entrepreneurs that will be using the hazelnuts, so Yiga Chocolate, Bhutan Growers, maybe Druna Cookies, and many others. So generating employment throughout the value chain, from, you know, the nurseries that are producing the trees, the logistics, possibly the post-harvest agricultural services, through to use of the products. And I think that it can be a real driver of economic change. You know, in terms of the alignment with the 13th Five-Year Plan, we also want to explore berries. Strawberries, for example, are part of one of the priority crops, and they work very well with hazelnuts. They're very complementary, so this could be another opportunity. And, you know, I think this project works with smallholder growers, just family units, but it could also be attractive for entrepreneurs to do more commercial farms, young entrepreneurs that want to do intercropping of various kinds. So I think that there are a multitude, and it has a multiplying effect as we move further down this path. We want to become a profitable company. In 5 years' time, we should be harvesting over 1,000 tons of nuts. We want to have the right certifications in place, the right sales and marketing and export channels to high-value buyers. So generating a lot of revenue to create a profitable company, to reinvest in the business, and to pay growers good prices for the nuts. How many more acres is Mountain Hazelnuts Venture planning to cover in the coming years? And since most of the growers are coming forward and also asking for new saplings this year. Yeah, well, we have, like, a million trees in our nursery currently, but I think that we could easily add another 10,000 acres with our current systems and facilities. And, you know, that's 15,000 families that would be benefiting from hazelnuts in the future. To wrap up, Doctor, do you have anything to say to the audience and maybe those growers who are planning to venture and to grow hazelnut in the future? Yeah, obviously mistakes were made. There were delays in the fruiting, which we regret. We did our level best to prevent such delays. But something this complex and ambitious, inevitably there are gonna be things that don't go to plan. But now the foundation is set, the science is in, the grafts are producing well, and the variety mix is proven. And so you actually have a very good economic opportunity now to plant hazelnut trees and get involved in the industry. And I think this is gonna be good for these communities and for the country as a whole. So I would encourage people to plant more trees and take advantage of this opportunity. With that, we come to an end to this extended program on hazelnuts, and it was really nice to indulge in this meaningful conversation and delve really deeper into hazelnut. We have been talking about hazelnut for such a long time, but to know about all this little technical details was really enriching, and we hope it was the same for the audience. Thank you. This is to inform the private sector that the Department of Industry, Ministry of Industry, Commerce and Employment will be organizing foreign direct investment roadshows in Bangalore, Mumbai and New Delhi. The main objective of the roadshow is to attract FDI through networking, partnerships and collaboration between local and foreign investors. In this regard, the department would like to invite private entities looking for foreign investors wishing to participate in the roadshow to submit your application online to investbhutan@moice.gov.bt before 21st October 2024. Along with the application, interested private entities are expected to submit a brief proposal of the projects that the entity may like to promote during the roadshows. The focus of the roadshow will be on industries related to information technology, information technology-enabled services, high-end wellness and tourism, agro and forest-based industries. However, private entities dealing in other sectors are also welcome to apply. For further inquiries, please contact at 02337623 or 02337624 or 02330435. The Electricity Regulatory Authority invites the request for proposal from eligible national consultants for the development of the Human Resources Master Plan 2025 to 2030 and ERA Service Rules and Regulations. For more details, please visit www.era.gov.bt. The Bhutan Broadcasting Service would like to seek expression of interest from interested eligible production houses to organize reality shows during the weekdays. The proposal should conform to the TOR on our website www.bbs.bt. The production houses should address the EOI to the Chief Executive Officer, BBS Head Office in Thimphu, and it must be submitted within 11th of October 2024 during office hours. The Bhutan Broadcasting Service is pleased to announce that the written test for the post of four bilingual reporters will be held on 12th of October 2024, Saturday, at the BBS head office starting from 9 a.m. Please refer to the shortlisted candidates available on our website www.bbs.bt. For more details, please contact HR section at 322600 during office hours. The Corporate Regulatory Authority invites interested bidders to participate in the e-auction for land in Phuentsholing, scheduled for 11 October 2024 from 9 a.m. to 4 p.m., to be conducted via e-auction platform of Royal Securities Exchange of Bhutan via www.services.rsebl.org.bt/auction/index.php. For further details, please visit www.cra.gov.bt or call 02325637 or 17941712 or 17963631. The Bhutan Broadcasting Service would like to invite sealed quotations from eligible firms for the supply of studio equipment. Tender documents must be submitted within 15th of October 2024 before 10:30 a.m., and it will be opened on the same day at 11 a.m. A complete set of bidding documents can be purchased from the procurement section during working hours, and for further clarification, contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to invite sealed quotations from eligible firms for the supply of IT equipment. Tender documents must be submitted within 15th of October 2024 before 10:30 a.m., and it will be opened on the same day at 11 a.m. A complete set of bidding documents can be purchased from the procurement section during working hours. For further clarification, contact the procurement section at 02322600 during office hours or visit www.bbs.bt. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at གསུང་གསལ་བཤད་གནང་མི་དེ་རྟ་མགོ་མདོ་སྡེ་བཀྲ་ཤིས་དང་ནང་པའི་གཙུག་ལག་སློབ་གྲྭའི་གི་ཞིབ་འཚོལ་འགོ་འཛིན་པ་མཁན་པོ་ཉི་མ་མཆོག་ཨིན། དེ་གི་འཕྲོ་མཐུད་དེ་བཙུནམོ་གིས་དཀའ་སྡུག་ཆེ་བའི་གི་ལཱ་དེ་ག་དེ་སྦེ་འབད་ནུག་ག་ཤུལ་མའི་གི་ནང་ལུ་གསན་གནང་ཟེར་ཞུ་ནི། བཀའ་དྲིན་ཆེ། ལགས་སོ་ལགས། ས་གནས་མཐའ་མ་ད་ག་ལས་ཕར་ཏེ་རྒྱང་བསྒྲགས་གཉིས་པ་རྫོང་ཁ་གི་དངོས་ཟིན་ལས་རིམ་གསན་ཏེ་བཞུགས་མི་ཡོངས་ཀྱིས་ཏེ་ད་ལྟོ་བཟུམ་ཅིག་འབད་བ་ཅིན་གཏམ་རྒྱུད་ཀྱི་ལས་རིམ་ནང་ལུ་རོང་དངོས་གྲུབ་ཅན་གྱི་ད་ལེའུ་དྲུག་པ་འདི་དེམ་ཅིག་སྦེ་ཐུགས་སྤྲོ་བའི་སྒོ་ལས་གསན་ཚར་ཡི་ཟེར་ཞུ་ནི་ལགས། ཏེ་ད་ཅི་ཁ་ལུ་རྒྱང་བསྒྲགས་འཕྲུལ་ཁང་ནང་ལུ་ཉི་མའི་ཆུ་ཚོད་1་དང་སྐར་མ་53ལང་ནི་གི་སྦེ་ཏེ་ད་ཆུ་ཚོད་2ལུ་བཟུམ་ཅིག་འབད་བ་ཅིན་ཏེ་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་ཕུལཝ་ཨིན་ཟེར་ཞུ་ནི། ཏེ་ད་དེ་རིམ་མ་ལུ་དོན་སྐར་མ་7དེམ་ཅིག་སྦེ་བཏོན་ནི་གི་སྦེ་ས་གནས་ཁ་ལས་ཕར་རྒྱང་བསྒྲགས་གསན་ཏེ་བཞུགས་མི་ཡོངས་ཐུགས་སྤྲོ་བ་བྱུང་ནི་གི་དོན་ལུ་གླུ་གཞས་འདི་ཚུ་འཕྲོ་མཐུད་དེ་གི་སྦེ་ར་གསན་ཚུགས། ཏེ་གླུ་གཞས་ཚུ་གི་གྲས་ལས་བཀྲ་ཤིས་རྒྱལ་མཚན་དང་བདེ་ཆེན་དཔལམོ་གིས་བཏོན་ཏེ་ཡོད་པའི་གི་གླུ་གཞས་བུམོ་ཁྱོད་དགའ་བའི་དགའ་འཛུམ་ལས་སྦེ་ཟེར་མི་འདི་ཕུལ་དོ། ཐུགས་སྤྲོ་བའི་སྒོ་ལས་གསན་གནང་ཟེར་ཞུ་དོ་ལགས། ཝའེ་དབྱངས་སྒྲོན། ག་དེ་སྦེ་སྨོ་ཟེར། ངེའི་འདི་ཟླཝ་ཟླ་ས་སྒྱུ་མ་བཟུམ་སྦེ་ཁོ་རེ། ང་བལྟ་བ་ཅིན་ཁྱོད་ང་དགའཝ་འདྲས་མེན་ན། ཕྲང་སྟེ་ར་སླབ་སྟེ། ཝའེ། ང་ཁྱོད་ལུ་དགའ་ནི་ལོ་རྒྱུས་མེན་པས། དེ་འབདཝ་ད་ཁྱོད་ག་ཏེ་འགྱོ་ས་ཅ་ལ་བཀོ་བཞག་མས་ཟེར། ནམ་ར་འབད་རུང་རང་གི་ཅ་ལ་འདི་བཀོ་བཞག་ནི་མི་འོང་མས། ག་ཅི་ཅ་ལ་ཨིན་ན། བཀོ་བཞག་བཞག་ཡོདཔ་ཅིག་ར་ཅིག་བཏང་མ་ཚུགས་པས་ཡ། ངེའི་རྐང་འཇོར་ལུས་ནུག་ཟེར་ཡ། ཟླ་བ་འདི་བློ་ལེགས་ཤོམ་སྦེ་སླབ་ད་དགོད་བྲ་ར་བཟོ་སྡོདཔ་མས། ཁྱོད་ཀྱི་ཅ་ལ་ཚུ་རྒྱབ་ཁར་བཞག་ནུག་ཟེར་ང་གིས་འཐུ་འབག་བཞག་ཡི་པ་ཏེ། ཨ་ནི་ཆུ་ཤོག་གི་ནང་ན་ཚར་ཅིག་བལྟ་ཤིག་ཁྱོད་ར། ཨའོ་ཁོ་རེ། འདི་ནང་འདི་ཤོག་གུ་ར་རོ་ཡོད་པ་ལུ། མངར་ཆུ་འཐུང་ཚར་ཚར་བའི་གི་དམ་རྒྱུ་ཡོད་པ་ལུ། ཁ་ཟས་ལག་རྫས་ཟ་ཟ་བའི་གི་པགས་ཀོ་ཁམ་ལུ་ཙང་ཙ་ཨིན་པས་པ་ཡ་ཏེ། ག་ཅི་འབད་ནི་ང་འདི། འོང་ཟེར་ཏེ། ཨ་ནི་ཕྱགས་སྙིགས་ར་རོ་ཚུ་ཁྱོད་ཀྱི་སྣུམ་འཁོར་གྱི་སྒོ་ཅུང་ནང་ལས་བཀོ་བཀོཝ་ཨིན་མེན་ན་ཏེ། དེ་ལས་ཡིག་ཚང་གི་སྒོ་ཅུང་ནང་ལས་དང་ཁྱོད་ར་གི་ཧེམ་ཅུང་ནང་ལས་བཀོ་བཀོཝ་ཨིན་མེན་ན། ཏེ་ཁྱོད་ཅ་ར་མི་བཏང་མས་ཡ། ཡ་ཨིན་མས་ཏེ། དེ་འབདཝ་ད་ལྟེ་བ་ཡང་སླབ་མི་ང་རྐྱངམ་ཅིག་མེན་པས། བཀོ་མི་ང་རྐྱངམ་ཅིག་མེན་པས་ཏེ། རོགས་གཞན་གྱིས་དེ་སྦེ་ར་བཀོ་མི་ཏེ། ཏེ་སྨོ་ཤིག་ཟླ་བ་ནཱ་ཉན་ཤིག་ང་ཚར་ཅིག་སླབ་གེ། ཨ་ནི་བཟུམ་སྦེ་ཏེ་ཕར་ལུ་མི་འདི་གིས་ཕྱགས་སྙིགས་དེ་སྦེ་བཀོ་བཞག་ནུག་ཟེར་མནོ་བསམ་བཏང་སྦེ་ཁྱོད་ཀྱིས་དེ་སྦེ་བཀོ་བཞག་ད་པ་ཅིན་ཏེ་ང་བཅས་རའི་མཐའ་འཁོར་ག་ནི་བ་ཧིང་སངས་ས་དགའ་ཏོག་ཏོ་ཡོད་མི་འདི་ག་ར་ཕྱགས་སྙིགས་ཀྱིས་གང་སྦེ་ཁམས་ལོག་སི་སི་བཟོ་ནི་ཨིན་པས་མེན་ན་ཏེ། ཨ་ནི་འབད་ནི་འདི་གིས་ར་རང་གི་ཕྱགས་སྙིགས་འདི་རང་གིས་ར་ལེགས་ཤོམ་སྦེ་བདག་འཛིན་འཐབ་དགོཔ་འདི་ཁག་ཆེ་བས་ཏེ། དེ་མ་ཚད་རོགས་ད་རེས་ནངས་པ་ཁྲོམ་སྡེ་གི་ཁ་ཐུག་ལས་ས་གོ་ག་ཏེ་སི་སི་ཊི་བི་པར་ཤིང་ཚུ་བཙུགས་ཏེ་འདུག། ཕྱགས་སྙིགས་ཚུ་ག་ཡང་ལྷོད་བཀོ་ས་མཐོང་པ་ཅིན་འབདན་ཉེས་བྱ་བཀལ་བའི་ལོ་རྒྱུས་འདུག་མས་ཁྱོད་ར། ཝའེ། ཁྱོད་སླབ་དོ་བཟུམ་སྦེ་ཨིན་པས་ཏེ། ང་གིས་འདི་ད་ལྟོ་ཚུན་ཚོད་དེའི་སྐོར་ལས་མནོ་བསམ་ར་མ་བཏང་པས། ད་ད་ལས་ཕར་འབད་བ་ཅིན་འབདན་ཕྱགས་སྙིགས་ག་ལས་རྩ་ལས་ར་མི་བཀོ། གནམ་མེད་ས་མེད་བཀའ་དྲིན་ཆེ་དབྱངས་སྒྲོན། ད་རེས་ཁྱོད་ལས་ཡོན་ཏན་ཐེབས་ཅིག་ཐོབ་ཅི། ཡ་ཡ་བཏུབ་བཏུབ། ད་ལས་ཕར་འབདན་ཁྱོད་ར་ཕྱགས་སྙིགས་ཀྱི་ཐད་ཁར་ཡོདཔ་ད་ནཱ་ཏེ་འབད་དེ། རང་གི་ཕྱགས་སྙིགས་འདི་རང་གིས་ར་བདག་འཛིན་འཐབ་པ་ཅིན་མཇུག་ལས་མཇུག་སུ་ག་ར་གིས་འཛིན་སྐྱོང་འཐབ་ཚུགས་ནི་ཨིནམ་ལས་ཕྱགས་སྙིགས་ག་ལྷོད་བཀོ་ནི་ལས་འཛེམ་གནང་། ལགས་སོ་ལགས། རྒྱང་བསྒྲགས་འཕྲུལ་ཁང་ནང་ལུ་ཉི་མ་གི་ཆུ་ཚོད་2་ལང་སྟེ་གི་སྦེ་འོད་ཟེར་ཞུ་ནི་ལགས། དེ་འབདཝ་ལས་བརྟེན་ཏེ་གི་སྦེ་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་ཕུལཝ་ཨིན། ཏེ་ད་དྲག་ཤོས་དྲོ་པ་ཆུ་ཚོད་11་ལས་ཏེ་ད་ལྟོ་ཉི་མ་གི་ཆུ་ཚོད་2་ཚུན་ཚོད་ཏེ་ལས་རིམ་ཚུ་གོ་རིམ་སྒྲིག་སྟེ་གི་སྦེ་ཕུལ་མི་ཨིན། ལྷགཔ་ཚེ་རིང་ངེ་གི་གོ་ཆ་སྦེ་དེམ་ཅིག་སྦེ་དུས་ཚོད་ཚངམ་ཨིན་པས་ཟེར་ཞུ་ནི་ལགས། ཏེ་རྒྱང་བསྒྲགས་གསན་ཏེ་བཞུགས་མི་ཡོངས་དང་བཅའ་མར་གཏོགས་མི་ཡོངས་ཀྱིས་ཏེ་མ་བཏུབ་བཏུབ་སྦེ་བཅའ་མར་གཏོགས་གནང་། སྤྲོ་བ་ཆེ་ཏོག་ཏོ་སྦེ་བཅའ་མར་གཏོགས་གནང་མི་འདི་ལུ་ཡང་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་གེ། ཏེ་ཤུལ་མ་གི་ལས་རིམ་ཚུ་གོ་རིམ་སྒྲིག་སྟེ་སྦེ་ཕུལཝ་ད་གཅིག་ཁར་ལུ་ག་ར་དང་གཅིག་ཁར་གཟུགས་བཟང་སྦེ་མཇལ་གེ་ཟེར་ཞུ་ནི་ལགས། ཏེ་ལས་རིམ་འཕྲོ་མཐུད་ནང་ལུ་ཏེ་མཉམ་རོགས་ཕུན་ཚོགས་སྟོབས་རྒྱས་ཀྱིས་ཏེ་ལས་རིམ་ཚུ་ནཱ་ལས་མར་སྤྲོ་བ་ཆེ་ཏོག་ཏོ་སྦེ་གོ་རིམ་སྒྲིག་སྟེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ཏེ་ནཱ་བུ་གིས་སྤྲོ་བ་བསྐྱེད་དེ་གི་སྦེ་གསན་གནང་མནོ་བའི་རེ་བ་ཡོད་ཟེར་ཞུ་ནི་དང་གཅིག་ཁར་ལུ་བཅའ་མར་གཏོགས་མི་ཚུ་གིས་ཏེ་སྤྲོ་བ་ཆེ་ཏོག་ཏོ་སྦེ་བཅའ་མར་གཏོགས་གནང་མནོ་བའི་རེ་བ་ཡོད། ཏེ་ད་ད་རེས་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་རྩ་ཚན་11་ལས་15་ཚུན་ཚོད་ཏེ་ག་ཅི་ར་ཚུད་དེ་ཡོདཔ་ཨིན་ན་ཏེ་ལས་རིམ་འདི་བཟོ་སྟེ་ཡོད་མི་འདི་ཕུལ་དོ། ཐུགས་སྤྲོ་བའི་སྒོ་ལས་གསན་གནང་ཟེར་ཞུ་དོ་ལགས། རྩ་ཚན་11་པ། རྒྱལ་ཡོངས་ཚོགས་སྡེ། དང་པ་རྒྱལ་ཡོངས་ཚོགས་སྡེ་ནང་འཐུས་མི་25་ཡོད་མིའི་གྲངས་སུ་ཚུད་དགོཔ་འདི་ཡང་ཀ་རྫོང་ཁག་20་རེ་རེ་བཞིན་གྱི་ཚོགས་རྒྱན་བཙུགས་མི་ཚུ་གིས་བཙག་འཐུ་གྲུབ་པའི་འཐུས་མི་རེ་དང་ཁ་འབྲུག་རྒྱལ་པོ་མཆོག་གིས་གདམ་ཁ་གྲུབ་པའི་ཁྱད་ལྡན་གྱི་མི་ངོམ་ལྔ། གཉིས་པ་རྒྱལ་ཡོངས་ཚོགས་སྡེ་གིས་རང་སོའི་ཁྲིམས་བཟོའི་བྱ་སྒོ་ཚུ་གིས་མ་ཚད་པར་རྒྱལ་ཁབ་ཀྱི་རང་བཙན་དང་བདེ་སྲུང་རྒྱལ་ཁབ་དང་མི་སེར་གྱི་མཐའ་དོན་ལུ་གནོད་ཉེན་ཡོད་པའི་སྐོར་ལས་འབྲུག་རྒྱལ་པོ་མཆོག་དང་བློན་ཆེན་རྒྱལ་ཡོངས་ཚོགས་འདུ་ལུ་སྙན་སྒྲོན་ཕུལ་དགོ་པའི་གནད་དོན་ཚུ་གི་བསྐྱར་ཞིབ་ཚོགས་ཁང་གཅིག་སྦེ་དང་ལེན་གྲུབ་དགོ། གསུམ་པ་རྒྱལ་ཡོངས་ཚོགས་སྡེའི་དོན་ལུ་འདེམས་ངོ་ཡང་ན་དེའི་འཐུས་མི་གཅིག་སྲིད་དོན་ཚོགས་པ་གང་རུང་གཅིག་གི་ཁོངས་སུ་གཏོགས་ནི་མེད། བཞི་པ་རྒྱལ་ཡོངས་ཚོགས་སྡེའི་བཙག་འཐུ་གང་ཞིག་གི་ཤུལ་ལས་ཞལ་འཛོམས་དང་པ་ཚོགས་པའི་སྐབས་ཡང་ན་ས་སྟོང་བསུབ་དགོཔ་རེ་ཐོན་པའི་དུས་ལུ་རྒྱལ་ཡོངས་ཚོགས་སྡེ་གིས་དེའི་འཐུས་མི་ཚུ་གི་གྲས་ལས་ཁྲི་འཛིན་གོང་འོག་བཙག་འཐུ་འབད་དགོ། ལྔ་པ་འབྲུག་རྒྱལ་པོ་མཆོག་གིས་སྐུ་ཉིད་ཀྱི་ཕྱག་རྟགས་དང་ཕྱག་དམ་ཅན་གྱི་བཀའ་ཐམ་ཐོག་ལས་ཁྲི་འཛིན་སྦེ་བདག་རྐྱེན་གནང་ནི། དྲུག་པ་རྒྱལ་ཡོངས་ཚོགས་སྡེའི་ཞལ་འཛོམས་འདི་ལོ་ངོ་རེ་ལུ་ཉུང་ཤོས་ཚོགས་ཐེངས་གཉིས་རེ་ཚོགས་དགོ། རྩ་ཚན་12་པ། རྒྱལ་ཡོངས་ཚོགས་འདུ། དང་པ་འབྲུག་གི་རྒྱལ་ཡོངས་ཚོགས་འདུ་འདི་ནང་མི་རློབས་ཀྱི་ཆ་ཚད་དང་བསྟུན་རྫོང་ཁག་ཚུ་ལས་བཙག་འཐུ་གྲུབ་པའི་འཐུས་མི་གྲངས་བསྡོམས་ མཐོ་ཤོས་55འོང་དགོཔ་ཨིན། དེ་ཡང་རྫོང་ཁག་གཅིག་ལུ་འཐུས་མི་གཉིས་ལས་མ་ཉུངམ་ཅིག་དང་བདུན་ལས་མ་ལྷགཔ་ཅིག་ཡོད་དགོ་པའི་ཁར་དེའི་དོན་ལུ་སྤྱི་ཚོགས་ཀྱི་འོས་འཚམས་ལྡན་པའི་དཔྱད་མཚམས་བཟོ་སྟེ་རྫོང་ཁག་རེ་རེ་བཞིན་དུ་འདེམས་ཁོངས་ཚུ་ལུ་བཅའ་སྒོ་རྐྱབ་ཐངས་དང་རྒྱལ་ཡོངས་ཚོགས་འདུའི་ནང་འདེམས་ཁོངས་རེའི་ཚོགས་རྒྱན་བཙུགས་མི་ཚུ་གིས་འཐུས་མི་རེ་ཐད་ཀར་དུ་བཙག་འཐུ་འབད་ནིའི་སྐོར་ལས་ཁྲིམས་ཐོ་བཀོད་དགོ། གཉིས་པ། ལོ་ངོ་10རེའི་རྒྱབ་ལས་མི་རློབས་ཀྱི་འཕོ་འགྱུར་མཚོན་བྱེད་དོན་ལུ་ལོ་ངོ་10པའི་མི་ཚེ་རྐྱབ་ཚར་ཞིནམ་ལས་རྫོང་ཁག་རེ་ལས་བཙག་འཐུ་གྲུབ་པའི་འཐུས་མི་གྲངས་ཚད་དེ་ཡང་བསྐྱར་བཅའ་སྒོ་བཟོ་དགོཔ་ཨིནམ་ད་རྫོང་ཁག་རེ་ལས་འཐུས་མི་ཉུང་ཤོས་གཉིས་དང་མང་ཤོས་བདུན་རེ་ཚད་འཛིན་ལས་བརྒལ་ནི་མེད། གསུམ་པ། སྤྱིར་བཏང་བཙག་འཐུ་གང་ཞིག་གི་ཤུལ་ལས་ཞལ་འཛོམས་དང་པ་ཚོགས་པའི་སྐབས་ལུ་ཡང་ན་ས་སྟོང་བསུབ་དགོཔ་རེ་ཐོན་པའི་དུས་ལུ་རྒྱལ་ཡོངས་ཚོགས་འདུ་གིས་དེའི་འཐུས་མི་ཚུ་གི་གྲས་ལས་ཚོགས་དཔོན་གོང་འོག་བཙག་འཐུ་འབད་དགོ། བཞི་པ། འབྲུག་རྒྱལ་པོ་མཆོག་གིས་སྐུ་ཉིད་ཀྱི་ཕྱག་རྟགས་དང་ཕྱག་དམ་ཅན་གྱི་བཀའ་ཐམ་ཐོག་ལས་ཚོགས་དཔོན་སྦེ་བདག་བསྐྱེད་གནང་ནི། ལྔ་པ། རྒྱལ་ཡོངས་ཚོགས་འདུ་འདི་ལོ་རེ་ལུ་ཉུང་ཤོས་ཚོགས་ཐེངས་གཉིས་རེ་ཚོགས་དགོ། རྩ་ཚན་13པ། བཅའ་ཡིག་ཆ་འཇོག། དང་པ། སྤྱི་ཚོགས་ཀྱི་ཆ་འཇོག་གྲུབ་པའི་བཅའ་ཡིག་ཅིག་འབྲུག་རྒྱལ་པོ་མཆོག་གི་བཀའ་ཡིག་གནང་བ་གྲོལ་ཞིནམ་ལས་ཁྱབ་དབང་གི་ཆ་གནས་གྲུབ་ཨིན། གཉིས་པ། ཏི་རུ་གི་བཅའ་ཡིག་དང་དངུལ་རྩིས་ཀྱི་བཅའ་ཡིག་ཚུ་རྒྱལ་ཡོངས་ཚོགས་འདུ་རྐྱངམ་གཅིག་ནང་འགོ་ཐོག་བཙུགས་ནི་ཨིན་རུང་ཁྲིམས་བཟོའི་བཅའ་ཡིག་གཞན་གྱི་ཐད་ཚོགས་ཁང་གང་རུང་ནང་འགོ་ཐོག་བཙུགས་ཆོག། གསུམ་པ། ཚོགས་ཁང་གང་རུང་གཅིག་ནང་ནར་འགྱངས་ཡོད་པའི་བཅའ་ཡིག་ཅིག་ཚོགས་ཁང་གང་རུང་གཅིག་གི་ཕྱིར་བཤོལ་ལས་བརྟེན་ཆ་མེད་འགྱོ་ནི་མེད། བཞི་པ། བཅའ་ཡིག་ཅིག་ཚོགས་ཁང་རང་སོ་གི་འཐུས་མི་ཡོངས་བསྡོམས་ཀྱི་ཕྱེད་མ་བཞི་གི་ཐོག་ལས་ཡང་ན་ལྷན་བཞུགས་སྐབས་ལུ་ཨིན་ཚེ་ཚོགས་ཁང་གཉིས་ཆ་ར་གི་འཐུས་མི་རྒྱུན་སྦྱོར་ཚོགས་གྲལ་ལུ་ཡོད་པའི་མི་ཡི་ཡོངས་བསྡོམས་གསུམ་ཆ་གཉིས་ལས་མ་ཉུངམ་ཅིག་གིས་ཆ་འཇོག་འབད་དགོ། ལྔ་པ། ཚོགས་ཁང་གཅིག་གིས་བཙུགས་ཏེ་ཆ་འཇོག་གྲུབ་པའི་བཅའ་ཡིག་ཅིག་ཆ་འཇོག་གི་ཚེས་གྲངས་ལས་ཉིན་གྲངས་30གི་ནང་འཁོད་ཚོགས་ཁང་དེ་གིས་ཚོགས་ཁང་གཞན་མི་དེ་ནང་བཙུགས་དགོཔ་དང་བཅའ་ཡིག་དེ་སྤྱི་ཚོགས་ཀྱི་ཚོགས་ཐེངས་ཤུལ་མའི་སྐབས་ལུ་ཡང་ཆ་འཇོག་འབད་ཆོག། འཆར་དངུལ་དང་ཁྲལ་ཁོ་ཅན་གྱི་བཅའ་ཡིག་ཨིན་ཚེ་སྤྱི་ཚོགས་ཀྱི་ཚོགས་ཐེངས་དེ་ནང་ར་ཆ་འཇོག་གྲུབ་དགོ། དྲུག་པ། ཚོགས་ཁང་གཞན་མི་དེ་གིས་ཡང་བཅའ་ཡིག་དེ་ཆ་འཇོག་གྲུབ་ཚེ་ཆ་འཇོག་གི་ཚེས་གྲངས་ལས་ཉིན་གྲངས་15འི་ནང་འཁོད་བཅའ་ཡིག་དེ་བཀའ་འཁྲོལ་གྱི་དོན་ལུ་འབྲུག་རྒྱལ་པོ་མཆོག་གི་ཞབས་སར་ཕུལ་དགོ། བདུན་པ། ཚོགས་ཁང་གཞན་མི་དེ་གིས་བཅའ་ཡིག་དེ་ཆ་འཇོག་མ་གྲུབ་ཚེ་ཚོགས་ཁང་དེ་གིས་བཅའ་ཡིག་འགོ་ཐོག་བྱུང་སའི་ཚོགས་ཁང་དེ་ལུ་འཕྲི་སྣོན་ཡང་ན་དགག་བྱ་དང་སྦྲགས་ཏེ་བསྐྱར་གྲོས་ཀྱི་དོན་ལུ་སླར་ལོག་གཏང་དགོ། བཅའ་ཡིག་དེ་ཆ་འཇོག་གྲུབ་ཚེ་ཆ་འཇོག་གྲུབ་པའི་ཚེས་གྲངས་ལས་ཉིན་གྲངས་15འི་ནང་འཁོད་བཅའ་ཡིག་དེ་བཀའ་འཁྲོལ་གྱི་དོན་ལུ་འབྲུག་རྒྱལ་པོ་མཆོག་གི་ཞབས་སར་ཕུལ་དགོ། བརྒྱད་པ། བཅའ་ཡིག་དེ་འགོ་ཐོག་བྱུང་སའི་ཚོགས་ཁང་དེ་གིས་ཚོགས་ཁང་གཞན་མི་དེ་ལས་འབྱོར་བའི་འཕྲི་སྣོན་ཡང་ན་དགག་བྱ་ཚུ་ངོས་ལེན་མ་གྲུབ་ཚེ་ཚོགས་ཁང་དེ་གིས་བཅའ་ཡིག་དེ་འབྲུག་རྒྱལ་པོ་མཆོག་གི་ཞབས་སར་ཕུལ་དགོ་པའི་ཁར་འབྲུག་རྒྱལ་པོ་མཆོག་གིས་བཅའ་ཡིག་དེའི་སྐོར་སྤྱི་ཚོགས་ལྷན་བཞུགས་ཐོག་ལས་གསུང་གྲོས་གནང་སྟེ་ཚོགས་རྒྱན་བཙུགས་དགོ་པའི་བཀའ་རྒྱ་གནང་ནི། དགུ་པ། བཅའ་ཡིག་བཙུགས་པའི་ཚོགས་ཁང་གཞན་མི་དེ་གིས་ཆ་འཇོག་མ་གྲུབ་པ་ཡང་ན་ཚོགས་ཐེངས་རྗེས་མ་མཇུག་བསྡུ་བའི་གི་སྐབས་ལུ་ལོག་སྟེ་མ་བཏང་ཚེ་བཅའ་ཡིག་དེ་ཆ་འཇོག་གྲུབ་པའི་ཁོངས་སུ་བརྩི་དགོཔ་དང་བཅའ་ཡིག་དེ་འགོ་ཐོག་བྱུང་སའི་ཚོགས་ཁང་དེ་གིས་ཉིན་གྲངས་15འི་ནང་འཁོད་བཀའ་འཁྲོལ་ནི་གི་དོན་ལུ་འབྲུག་རྒྱལ་པོ་མཆོག་གི་ཞབས་སར་ཕུལ་དགོ། 10པ། འབྲུག་རྒྱལ་པོ་མཆོག་གིས་བཅའ་ཡིག་དེ་ལུ་བཀའ་ཡིག་གནང་བ་མ་གྲུབ་ཚེ་མངའ་ཞབས་ཀྱི་འཕྲི་སྣོན་ཡང་ན་དགག་བྱ་དང་སྦྲགས་ཏེ་ལྷན་བཞུགས་ཀྱི་བསྐྱར་གྲོས་དང་ཚོགས་རྒྱན་བཙུགས་ནི་གི་དོན་ལུ་བཀའ་རྒྱ་གནང་ནི། 11། ཚོགས་ཁང་ལྷན་བཞུགས་ནང་གྲོས་བསྡུར་གནང་སྟེ་བཅའ་ཡིག་དེ་ཆ་འཇོག་གྲུབ་ཞིནམ་ལས་བཀའ་འཁྲོལ་ནི་གི་དོན་ལུ་བཅའ་ཡིག་དེ་འབྲུག་རྒྱལ་པོ་མཆོག་གི་ཞབས་སར་སླར་ལོག་ཕུལ་དགོཔ་དང་དེ་ལུ་འབྲུག་རྒྱལ་པོ་མཆོག་གིས་བཀའ་ཡིག་གནང་བ་གྲོལ་ནི། རྩ་ཚན་14པ། དངུལ་རྩིས་དང་ཚོང་སྒྱུར་ཚོང་འབྲེལ། དང་པ། ཁྲལ་འབབ་དང་གླ་ཡོན་བསྡུ་བླང་གི་ཆ་ཤས་གཞན་ཚུ་བཀལ་བ་ཡང་ན་སོར་བཅུག་ཚུ་ཁྲིམས་ཐོག་མ་གཏོགས་འབད་ནི་མེད། གཉིས་པ། ཁྲིམས་ཐོག་ཆད་མི་དགོས་འདུན་ཚུ་ལུ་བགོ་སྐལ་མ་བཟོ་བའི་བཅུག་དངུལ་ཆ་མཉམ་གསོག་འཇོག་འབད་སའི་ཕྱོགས་བསྡུས་མ་དངུལ་ཅིག་བཟོ་སྟེ་རྒྱལ་ཁམས་ཀྱི་མཛོད་དྲུང་འདི་ནང་ལས་གཏང་དགོ། གསུམ་པ། བཅུག་དངུལ་འདི་ཁྲིམས་དང་འཁྲིལ་བའི་བཅའ་སྒོ་བཟོ་སྟེ་མ་གཏོགས་ཕྱོགས་བསྡུས་མ་དངུལ་ལས་བཏོན་ནི་མེད། བཞི་པ། གཞུང་གི་སྤྱི་དོན་ལུ་སྐྱིན་འགྲུལ་འཚོལ་ནི་ཡང་ན་གནང་སྦྱིན་བཟོ་བར་བུ་ལོན་གྱི་གཉའ་དཔང་འཛུལ་ནི་ཚུ་ཁྲིམས་དང་འཁྲིལ་ཏེ་འབད་ཆོག། ལྔ་པ། གཞུང་གི་དངུལ་གྱི་ལམ་ལུགས་དང་དམངས་དངུལ་གྱི་འཛིན་སྐྱོང་ཚུལ་མཐུན་འཐབ་དགོ། གཞུང་འདི་གིས་སྤྱི་བུན་སྤྲོད་ནི་ལས་བརྟེན་མ་འོངས་པའི་མི་རབས་ཚུ་ལུ་འོས་མེད་ཀྱི་སྡུག་སྦྱོང་བཀལ་ནི་མེདཔ་ངེས་གཏན་བཟོ་དགོ། དྲུག་པ། གཞུང་གི་བཅའ་སྡོད་བཟོ་སྐྲུན་ཚུ་རྒྱལ་ཁབ་ནང་འཁོད་ཀྱི་ཐོན་ཁུངས་ལས་འགབ་ཚུགསཔ་ངེས་གཏན་བཟོ་དགོ། བདུན་པ། ཕྱི་དངུལ་ ཟུར་གསོག་ཉུང་ཤོས་ར་ལོ་ངོ་གཅིག་ལས་མ་ཉུང་བའི་ཉེར་མཁོའི་ནང་འདྲེན་གྱི་རིན་གོང་བདག་འཛིན་ཚུགས་པའི་རྒྱུན་སྐྱོང་ངེས་པར་འཐབ་དགོ། བརྒྱད་པ། འདས་པའི་རྩིས་ལོའི་དངུལ་རྩིས་དང་བཅས་པའི་ལོ་བསྟར་གྱི་འཆར་དངུལ་སྙན་ཞུ་ཅིག་དངུལ་རྩིས་བློན་པོ་གིས་རྒྱལ་ཡོངས་ཚོགས་འདུའི་ནང་གསལ་བཤད་ཕུལ་དགོ། དགུ་པ། རྩིས་ལོ་འགོ་མ་བཙུགས་པའི་ཧེ་མ་རྒྱལ་ཡོངས་ཚོགས་འདུ་གིས་འཆར་དངུལ་གྱི་གནང་བ་མ་གྲུབ་པའི་སྐབས་འཆར་དངུལ་གསར་པའི་གནང་བ་མ་གྲོལ་ཚུན་རྒྱུན་སྐྱོང་གི་བཟོ་སྐྲུན་ཚུ་ཧེ་མའི་འཆར་དངུལ་ལྟར་དུ་འགྱོ་འཇུག་འཐབ་དགོཔ་ཨིན། འོང་འབབ་ཚུ་བསྡུ་ལེན་འབད་ནི་དང་བགོ་བཀྲམ་བཏང་ནི་ཚུ་ཧེ་མའི་ལོ་མཇུག་ཚུན་ཁྱབ་དབང་ཡོད་པའི་ཁྲིམས་དང་འཁྲིལ་དགོ། ཨིན་རུང་འཆར་དངུལ་གསར་པའི་ཆ་ཤས་ཅིག་ཡང་ན་དེ་ལས་ལྷག་པའི་ཆ་ཤས་ཚུ་གནང་བ་གྲུབ་སྟེ་ཡོད་ཚེ་དེ་ཚུ་དངུལ་སྒྱུར་འཐབ་ནི་འགོ་བཙུགས་དགོ། བཅུ་པ། འཆར་དངུལ་ནང་མ་ཚུད་པ་ཡང་ན་འཆར་དངུལ་བཅའ་སྒོ་ལས་ལྷག་པའི་བཟོ་སྐྲུན་གང་རུང་ཅིག་དང་འཆར་དངུལ་གྱི་ཆ་ཤས་ཅིག་ལས་གཞན་ལུ་མ་དངུལ་སྤོ་སོར་འབད་ནི་དེ་ཡང་ཁྲིམས་དང་འཁྲིལ་དགོ། 11པ། གལ་སྲིད་ཟད་གྲོན་གྱི་གནས་ལུགས་ལུ་དགོས་མཁོ་གང་ཞིག་ཐོན་ཚེ་རྩིས་ལོ་གཅིག་ལས་ལྷག་པའི་དོན་ལུ་མ་དངུལ་གྱི་བཅའ་སྒོ་ཚུ་ཁྲིམས་དང་འཁྲིལ་ཏེ་བཟོ་ཆོག། དེ་ལུགས་ཀྱི་གྲས་གནས་སྐབས་ལོ་ལྟར་རིམ་པའི་ཤུལ་མའི་འཆར་དངུལ་དེ་ནང་ལོ་ངོ་དེའི་དོན་ལུ་བགོ་སྐལ་བཟོ་བའི་མ་དངུལ་ཚུ་ཡང་ཚུད་དགོ། 12པ། སྤྱི་ཚོགས་ཀྱི་རྒུད་གསོའི་མ་དངུལ་ཅིག་གཞི་བཙུགས་འབད་དགོཔ་ད་མ་དངུལ་དེ་འཕྲལ་མཁོ་དང་ཉེན་མེད་ཀྱི་སྐྱོ་བའི་རྒུད་སྐྱོབ་དོན་ལུ་སྤྱོད་ནིའི་ཁེ་དབང་འབྲུག་རྒྱལ་པོ་མཆོག་ལུ་ཡོད། 13པ། རྒྱལ་ཁམས་ཀྱི་རྩ་ཁྲིམས་ཅན་གྱི་འདུས་ཚོགས་སོ་སོའི་རང་དབང་བདག་སྐྱོང་གི་དོན་ལུ་བདག་གཉེར་གྱི་མ་དངུལ་བྱིན་དགོ། 14པ། རྩ་ཁྲིམས་ཆེན་མོ་ཡང་ན་ཁྲིམས་གཞན་གང་ཞིག་གི་དགོངས་དོན་ཚུ་གི་ནང་གསལ་བཀོད་དེ་ཡོད་ན་མ་གཏོགས་རྫོང་ཁག་ཆ་མཉམ་གྱི་བར་ན་དངོས་ཟོག་དང་ཞབས་ཏོག་ཚུ་ཐོགས་ཆགས་མེད་པར་འགྲུལ་སྐྱོད་འབད་དགོ། 15པ། ཕྱིའི་རྒྱལ་ཁབ་ཚུ་དང་གཅིག་ཁར་ཚོང་སྒྱུར་དང་ཚོང་འབྲེལ་དེ་ཁྲིམས་ཐོག་མཚམས་འཛིན་འབད་དགོ། 16པ། སྤྱི་ཚོགས་ཀྱི་རྒྱལ་ཡོངས་བདེ་སྲུང་གི་ཉེན་སྲུང་དོན་ལུ་མ་གཏོགས་ཚོང་འབྲེལ་རྐྱང་འཛིན་འཐབ་ཆོག་པའི་ཁྲིམས་བརྩམ་ནི་མེད། རྩ་ཚན་15པ། སྲིད་དོན་ཚོགས་པ། དང་པ། སྲིད་དོན་ཚོགས་པ་ཚུ་གིས་རྒྱལ་ཡོངས་མཐའ་དོན་འདི་མཐའ་དོན་གཞན་ཆ་མཉམ་ལས་ལྷག་སྟེ་ཁྱབ་ཆེཝ་ངེས་གཏན་བཟོ་ནི་དང་དེའི་དོན་ལུ་ཁེ་ཆེ་དང་མི་སེར་གྱི་རེ་འདོད་བསྐྱེད་མི་ལུ་གཞི་བཞག་པའི་འགན་ཁུར་ཅན་དང་གཞུང་སྐྱོང་ལེགས་ལྡན་གྱི་གདམ་ཁ་བྱིན་དགོ། གཉིས་པ། སྲིད་དོན་ཚོགས་པ་ཚུ་གིས་རྒྱལ་ཡོངས་གཅིག་མཐུན་དང་ཡར་འཕེལ་ཅན་གྱི་དཔལ་འབྱོར་ཡར་འཛེགས་བཏང་ནི་དང་རྒྱལ་ཁབ་ཀྱི་བདེ་སྐྱིད་ངེས་གཏན་བཟོ་ནི་དོན་གཉེར་བསྐྱེད་དགོ། གསུམ་པ། འདེམས་ངོ་དང་སྲིད་དོན་ཚོགས་པ་ཚུ་གིས་བཙག་འཐུའི་ཁེ་འབབ་དོན་ལུ་ལུང་ཕྱོགས་དང་མི་རིགས་ཆོས་ལུགས་ཚུ་ལུ་བརྟེན་ཏེ་ཚོགས་རྒྱན་བཅུར་མི་ཚུ་ལུ་བརྒྱུད་སྐུལ་འབད་ནི་མེད། བཞི་པ། གཤམ་གསལ་བཀོད་དེ་ཡོད་པའི་ཁྱད་ཚད་དང་དགོས་མཁོ་ཚུ་ལུ་བཙག་འཐུ་ལྷན་ཚོགས་ཀྱིས་ངེས་ཤེས་འདྲོངས་ཞིནམ་ལས་སྲིད་དོན་ཚོགས་པ་ཅིག་ཐོ་ཡིག་བཀོད་དགོཔ་འདི་ཡང་། ཀ། དེའི་འཐུས་མི་ཚུ་འབྲུག་གི་མི་ཁུངས་དང་རྩ་ཁྲིམས་ཆེན་མོ་འདིའི་ནང་གསལ་ལྟར་གྱི་ཁྱད་ཚད་ལས་མ་བརྒལ་མི་དགོཔ་དང་། ཁ། དེ་གི་འཐུས་མི་འགན་དབང་འདི་ལུང་ཕྱོགས་ཡང་ན་ཕོ་མོ་སྐད་ཡིག་ཆོས་ལུགས་མི་སྡེ་འབྱུང་ཁུངས་ཚུ་ལུ་གཞིར་འཛིན་མེདཔ། ག། ཚོགས་པ་འདི་རྒྱལ་ཡོངས་ཕྱོགས་བསྡུས་ཀྱི་འཐུས་མིའི་འགན་དབང་དང་རྒྱབ་སྐྱོར་དང་བཅས་པའི་གཞི་རྒྱ་ཆེ་བའི་ཁར་རྒྱལ་ཡོངས་གཅིག་གྱུར་དང་བརྟན་གཞིར་བརྩོན་མི། ང་། ཐོ་བཀོད་འབད་བའི་འཐུས་མི་ཚུ་གིས་བྱིན་པའི་ཞལ་འདེབས་མ་ཡིན་པའི་ཏི་རུ་གཞན་ཡང་ན་གྲོགས་རམ་གང་ཞིག་ལེན་ནི་མེད་པའི་ཁར་དེ་གི་གྲངས་འབོར་ཡང་ན་རིན་ཚད་འདི་བཙག་འཐུ་ལྷན་ཚོགས་ཀྱིས་གཏན་འཁེལ་བཟོ་དགོ། ཅ། ཚོགས་པ་འདི་གིས་གཞུང་ཡང་ན་གཞུང་མིན་སྒེར་གྱི་ལས་ཚོགས་སམ་སྒེར་སྡེ་དང་ངོ་རྐྱང་ཚུ་ག་ལས་ཨིན་རུང་ཕྱིའི་འབྱུང་ཁུངས་ལས་དངུལ་རྐྱང་ཡང་ན་གྲོགས་རམ་གང་ཡང་མ་ལེན་པ། ཆ། དེའི་འཐུས་མི་ཚུ་གིས་རྩ་ཁྲིམས་ཆེན་མོ་འདི་ལུ་དམ་ཚིག་གཙང་མའི་གུས་བཀུར་ཞུ་དགོཔ་དང་རྒྱལ་ཁབ་ཀྱི་རང་བཙན་དང་བདེ་སྲུང་གཅིག་མཐུན་གཅིག་སྒྲིལ་གོང་ལུ་བཀུར་དགོ། ཇ། ཚོགས་པ་འདི་དམངས་གཙོའི་མདུན་སྐྱོད་དང་འབྲུག་གི་མི་སྡེ་དང་དཔལ་འབྱོར་སྲིད་དོན་འཕེལ་རྒྱས་དོན་ལུ་གཞི་བཙུགས་ཡོད་པ། ཉ། ཚོགས་པ་འདི་རྩ་ཚན་འདིའི་དོན་ཚན་11པའི་དགོངས་དོན་ནང་གསལ་ལྟར་ཧེ་མ་རྩ་འགྲོལ་མ་བཏང་བ། ལྔ་པ། ཐོ་བཀོད་གྲུབ་པའི་སྲིད་དོན་ཚོགས་པ་ཆ་མཉམ་གྱིས་བཅའ་མར་གཏོགས་ཆོག་པའི་འགོ་ཐོག་བཙག་འཐུའི་འདེམས་རིམ་བརྒྱུད་དེ་གཞི་བཙུགས་གྲུབ་པའི་སྲིད་དོན་ཚོགས་པ་གཉིས་རྒྱལ་ཡོངས་ཚོགས་འདུའི་བཙག་འཐུའི་དོན་ལུ་ཨིན། དྲུག་པ། རྒྱལ་ཡོངས་ཚོགས་འདུའི་གནས་ཡུན་ཚང་བ་ཡང་ན་རྩ་ཚན་འདིའི་དོན་ཚན་12པའི་དགོངས་དོན་ནང་གསལ་ལྟར་རྩ་འགྲོལ་སོང་བ་ཨིན་ཚེ་སྲིད་དོན་ཚོགས་པ་གཉིས་གདམ་ཁ་རྐྱབ་ནིའི་དོན་ལུ་འགོ་ཐོག་བཙག་འཐུ་ཅིག་འབད་དགོ། བདུན་པ། འགོ་ཐོག་བཙག་འཐུའི་ནང་རྒྱན་གྲངས་མཐོ་ཤོས་དང་པ་དང་གཉིས་པ་ཐོབ་མི་སྲིད་དོན་ཚོགས་པ་གཉིས་པོ་འདི་སྤྱིར་བཏང་བཙག་འཐུའི་ནང་འགྲན་བསྡུར་འབད་ནིའི་དོན་ལུ་རྩ་ཚན་འདིའི་དོན་ཚན་ལྔ་པའི་དགོས་འདུན་ལུ་སྲིད་དོན་ཚོགས་པ་གཉིས་ཨིན་པའི་གསལ་བསྒྲགས་འབད་དགོ། བརྒྱད་པ། སྤྱིར་བཏང་བཙག་འཐུ་ནང་རྒྱལ་ཡོངས་ཚོགས་སྡེའི་འདེམས་ཁྲི་མང་ཤོས་ཐོབ་མི་ཚོགས་པ་དེ་གཞུང་འཛིན་ཚོགས་པ་ཨིནམ་ད་གཞན་མི་དེ་ལྡོག་ཕྱོགས་ཚོགས་པ་ཨིན་པའི་གསལ་བསྒྲགས་འབད་དགོ། ཨིན་རུང་ཉེས་མེད་ས་སྟོང་གི་སྐབས་དུས་མིན་བཙག་འཐུའི་རྒྱབ་ལས་ལྡོག་ཕྱོགས་ཚོགས་པ་གིས་རྒྱལ་ཡོངས་ཚོགས་སྡེའི་ནང་འདེམས་ཁྲི་མང་ཤོས་ཐོབ་ཚེ་ཚོགས་པ་དེ་གཞུང་འཛིན་ཚོགས་པ་ཨིན་པའི་གསལ་བསྒྲགས་འབད་དགོ། དགུ་པ། ཚོགས་འདུའི་གནས་ཡུན་ལྷག་ལུས་ཉིན་གྲངས་180་མ་ལང་ཚེ་བཙག་འཐུ་རྐྱབ་ནི་མེད། བཅུ་པ། ཚོགས་པ་གཅིག་གི་གྲངས་སུ་ཡོད་པའི་རྒྱལ་ཡོངས་ཚོགས་འདུའི་འཐུས་མི་ཚུ་གིས་རང་རྐྱང་ཡང་ན་ཤོག་ཁག་སྦེ་ཚོགས་པ་གཞན་མི་དེ་ཁར་ཟུར་ཐོན་འཛུལ་ནི་མེད། 11པ། སྲིད་དོན་ཚོགས་པ་ཅིག་མངོན་མཐོ་ཁྲིམས་དོན་གྱི་གསལ་བསྒྲགས་ཁོ་ནའི་ཐོག་ལས་རྩ་འགྲོལ་བཏང་ནི་དེ་ཡང་། ཀ། གལ་སྲིད་ཚོགས་པ་དེ་གི་དམིགས་ཡུལ་ཡང་ན་ལས་དོན་ཚུ་རྩ་ཁྲིམས་ཆེན་མོ་དེའི་དགོངས་དོན་དང་མ་མཐུན་པ། ཡང་ན་ཁ། གལ་སྲིད་ཚོགས་པ་དེ་གིས་ཕྱིའི་འབྱུང་ཁུངས་ལས་ཏི་རུ་ཡང་ན་གྲོགས་རམ་ལེན་པ། ག། སྤྱི་ཚོགས་ཀྱི་ཆེད་དུ་བསྐྱེད་པའི་ཞི་གནས་གཞན་ཡང་ན་ཆབ་འབངས་ཡོད་པའི་ཁྲིམས་དོན་ནང་གསལ་ལྟར། ང་། བཙག་འཐུ་དང་འབྲེལ་བའི་ཁྲིམས་ལས་འགལ་བ། 12པ། རྩ་ཚན་འདིའི་དོན་ཚན་11པ་དང་འཁྲིལ་ཏེ་རྒྱལ་ཡོངས་ཚོགས་སྡེའི་ནང་གི་གཞུང་འཛིན་ཚོགས་པ་རྩ་འགྲོལ་སོང་བ། ཡང་ན་རྩ་ཚན་10པའི་དོན་ཚན་24པ། རྩ་ཚན་17པའི་དོན་ཚན་7པ་བཅས་ཀྱི་ནང་གསལ་ལྟར་གཞུང་འདི་ཆ་མེད་སོངམ་ལས་རྒྱལ་ཡོངས་ཚོགས་འདུ་འདི་ཡང་རྩ་འགྲོལ་སོང་བ་བཞིན་དུ། འདི་དང་བསྟུན་ཏེ་རྩ་ཚན་འདིའི་དོན་ཚན་དང་པ་ལས་བརྒྱད་པ་ཚུན་སྦྱོར་འཇུག་འབད་དགོ། 13པ། རྩ་ཚན་འདིའི་དོན་ཚན་14པའི་ནང་གསལ་ལྟར་ལྡོག་ཕྱོགས་ཚོགས་པའི་བཙག་འཐུའི་སྐབས་ལུ་རྒྱལ་ཡོངས་ཚོགས་འདུ་སྐབས་ཐོབ་ཅིག་མཚམས་འཇོག་གཏང་དགོཔ་དང་གཞུང་འཛིན་ཚོགས་པ་དང་དེའི་འཐུས་མི་ཚུ་གིས་བཙག་འཐུའི་ནང་འགྲན་བསྡུར་འབད་ནི་མེད། 14པ། རྩ་ཁྲིམས་ཆེན་མོ་འདིའི་ནང་གསལ་ལྟར་ཐོག་མའི་ལྡོག་ཕྱོགས་ཚོགས་པ་རྩ་འགྲོལ་སོང་བ་ཨིན་ཚེ་ལྡོག་ཕྱོགས་ཚོགས་པ་བཙག་འཐུ་འབད་དགོཔ་དེ་ཡང་། ཀ། ཐོག་མའི་ལྡོག་ཕྱོགས་ཚོགས་པ་རྩ་འགྲོལ་སོང་བའི་ཚེས་གྲངས་ལས་ཉིན་གྲངས་60འི་ནང་འཁོད་དང་། ཁ། རྩ་ཚན་འདིའི་དོན་ཚན་4པ་དང་འཁྲིལ་ཏེ་བཙག་འཐུ་ལྷན་ཚོགས་ནང་ཐོ་བཀོད་འབད་བའི་ཚོགས་པ་ཚུ་གི་གྲས་ལས། ག། བཙག་འཐུ་དང་འབྲེལ་བའི་ཁྲིམས་དོན་ནང་གསལ་ལྟར་འབད་བའི་བཙག་འཐུ་ཅིག་གི་ཐོག་ལས་ཐོག་མའི་ལྡོག་ཕྱོགས་ཚོགས་པ་འདི་རྩ་འགྲོལ་སོང་བའི་སྐབས་འདེམས་ཁོངས་སོ་སོའི་འདེམས་ཁྲི་སྟོང་པ་ཐོན་མི་ཚུ་བསུབ་ནིའི་དོན་ལུ། 15པ། དེ་ལུགས་ཀྱི་ལྡོག་ཕྱོགས་ཚོགས་པ་བཙག་འཐུ་འབད་དེ་འདེམས་ཁྲི་ཚུ་བསུབ་ཞིནམ་ལས་རྩ་ཁྲིམས་ཆེན་མོ་འདིའི་དགོངས་དོན་ལྟར་རྒྱལ་ཡོངས་ཚོགས་འདུ་འཕྲོ་སྐྱོང་འཐབ་ནི་ཨིན། 16པ། སྤྱི་ཚོགས་ཀྱི་སྲིད་དོན་ཚོགས་པ་གཞི་བཙུགས་དང་བྱ་སྒོ་བཟང་སྤྱོད་ཀྱི་གནས་ཚད་ཚོགས་པ་ནང་འཁོད་ཀྱི་སྒྲིག་རིམ་ཚུ་ཁྲིམས་ཐོག་མཚམས་འཛིན་འབད་དགོ་པའི་ཁར་དུས་རྒྱུན་གྱི་རྩིས་ཁྲ་ཚུ་རྩིས་ཞིབ་ཀྱི་ཐོག་ལས་ཚོགས་པའི་མ་དངུལ་དྭངས་གསལ་ཡོདཔ་ངེས་གཏན་བཟོ་དགོ། ལགས་ལགས། ལོ་མཇུག་ཁ་ལས་ཕར་རྒྱང་བསྒྲགས་གཉིས་པ་རྫོང་ཁ་གི་ལས་རིམ་ཉན་གསན་མི་ཚུ་གིས་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཉི་མ་ཆུ་ཚོད་2ཀྱི་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་འབདཝ་ད་ལུ་ཏེ་ད་རེས་ཀྱི་ནང་ལུ་འབད་བ་ཅིན་ཏེ་རྩ་ཁྲིམས་ཆེན་མོ་གི་ནང་ལུ་ཏེ་རྩ་ཚན་11ལས་ཏེ་15ཚུན་གྱི་ཏེ་གོ་བརྡ་གི་ལས་རིམ་ཅིག་བཟོ་སྟེ་ཡོད་མི་འདི་ཡང་ཏེ་དེམ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ཨིན་ལགས། ད་ང་བཅས་ར་ཏེ་རྒྱལ་ཁབ་ནང་གི་ཏེ་ཁྲིམས་འདི་ཚུ་ཡང་ག་དེ་སྦེ་ར་ཡོདཔ་ཨིན་ན་འདི་ཚུ་ཏེ་མཁྱེན་ནི་གི་དོན་ལུ་སྦེ་ཏེ་ལས་རིམ་འདི་ཚུ་དེ་སྦེ་གོ་རིམ་སྒྲིག་སྟེ་གི་སྦེ་རྒྱང་བསྒྲགས་ཞུཝ་ཨིན་ཟེར་ཞུ་ནི་ཨིན་ལགས། ད་འདི་དང་གཅིག་ཁར་ཏེ་ད་རུང་ཏེ་ད་རིས་ཉི་མ་ཆུ་ཚོད་2ལས་འགོ་བཙུགས་ཏེ་གི་སྦེ་ད་མ་ཕྱི་རུ་ཆུ་ཚོད་6ཚུན་ཚོད་ཏེ་ལས་རིམ་འདི་ཚུ་ཕུན་ཚོགས་སྟོབས་རྒྱས་ང་གིས་སྦེ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་འོང་ཟེར་ཞུ་ནི། ས་གནས་ཁ་ལས་ཕར་རྒྱང་བསྒྲགས་ཀྱི་ལས་རིམ་ཉན་གསན་མི་ཚུ་ཡང་ཏེ་ཐུགས་སྤྲོ་བའི་གི་སྒོ་ལས་སྙན་གསན་ཏེ་ར་བཞུགས་བཞུགས་འོང་མནོ་བའི་གི་རེ་བ་ཡོད་ཟེར་ཞུ་དོ་ལགས། ད་ད་རིས་ཀྱི་ཉི་མ་གི་ཆུ་ཚོད་2དང་སྐར་མ་30ལུ་འབད་བ་ཅིན་ཏེ་གླུ་གཞས་འཐེན་ནི་གི་ལས་རིམ་སྐོར་ཐེངས་དང་པ་འདི་ཏེ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་འོང་ཟེར་ཞུ་ནི་ཨིན་ལགས། ད་གླུ་གཞས་འཐེན་ནི་གི་ལས་རིམ་ནང་ལུ་ཏེ་བཅའ་མར་གཏོགས་ནི་གི་དོན་ལུ་ཏེ་བརྒྱུད་འཕྲིན་ཨང་གྲངས་འདི་འབད་བ་ཅིན་332351དང་3268682 326864དང་བཀྲ་ཤིས་འགྲུལ་འཕྲིན་ནང་ལུ་འབད་བ་ཅིན་771930442དང་771930443ནང་ལུ་ཏེ་འབྲེལ་བ་འཐབ་པ་ཅིན་ད་རེས་ཀྱི་ཏེ་ཞབས་གྲངས་འཐེན་ནི་གི་ལས་རིམ་ནང་ལུ་ཏེ་བཅའ་མར་གཏོགས་ཚུགས་ཟེར་ཞུ་ནི་ཨིན་ལགས། ཏེ་འདི་གི་ཏེ་ཤུལ་ལས་འབད་བ་ཅིན་ཏེ་མི་ཚེ་འགྱུར་བ་གི་ལས་རིམ་བསྐྱར་ཞུ་སྟེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་ཏེ་མི་ཚེ་འགྱུར་བ་གི་ལས་རིམ་ནང་ལུ་འབད་བ་ཅིན་ཏེ་སྤྱི་མཐུན་ཕན་བདེ་ཚོགས་པ་གི་མི་སྡེ་དང་ཏེ་ལྷག་པར་དུ་ཏེ་མི་ངོ་རྐྱང་གི་ཏེ་མི་ཚེ་ནང་ལུ་འགྱུར་བ་ག་དེ་སྦེ་ར་འབག་འོང་ཡོདཔ་ཨིན་ན་གི་སྐོར་ལས་ཏེ་སློབ་སྟོན་པ་ཏེ་ཨོ་རྒྱན་སྐལ་བཟང་དང་གཅིག་ཁར་ཏེ་དྲི་ལན་གྱི་ལས་རིམ་ཅིག་བཟོ་སྟེ་ཡོད་མི་འདི་སྙན་གསན་ཚུགས་ཟེར་ཞུ་ནི། ཏེ་ཕྱི་རུ་གི་ཆུ་ཚོད་3་དང་སྐར་མ་30་ལུ་འབད་བ་ཅིན་རྒྱང་བསྒྲགས་སྤྲོ་བ་གི་ཏེ་ལས་རིམ་འདི་དངོས་སུ་སྦེ་གོ་རིམ་སྒྲིག་སྟེ་རྒྱང་བསྒྲགས་ཞུ་འོང་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་རྒྱང་བསྒྲགས་སྤྲོ་བ་གི་ལས་རིམ་ནང་ལུ་འབད་བ་ཅིན་ཏེ་BGT་ཏེ་བྷུ་ཊཱན་གོཊ་ཊེ་ལེནཊ་ནང་ལས་ཏེ་ཨང་གཉིས་པ་ཐོན་མི་དཔལ་ལྡན་དབང་ཕྱུག་དང་གཅིག་ཁར་ཏེ་རྒྱང་བསྒྲགས་སྤྲོ་བ་གི་ལས་རིམ་ཅིག་ཏེ་གོ་རིམ་སྒྲིག་སྟེ་གིས་རྒྱང་བསྒྲགས་ཞུ། ཏེ་དེ་ནང་ལུ་ཡང་ཏེ་ས་གནས་ཁ་ལས་ཕར་རྒྱང་བསྒྲགས་ཀྱི་ལས་རིམ་ཉན་ཟེར་མི་ཚུ་གིས་སྤྲོ་བ་དང་དང་འདོད་བསྐྱེད་དེ་གིས་སྦེ་ཏེ་བཅའ་མར་གཏོགས། དེ་བཟུམ་སྦེ་ར་ཏེ་འབྲེལ་བ་འཐབ་སྟེ་གིས་སྦེ་ལས་རིམ་འདི་ཏེ་སྤྲོ་བ་ཆེ་ཏོག་ཏོ་སྦེ་འགྱོ་དོ་འོང་མནོ་བའི་གི་རེ་བ་བསྐྱེད་དོ་ཟེར་ཞུ་ནི་ཨིན་ལགས། དེ་ལས་ཏེ་ད་རེས་ཀྱི་ཕྱི་རུ་གི་ཆུ་ཚོད་4་དང་སྐར་མ་30་གི་རིང་ལུ་འབད་བ་ཅིན་ཏེ་ཆོས་ཕྱོགས་ཀྱི་ལས་རིམ་བསྐྱར་ཞུ་འདི་རྒྱང་བསྒྲགས་ཞུ་འོང་ཟེར་ཞུ་ནི་ཨིན་ལགས། ཏེ་བསྐྱར་ཞུ་གི་ནང་ལུ་འབད་བ་ཅིན་རི་བོ་བསང་མཆོད་འདི་ཏེ་ཡོངས་གྲགས་སྦེ་བཏང་དོ་ཡོདཔ་ལས་དེ་གི་ཁུངས་དང་དགོས་པ་དེ་ལས་ཏེ་དེ་གི་ཕན་ཡོན་འདི་ཚུ་ཡང་ཏེ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་གསན་ཚུགས་ཟེར་ཞུ་ནི། ཕྱི་རུ་ཆུ་ཚོད་5་ལུ་འབད་བ་ཅིན་གནས་ཚུལ་དང་ཁྱབ་བསྒྲགས། ཕྱི་རུ་གི་ཆུ་ཚོད་5་དང་སྐར་མ་30་ལུ་འབད་བ་ཅིན་ཨམ་སྲུ་དང་ཨ་ལུ་གི་ལས་རིམ། ཏེ་ཨམ་སྲུ་དང་ཨ་ལུ་གི་ལས་རིམ་ནང་ལུ་འབད་བ་ཅིན་ཏེ་འབྲུག་ལུ་ཨ་ལུའི་ཉེན་སྐྱོབ་ཀྱི་ཁྲིམས་ག་དེ་སྦེ་ར་ཡོདཔ་ཨིན་ན་དང་ཏེ་ཨ་ལུ་ཚུ་ལུ་རྩུབ་སྤྱོད་བྱུང་བའི་གི་སྐབས་ཏེ་འབད་དགོཔ་ག་ཅི་ར་ཡོདཔ་ཨིན་ན་གི་སྐོར་ལས་ལས་རིམ་ཅིག་བཟོ་སྟེ་ཡོད་མི་འདི་ཉན་གསན་ཚུགས། ཕྱི་རུ་གི་ཆུ་ཚོད་6་ལུ་འབད་བ་ཅིན་གནས་ཚུལ་དང་ཁྱབ་བསྒྲགས། ཏེ་ཕྱི་རུ་གི་ཆུ་ཚོད་6་དང་སྐར་མ་30་ལུ་འབད་བ་ཅིན་ཁྲིམས་ཀྱི་ལས་རིམ་བསྐྱར་ཞུ་འདི་ཨིན་པས་ཟེར་ཞུ་ནི་ཨིན་ལགས། ད་ད་རེས་ཀྱི་ཁྲིམས་ཀྱི་ལས་རིམ་བསྐྱར་ཞུ་ནང་ལུ་འབད་བ་ཅིན་ཏེ་འབྲུག་གི་གཞི་རྩའི་དང་ཉེས་རྩའི་ཏེ་བྱ་བའི་གནད་སྤྱོད་ཀྱི་ཁྲིམས་དེབ་2001་ཅན་མའི་གི་ལེའུ་13་པ་ཏེ་བཟོ་སྐྲུན་དང་ཏེ་ལེའུ་14་པ་ཁྲིམས་སྡེའི་ཚོང་སྒྱུར་ཚུ་གི་སྐོར་ལས་ཏེ་ལས་རིམ་ཅིག་བཟོ་སྟེ་ཡོད་མི་འདི་ཉན་གསན་ཚུགས། ཏེ་ཕྱི་རུ་གི་ཆུ་ཚོད་7་ལུ་འབད་བ་ཅིན་གནས་ཚུལ་དང་ཁྱབ་བསྒྲགས། ཕྱི་རུ་གི་ཆུ་ཚོད་7་དང་སྐར་མ་30་ལུ་འབད་བ་ཅིན་ཏེ་གསོ་བ་དང་རྒྱང་བསྒྲགས་དྲུང་འཚོ་གི་ལས་རིམ་ཡོད་ཟེར་ཞུ་ནི། འདི་ནང་ལུ་འབད་བ་ཅིན་ཏེ་ད་རེས་ཏེ་གསོ་བ་གི་ལས་རིམ་ནང་ལུ་འབད་བ་ཅིན་ཏེ་སྒེར་ནད་ཀྱི་སྐོར་ལས་ཨིན་པས་ཟེར་ཞུ་ནི་ཨིན་ལགས། ཏེ་འདི་ནང་ལུ་ད་ང་བཅས་རའི་རྒྱལ་ཁབ་ནང་ལུ་སྒེར་ནད་ཡོད་ག་མེད་ག་ཏེ་བལྟ་ནི་གི་འཕྲུལ་ཆས་ཡང་ཡོདཔ་ཨིན་པས། དེ་བཟུམ་སྦེ་ཏེ་སྨན་ཁང་ནང་ལུ་ཏེ་རྐྱངམ་ཅིག་མེན་པར་ཁྱིམ་ནང་སྡོདཔ་ད་ཡང་སྒེར་ནད་ཡོད་མི་ཚུ་ལུ་ཏེ་ཆ་རོགས་ག་དེ་སྦེ་ར་འབད་དགོཔ་ཨིན་ན་གི་སྐོར་ལས་ཏེ་འཆི་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་ནང་གི་དྲུང་འཚོ་ཇེ་པི་ཟླ་དཀར་དང་གཅིག་ཁར་ཏེ་ལས་རིམ་ཅིག་བཟོ་སྟེ་ཡོད་མི་འདི་ཉན་གསན་ཚུགས། ཕྱི་རུ་གི་ཆུ་ཚོད་8་ལུ་འབད་བ་ཅིན་གནས་ཚུལ་དང་ཁྱབ་བསྒྲགས། ཕྱི་རུ་གི་ཆུ་ཚོད་8་དང་སྐར་མ་30་ལུ་འབད་བ་ཅིན་ཏེ་འཕྲལ་གྱི་ལས་རིམ་བསྐྱར་ཞུ་འདི་ཉན་གསན་ཚུགས་ཟེར་ཞུ་ནི་ཨིན་ལགས། ཏེ་འཕྲལ་གྱི་ལས་རིམ་བསྐྱར་ཞུ་ནང་ལུ་འབད་བ་ཅིན་རྒྱལ་ཁབ་ནང་སྣུམ་འཁོར་ནང་འདྲེན་དང་འབྲེལ་བའི་གི་ཏེ་འཕྲལ་གྱི་ཕན་གནོད་དང་ཏེ་འོས་འབབ་ཡོད་མེད་ཀྱི་སྐོར་ལས་ཏེ་རྩོད་འགྲན་གྱི་ལས་རིམ་ཅིག་བཟོ་སྟེ་ཡོད་མི་འདི་ཉན་གསན་ཚུགས་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་རྒྱང་བསྒྲགས་དངོས་ཟིན་གྱི་ལས་རིམ་གྱི་ཏེ་ཐོ་འདི་ཚུ་དེམ་ཅིག་སྦེ་ལྷག་སྟེ་གིས་སྦེ་ཕུལ་ཚར་ཡི་ཟེར་ཞུ་ནི། ད་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་བསྒྲགས་ཀྱི་ལས་རིམ་ཉན་གསན་མི་འདི་ཚུ་ཐུགས་སྤྲོ་བ་བྱུང་ནི་གི་དོན་ལུ་ཏེ་ཐུགས་སྤྲོ་བའི་གི་གླུ་གཞས་འདི་ཚུ་འཕྲོ་མཐུད་དེ་གིས་སྦེ་རྒྱང་བསྒྲགས་ཞུ་གེ་ཟེར་ཞུ་ནི་ཨིན་ལགས། ཏེ་ད་ལྟོ་གི་ནང་ལུ་འབད་བ་ཅིན་སངས་རྒྱས་ཨོམ་གྱིས་སྦེ་ཐོན་ཏེ་ཡོད་མི་གི་གླུ་གཞས་ཆོས་སྣང་སྲིད་དལ་འབྱོར་མི་ལུས་ཟེར་མི་འདི་ཨིན་པས་ཟེར་ཞུ་ནི། ཐུགས་སྤྲོ་བའི་སྒོ་ལས་ཉན་གསན་གནང་ཟེར་ཞུ་དོ། ཁ་ ལགས་ལགས། ས་གནས་ཁ་ལས་ཕར་FM མེ་ག་ཧརཊསི་90 དང་92 98ཀྱི་ཐོག་ལས་རྒྱང་བསྒྲགས་ཀྱི་ལས་རིམ་ཉན་གསན་མི་ཚུ་གིས་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཐུགས་སྤྲོ་བའི་གླུ་གཞས་ཚུ་གི་གྲས་ཁ་ལས་ཏེ་ནང་གཟུགས་མེད་པའི་མཆོད་རྟེན་དཀར་པོ་ཅིག་ཟེར་མི་འདི་ཡང་ཏེ་པདྨ་བདེ་སྐྱིད་ཀྱིས་བཏོན་ཏེ་ཡོད་མི་འདི་དེམ་ཅིག་སྦེ་སྙན་གསན་ཚར་ཡི་ཟེར་ཞུ་ནི་ཨིན་ལགས། ཏེ་གླུ་གཞས་འདི་འབད་བ་ཅིན་ཀུན་འདུས་ལྷ་ཚོགས་ཟེར་མི་གི་ཏེ་གློག་བརྙན་འདི་ནང་ལས་ཨིན་པས་ཟེར་ཞུ་ནི་ཨིན་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་རྒྱལ་ས་ལྟེ་བ་ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལུ་ཏེ་ཉིནམ་གི་ཆུ་ཚོད་2དང་སྐར་མ་30ཀྲིག་ཀྲི་བརྡུང་སྟེ་གི་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་ད་ལྟོ་གི་དུས་ཚོད་ནང་ལུ་འབད་བ་ཅིན་ཏེ་གླུ་གཞས་འཐེན་ནི་གི་ལས་རིམ་འདི་ཨིན་པས་ཟེར་ཞུ་ནི་ཨིན་ལགས། ད་འདི་ནང་ལུ་གྲལ་ཁར་གཏོགས་ནི་གི་དོན་ལུ་ཏེ་བརྒྱུད་འཕྲིན་ཨང་གྲངས་འདི་འབད་བ་ཅིན་332351དང་326862། 326864དང་བཀྲ་ཤིས་འགྲུལ་འཕྲིན་ནང་ལུ་འབད་བ་ཅིན་77193་42དང་77193་43ནང་ལུ་འབྲེལ་བ་འཐབ་པ་ཅིན་ཏེ་ད་རེས་ཀྱི་གླུ་གཞས་འཐེན་ནི་གི་ལས་རིམ་ནང་ལུ་ཏེ་བཅའ་མར་གཏོགས་ཚུགས་ཟེར་ཞུ་ནི་ཨིན་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་བརྒྱུད་ལམ་ནང་ལུ་ཏེ་བརྒྱུད་འཕྲིན་དག་པ་ཅིག་ལྷོད་དེ་གི་སྦེ་ཡོད་ཟེར་ཞུ་དོ་ལགས། ཏེ་དེ་འབདཝ་ལས་ཏེ་འབྲེལ་བ་འཐབ་གེ་ཟེར་ཞུ་ནི་ཨིན་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ང་ཕྱི་མ་ཧ་ག་ལོ་གི་ནོར་བུ་ཞུ་དོ་ལགས། ཨོ་རྒྱལ་གཟུགས་བཟང་སྦེ་ར་བཞུགས་ཡི་ག་ལགས། ཡོད་ཡོད་ལགས། ད་བ་ང་བདེ་ཏོག་ཏོ་སྦེ་ར་ཡོད། ནཱ་ཧེ་ཁེ་སྤྲོ་བ་ཆེ་ཏོག་ཏོ་སྦེ་གོ་འདུན་པ་སྦེ་བྱུང་དོ། དགའ་ཚོར་ཡོད་ལགས། ལགས་སོ་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ནཱ་ལས་ཏེ་རྒྱང་བསྒྲགས་ཁང་ནང་ལས་ཕུན་ཚོགས་སྟོབས་རྒྱས་ཞུ་དོ་ལགས། ལགས་ཕུན་ཚོགས་སྟོབས་རྒྱས་སྨོ་ལགས། གསུང་གི་ལྟེ་བ་ཟེར་བ་མ་ཨིན་ལགས། ལགས་སོ། ད་ག་ཅི་རུང་ཡང་ཏེ་གཟུགས་བཟང་སྦེ་ར་བཞུགས་ནུག་སྨོ་ལགས། ཡོད་ཡོད། བདེ་ཏོག་ཏོ་ཡོད་ལགས། ཏེ་ཉི་མ་གི་གསོལཝ་རེ་བཞེས་ཡི་ག་ལགས། ལྟོ་ཡང་ཚར་ཏེ་ཡོད་ལགས། ལྟོ་ཡང་ཚར་ཚར། ནཱ་གི་ལས་རིམ་འདི་ནི་སྦེ་ར་ཡོད་ལགས། ལགས་སོ། ཏན་ཏན་ད་རེས་ཀྱི་ད་གླུ་གཞས་འཐེན་ནི་གི་ལས་རིམ་ནང་ལུ་ཏེ་འགོ་དང་པ་ཏེ་གོ་སྐབས་ནཱ་གིས་བཞེས་འབད་ནི་འདི་གིས་སེམས་དགའ་ཡི། འདི་དང་གཅིག་ཁར་ཏེ་ནཱ་གི་གླུ་གཞས་འདི་ཡང་ཏེ་འགོ་བཙུགས་གནང་ཟེར་ཞུ་དོ་ལགས། ལགས་སོ། ད་ད་ཅི་ཡང་ཐང་རོང་ལས་བསོད་ནམས་དབྱངས་སྒྲོན་གྱིས་ཞབས་ཁྲ་ཅིག་འཐེན་དགོ་པས་སྦེ་མོ་གི་དོན་ལས་ར་ཕུལ་དོ། བཀའ་དྲིན་བཏང་མི་ཟེར་ལེགས་ཤོམ་སྦེ་གོ་ཡི། སེམས་དགའ་ཡི། ཏེ་དེ་ཕར་ཏེ་ཆེ་མ་ཟ་བར་བཏང་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། དགེ་ལེགས་ཕུག་བསྟན་འཛིན་ནན་གསན་ཟེར། ལགས་སོ་ལགས། ག་ནི་བ་ཧན་ཏོག་ཏོ་སྦེ་ཏེ་གནང་སྟེ་སེམས་དགའ་ཡི་ཟེར་ཞུ་དོ་ལགས། རྒྱབ་སྐྱོར་གནང་མི་ལུ་བཀའ་དྲིན་ཆེ་ལགས་སྦེ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ད་ཅི་ཁ་ཉི་མ་བདེ་ལེགས། བྱོན་པ་ལེགས་སོ་ཟེར་ཞུ་དོ་ལགས། ག་གསུང་དོ་ལགས། ཕར་ལས་གསུང་མི་འདི་ཁྱིམ་ཅིག་མ་གོ་ལགས། ད་ག་གསུང་དོ་ག་སྨོ་ལགས། ལགས་སོ་ལགས་སོ། ང་འབད་བ་ཅིན་ཨ་རྟག་འབད་བ་ཅིན་སེམས་རྟོགས་ཁ་གི་ཨ་ཞང་ཨུ་རྒྱན་ཟེར་ཞུ་མི་འདི་ཨིན་ལགས། ཨ་ཞང་ཨུ་རྒྱན། ད་ལྟོ་འབད་བ་ཅིན་ནཱ་སྤང་མེད་ས་གི་ཨུ་རྒྱན་སྦེ་སྡོད་ཡི་ལགས། ལགས་སོ། ཏེ་ཨ་ཞང་ཨུ་རྒྱན་གཟུགས་བཟང་སྦེ་ར་བཞུགས་ཡི་ག་ལགས། ད་རེས་སྐབས་ཅིག་འདི་ནམ་མཁའ་འཕུར་རུང་འཕུར་ཆོག་ཆོག་ས་ཁར་འཛུལ་རུང་འཛུལ་ཆོག་ཆོག་སྦེ་ཨ་ནི་སྦེ་སྡོད་ཡི་ཟེར་ཞུ་དོ། ཏེ་ཚ་བོ་ཡང་ཡར་ལས་མར་ཏེ་གསུང་བཤད་འདི་ཚུ་ཏེ་གང་ཐོབ་ས་གང་རྡོ་ཐོབ་ས་རྡོ་ཏེ་ངལ་རངས་ཏོག་ཏོ་སྦེ་གནང་ད་ཨ་ཞང་བག་མ་ཆགས་ལགས། ལགས་སོ། བཀའ་དྲིན་ཆེ་ཟེར་ཞུ་དོ་ལགས། ཏེ་ད་རེས་ཀྱི་ད་གླུ་གཞས་ཏེ་ནི་གི་ལས་རིམ་ནང་ལུ་བཅའ་མར་གཏོགས་གནང་མི་འདི་ལུ་དགའ་ཚོར་ཡོད་ཟེར་ཞུ་ནི་དང་ཏེ་ད་རེས་འབད་བ་ཅིན་ད་ཐུགས་སྤྲོ་བའི་གི་གླུ་གཞས་ཅིག་ཕྱོགས་སྒྲིག་ག་ནི་སྦེ་ར་ཞུ་ཞུ་གོ་སྐབས་ནཱ་ལུ་ཕུལ་དོ་ལགས། ལགས་སོ། ད་རོགས་བཟུམ་སྦེ་གནམ་མེད་ས་མེད་ཧན་ཏོང་ཏོ་འདི་རང་གིས་མི་ཤེས་པས་ལགས། ཏེ་ད་ག་ཅི་གུ་ཤེས་ཅིག་འདི་ཕུལ་ནི་སྦེ་ར་བཅའ་མར་གཏོགས་ཡི། ད་ཏེ་ད་རེས་ག་ཅི་ཐད་ལས་གཏོགས་ཨིན་ན་ལགས། ད་ད་རེས་ཀྱི་ནང་འབད་བ་ཅིན་ད་ད་རེས་མེན་པར་འབད་ཞིནམ་ད་ལུ་ད་ཨ་རྟག་ར་ཏེ་གཞུང་སྒྲ་འབོད་སྒྲ་རིག་གསར་གསུམ་གྱི་ལག་ལེན་ཏེ་ག་ཅི་ར་ཐོན་རུང་གོ་སྐབས་ཡོད་ཟེར་ཞུ་དོ་ལགས། ལགས་སོ་ལགས་སོ། དེ་འབད་བ་ཅིན་ཏེ་ད་ད་རེས་འབོད་སྒྲ་ཅིག་ཕུལ་དགོ་ནི་མས། རྐྱེན་བདེ་ཏོག་ཏོ་ཅིག་ར་མིན་འདུག་ལགས། ལགས་སོ། དེ་ནི་ཏེ་འགོ་བཙུགས་གནང་ཟེར་ཞུ་དོ་ལགས། ལགས་སོ། ད་ངེ་གི་ཧེ་མ་ངེའི་ནུ་གཅུང་ཨུ་རྒྱན་ནོར་བུ་གིས་ཏེ་དང་ཕུ་གི་ལམ་ལུགས་སྲོལ་འདི་ཚུ་ཏེ་དང་ཕུ་གི་ཞབས་ཁྲ་རྩིས་འདི་ཚུ་ཏེ་མ་ཉམས་པར་ཏེ་གནང་། ཨ་ནི་སྦེ་འབད་རུང་ད་ཏེ་ཕོ་རྒནམ་ངེ་རང་ཨིན་ཟེར་ཞུ་དོ་ཁོ་ལུ། ལགས་སོ། ད་འབདན་ཅིག་འགོ་བཙུགས་ད་ཡི་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་གསུང་དོ་ལགས། ང་སྤུ་ན་ཁ་ལས་བསོད་ནམས་དབྱངས་སྐྱིད་ཞུ་དོ་ལགས། སྤུ་ན་ཁ་ལས་བསོད་ནམས་དབྱངས་སྐྱིད་གཟུགས་བཟང་སྦེ་ར་བཞུགས་ཡི་ག་ལགས། ཧ་ལམ་ཅིག་ཞུ་དོ་ལགས། རྩ་ཁྲིམས་ཐོབ་མི་འདི་རང་མི་ཚུགས་ཀྱི་ལགས། ལགས་སོ། ད་རྩ་ཁྲིམས་ཐོབ་འདྲཝ་ཅིག་འབད་བ་ཅིན་ཆུ་ཚོད་བཞེས་པ་ཅིན་ཏེ་ཧིང་སངས་ས་སྦེ་དྲག་དོ་མནོ་བའི་གི་རེ་བ་བསྐྱེད་དོ་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ཏེ་ད་ད་རིས་འབད་བ་ཅིན་ཏེ་ཐུགས་སྤྲོ་བའི་གི་གླུ་གཞས་འདི་ཚུ་ཏེ་ཕྱོགས་སྒྲིག་གིས་ནི་སྦེ་ར་བཅའ་མར་གཏོགས་དོ་གོ་སྐབས་ནཱ་ལུ་ཕུལ་དོ་ལགས། ལགས་ལགས། ག་ཅི་ཨིན་རུང་བཏུབ་ག་ལགས། ད་ད་རིས་འབད་བ་ཅིན་བྱུང་སྒྲ་འབོད་སྒྲ་རིག་གསར་གསུམ་གྱི་ལག་ལེན་ཏེ་ག་ཅི་ར་འཐོན་རུང་གོ་སྐབས་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས། ཐུགས་ཁུར་ཐོན་གེ་ལགས། རྒྱ་ལོ་སྐྱེ་བའི་མ་རྒྱ་སུ་ཡང་ཨེ་མོ་རོ་རོ། སོ་ཡ་ལ་བུ་མོ་ཡ་ཅ་ལ་བུ་མོ། སོ་ཡ་ལ་བུ་མོ་ཡ་ཅ་ལ་བུ་མོ། ཡ་ལ་ཆེ་པ་ལ་ཏེ་སུ་ཡ་ཨེ་མོ་རོ་རོ། སོ་ཡ་ལ་དྲིན་འདུག་གེ་སི་ལུང་མོ། སོ་ཡ་ལ་དྲིན་འདུག་གེ་སི་ལུང་མོ། ཨ་ནི་ཅིག་བཞག་གེ་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ག་སོང་དོ་ལགས། སྐྱེས་མཁར་ནང་ན་རིག་ལས་ཞུ་དྲིན་ཆེ་དོ་ལགས། སྐྱེས་མཁར་ལས་ཞུ་དྲིན་གཟུགས་བཟང་སྦེ་ར་བཞུགས་ཡི་ག་ལགས། ལེགས་ཤོམ་རེ་ཡོད་ལགས། ནཱ་ཚུ་མི་ཨ་ཙི་དགའ་ཡི་ནུག་སྨོ་ལགས། ད་ལྟོ་ཉན་མ་ཚུགས་ལགས། རྒྱང་བསྒྲགས་ནང་ལས་ཕུན་ཚོགས་སྟོབས་ཀྱིས་ཞུ་དོ་ལགས། ལགས་སོ་ལགས། ཏེ་ཁོང་ཚུ་གཟུགས་བཟང་སྦེ་ར་བཞུགས་ནུག་སྨོ་ལགས། ལེགས་ཤོམ་སྦེ་ར་ཡོད་ཟེར་ཞུ་དོ་ལགས། ཏེ་ད་རེས་སྐྱེས་མཁར་ལུ་གནམ་གཤིས་གནས་སྟངས་ག་དེ་སྦེ་འདུག་གོ་ལགས། གནམ་སྤུབ་སུ་ཅིག་སྦེ་ར་འདུག་ཟེར་ཞུ་དོ་ལགས། ལགས་སོ། ཏེ་ད་ཆ་ཏེ་ད་གནམ་སྤུབ་སུ་ཅིག་འབད་བ་ཅིན་ཉིམ་ཤར་བཅུག་ནི་གི་དོན་ལུ་ཏེ་ཞབས་གྲལ་ཅིག་འཐེན་ནི་སྦེ་ར་བཅའ་མར་གཏོགས་དོ་གོ་སྐབས་ནཱ་ལུ་ཕུལ་དོ་ལགས། ད་རེས་ག་ཅི་འཐེན་རུང་བཏུབ་སྨོ་ལགས་སོ། ད་གཞུང་སྒྲ་འབོད་སྒྲ་རིག་གསར་དེ་གསུམ་ག་ཅི་ར་འཐེན་རུང་ཡང་ཏེ་ནཱ་ལུ་གདམ་ཁ་ཡོད་ཟེར་ཞུ་ནི་ཨིན་ལགས། ལགས་སོ་ལགས། ད་རེས་མ་པ་ས་ཡོམ་ཅིག་བཏབ་སྟེ་ལགས། ཏེ་ང་ནི་མེ་ཆ་ནང་ར་ཨིན་ཟེར་ཞུ་དོ་ལགས། ཏེ་ང་ར་གི་བསམ་འཁོར་རྒྱབ་པ་ཐེ་ལེ་དུ་ཅིག་ཉན་ནི་ཉན་ནི་གི་དོན་ལུ་ར་ཏེ་ང་ར་བཅའ་མར་གཏོགས་ཡི་ཟེར་ཞུ་དོ་ལགས། ང་ད་ལྟོ་མེ་ཆ་ནང་ར་ཨིན་ཟེར་ཞུ་དོ་ལགས། ཏེ་ག་ར་གིས་ཐུགས་ཐུགས་ཀྱི་ཟེར་ཏེ་ཞུ་ན་ཟེར་ཞུ་དོ་ལགས། འགོ་བཙུགས་ཅིག་བཏབ་སྟེ་ལགས། ལགས་སོ། དེ་ནི་ཏེ་འགོ་བཙུགས་གནང་ཟེར་ཞུ་དོ་ལགས། ལགས་སོ་ལགས། ཇོ་མོ་ཇོ་རི་ལ་ཀེ་ཀེ། ཇོ་མོ་ཇོ་རི་ལ་ཀེ་ཀེ། ཇོ་རི་ཀེ་ཀེ། ག་ཏེ་ལེན་པ་རི་ན་ལ་ཇོ་སེ་ཡོ། ཇོ་རི་ཀེ་ཀེ། ག་ཏེ་ལེན་པ་རི་ན་ལ་ཇོ་སེ་ཡོ། ལགས་སོ། ལགས་སོ་ལགས། ལགས་སོ་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། སངས་རྒྱས་ལགས་ཀྱིས་སྙན་གསན་ཏེ་ར་འདུག་ལགས། ཏེ་བཀའ་དྲིན་ཆེ་ཟེར་ཞུ་དོ་ལགས། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་སོང་དོ་ལགས། ང་ནཱ་བཀྲ་ཤིས་གཡང་རྩེ་སྟོང་ཚང་ལས་རྡོ་རྗེ་ལྷ་མོ་ཞུ་དོ་ལགས། གཡང་རྩེ་ལས་རྡོ་རྗེ་ལྷ་མོ་གཟུགས་བཟང་སྦེ་ར་བཞུགས་ཡི་ག་ལགས། ལེགས་ཤོམ་སྦེ་ར་ཡོད་ལགས། ཏེ་ནཱ་ཨའུ་ཡང་སྐུ་ཁམས་བཟང་སྦེ་ར་བཞུགས་ཡི་ག་ལགས། ལེགས་ཤོམ་སྦེ་ར་ཡོད་ཟེར་ཞུ་དོ་ལགས། ལགས་སོ། དེ་ལས་ཏེ་ད་ལྟོ་བཟུམ་ཅིག་འབད་བ་ཅིན་ཏེ་ཐུགས་སྤྲོ་གི་གླུ་གཞས་འདི་ཚུ་གོ་རིམ་སྦེ་ཏེ་རྒྱང་བསྒྲགས་ཞུ་བའི་བསྒང་ར་ཡོད། དེ་ནང་ལུ་ད་ས་གནས་ཁ་ལས་ཕར་རྒྱང་བསྒྲགས་ཀྱི་ལས་རིམ་ནང་ལུ་ཏེ་གྲལ་ཁར་གཏོགས་མི་འདི་ཚུ་གིས་ཏེ་གྲལ་ཁར་གཏོགས་ཏེ་གིས་སྦེ་གོ་རིམ་སྒྲིག་སྟེ་ཏེ་གླུ་གཞས་འདི་ཚུ་འཐེན་པའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ཏེ་ད་དྲག་སྦེ་ཏེ་ནཱ་ལུ་ཡང་གོ་སྐབས་འཕྲོ་མཐུད་དེ་ར་ཕུལ་དོ་ལགས། ཧ་ལས་ཨ་ཅོ་འདི་གིས་འཐེན་གནང་ཟེར་གསུངས་ཏེ་འབདཝ་ལས་ཏེ་སྐད་མེད་དེ་འབད་རུང་ར་ཏེ་ཨ་ཅོ་གི་དོན་ལུ་ཏེ་ཐུང་ཀུ་ཅིག་ཕུལ་དགོ་པས་ཟེར་མནོ་སྟེ་གོ་སྐབས་ལེན་ཡི་ཟེར་ཞུ་དོ་ལགས་འོ། ལགས་སོ་ལགས། དེ་ལས་ཏེ་འགོ་བཙུགས་གནང་ཟེར་ཞུ་དོ་ལགས། ལགས་ལགས། ལགས་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་གླུ་གཞས་འཐེན་སྡོད་པའི་བར། ལགས་སོ། བཀའ་དྲིན་ཆེ་ཟེར་ཞུ་དོ་ལགས། ལགས་ལགས། བརྒྱུད་ལམ་གྱི་སྟབས་མ་བདེཝ་དུམ་གྲ་ཅིག་ཡོད་པ་ལས་བརྟེན་ཏེ་གིས་སྦེ་འབྲེལ་བ་ལེགས་ཤོམ་སྦེ་འཐབ་མ་ཚུགས་ཟེར་ཞུ་ནི་ཨིན་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་གསུང་དོ་ལགས། སྒོམ་དར་ལས་ཚེ་དབང་ཆོས་སྒྲོན་ཞུ་དོ་ལགས། སྒོམ་དར་ལས་ཚེ་དབང་གཟུགས་བཟང་སྦེ་ར་བཞུགས་ཡི་ག་ལགས། ཨིན་ལགས། ལེགས་ཤོམ་སྦེ་ར་ལགས། ཏེ་ཚེ་དབང་སྐབས་ཅིག་ཕྱག་ལཱ་ག་ཅི་ར་གནང་དོ་གོ་ལགས། ད་རེས་འདི་ཨ་ནི་ཐག་རིང་ཐག་སྦེ་སྡོད་པའི་རང་འདི་ཟེར་ཞུ་དོ་ལགས། ཁྱིམ་ནང་ར་ལགས། ལགས་སོ། ཏེ་ད་ལྟོ་འབད་བ་ཅིན་ད་ཐུགས་སྤྲོ་བའི་གི་གླུ་གཞས་ཅིག་འཐེན་ནི་སྦེ་ར་ཞུ་ཞུ་གོ་སྐབས་ནཱ་ལུ་ཕུལ་དོ་ལགས། ལགས་སོ་ལགས། གླུ་གཞས་འདི་ག་དེ་སྦེ་བརྗོད་བཏུབ་ག་མ་ཤེས་མི་བཅའ་མར་མ་གཏོགས་ཧ་ལམ་ཡོད་ཟེར་ཞུ་དོ་ལགས། ཨ་ནི་ཞབས་ཁྲ་འདི་འབད་བ་ཅིན་ཟམ་ཁ་གི་ཨ་པ་འཕྲིན་ལས་རྡོ་རྗེ་ཡར་ད་ར་འཐེན་གནང་ཟེར་སླབ་སྟེ་འབདཝ་ད་རེས་ཅིག་བཅའ་མར་གཏོགསཔ་ད་ཐོབ་ཅི། ལེགས་ཤོམ་སྦེ་ཉན་གནང་ཟེར་ཞུ་དོ། ཐུང་ཀུ་ཅིག་ཕུལ་གེ་ཟེར་ཞུ་དོ་ལགས། ལགས་སོ། དེ་ལས་ཏེ་འགོ་བཙུགས་གནང་ཟེར་ཞུ་དོ་ལགས། ནཱ་ལ་ཆོས་སྲིད་ཡོད་ཡོད། ནཱ་ལ་ཆོས་སྲིད་ཡོད་ཡོད། ག་ལ་སྐྱིད་ཕ་མ་བཀའ་དྲིན་ཆེ་སོང་། དྲིན་ལས་མ་འགྱོ་ཡ་ལ། ནཱ་ལ་ཆོས་སྲིད་ཡོད་ཡོད། དྲིན་ལས་མ་འགྱོ་ཡ་ལ། ནཱ་ལ་ཆོས་སྲིད་ཡོད་ཡོད། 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 དགུང་ཧི་ལ་ཤར་བའི་ཁྲི་གདུགས་ཉི་མ། དྲིན་དང་ས་མོ་གཉིས་ཀྱིས་འཇལ་བའི་རང་དབང་མིན་འདུག། དྲིན་དང་ས་མོ་གཉིས་ཀྱིས་འཇལ། ལགས་ལགས། ད་གླུ་གཞས་འཐེན་སྡོད་པའི་གི་བར་ན་ར་ཏེ་བརྒྱུད་ལམ་གྱི་སྟབས་མ་བདེཝ་དུམ་གྲ་ཅིག་ཐོན་ཏེ་གིས་སྦེ་ཏེ་གླུ་གཞས་འདི་ཏེ་མཇུག་བསྡུ་སྦེ་འཐེན་མ་ཚུགས་ཟེར་ཞུ་ནི་ཨིན་ལགས། ད་དོ་རུང་བརྒྱུད་ལམ་ནང་ལུ་ཏེ་བརྒྱུད་འཕྲིན་དག་པ་ཅིག་ལྷོད་དེ་གིས་འབྲེལ་བ་འཐབ་གེ་ཟེར་ཞུ་དོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ཡོན་ཏན་མི་རྒྱབ་ལས་ཐིམ་ཕུག་ཐུ་མི་སྦུག་ནང་ལས་ཚེ་རིང་དབང་ཕྱུག་གིས་ཞུ་དོ་ལགས། ཐིམ་ཕུག་ལས་ཚེ་རིང་དབང་ཕྱུག་གཟུགས་བཟང་སྦེ་ར་བཞུགས་ཡི་ག་ལགས། ལེགས་ཤོམ་སྦེ་ར་ཡོད་ལགས། ལེགས་སྦེ་ལགས། ཏེ་ནཱ་བུ་ལེགས་ཤོམ་ཞུ་དོ་སྨོ་ལགས། ལེགས་ཤོམ་སྦེ་ར་ཡོད་ཟེར་ཞུ་དོ་ལགས། ཏེ་འོ་སྐབས་ཅིག་ཕྱག་ལཱ་ག་ཅི་ར་གནང་དོ་ལགས། ལགས། སྐབས་ཅིག་ཕྱག་ལཱ་ག་ཅི་ར་གནང་དོ་ལགས། ད་ཅི་གི་རིང་ལུ་སྦེ་ཅིག་ག་ནི་ཡང་མ་འབད་ལགས། ད་རུང་གི་ཚོང་ཁང་